སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་དེ་ཚུ་རྒྱང་བསྒྲགས་ཞུ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་དེ་དང་གཅིག་ཁར་ལས་རིམ་གཟིགས་མི་ཡོངས་ལུ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་ཐུགས་རྗེ་གིས་སྐུ་གཟུགས་བཟང་པོ་ཟེར་ཞུ་གེ། ད་ལྟོ་གི་ལས་རིམ་ནང་ལུ་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་དང་མི་མང་གི་གསལ་བསྒྲགས་ཚུ་ཕུལ་ཚར་ཞིནམ་ལས་ཏེ་ད་ལྟོ་ཆུ་ཚོད་6་དང་དང་པ་ཆུ་ཚོད་7་དང་8་ཀྱི་གནས་ཚུལ་ཚུ་ཞུ་ཚར་བའི་གི་ཤུལ་ལུ་ང་བཅས་རའི་རྒྱལ་ཡོངས་ཁ་སྐད་རྫོང་ཁ་གི་གནས་སྟངས་གུ་ལུ་ཏེ་དམིགས་བསལ་གྱི་གྲོས་བསྡུར་གྱི་ལས་རིམ་ཅིག་ཕུལ་འོང་ཟེར་ཞུ་ནི། ད་དེ་ཚུ་གི་གྲས་ལས་དང་པ་ར་གནས་ཚུལ་དེ་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། ཁ་ཙ་ཕྱི་རུ་པདྨ་དགའ་ཚལ་མཁར་འབྲིང་རིམ་སློབ་གྲྭ་བར་མ་དང་སློབ་གྲྭའི་ཉེ་འདབས་ཀྱི་ས་གནས་ནང་ལས་མི་15་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་ས་གནས་ནང་ཡོངས་གྲགས་ལུ་ཀ་ལིང་མེ་ཏོག་ཟེར་སླབ་མི་དུག་ཡོད་པའི་སྔོ་ཤིང་ཅིག་ཟ་ཡོད་ནི་དེ་གིས་ཨིན་མས། ཏེ་དེ་ཡང་སློབ་གྲྭའི་ཉེ་འདབས་ལུ་སྡོད་མི་ཚོང་པ་ཅིག་གིས་སྔོ་ཤིང་དེ་བཙོ་སྟེ་སློབ་གྲྭ་ནང་ལག་རྩེད་བོ་ལི་བོལ་གྱི་རྩེདམོ་ཅིག་རྩེ་ས་ལུ་བྱིན་ཡོདཔ་ཨིན་མས། ཏེ་ཚོང་པ་མོ་ར་ཡང་བཞེས་སྒོ་དེ་ཟ་ཡོདཔ་ལས་སྨན་ཁང་ནང་ལུ་བསྐྱལ་ནུག། མོ་གིས་སླབ་མི་ནང་དེ་བཟུམ་གྱི་སྔོ་ཤིང་དེ་ཐའི་ལེནཌ་ལུ་བཞེས་སྒོ་འབད་ས་ས་མཐོང་བའི་ཤུལ་མོ་གིས་ཡང་ཟ་བཏུབ་འོང་མནོ་བཞེས་སྒོ་འབད་འབདཝ་ཨིན་ཟེར་ཨིན་མས། ཨིན་རུང་བཞེས་སྒོ་ཟ་མི་ཚུ་ཡོདཔ་ཅིག་ལས་ཟང་ཟིང་ཐལ་ཏེ་ཡོདཔ་སྦེ་བཤད་ཅི། ཏེ་དེ་དང་གཅིག་ཁར་པདྨ་དགའ་ཚལ་སྨན་ཁང་ནང་ལུ་ནདཔ་ལེ་ཤ་སྦེ་འོང་མི་ལུ་བརྟེན་ནདཔ་གསུམ་བཀྲ་ཤིས་སྒང་སྨན་ཁང་ནང་ལུ་བཏང་ནུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་ནདཔ་ཆ་ཁྱབ་དྲག་དོ་ཡོདཔ་སྦེ་ཨིན་རུང་ཁོང་གི་གནས་སྟངས་བལྟ་ནི་གི་དོན་ལས་ཉིནམ་གཉིས་ཀྱི་རིང་སྨན་ཁང་ནང་ར་བཞག་ནི་མས་ཟེར་ཨིན་མས། དར་དཀར་ན་རྫོང་ཁག་ཀ་ན་རྒེད་འོག་གི་བར་ཚ་རྣམ་རྒྱལ་སྒང་སྤྱི་འོག་ནང་ལུ་ལྕགས་སྐུད་དྲ་མིག་གི་ར་བ་སྒོར་ཚར་དོ་ཡོད་མི་དེ་གིས་མི་སེར་ཞིང་ལཱ་འབད་མི་ཚུ་ལུ་རི་དྭགས་སེམས་ཅན་གྱིས་གནོདཔ་བཀལ་མི་དེ་ལེ་ཤ་གིས་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ཀི་ལོ་མི་ཊར་6་འབད་མི་ར་བ་དེ་བྱ་གཞི་ཨེ་ཀར་300་ལྷགཔ་ཅིག་དགོ་ནི་ཨིནམ་ད་ལས་འགུལ་དེ་གིས་ཁྱིམ་གུང་པ་55་ལུ་ཕན་ཐོགས་ནི་ཨིན་མས། ད་རེས་ར་བ་སྒོར་ནི་ལཱ་ཚུ་ཧ་ལམ་འབད་ཚར་ཏེ་ཡོདཔ་ལས་འབད་དགོཔ་ཟེར་རུང་ལཱ་ཧུམ་ཆ་བཀལ་ནིའི་དོན་ལུ་ཝེལ་ཌིང་གི་འཕྲུལ་ཆས་ཅིག་ལུ་སྒུག་པའི་སྒང་ཨིན་མས། ལས་འགུལ་དེ་ཡང་དར་དཀར་ན་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ད་དེ་ནང་ཁྱད་རིག་གི་རྒྱབ་སྐྱོར་ཚུ་རྫོང་ཁག་བཟོ་རིག་ལས་ཚན་དང་ར་བ་སྒོར་ནིའི་དོན་ལུ་བུང་ལཱ་ཚུ་གཡུས་ཁའི་མི་ཚུ་གིས་འབདཝ་ཨིན་མས། ཏེ་ར་བ་སྒོར་མི་དེ་གིས་ལོ་ཐོག་ཚུ་ལེགས་ཤོམ་སྦེ་བསྡུ་ཚུགས་ནི་ཨིནམ་ལས་ས་གནས་དེ་ཁའི་མི་སེར་ཚུ་ཡང་སེམས་དགའ་སྟེ་འདུག། སེམས་ཅན་དེ་ཚུ་ཟཝ་ད་ལུ་ཨ་ནི་ང་བཅས་རྒྱུ་དེ་ཚུ་དང་གེསི་དེ་ཚུ་ཨ་ནི་ཉོ་བས་ལགས། སོང་སོང་ནང་ཡང་ཟཝ་མས་ལགས། ཏེ་ད་སྐྱིད་ཏོང་ཏོ་སྦེ་སྡོད་ནི་མས་ཐོབ་ནི་མས་ཟེར་སེམས་དགའ་སྟེ་ལགས། ད་ཨ་ནི་ར་བ་དེ་སྒོར་ཞིནམ་ལས་ད་སོང་བས་མོ་གོ་བས། ཏེ་ད་ཞིང་དེ་ཚུ་སྤང་སྟེ་ད་དགའ་ཏོག་ཏོ་སྦེ་ད་གཞུང་ལས་བཀའ་དྲིན་ཆེ། ད་དུས་ཅི་ལས་འདི་མགྱོགས་མགྱོགས་ར་ལང་ལགས། ད་ག་ཅི་སྨོ་ཟེར་ཨ་ནི་ད་ཕེན་སིང་འདི་གིས་སྦེ་ད་གནམ་མེད་ས་མེད་དཀའ་ངལ་གནམ་མེད་ས་མེད་སེལ་ཏེ་ལགས། དང་ཕུ་ལུ་ནུབ་མོ་གནམ་ནུབ་མོ་ཁྲིམས་མི་འདི་ཞིང་བཤལ་མི་དགོ་ལགས། ད་དང་ཕུ་བཟུམ་མས། ད་དང་ཕུ་བཟུམ་ན་ཧིང་སོན་སོ་འདི་བཤལ་ཡི་ལགས། ད་དེ་སྦེ་ར་འདུག་སྦེ་འདི་སྦེ་སྦེ་ད་དེ་ལས་ཁ་ད་འདི་ད་དེ་བ་དྲགཔ་ཅིག་སྦེ་འབད་ནི་གི་རེ་བ་ཅིག་ཡོད་ལགས། ལོ་ཐོག་འདི་འབྲུ་སྣ་དགུཔོ་འདི་ག་ར་ཚོགས་ཟེར་ཞུ་ནི་སྦེ། ཏེ་ཨིན་དེ་གིས་འབད་རུང་ཏེ་རི་དྭགས་སེམས་ཅན་ཚུ་གི་ཁ་ལས་མ་ཐོབ་པར་ཏེ་ད་མི་སེར་ག་དེམ་ཅིག་དཀའཝ་ཅིག་ ཏེ་ལོ་ཐོག་བཏབ་སྟེ་གི་ར་འབད་རུང་ལེགས་ཤོམ་སྦེ་འདུག་ཟེར་མ་སྟེར་བར་ཅང་ལ་འབད་དེ་གི་སྦེ་ར་གཅིག་དང་བརྒྱ་ཆ་ལས་50་གུ་འབབ་ཟེར་ཞུ་ནི་སྦེ། སྤྱི་འོག་ཚོགས་པ་གིས་ཡང་ས་གནས་དེ་ནང་ར་བ་བསྒོར་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤད་ཅི། ཨ་རིག་འདི་ཚུ་ཏེ་ད་གཅིག་ཁ་ཐུག་ཏེ་མར་མཐའ་མ་སྦེ་འདི་ནང་ལུ་ཏེ་ད་སེམས་ཅན་གྱི་ཏེ་རིགས་དང་སེམས་ཅན་གྱི་ཏེ་ལོ་ཐོག་འདི་ཏེ་ལོ་ཐོག་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་ད་ལྕང་ལ་རྐྱབ་ཨིན་མས། ཏེ་ལྕང་ལ་འདི་གུ་ལུ་ཏེ་ད་གནམ་མེད་ས་མེད་ལོ་རེ་ཕྱེད་ར་ད་འདི་ནང་ལུ་ཐོག་བསྡུ་མ་ཚུགས་པའི་དཀའ་ངལ་སྦོམ་དེ་སྦེ་ཨ་རྟག་ར་དེ་སྦེ་ཐོན་ཏེ་གིས་ནཱ་ལས་ཕར་ཚུར་འབད་བ་ཅིན་ཏེ་ང་བཅས་ག་ར་གི་རེ་བ་འདི་ཏེ་ཧེ་མ་གི་ག་ར་ཚལ་མ་ཡོད་མི་འདི་ཡང་ཏེ་ག་ར་ཏེ་ལོག་སྟེ་གིས་སྦེ་ར་ཏེ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ག་ར་དེ་སྦེ་ཁྱབ་ཚུགས་ཟེར་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། སྤྱི་འོག་འདི་ནང་གི་མི་སེར་ཚུ་གིས་ལྕང་ལ་འདི་སྤྱི་ཟླ་6་པའི་འདབ་ཕྱེད་ལུ་རྐྱབ་ཞིནམ་ལས་ཇ་ལ་འདི་སྤྱི་ཟླ་10་པ་མཇུག་ཁམས་ལུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཁྲོམ་སྡེ་ཧིང་སངས་ས་དང་སྔོ་ལྗང་དང་ལྡནམ་སྦེ་བཞག་ཐབས་ལུ་ཁྲོམ་སྡེ་མཛེས་ཆ་ཡི་ལས་འགུལ་ཅིག་འགོ་བཙུགས་ནུག། ཏེ་ཁ་ཙ་གསལ་བསྒྲགས་འབད་དེ་ཡོད་མི་ལས་རིམ་དེ་ནང་ལུ་ལས་སྡེ་35་འབྲེལ་བ་ཡོདཔ་ད་ལས་སྡེ་རེ་རེ་ལུ་ས་གོ་ཚུ་བགོ་བཤའ་རྐྱབ་སྤྲོད་ཞིནམ་ལས་མེ་ཏོག་དང་སྔོ་ཤིང་བཙུགས་ནི་གི་ལཱ་ཚུ་འབད་བཅུག་ནི་མས། ལས་རིམ་འདིའི་ནང་ལས་སྡེ་ཚུ་ལུ་མེ་ཏོག་དང་སྔོ་ཤིང་ཚུ་ཁྲོམ་སྡེ་གིས་བཀྲམ་ནི་ཨིནམ་ད་ཤུལ་མའི་ཟླཝ་གཉིས་ཀྱི་ནང་འཁོད་ཁྲོམ་སྡེ་ས་གོ་ནང་འཇའ་ཧིང་གི་ཧིང་སྦེ་སྡོད་མི་མེ་ཏོག་དང་སྔོ་ཤིང་800་ལྷགཔ་ཅིག་བཙུགས་ཚུགས་པའི་རྩིས་རྐྱབ་ཨིན་མས། ཁྲོམ་སྡེ་མཐའ་འཁོར་འགོ་དཔོན་བྷ་གཏ་པོག་རེལ་གྱིས་སླབ་མིའི་ནང་ལས་སྡེ་ཚུ་གིས་ཁོང་ར་ལུ་ཐོབ་སྟེ་ཡོད་མི་ས་གོ་ཚུ་བདག་འཛིན་དང་རྒྱུན་སྐྱོང་འཐབ་དགོཔ་ཟེར་ཨིནམ་ད་དེའི་ཁར་མཛེས་ཆའི་ལཱ་ཚུ་ཆ་མཉམ་ལས་སྡེ་ཁོང་ར་གིས་འབད་དགོ་ཟེར་ཨིན་མས། ད་རུང་ཁོ་གིས་སླབ་མིའི་ནང་ལཱ་ཚུ་ཡང་བདུན་ཕྲག་རེ་ནང་ཚར་རེ་འབད་དགོ་ཟེར་ཨིནམ་ད་དེ་ཡང་དམ་དམ་སྦེ་ར་ལྟ་རྟོག་འབད་འོང་ཟེར་ཨིན་མས། ལཱ་ཚུ་ལྟ་རྟོག་འབད་ནི་གི་དོན་ལུ་སྡེ་ཚན་གཉིས་བཟོ་སྟེ་ཡོདཔ་ད་དེ་ཡང་སྡེ་ཚན་གཅིག་གིས་བདུན་ཕྲག་རེ་ནང་ལས་སྡེ་ཚུ་གིས་འབད་དེ་ཡོད་མི་ལཱ་ཚུ་ཞིབ་དཔྱད་འབད་ནི་དང་སྡེ་ཚན་གཞན་མི་དེ་གིས་ཟླཝ་གཉིས་ཀྱི་བར་ན་ཚར་རེ་དབྱེ་ཞིབ་འབད་ནི་སྦེ་ཨིན་མས། དེ་ལས་ལོ་ལྟར་བཞིན་དུ་སྤྱི་ཟླ་6་པའི་སྤྱི་ཚེས་5་ལུ་འཛམ་གླིང་མཐའ་འཁོར་གྱི་ཉིནམ་དང་འབྲེལ་དྲག་ཤོས་ཐོན་མི་ལས་སྡེ་གསུམ་ལུ་གསོལ་རས་ཚུ་བྱིན་ནི་སྦེ་ཨིན་མས། ཁྲོམ་སྡེ་དང་འཁྲིལཝ་ད་དེ་སྦེ་ལས་རིམ་སྒྲིག་དགོ་མི་དེ་ཡང་ཁྲོམ་སྡེ་ས་གོ་ཚུ་ཡར་དྲག་གཏང་ནི་དང་མི་སྡེ་མཉམ་འབྲེལ་དང་མཐའ་འཁོར་དང་འབྲེལ་བའི་ལས་རིམ་ཚུ་ཡར་དྲག་གཏང་ནི་གི་དོན་ལུ་ཨིན་ཟེར་བཤད་ཅི། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། མི་དབང་རྒྱལ་བཙུན་མཆོག་དགུང་ལོ་34་བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་འབྲུག་གོལཕ་ཚོགས་པ་གིས་ད་རེས་ཐིམ་ཕུག་གོལཕ་རྩེད་ཐང་ནང་ལུ་སྦེ་རྒྱལ་བཙུན་ཀབ་2024་གི་འགྲན་བསྡུར་འདི་འགོ་བཙུགས་ནུག། ཏེ་རྒྱལ་བཙུན་ཀབ་ཀྱི་འགྲན་བསྡུར་འདི་ཡང་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་གྱི་ཉིནམ་འདི་ལུ་གུས་འདུད་ཕུལ་ནི་གི་དོན་ལུ་གཞི་བཙུགས་མཛད་གནང་ནུག། ཉིནམ་བཞི་གི་འགྲན་བསྡུར་འདི་ནང་གོལཕ་རྩེད་མི་138་ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འབྲུག་གོལཕ་ཚོགས་པ་དང་འཁྲིལཝ་ད་རྒྱལ་བཙུན་ཀབ་ཟེར་མི་འགྲན་བསྡུར་འདི་ཡང་མི་དབང་རྒྱལ་བཙུན་མཆོག་གིས་རྒྱལ་ཁབ་ནང་ཕྱག་ཕྱི་ཞབས་ཏོག་ཞུ་ཡོད་མི་ལུ་དགའ་ཚོར་གྱི་གུས་འདུད་ཕུལ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དེ་དང་གཅིག་ཁར་གཟའ་ཟླཝ་གི་ཚེ་རྩེད་འགྲན་མཇུག་བསྡུ་མི་དང་བསྟུན་རྒྱལ་ཁ་ཐོབ་མི་ཚུ་ལུ་གསོལ་རས་ཡང་བྱིན་ནི་ཨིན་མས། ད་གནས་ཚུལ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་ཟེར་བཀོད་ནུག། ད་འཕྲོ་མཐུད་དེ་སྦེ་གཟའ་སྐར་བཟང་ངན་འདི་ཞུ་གེ། ནངས་པ་རང་ཟླ་5་པའི་ཚེས་1་གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6་དང་སྐར་མ་49་ལས་ངནམ་ལས་དུས་རྒྱུན་གྱི་ལོ་ལྟར་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་ཚུ་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་དང་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་ཁྱིམ་གསརཔ་ནང་འཛུལ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་བརྩི་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་དང་ཕྱི་རུའི་ཆུ་ཚོད་3་དང་སྐར་མ་13་ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5་པའི་ཚེས་2་གཟའ་ཉིམ་ལུ་དྲོ་པའི་ཆུ་ཚོད་7་དང་སྐར་མ་13་ལས་གཟའ་སྐར་འཕྲོད་སྦྱོར་ཚུ་ངནམ་ལས་དུས་རྒྱུན་གྱི་ལོ་ལྟར་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་2་དང་སྐར་མ་49་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་དེམ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ཏེ་དེ་གི་ཤུལ་ལས་ང་བཅས་རའི་རྒྱལ་ཡོངས་ཁ་སྐད་རྫོང་ཁ་གི་གནས་སྟངས་གུ་ལུ་དམིགས་བསལ་གྱི་གྲོས་བསྡུར་ལས་རིམ་ཅིག་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་གསར་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊར་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་གསར་གྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། འབྲུག་བརྒྱུད་འཕྲིན་གསར་གྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890དང་7711589017510001ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ། སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་གཙུག་སྡེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊར་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་ཨིན་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་ཆེན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་ཨིན་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་ཨིན་མས། འབྲུག་ལགས་སོ། ད་རེས་འཕྲལ་གྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་དམིགས་བསལ་གྱི་ལས་རིམ་ཅིག་འགོ་འདྲེན་འཐབ་སྟེ་གི་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་ལས་རིམ་འདི་ཨིན་པ་ཅིན་རྒྱལ་ཡོངས་སྐད་ཡིག་རྫོང་ཁ་འདི་ད་རེས་ང་བཅས་ར་གི་རྒྱལ་ཁབ་ཀྱི་དུས་ཚོད་ཀྱི་རིམ་པ་དང་བསྟུན་རྒྱལ་ཁབ་ཀྱི་གོང་འཕེལ་གྱི་གནས་སྟངས་དང་བསྟུན་འབདཝ་ད་དུམ་གྲ་ཅིག་ཐང་ཐད་རེ་ཤོར་འཐུས་རེ་ཤོར་འབདཝ་ད་ལུ་སླབ་མི་ཡང་དཀོན་སུ་ཅིག་ལག་ལེན་འཐབ་མི་ཡང་དཀོན་སུ་ཅིག་ལག་ལེན་འཐབ་མི་ཚུ་གི་ནང་འཁོད་ནང་ཡང་ཅོག་ར་འཐདཔ་སྦེ་ལག་ལེན་འཐབ་ནི་འདི་ཉུང་སུ་ཅིག་གི་གནས་སྟངས་གུ་ཐལ་འབདཝ་ད་ལུ་དེ་གུ་ས་ཆ་ཅིག་འགན་ཁུར་ཐེབས་ཅིག་འབག་སྟེ་གི་སྦེ་ང་བཅས་ར་གི་སྐད་ཡིག་འདི་འབྲུག་མི་རེ་རེ་བཞིན་དུ་གིས་རང་བཞིན་གྱིས་འགན་ཁུར་འབག་སྟེ་གི་སྦེ་ས་ཆ་བཞེས་དགོ་པའི་གི་དུང་ཁ་ཅིག་ཨིན་པས་ཟེར། གཞི་འདི་གུ་བཟུང་སྟེ་གི་སྦེ་ད་རེས་ཀྱི་ལས་རིམ་འདི་འགོ་འདྲེན་འཐབ་ནི་སྦེ་ནཱ་ལས་ཕར་གྲ་སྒྲིག་ཚུད་དེ་གི་སྦེ་ཡོད་ཟེར་ཞུ་ནི་ལགས། ད་ད་རེས་ལས་རིམ་འདི་གི་དོན་ལུ་སྐུ་མགྲོན་ལེ་ཤ་ཡོདཔ་ལས་བརྟེན་ཏེ་གི་སྦེ་ང་ར་གི་ཁ་ཐུག་ལས་ཞུ་དགོཔ་བཅར་དགོཔ་ཚུ་གནམ་མེད་ས་མེད་མེན་མས་ཟེར་ཞུ་ནི། ཨ་ནི་འབདཝ་ད་ང་ར་གི་སྐུ་མགྲོན་ཚུ་གི་ངོ་སྤྲོད་ཕུལ་དགོ་ནི་མས་ལགས། དང་པ་ར་རྒྱལ་ཡོངས་སྐད་ཡིག་འདི་ག་ཅི་གི་ཐད་ལས་འབད་རུང་སྒྲིང་སྒྲི་ཏེ་ལག་ལེན་ཡང་འབད་རུང་ར་གཅིག་མཚུངས། ཏེ་དར་ཁྱབ་གོང་འཕེལ་ག་ཅི་གི་ཐད་ཁར་ལས་འབད་རུང་སྟབས་བདེ་ཏོག་ཏོ་སྦེ་ཐལ་དགོཔ་འདྲཝ་ཅིག་འབད་བ་ཅིན་ལོག་ཅི་སྲིད་བྱུས་འདི་ཁག་ཆེ་ཟེར། ད་སྲིད་བྱུས་ཀྱི་ཁ་ཐུག་ལས་འབད་རུང་ར་ཏེ་ལྷན་ཁག་གི་ངོ་ཚབ་སྦེ་མི་རྗེ་ནང་སྲིད་བློན་པོ་ནཱ་བཞུགས་ཏེ་གི་སྦེ་ཡོད་ཟེར། མི་རྗེ་གིས་དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་ལུ་བཀའ་དྲིན་ཆེ། བྱོན་པ་ལེགས་སོ་ལགས། ད་གཅིག་འདི་ང་བཅས་ར་གི་རྒྱལ་ཁབ་ནང་ལུ་སྟབས་མ་བདེཝ་ནི་ཚུན་ཚོད་ར་ཡོད་པ་ཅིན་ལོག་ཅི་ཁ་ལས་དམངས་གཙོའི་རིང་ལུགས་འདི་ཚུ་གཞི་བཙུགས་སྦེ་དམངས་གཙོའི་རིང་ལུགས་ནང་ལས་བརྟེན་ཏེ་གི་སྦེ་བཙག་འཐུ་ལས་གྲུབ་པའི་གི་གཞུང་བཙག་འཐུ་ལས་གྲུབ་པའི་གི་འདུས་ཚོགས་དཔེ་འབད་བ་ཅིན་རྒྱལ་ཡོངས་ཚོགས་སྡེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་ཁྲིམས་བཟོ་གི་དབང་ཚད་ཡོད་པའི་ཁར་སྲིད་དང་འབྲེལ་བ་མེདཔ་ལས་བརྟེན་ཏེ་གི་སྦེ་སྲིད་བྱུས་བསྐྱར་ཞིབ་འབད་ནི་གི་དབང་ཚད་འདི་ཚུ་ཡང་རྒྱལ་ཡོངས་ཚོགས་སྡེ་ལུ་ཡོད་ཟེར་ཞུ་ནི། དེ་འབདཝ་ལས་བརྟེན་ད་རེས་ཀྱི་ལས་རིམ་ནང་ལུ་རྒྱལ་ཡོངས་ཚོགས་སྡེ་ཁྲིམས་བཟོ་གི་ཁ་ཐུག་ལས་ངོ་ཚབ་སྦེ་ཁྲི་འཛིན་ནོར་ཟླ་སྒོ་ཚེ་རིང་ལགས་ནཱ་བཞུགས་ཏེ་གི་སྦེ་ཡོད་ཟེར། དུས་ཚོད་བཏོན་བྱོན་གནང་མི་ལུ་བྱོན་པ་ལེགས་སོ་ལགས། ད་གཅིག་འདི་ད་རེས་འཛམ་གླིང་གི་དུས་ཚོད་ཀྱི་འགྱུར་བ་དང་འཁྲིལ་འབདཝ་ད་འཕྲུལ་རིག་ལས་བརྟེན་ཏེ་གི་སྦེ་ག་ཅི་ར་འབད་རུང་ལག་ལེན་འདི་ཚུ་འཕྲུལ་རིག་གི་ཐོག་ལས་འཐབ་སྦེ་སྦེ་ག་ཅི་ར་འབད་རུང་ཡང་དར་ཁྱབ་ཆེ་ཏོག་ཏོ་སྦེ་འགྱོ་བའི་དུས་ཚོད་དང་བསྟུན་འབདཝ་ད་ལུ་ང་བཅས་ར་གི་རྒྱལ་ཁབ་ནང་ཡང་འཕྲུལ་རིག་དང་འབྲེལ་བའི་གི་གོང་འཕེལ་འདི་ཚུ་གོམ་པ་མདུན་དུ་སྤོ་བའི་ནམ་དུས་དང་བསྟུནམ་ད་ལུ་རྫོང་ཁ་འདི་འཕྲུལ་རིག་གི་ཐོག་ལས་ལག་ལེན་འཐབ་ཚུགས་པའི་གི་གོ་སྐབས་འོས་འབབ་འདི་ཚུ་ག་དེ་སྦེ་ཡོད་ག་ང་བཅས་ར་གིས་ཤེས་དགོ་པས་ཟེར། ད་ལྟོ་ཚུན་ཚོད་ག་དེ་སྦེ་འཐབ་ཅི་ག་ནཱ་ལས་ཕར་ག་དེ་སྦེ་འབདཝ་དྲག་ག་ཚུ་གཞི་འདི་གུ་བཟུང་སྟེ་གི་སྦེ་ང་ར་གི་ངོ་ཚབ་སྦེ་ག་ཞུ་ཡི་ཟེར་བ་ཅིན་འབྲུག་གཞུང་འཕྲུལ་རིག་ལས་སྡེ་ནང་ལས་སྐད་ཡིག་གཙོ་འཛིན་འགོ་དཔོན་ནོར་སློབ་དཔོན་ཀུན་བཟང་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ལགས། བྱོན་པ་ལེགས་སོ་སློབ་དཔོན། དེ་བཟུམ་སྦེ་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ཏེ་ལོ་ངོ་མ་ཧེ་བཟུམ་ཅིག་གི་ནང་འཁོད་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ནང་ལུ་ཕྱག་ལཱ་གནང་ཡི། དེ་མ་ཚད་སློབ་གྲྭ་གི་སློབ་དཔོན་སྦེ་ཕྱག་ལཱ་གནང་ཡི་ཟེར། ད་རེས་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་སྲིད་བྱུས་ཀྱི་རིམ་པ་དང་བསྟུན་སྦེ་ཏེ་ནང་སྲིད་ལྷན་ཁག་གི་འོག་ལུ་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ནང་ལས་སློབ་དཔོན་ཨོ་རྒྱན་རྡོ་རྗེ་དུས་ཚོད་བཏོན་བྱོན་གནང་མི་ལུ་བཀའ་དྲིན་ཆེ་ལགས། ད་གཅིག་འདི་རྫོང་ཁ་ཟེར་བའི་སྒང་ལས་ལྷབ་སྦྱང་འབད་ས་གི་ས་གོ་འདི་སྒྲིང་སྒྲི་དགོ་པས་ཟེར། ལྷབ་སྦྱང་འབད་དགོཔ་འདྲཝ་ཅིག་འབད་བ་ཅིན་ལྷབ་ས་གི་ས་གོ་འདི་སློབ་གྲྭ་ནང་ཨིན་པས་ཟེར། སློབ་གྲྭ་ནང་ལུ་རྫོང་ཁ་འདི་ཨ་ལུ་གིས་སྤྲོ་བ་བསྐྱེད་དགོ་དང་འདོད་བསྐྱེད་དེ་གི་སྦེ་ང་བཅས་ར་གོང་འཕེལ་ཐལ་དགོཔ་འདྲཝ་ཅིག་འབད་བ་ཅིན་རྩ་གཞུང་འདི་གནམ་མེད་ས་མེད་ཁག་ཆེ་ལགས། འོ་ད་ཤེས་རིག་གི་ངོ་ཚབ་བཟུམ་ཅིག་ཨིན། རྩ་གཞུང་གི་རྩོམ་སྒྲིགཔ་སློབ་དཔོན་རྡོ་རྗེ་ནཱ་བཞུགས་ཏེ་གི་སྦེ་ཡོད་ཟེར། དུས་ཚོད་བཏོན་བྱོན་གནང་མི་ལུ་ནཱ་ལྔ་ཆ་ར་ལུ་ལོག་སྟེ་ར་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་མཇུག་བཀྲ་ཤིས་ཕབ་དགོ་འགོ་རྟེན་འབྲེལ་ལུ་བལྟ་དགོ་པས་ཟེར། ཨ་ནི་འབདཝ་ད་ང་བཅས་ར་གི་རྒྱལ་ཡོངས་ཀྱི་སྐད་ཡིག་འདི་ཁག་ཆེ་ཧིང་གམ་ཆེ་ཡོད་ག། རྒྱལ་ཡོངས་སྐད་ཡིག་གི་སྤྱིར་བཏང་གི་ལོ་རྒྱུས་ཅིག་འགོ་མི་རྗེ་བློན་པོ་གིས་སྦེ་བཀའ་དྲིན་བསྐྱང་གནང་ཟེར་ལགས། ལགས་ལགས། ད་ད་རིས་ཏེ་ང་བཅས་ར་ལས་རིམ་ཁག་ཆེ་ཏོག་ཏོ་ཏེ་གཟིགས་ཏེ་སྦེ་བཞུགས་ཡོད་མི་ཏེ་འབྲུག་མི་ཆེ་འབྲིང་ཆུང་གསུམ་ཏེ་ག་ར་ལུ་ཏེ་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་སྦེ་ཏེ་ད་རིས་ང་བཅས་ར་འབྲུག་གི་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཁག་ཆེ་བའི་གི་ལས་རིམ་ཏེ་ཨ་ནི་བཟུམ་སྦེ་ཏེ་འགོ་འདྲེན་འཐབ་གནང་མི་འདི་ལུ་ཏེ་ཧིང་དྭངས་པའི་གི་དཀྱིལ་ལས་ར་ཏེ་གནམ་མེད་ས་མེད་ཀྱི་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ མ་གཞི་ཏེ་ང་རའི་གི་ཁ་ཐུག་ལས་ཏེ་ད་ནཱ་ལས་མར་ལུ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁག་འདི་ག་དེ་ཅིག་ཁག་ཆེཝ་ཨིན་ན་ཏེ་ང་རའི་གི་ནཱ་ལས་མར་ལུ་ཞུ་དགོཔ་མེད། ཏེ་ང་བཅས་ར་གི་རྒྱལ་ཡོངས་སྐད་ཡིག་རྫོང་ཁག་འདི་ག་དེ་ཅིག་ཁག་ཆེཝ་ཨིན་ན་ཏེ་ང་བཅས་ར་འབྲུག་པའི་མི་སེར་ག་ར་གི་ཐུགས་ཁ་ལུ་ཚ་གྱང་འདི་ཨིན། ག་ར་གིས་འདི་ལེགས་ཤོམ་སྦེ་ར་ཤེས་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ཏེ་ད་ང་རའི་གི་ནཱ་ལས་མར་ལུ་ཏེ་ཤེས་ཤེསཔ་མཐོང་མཐོངམ་ཅིག་ཏེ་ཞུ་དོ་ཅིག་འབད་བ་ཅིན་སྤྱིར་འཛམ་གླིང་ག་ཏེ་ར་འབད་དེ་འབད་རུང་ཏེ་ད་ཆོས་དང་ལམ་སྲོལ་རིག་གཞུང་དང་ཏེ་སྐད་ཡིག་འདི་ཚུ་རྒྱལ་ཁབ་ཀྱི་རང་དབང་དང་རང་བཙན་ངོ་རྟགས་གཙོ་བོ་ཅིག་སྦེ་དེ་སྦེ་བཞགཔ་ཨིན་མས་ཟེར་ཞུ་ནི་ཨིན་ལགས། ཏེ་འདི་ཚུ་གི་གྲལ་ཁ་ལས་འབད་བ་ཅིན་ཏེ་ད་སྐད་ཡིག་དང་སྐད་ཡིག་འདི་ཆོས་དང་ལམ་སྲོལ་ག་ར་གི་གྲལ་ཁ་ལས་གཞི་དང་གཞི་རྟེན་ཅིག་སྦེ་འབདཝ་ལས་བརྟེན་ཏེ་སྦེ་རྒྱལ་ཁབ་ཀྱི་ཏེ་རང་སོ་གི་སྐད་ཡིག་ལུ་བརྩི་མཐོང་དང་གུས་ཞབས་འདི་ཚུ་ཏེ་སྦོམ་སྦེ་དེ་སྦེ་བསྐྱེདཔ་ཨིན་པས་ཟེར་ཞུ་ནི་ཨིན་ལགས། གོང་འཕེལ་དང་དར་ཁྱབ་འདི་ཚུ་ཡང་ཏེ་མ་བཏུབ་བཏུབ་སྦེ་དེ་སྦེ་བཏང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་འབདཝ་ལས་ཏེ་ང་བཅས་ར་གི་ཏེ་ད་སྐད་ཡིག་དང་ལམ་སྲོལ་འདི་ཏེ་ང་བཅས་ར་གི་རྒྱལ་ཁབ་ག་ཏེ་ར་འབད་དེ་འབད་རུང་ཏེ་ད་མེད་ཐབས་མེད་པའི་གི་ཏེ་སྲོག་ཤིང་བཟུམ་ཅིག་སྦེ་དེ་སྦེ་བརྩིས་ཏེ་སྦེ་འདུག་ཟེར་ཞུ་ནི་ཨིན་ལགས། ད་དེ་དང་འདྲཝ་སྦེ་ཏེ་ང་བཅས་ར་གི་རྒྱལ་ཁབ་འདི་ཏེ་ཨོ་རྒྱན་གུ་རུ་རིན་པོ་ཆེ་གིས་འབད་ནི་དང་ཏེ་ད་དཔལ་འབྲུག་པ་ངག་དབང་རྣམ་རྒྱལ་གྱིས་བྱིན་གྱིས་བརླབས་པའི་གི་གནས་ཨིནམ་ལས་ཏེ་གསང་སྔགས་རྡོ་རྗེ་ཐེག་པའི་གི་ཆོས་དར་ས་གི་རྒྱལ་ཁབ་ཅིག་ཨིན་པའི་ཁར་ལུ་ཏེ་ང་བཅས་ར་ས་སྐྱོང་མི་གི་དཔའ་བོ་ཏེ་ང་བཅས་ར་རྒྱལ་བརྒྱུད་རིམ་བྱོན་རྣམས་ཀྱིས་ཏེ་ལོ་ངོ་བརྒྱ་ཕྲག་ལས་བཅད་དེ་སྦེ་རྒྱལ་ཁབ་ཀྱི་རང་དབང་དང་ངོ་རྟགས་བཟང་པོ་འདི་ཚུ་ཏེ་གྲབས་མ་ཆག་གྲུབ་མ་ཉམས་པར་རྒྱུན་སྐྱོང་གནངམ་ལས་བརྟེན་ཏེ་སྦེ་ཏེ་ང་བཅས་རའི་གི་རྒྱལ་ཁབ་འདི་སྐོབས་སུ་ཅན་གྱི་རྒྱལ་ཁབ་ཆུང་ཀུ་ཅིག་ཨིན་ཏེ་ར་འབད་དེ་འབད་རུང་ཏེ་ད་རང་དབང་དང་དགའ་སྐྱིད་ཀྱི་ངང་ལུ་དེ་སྦེ་བཞག་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་དང་ཏེ་དེ་ཡང་ཏེ་ང་བཅས་རའི་གི་རྒྱལ་ཁབ་འདི་ཏེ་ཁ་སྐད་མ་འདྲཝ་ཏེ་ཁལ་གཅིག་དེ་ཅིག་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་གི་གྲལ་ཁ་ལས་ང་བཅས་རའི་གི་རྒྱལ་ཁབ་འདི་ཁ་སྐད་འབད་བ་ཅིན་ཕྱུག་པའི་གི་རྒྱལ་ཁབ་ཅིག་ཨིནམ་ལས་ཏེ་ད་རྫོང་ཁ་འདི་ང་བཅས་རའི་གི་རྒྱལ་ཁབ་ཀྱི་ནང་ལས་ར་ཏེ་བྱུང་བྱུང་མི་གི་ཏེ་ཁ་སྐད་ཅིག་ཨིནམ་མ་ཚད་ཏེ་ང་བཅས་རའི་གི་དཔལ་ལྡན་འབྲུག་པའི་གི་དཔལ་ལྡན་འབྲུག་པ་རིན་པོ་ཆེ་ཏེ་ངག་དབང་རྣམ་རྒྱལ་གྱིས་ཏེ་རྫ་ལུང་མི་གི་ལུ་ལུང་རྒྱུན་ཏེ་ཁྲིམས་ལུང་མི་གི་ལུ་ཁྲིམས་བཙུགས་ཏེ་སྦེ་ཆོས་སྲིད་ཟུང་འབྲེལ་གྱི་ཆབ་སྲིད་སྐྱོང་མི་གི་སྐབས་ལུ་ར་ཁ་སྐད་འདི་ང་བཅས་ར་གི་རྫོང་ཁ་གི་ཐོག་ལུ་སྦེ་ར་ཏེ་གནང་ནུག་ཟེར་ཞུ་ནི་ཨིན་ལགས། དེ་ལས་ཚུར་ལུ་ཏེ་ད་ཕ་ལས་བུ་དང་བུ་ལས་ཚ་བརྒྱུད་དེ་སྦེ་དེ་གི་ལག་ལེན་འཐབ་པའི་ཁར་ལུ་ཏེ་ཞིང་གཤེགས་དམ་པ་མི་དབང་འབྲུག་རྒྱལ་གསུམ་པ་གིས་ཏེ་རྒྱལ་ཁབ་ཀྱི་འཕྲལ་དང་ཕུགས་ཀྱི་བཙན་ཐབས་ལུ་ཏེ་སྔོན་གཟིགས་དང་མཁྱེན་རྒྱ་ཡངས་པའི་གི་སྒོ་ལས་སྦེ་གཟིགས་ཏེ་སྦེ་དེ་ལས་སྤྱི་ལོ་1971ལུ་འཛམ་གླིང་རྒྱལ་ཁབ་ཡོངས་ལུ་རྫོང་ཁ་འདི་ང་བཅས་ར་དཔལ་ལྡན་འབྲུག་པའི་གི་རྒྱལ་ཡོངས་ཀྱི་ཁ་སྐད་ཏེ་ཁ་སྐད་ཨིན་པས་ཏེ་གཞུང་འབྲེལ་གྱི་ཏེ་བཀའ་ཁྱབ་དེ་སྦེ་གནང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་མི་དབང་འབྲུག་རྒྱལ་གསུམ་པ་གི་ཏེ་སྐུ་ཐོག་ལུ་ར་ཏེ་ང་བཅས་ཀྱི་རྫོང་ཁ་འདི་ཏེ་འབྲུག་པའི་གི་རྒྱལ་ཡོངས་ཀྱི་སྐད་ཡིག་སྦེ་ཏེ་བཀའ་ཁྱབ་གནངམ་མ་ཚད་སྤྱི་ལོ་1970ལུ་ཏེ་རྫོང་ཁ་གོང་འཕེལ་སྡེ་ཚན་ཅིག་གཞི་བཙུགས་གནང་སྟེ་སྦེ་ཏེ་རྫོང་ཁ་བརྩམ་ནི་རྫོང་ཁ་གི་རྩོམ་རིག་དང་སྐད་ཡིག་གི་ཆོས་ཚན་ཏེ་བཟོ་གནངམ་བཞིན་དུ་ཏེ་ང་བཅས་ཀྱི་རྒྱལ་ཁབ་མཐའ་དབུས་མེད་པའི་གི་སློབ་གྲྭ་ཁག་ལས་ཕར་ལུ་ཏེ་ད་ཨ་ནི་རྫོང་ཁ་གི་སློབ་སྟོན་གྱི་ཆོས་ཚན་ཅིག་སྦེ་དེ་སྦེ་བཙུགས་ཏེ་སྦེ་གནང་ནུག་ཟེར་ཞུ་ནི་ཨིན་ལགས། ཏེ་སྤྱི་ལོ་1986ལུ་ཏེ་མི་དབང་འབྲུག་རྒྱལ་བཞི་པ་དཔལ་འཇིགས་མེད་སེང་གེ་དབང་ཕྱུག་མཆོག་གིས་ཏེ་རྫོང་ཁ་གོང་འཕེལ་འཆར་གཞི་དང་སྲིད་བྱུས་ལམ་སྟོན་ཚུ་བརྩམ་ནི་གི་དོན་ལུ་ཏེ་ད་རྫོང་ཁ་གྲོས་ཚོགས་བཙུགས་དགོ་པའི་གི་བཀའ་རྒྱ་གནངམ་བཞིན་དུ་ཏེ་སྤྱི་ལོ་1989ལུ་ཏེ་ཤེས་རིག་ལྷན་ཁག་གི་འོག་ལུ་ཏེ་རྫོང་ཁ་གོང་འཕེལ་སྡེ་ཚན་དང་རྫོང་ཁའི་གྲོས་ཚོགས་གཉིས་གཅིག་ཁར་ཏེ་བསྡབ་ཞིནམ་ལས་སྦེ་ཏེ་རྫོང་ཁ་གོང་འཕེལ་ལྷན་ཚོགས་འདི་ཏེ་རང་སྐྱོང་གི་ཏེ་གཙུག་སྡེ་ཅིག་སྦེ་ཏེ་བཙུགས་གནངམ་ལས་གནང་ནུག་ཟེར་ཞུ་ནི་ལགས། དེ་ལས་ཚུར་ཏེ་ཨ་ནི་ལྷན་ཚོགས་འདི་ཏེ་ང་བཅས་ར་གི་རྒྱལ་ཁབ་ནང་ལུ་ཏེ་རྫོང་ཁ་གོང་འཕེལ་དང་དར་ཁྱབ་བཏང་མི་གི་གཙུག་སྡེ་མཐོ་ཤོས་ཅིག་སྦེ་ཏེ་ད་ང་བཅས་ར་གི་འགན་ཁུར་དང་འགན་འཁྲི་བསྣམས་ཏེ་སྦེ་ཏེ་ཕྱག་ལཱ་དེ་སྦེ་གནང་སྟེ་སྦེ་འདུག་ཟེར་ཞུ་ནི་ཨིན་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། མི་རྗེ་ད་མར་ལོག་གོ་སྐབས་ཞུ་དགོ་ནི་མས་ཟེར། ད་ལྟོ་གི་ནང་ལུ་མི་རྗེ་ལུ་དུམ་གྲ་ཅིག་དུས་ཡུན་གནང་སྟེ་གི་སྦེ་ཕུལ་མི་འདི་ང་བཅས་ར་གི་སྐད་ཡིག་འདི་ད་ལྟོ་ཚུན་ཚོད་ཀྱི་ནང་འཁོད་ནང་ག་དེ་སྦེ་ར་དར་ཁྱབ་འོང་ཡི་ག་ག་དེ་སྦེ་ར་ལག་ལེན་འཐབ་ཅི་ག་འདི་ཚུ་རིམ་པ་སྒྲིག་སྟེ་གི་སྦེ་གསུང་གནངམ་ལུ་བརྟེན་གོ་སྐབས་དུམ་གྲ་ཅིག་མང་སུ་ཅིག་སྦེ་ཕུལ་དགོཔ་ཐོན་སོང་ཟེར། ཅིག་ཁྲིམས་བཟོ་གི་ཁ་ཐུག་ལས་ཞུ་དགོ་ནི་མས་ཟེར། ད་ཁྲིམས་བཟོ་ཟེར་བའི་སྒང་ལས་ང་བཅས་ར་གི་རྒྱལ་ཁབ་ནང་ཁྲིམས་ཀྱི་གཞི་རྩ་དང་ལྟ་བ་ཚུ་དང་འཁྲིལ་འབདཝ་ད་ལུ་རྫོང་ཁ་འདི་ གནམ་མེད་ས་མེད་ཁག་ཆེཝ་སྦེ་བཞགཔ་ཨིན་པས་ཟེར་དང་པ་ཅིག། གཉིས་པ་ཅིག་ཁྲིམས་ཀྱི་ལག་ལེན་ནང་ལྷོད་དེ་གི་སྦེ་འབད་རུང་ཨིང་སྐད་ཀྱི་ཁ་ཐུག་ལས་གོ་བརྡ་ཚུ་ཧིང་སངས་ས་སྦེ་ལེན་མ་ཚུགསཔ་འདྲཝ་ཅིག་འབད་བ་ཅིན་རྫོང་ཁ་གི་ཁ་ཐུག་ལས་ཏེ་ཧིང་སངས་ས་སྦེ་ལེན་ཞི་ཡས་འདི་གུ་བཟུང་སྟེ་གི་སྦེ་ར་ལག་ལེན་འཐབ་དགོ་ཟེར་གྱི་རིམ་པ་རེ་བཀོད་དེ་འདུག་ཟེར། ཨ་ནི་འབདཝ་ད་ཁྲིམས་བཟོ་གི་ཁ་ཐུག་ལུ་རྫོང་ཁ་གི་ལག་ལེན་ཅིག་སྐད་ཡིག་གི་ལག་ལེན་ཅིག་ག་དེ་སྦེ་ར་ཡོད་ག་ཟེར་མི་ཅིག་ལགས། དང་པ་ར་ཏེ་ད་རྒྱང་མཐོང་ཊེ་ལི་བི་ཞཱན་གཟིགས་གནང་མི་ཏེ་འབྲུག་པའི་མི་སེར་ཆེ་འབྲིང་ཆུང་གསུམ་ཡོངས་ལུ་ཏེ་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྦེ་ཏེ་ང་གིས་ཧིང་དྭངས་མའི་དཀྱིལ་ལས་ར་སྐུ་གཟུགས་བཟང་པོ་ཟེར་ཞུ་ནི་ལགས། ད་དུས་ཚོད་མེདཔ་ལས་བརྟེན་ཏེ་ཕྲང་ཕྲང་ས་ནཱ་གི་ཏེ་དྲི་བ་གི་ལན་སྦེ་ཞུ་དོ་ཞུ་བ་ཅིན་ཏེ་ད་ང་བཅས་ཁྲིམས་བཟོ་གི་ནང་ལུ་ཏེ་ད་རྫོང་ཁ་འདི་ག་དེ་སྦེ་ལག་ལེན་འཐབ་དོ་ག་ཏེ་འདི་སྐོར་ལས་ཅིག་ནཱ་བུ་ལུ་ཞུ་གནང་ཟེར་དེ་སྦེ་གསུངམ་ཨིན་མས། ཏེ་ང་བཅས་ར་ད་རྩ་ཁྲིམས་ཆེན་མོ་གི་ཏེ་རྩ་ཚན་བཞི་པའི་གི་དོན་ཚན་དང་པ་དང་གཅིག་ཁར་སྦྱར་ཏེ་འབད་ས་ཅིག་རུང་ཏེ་ང་བཅས་ར་གི་རྫོང་ཁ་འདི་ལགས་ཏེ་མི་ཉམས་དར་ཁྱབ་གཏང་དགོ་པས། ཏེ་འདི་ནང་ལུ་ང་བཅས་ག་དེ་དྲག་དྲག་ད་ཡར་འཕེལ་གྱི་དོན་ལུ་བརྩོན་ཤུགས་བསྐྱེད་དགོ་པས་དེ་སྦེ་བཀོད་དེ་ཡོད་ཟེར་ཞུ་ནི་ལགས། དེའི་གོང་དུ་བཀུར་ཞིནམ་ལས་སྦེ་ཏེ་ང་བཅས་ར་ད་སྤྱི་ཚོགས་ནང་ལུ་ད་བཅའ་ཡིག་འདི་ཚུ་ག་ཅི་ར་གསུང་གྲོས་གནང་སྟེ་འབད་རུང་ལགས། བཅའ་ཁྲིམས་སྦེ་ཆ་འཇོག་གྲུབ་སྟེ་གི་སྦེ་ཏེ་འགྱོ་བའི་གི་ནམ་དུས་ལུ་ཏེ་གསུང་གྲོས་ཚུ་ག་ཅི་ར་གནང་སྟེ་འབད་རུང་རྫོང་ཁ་ཉག་རྐྱང་ནང་སྦེ་ཏེ་དེ་སྦེ་གནངམ་ཨིན་ཟེར་ཞུ་ནི་ལགས། གལ་སྲིད་ཏེ་ད་བཅའ་ཁྲིམས་འདི་ང་བཅས་ཀྱིས་ད་བརྩམ་ད་ལུ་ཡང་ན་ཏེ་ཆ་འཇོག་གྲུབ་པའི་སྐབས་སུ་ལུ་ཏེ་ཨིང་སྐད་དང་རྫོང་ཁ་གཉིས་ཤན་སྦྱར་སྦེ་དེ་སྦེ་བརྩམ་ཡི་ཞུ་ནི་ལགས། ཨིན་རུང་ཏེ་ད་ཨ་ནི་ཨིང་སྐད་ཀྱི་ནང་ལུ་ཚིག་དོན་གྱི་ཏེ་གོ་དོན་འགྲེལ་བཤད་ཨ་ཙི་རེ་འདི་ནང་ལུ་ཏེ་སྟབས་མ་བདེཝ་ཐོན་ཡར་སོང་པ་ཅིན་ཏེ་ཚིག་གི་ཏེ་ཕར་ཆ་བཞག་ས་འདི་གཞི་བཟུང་ས་ངོ་མ་ཆ་གནས་ངོ་མ་བཞག་ས་འདི་ཏེ་ང་བཅས་རྫོང་ཁ་སྦེ་ར་དེ་སྦེ་བཀོད་དེ་ཡོད་ཟེར། ཏེ་ཨ་ནི་འདི་ང་བཅས་ར་བཅའ་ཁྲིམས་ག་ཅི་ར་མཇལ་ཏེ་འབད་རུང་ཏེ་བཅའ་ཁྲིམས་ཀྱི་མར་མཇུག་མཚམས་ཅིག་ཁར་ལུ་སྐད་ཡིག་ཆ་གནས་ནང་བལྟ་དོ་ཅིག་འབད་བ་ཅིན་གཟིགས་དོ་ཅིག་འབད་བ་ཅིན་ཏེ་ཨ་ནི་སྐད་ཡིག་ཆ་གནས་འདི་རྫོང་ཁ་ལུ་བཞག་དགོ་ཟེར་མི་འདི་གཙོ་བོ་ར་ཏེ་རྩ་ཁྲིམས་ཆེན་མོ་གི་ཏེ་རྩ་ཚན་བཞི་པའི་གི་དོན་ཚན་དང་པ་འདི་ཏེ་གོང་དུ་བཀུར་ཏེ་གི་སྦེ་ཕྱག་ལཱ་མཛདཔ་ཨིན་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་སྦེ་ཏེ་ད་ཚོགས་ཁང་ནང་ལུ་ད་གསུང་གྲོས་ཚུ་ག་ཅི་ར་གནང་སྟེ་འབད་ས་ཅིག་རུང་འདི་ནང་ལུ་ད་གྲོས་གཞི་དེ་ལས་ཏེ་ད་གྲོས་འདེབས་གྲོས་ཆོད་ག་ཅི་ར་བྱུང་སྟེ་འབད་ས་ཅིག་རུང་འདི་ཚུ་ག་ར་ད་རྫོང་ཁ་ཉག་རྐྱང་ནང་སྦེ་ཏེ་དེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ཏེ་འདི་ཚུ་ཡང་དེ་སྦེ་འབད་དགོ་པས། ཏེ་ང་བཅས་ར་གི་ད་ཚོགས་སྡེ་ཏེ་སྤྱི་ཚོགས་ནང་འབད་དེ་འབད་རུང་འདི་གི་ལམ་ལུགས་སྒྲིག་གཞི་ཚུ་ཡང་ཏེ་མ་བཏུབ་བཏུབ་སྦེ་ཡོད་ཟེར་ཞུ་ནི། དེ་བཟུམ་སྦེ་ཏེ་ང་བཅས་ར་ད་སྤྱི་ཚོགས་ཀྱི་ཁོངས་ལས་ད་རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་བཟུང་ཞུ་བ་ཅིན་ཏེ་འབྲེལ་བ་ཡོད་པའི་གི་ད་གཙུག་སྡེ་ཏེ་ལྷན་ཁག་ཏེ་ཨ་ནི་བཟུམ་སྦེ་ལས་ཁུངས་ཏེ་རྫོང་ཁག་ས་གནས་གཞུང་ནང་ལས་ཕར་ང་བཅས་ཀྱིས་བརྡ་དོན་སྤྲོད་ལེན་རེ་འབད་དགོ་ཡོད་དེ་འབད་ས་ཅིག་རུང་ཏེ་འདི་ཚུ་ཡང་ག་ར་ང་བཅས་ཀྱི་ད་ཡི་གུ་གི་རིམ་པ་འདི་ཚུ་ཏེ་བརྡ་དོན་སྤྲོད་ལེན་འདི་ཚུ་ག་ར་རྫོང་ཁ་ནང་སྦེ་དེ་སྦེ་ཕུལ་དོ་ཟེར་ཞུ་ནི་ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ལྟོ་ང་བཅས་ཁྲིམས་བཟོ་ཁ་ཐུག་ལས་འདི་ཏེ་རྫོང་ཁ་འདི་ང་བཅས་ར་རྒྱལ་ཡོངས་སྐད་ཡིག་ངོ་མ་ཏེ་ང་བཅས་ར་གི་འབྲུག་རྒྱལ་ཁབ་ཀྱི་ངོ་རྟགས་འབྲུག་རྒྱལ་ཁབ་ཀྱི་ངོ་རྟགས་ཀྱི་སྲོག་ཤིང་གཙོ་བོ་ཅིག་ཨིན་པའི་ཁར་ལུ་ང་བཅས་ར་འབྲུག་མི་ཆ་ཁྱབ་ཀྱིས་ཏེ་དཔའ་ཉམས་སྐྱེ་ས་ཅིག་དང་གཞན་ལུ་ངོམ་སྟོན་ས་ཅིག་ངོ་མ་ཅིག་འདི་ག་ཅི་འདུག་ཟེར་བ་ཅིན་ད་ལྟོ་འཛམ་གླིང་གཅིག་གྱུར་གྱི་དུས་ལུ་ལྷོདཔ་ད་རྫོང་ཁ་འདི་ཨིན་མས་པ་ལགས། ཏེ་ཨ་ནི་འབད་ནི་འདི་གིས་འདི་ང་བཅས་འདི་ཁ་ཐུག་ལས་འདི་ཏེ་གནམ་མེད་ས་མེད་གཙོ་བོ་བཏོན་ཏེ་གིས་སྦེ་ད་ལྟོ་ཨ་ནེ་སྦེ་ར་ཏེ་ཕྱག་ལཱ་ཚུ་མཛད་དོ་ཟེར་ཞུ་ནི་ཨིན་ལགས། ལགས་བཀའ་དྲིན་ཆེ་ལགས། ད་ཅི་ནཱ་ཧེ་མ་ར་རྫོང་ཁ་གོང་འཕེལ་ལས་ཁུངས་ལུ་སྦེ་ཞུ་དགོ་ནི་མས་ལགས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་རྫོང་ཁ་གོང་འཕེལ་བཏང་ནི་གི་དོན་ལུ་ཕྱག་ལཱ་ག་ཅི་ར་གནང་ཡི་ག་ཟེར་ཡོད་ཚད་ཅིག་ཞུ་དགོ་པ་ཅིན་དུས་ཚོད་ཀྱིས་འདང་མི་ཟིན་ལགས། བཅུད་བསྡུ་སྟེ་གིས་སྦེ་དག་པ་ཅིག་གསུང་གནང་ཟེར། དེ་ཚུ་མཛད་མི་ལས་བརྟེན་ཏེ་གིས་སྦེ་ང་བཅས་རྫོང་ཁ་གོང་འཕེལ་བཏང་ནི་ནང་ལུ་དེ་གི་ལྷན་ཐབས་ཅིག་ག་ཅི་ར་བྱུང་སྟེ་ཡོད་ག་ཟེར་མི་ཅིག་ལགས། ལགས་སོ་ལགས། ཏེ་ད་ཐད་ཀར་དྲི་བ་གི་ལན་སྦེ་ཞུ་བ་ཅིན་ད་དྲི་བ་འདི་ཏེ་རྫོང་ཁ་གོང་འཕེལ་ལྷན་ཚོགས་ཀྱིས་ད་ལྟོ་ཚུན་ཚོད་ཀྱི་ནང་ན་ལུ་ད་ག་ཅི་ར་མཛད་མཛདཔ་ཡོདཔ་ཨིན་ན་འདི་ཚུ་ཞུ་དགོཔ་ཨིན་པས། ཏེ་ཁྱོད་ར་གི་དྲི་བ་ནང་གསུངས་དོ་བཟུམ་སྦེ་ར་ཨིན་ལགས། ཏེ་གནམ་མེད་ས་མེད་རྒྱས་ཤིང་རྒྱསཔ་སྦེ་ཞུ་ད་པ་ཅིན་འདི་དུས་ཡུན་གྱི་དུས་ཚོད་ཀྱི་འདི་གི་ནང་འཁོད་ལུ་ཞུ་ཡང་མེད་ས། ཨིན་རུང་མདོར་བསྡུས་ཏེ་སྦེ་ཞུ་བ་ཅིན་ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་འདི་དེ་སྒང་གཞི་བཙུགས་པའི་གི་ནམ་དུས་ལས་ར་ཏེ་དམིགས་པ་འདི་ག་ཅི་ལུ་བརྟེན་ཏེ་གིས་སྦེ་གཞི་བཙུགས་འབད་འབདཝ་སྨོ་ཟེར་བ་ཅིན་རྫོང་ཁའི་སྐད་ཡིག་གི་སྲིད་བྱུས་བརྩམ་ནི་དང་རྩོམ་སྒྲིག་གི་ཕྱག་ལཱ་འདི་ཚུ་གནང་ནི་གི་མཐའ་དོན་ལུ་དམིགས་ཏེ་གིས་སྦེ་ཨིན་པས་པ་ལགས། ཏེ་རྩོམ་སྒྲིག་གི་ཕྱག་ལཱ་ཟེར་བའི་སྒང་ལས་ཏེ་ཆོས་སྐད་དང་འབྲེལ་བའི་གི་མེན་པར་ང་བཅས་ར་རྫོང་ཁའི་སྐད་ཡིག་དང་འབྲེལ་བའི་གི་རྩོམ་སྒྲིག་གི་ཕྱག་ལཱ་འདི་ཚུ་གནང་ནི་གི་དོན་ལུ་སྦེ་གཞི་བཙུགས་གནང་ནུག་ཟེར་ཞུ་ནི་ལགས། ཏེ་དུས་དེ་ལས་ཚུར་ཏེ་ང་བཅས་ར་གིས་ཏེ་དེ་སྒང་དེ་སྦེ་གནང་དགོཔ་འདི་ག་ཅི་ལས་བརྟེན་ཏེ་སྨོ་ཟེར་བ་ཅིན་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་ཏེ་ཏེ་དེ་སྒང་འདི་ག་ར་ཆོས་སྐད་ནང་སྦེ་ལག་ལེན་འཐབ་དུས་ཁ་སྐད་འདི་ཁ་ལས་སླབ་ནི་འདི་རྫོང་ཁ་ཨིན་ཏེ་འབད་ས་ཅིག་རུང་ཡང་ཡིག་ཐོག་ལུ་འབྲི་ནི་འདི་མང་ཆེ་བ་ག་ར་ཆོས་སྐད་ནང་སྦེ་སྡོད་ནུག་པ་ལགས། ཏེ་རྫོང་ཁ་གོང་འཕེལ་ལྷན་ཚོགས་འདི་གཞི་བཙུགས་འབད་ཞིནམ་ལས་ཚུར་དེ་ལས་ཏེ་རྫོང་ཁ་གི་ཚིག་མཛོད་བརྩམ་ནི་དང་དེ་ལས་བརྡ་སྦྱོར་གྱི་རྣམ་གཞག་འདི་ཚུ་ ཏེ་ཧེ་མ་མ་པ་ལས་མིན་འདུག། ཆོས་གོས་ནང་སྦེ་སྡོད་ནུག། ཏེ་འདི་ཚུ་རྫོང་ཁ་ནང་སྐད་སྒྱུར་འབད་དེ་གིས་སྦེ་ཏེ་ད་ཨ་ནི་སྦེ་སློབ་གྲྭ་ཁ་ལས་ཕར་ཏེ་དེ་སྦེ་འགོ་བཙུགས་གནང་ནུག་ཟེར་ཞུ་ནི་ལགས། དེ་ལས་ལོ་ལྟར་བཞིན་དུ་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ཏེ་འདི་གི་འཕྲོ་མཐུད་དེ་གིས་སྦེ་ང་བཅས་རྫོང་ཁ་གོང་མའི་ལྷན་ཚོགས་ནང་ལུ་སྡོད་མི་ཚུ་གིས་ག་ཅི་འབད་དོ་གོ་ཟེར་བ་ཅིན་ཏེ་མིང་ཚིག་གསར་བཟོ་གི་འབད་ནི་གི་ལཱ་འདི་ཚུ་གོང་འཕེལ་གྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་ང་བཅས་ར་གི་མིང་ཚིག་གིས་མ་ལང་པའི་གི་ཏེ་མིང་ཚིག་གསར་བཟོ་འབད་དགོཔ་གྱངས་ཁ་མེདཔ་སྦེ་ཐོན་ནི་ཡོད་ལགས། ཏེ་ཨ་ནི་འདི་ཚུ་ང་བཅས་ཀྱིས་གསར་བཟོ་འབད་དོ་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཨིང་ལིཤ་ནང་ཡོད་པའི་གི་ང་བཅས་ར་རྫོང་ཁ་ནང་མེད་པའི་གི་ཏེ་ཨ་ནི་བཟུམ་གྱི་རིགས་ཨིན་པ་ཅིན་འདི་ཚུ་ཡང་ཏེ་ང་བཅས་ཀྱི་དགོས་མཁོ་དང་བསྟུན་ཏེ་གིས་སྦེ་སྐད་སྒྱུར་གྱི་ལཱ་འདི་ཚུ་ཡང་འབད་འབདཝ་ཟེར་ཞུ་ནི་ལགས། དེ་ལས་ཅིག་འདི་ག་ཅི་འབད་དོ་གོ་ཟེར་བ་ཅིན་ཏེ་ང་བཅས་ཀྱིས་ད་སྔོན་མ་ལས་ཚིག་མཛོད་ཀྱི་རིགས་དང་བརྡ་སྦྱོར་གྱི་རྣམ་གཞག་གི་ཀི་དེབ་འདི་ཚུ་ཧེ་མ་ལས་འགོ་བཙུགས་ཏེ་བརྩམས་ཏེ་ཡོད་དེ་འབད་ཅི་རུང་ཡང་ཏེ་འདི་ཚུ་དུས་མཐུན་འབད་ནི་གི་འགན་ཁུར་འདི་ཏེ་ད་ལྟོ་འཕྲོ་མཐུད་དེ་ཟེར་འབད་བའི་སྒང་ར་ཡོད་ཟེར་ཞུ་ནི་ལགས། ཏེ་ག་ཅི་སྦེ་ཟེར་བ་ཅིན་ཚིག་མཛོད་འདི་ཚུ་ད་དེ་སྒང་ལས་ར་ཡོད་དེ་ད་ལྟོ་ཡང་ཚིག་མཛོད་ཟེར་མི་ལ་ལུ་ཅིག་གིས་བསམ་འཆར་དེ་སྦེ་བཀོད་པ་ཨིན་པས་པ་ལགས། ཏེ་དེ་འབདཝ་ད་ལུ་དོན་ངོ་མ་ལུ་ནཱ་དེ་སྦེ་དབྱེ་བ་དཔྱད་གཟིགས་པ་ཅིན་སྤྱིར་བཏང་ཕྱི་རྒྱལ་ཁབ་ལས་ཕར་བཟུམ་ཅིག་ཨིན་པ་ཅིན་ཚིག་མཛོད་ཟེར་མི་ཅིག་གྲུབ་གྲུབ་ལུ་ལོ་ངོ་30 40སྦེ་འགོར་བའི་གི་ནེམ་སྦེ་ཡོད་ལགས། ཏེ་ད་ང་བཅས་ནང་འཁོད་ལུ་འབྲུག་རྒྱལ་ཁབ་ནང་ཨིན་པ་ཅིན་ཏེ་ཚིག་མཛོད་ཅིག་འདི་ག་དེ་སྦེ་བཏོནམ་སྨོ་ཟེར་བ་ཅིན་ལོ་གཅིག་དང་གཉིས་ཀྱི་ནང་ན་མཐོ་ཤོས་ལོ་ལྔ་གི་ནང་འཁོད་ལུ་ཚིག་མཛོད་འདི་ཚུ་བཏོན་དགོ་པའི་གི་ཏེ་གནས་སྟངས་ཨ་ནི་བཟུམ་སྦེ་ཏེ་སྔོན་མ་ལས་དེ་སྦེ་ར་སྡོད་ནུག་ལགས། ཏེ་ད་ལྟོ་བཟུམ་ཅིག་འབད་རུང་ཨ་ནེ་སྦེ་ར་ཨིན་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་དུས་མཐུན་བཟོ་དགོཔ་དང་ཏེ་ནོར་བཅོས་འབད་དགོཔ་གྱངས་ཁ་མེདཔ་སྦེ་ཐོན་མི་འདི་རྒྱུ་མཚན་དེ་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ཏེ་ང་བཅས་ཀྱིས་ད་ལྟོ་ཏེ་སྐད་ཡིག་འདི་རྫོང་ཁའི་སྐད་ཡིག་འདི་ལག་ལེན་ལུ་གཙོ་བོ་བཏོན་དགོ་པའི་གི་ཏེ་མི་མང་ལུ་གོ་བ་བརྡ་སྤྲོད་ཀྱི་ལས་རིམ་འདི་ཚུ་ཏེ་འབད་བཞིན་དུ་ར་ཡོད་ཟེར་ཞུ་ནི་ལགས། དེ་ལས་དེ་བཟུམ་སྦེ་ཁྱབ་བསྒྲགས་འབད་ནི་སྐད་ཡིག་ལག་ལེན་ལུ་གཙོ་བོ་བཟུང་དགོ་པའི་གི་ཏེ་ང་བཅས་ར་རྒྱལ་ཁབ་ནང་འཁོད་ལུ་ཨིན་པ་ཅིན་ཏེ་ཁ་སྐད་འདི་རྫོང་ཁ་འདི་ར་ལག་ལེན་འཐབ་དགོ་པའི་གི་ཞུ་བ་འདི་ཏེ་སྔོན་མ་ལས་ཨ་ནེ་སྦེ་ར་ཏེ་ཕུལ་བཞིན་དུ་ར་ཡོད། ཏེ་ད་བཀའ་ཤོག་བཀའ་རྒྱ་འདི་ཚུ་ཡང་གྱངས་ཁ་མེདཔ་སྦེ་སྔོན་མ་གནང་སྟེ་ར་ཡོད། ཏེ་ད་ལྟོ་བཟུམ་ཅིག་འབད་དེ་འབད་ཅི་རུང་ང་བཅས་ཀྱི་ཏེ་ཞུ་བ་འདི་དེ་ར་ཨིན་ལགས། ད་ཡིག་ཐོག་ལུ་ཨིན་ཏེ་འབད་ཅི་རུང་ཡང་རྒྱལ་ཁབ་ནང་འཁོད་ལུ་ཨིན་པ་ཅིན་གཞུང་འབྲེལ་གྱི་ཡིག་རིགས་འདི་ཏེ་ཨིན་ཅི་མིན་ཅི་ར་རྫོང་ཁ་ནང་ར་ལག་ལེན་འཐབ་དགོཔ་དང་དེ་ལས་དེ་བཟུམ་སྦེ་གསལ་བཤད་གསུང་བཤད་འདི་ཚུ་ཨིན་ཏེ་འབད་ཅི་རུང་ཡང་རྒྱལ་ཁབ་ནང་འཁོད་ལུ་འདི་རྫོང་ཁ་ནང་སྦེ་ར་གསུང་དགོ་པའི་གི་ཏེ་ང་བཅས་ཀྱི་སྐད་ཡིག་གི་སྲིད་བྱུས་ནང་ཨ་ནེ་སྦེ་ར་ཡོད། ཏེ་ད་ལས་ཕར་འབད་རུང་ང་བཅས་ཀྱི་ལྷན་ཁག་ལས་ཁུངས་ལས་སྡེ་ག་ལུ་ཨིན་ཏེ་འབད་ཅི་རུང་ཞུ་བ་འདི་ཨ་ནེ་སྦེ་ར་ཕུལ་དོ་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། སློབ་དཔོན་ལྟ་མ་གོ་སྐབས་ཞུ་དགོ་ནི་མས་ཟེར་ལགས། ད་ལྟོ་དུམ་གྲ་ཅིག་ནཱ་ཤེས་རིག་གི་ཧོངས་ཏོ་ལས་མ་འོངས་པའི་ཧེ་མ་ཕར་འཕྲུལ་རིག་གི་ཁ་ཐུག་ལས་དུམ་གྲ་ཅིག། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་ང་བཅས་ར་གི་རྫོང་ཁ་གི་ལག་ལེན་ཅིག་འཕྲུལ་རིག་གི་ཐོག་ལས་གནས་ཚད་ཅིག་ག་དེ་སྦེ་སྡོད་ཡི་ག་ཟེར་ལགས། ས་གོ་ག་ཏེ་ར་འབད་རུང་རང་གི་སྐད་ཡིག་དང་ལམ་སྲོལ་ག་ཅི་ར་སྤེལ་དགོ་རུང་ཨིན་རུང་གོང་འཕེལ་བཏང་ས་གི་ས་གོ་ཅིག་འཕྲུལ་རིག་གི་ཐོག་ལས་སྦེ་ཨིན་པས་ཟེར། ང་བཅས་རྒྱལ་ཁབ་ནང་ལུ་འཕྲུལ་རིག་གི་ཐོག་ལས་རྫོང་ཁ་ལག་ལེན་འདི་ཆེམ་ཆེ་འཐབ་ཚུགས་པའི་གི་གནས་སྟངས་སྦེ་མི་མཇལ་ཟེར་ལགས། ཨ་ནི་འབདཝ་ད་ད་ལྟོ་ཚུན་ཚོད་ག་ཏེ་ལུ་ཐོག་ལུས་སོ་ཡི་ག། འཕྲུལ་རིག་གི་ཐོག་ལས་གོང་འཕེལ་ནེ་སེང་སེ་ར་བཏང་མ་ཚུགས་མི་འདི་ཐང་ཐད་ཅིག་ག་ཏེ་ལས་ཆགས་སོ་ཡི་ག་ཟེར་སློབ་དཔོན་ཀུན་བཟང་། ད་ད་རིས་ནཱ་ང་བཅས་ར་མི་རྗེ་ནང་སྲིད་བློན་པོ་གིས་དབུ་གཙོས་པའི་གི་ཏེ་དེ་ལས་རྒྱལ་ཡོངས་ཚོགས་སྡེ་གི་ཁྲི་འཛིན་ཏེ་དེ་ལས་རྫོང་ཁ་གོང་འཕེལ་དང་ཆོས་འཛིན་རྩ་གཞུང་གི་འགོ་དཔོན་དེ་བཟུམ་སྦེ་ར་ང་བཅས་ར་ནཱ་དངོས་མཐོང་གི་ལས་རིམ་གཟིགས་མི་སྐུ་མགྲོན་ཆེ་འབྲིང་ཆུང་གསུམ་ག་ར་ལུ་དང་པ་ར་སྐུ་གཟུགས་བཟང་པོ་ཟེར་ཞུ་ནི་དང་འབྲེལ་ཏེ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ང་ལུ་ནཱ་མགྱོནམ་གྱི་གྲངས་སུ་སྦེ་འབོ་སྦེ་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ནཱ་གི་སློབ་དཔོན་ཕུན་ཚོགས་ཆོས་སྒྲོན་གྱི་དྲི་བ་ལུ་ང་གིས་ཐད་ཀར་དུ་ད་ལན་ཐད་རི་བ་རི་ག་དེ་སྦེ་ཕོག་ཚུགས་ག་དེ་མ་ཤེས། ཏེ་ཨིན་རུང་ང་ར་གིས་ཤེས་ཤེསཔ་མཐོང་མཐོངམ་ཅིག་ཞུ་བ་ཅིན་མ་གཞི་ད་ལྟོ་ཚུན་ཚོད་ཀྱི་ནང་འཁོད་ལུ་ང་བཅས་ཀྱིས་ད་འཕྲུལ་རིག་གི་ཐོག་ལས་ཏེ་རྒྱལ་ཡོངས་སྐད་ཡིག་རྫོང་ཁ་འདི་མ་པ་ལས་ལཱ་མ་འབད་ན་ཟེར་བ་ཅིན་དེ་སྦེ་མེན་མས་པ་ལགས། ཏེ་འབད་ནི་འདི་འབད་དེ་ར་ཡོད། དཔེ་འབད་བ་ཅིན་ཏེ་ད་སྔོན་མ་ལས་ང་བཅས་ར་ནཱ་རྫོང་ཁ་གི་ཚིག་མཛོད་དང་ཏེ་དེ་ལས་ཞབས་ཏོག་ལེ་ཤ་ཅིག་ཡོངས་འབྲེལ་གྱི་ཐོག་ལས་ལག་ལེན་འཐབ་བཏུབ་སྦེ་ཡོངས་ཐོག་ང་བཅས་ཨོན་ལའིན་སར་བིསི་ཡོངས་ཐོག་ཟེར་ད་རེས་ནངས་པ་ཨ་ནི་སྦེ་ལག་ལེན་འཐབ་དོ་ལགས། ཏེ་ཡོངས་ཐོག་གི་ཞབས་ཏོག་ལེ་ཤ་ར་ཡོད་ཟེར་ཞུ་ནི་སྦེ་ཨིན། དེ་བཟུམ་སྦེ་ང་བཅས་ར་གཞུང་ལས་མི་སེར་གྱི་ཞབས་ཏོག་G2C གི་སར་བིསི་ནང་ལུ་ཡང་ཏེ་རྫོང་ཁ་གི་ད་ཨ་ནི་རིམ་ལུགས་སྔོན་མ་སྦེ་ང་བཅས་ཨེཔ་འདི་ཚུ་རིམ་ལུགས་ཟེར་ཡར་སོང་ནུག་པ། ད་སིསི་ཊམ་དང་ཨེཔ་འདི་གི་བར་ན་ཁྱད་པར་ཅིག་ཕྱེ་དགོ་པས་ཟེར་སླབ། ད་ཨ་ནི་ཨེཔ་འདི་ཚུ་ང་བཅས་ཀྱིས་མ་པ་ད་རེས་ནངས་པ་སྤྱོད་ཉན་སྤྱོད་ཉན་ཟེར་ལག་ལེན་འཐབ་དོ་ལགས། ཕར་ལག་ལེན་འཐབ་བཅུག་ནི་གི་མཉེན་ཆས་སྦེ། ཏེ་ཨ་ནི་འབདཝ་ད་ད་ཨ་ནི་སྤྱོད་ཉན་འདི་ཚུ་ཡང་ད་ག་ར་འདི་མེད། ཏེ་ལ་ལུ་ཅིག་ནང་ཨ་ནི་སྦེ་རྫོང་ཁ་གི་ཞབས་ཏོག་དུམ་གྲ་རེ་ལག་ལེན་འཐབ་སྟེ་ར་ཡོད་ལགས། ཏེ་དེ་ལས་ཏེ་དེ་དང་འདྲཝ་སྦེ་ང་བཅས་ར་ནཱ་འགྲུལ་འཕྲིན་གྱི་ཐོག་ལས་ཏེ་རྫོང་ཁ་ལག་ལེན་ད་གནམ་མེད་ས་མེད་བརྒྱ་ཆ་100སྦེ་ལག་ལེན་འཐབ་མ་བཏུབ་རུང་ཧ་ལམ་ང་བཅས་རའི་གི་རྒྱལ་ཁབ་ཀྱི་གོང་འཕེལ་གྱི་གནས་ཚད་དང་བསྟུན་པ་ཅིན་ཏེ་ཡུདཔ་ཅིག་མར་ལས་རིམ་པ་བཞིན་དུ་སྦེ་ང་བཅས་ལག་ལེན་འཐབ་སྟེ་ར་ འོང་ནུག་པ་ལགས། ཏེ་ད་ལྟོ་ཡང་འཐབ་དང་འཐབ་བཞིན་པ་དེ་ལས་གོང་འཕེལ་བཏང་དང་བཏང་བཞིན་པ་ཨིན་མས་ལགས། ད་ད་ལྟོ་ཚུན་ཚོད་གནམ་མེད་ས་མེད་དེ་སྦེ་ཆེམ་ཅིག་ར་ལག་ལེན་འཐབ་མ་ཚུགས་པའི་གི་གནས་སྟངས་འདི་གི་ཐད་ཁར་ལྷོདཔ་ད་འདི་ཏེ་ད་གནས་སྟངས་ཨ་ཙི་རྒྱ་ཆེ་ས་ལས་སྦེ་བལྟཝ་འདྲཝ་ཅིག་འབད་བ་ཅིན་ང་བཅས་རའི་གི་རྒྱལ་ཁབ་ནང་ར་ཏེ་ད་གོང་འཕེལ་གྱི་གནས་ཚད་བལྟཝ་ད་ར་ཏེ་རོགས་ཕྱི་རྒྱལ་ཁབ་ཀྱི་བཟུམ་སྦེ་མ་འགྱོ་བས་ལགས། ཏེ་ཨ་ནི་སྦེ་འབད་ནི་འདི་གིས་འཕྲུལ་རིག་གི་ད་ལྟོ་དེ་ཅིག་གནས་ཚད་ཡར་དྲག་མ་འགྱོ། དེ་ལས་ཏེ་འཕྲུལ་རིག་ནང་གི་འཕྲུལ་རིག་གི་ཤེས་ཡོན་ནི་ང་བཅས་ཀྱི་ད་ལྟོ་མི་སེར་ག་ར་གིས་ཐོབ་ཅི་ག་ཟེར་བ་ཅིན་ད་ལྟོ་ག་ར་མར་ལས་གཞི་བཙུགས་པའི་སྒང་མས་པ་ལགས། ཏེ་ཨ་ནི་སྦེ་འབད་ནི་འདི་གིས་ཨ་ནི་ཚུ་གི་ཁ་ཐུག་ལས་ཏེ་དུམ་གྲ་ཅིག་གོང་འཕེལ་མ་འགྱོ་བར་ཏེ་དེ་ལས་དེ་དང་ཕར་གནས་སྟངས་དང་བསྟུན་ཏེ་གིས་སྦེ་ཏེ་ཨ་ནི་ལག་ཆས་བཟོ་ནི་འདི་ཚུ་ཏེ་ཨ་ནི་སྦེ་ཐོག་ལུས་སོཔ་བཟུམ་ཅིག་སྦེ། ལྷག་པར་དུ་ང་བཅས་ཨ་ནི་འབྲུག་གཞུང་འཕྲུལ་རིག་ལས་སྡེ་འདི་གནམ་ལོ་2002ལས་རྐྱངམ་ཅིག་འགོ་བཙུགས་ཅི་པ་ལགས། ཨ་ནི་སྦེ་འབད་ནི་འདི་གིས་ད་འདི་ང་བཅས་མར་ལུ་འཆར་གཞི་གནམ་མེད་ས་མེད་རབ་དང་རིམ་པ་བསྒྲིགས་ཏེ་ལེ་ཤ་ར་ཡོད་ལགས། ད་ལོ་དག་པ་ཅིག་ནང་ར་ཡོདཔ་ཅིག་འཕྲུལ་རིག་གི་ཐོག་ལས་རྫོང་ཁ་གི་སྐད་ཡིག་འདི་ལག་ལེན་ག་གིས་འཐབ་རུང་འཐབ་ཚུགསཔ་སྦེ་བཟོ་ནི་གི་འཆར་གཞི་དེ་སྦེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་གཅིག་འདི་ང་བཅས་ར་ཤེས་རིག་གི་ཁ་ཐུག་ལས་འཐུས་ཤོར་སོ་ཡི་ཟེར་མི་ཞུ་ལགས། ཐང་ཐིག་ཤོར་ཏེ་ཟེར་མི་ཞུ་ཟེར་ཨིནམ་ད་ལུ་སློབ་རིམ་12པ་བལྟ་མི་ཚུ་གིས་རྫོང་ཁ་མི་ཤེས་ཟེར། དེ་མ་ཚད་གཙུག་སྡེ་ཁག་ནང་མ་པ་སློབ་གྲྭ་ནང་ལས་ཐོན་མི་གི་མི་རྐྱང་ཨ་ལུ་ཚུ་ལུ་རྐྱངམ་ཅིག་འཛོལ་བ་ཡོདཔ་མེན་པས་ཟེར་ལགས། གཙུག་སྡེ་ཁག་ལས་ཕར་ཆེ་མཐོ་གི་འགོ་དཔོན་དཔོན་ཁག་ཚུ་དང་གཅིག་ཁར་དྲི་ལན་གྱི་གོ་སྐབས་རེ་ཞུ་འབདཝ་ད་ང་བཅས་རྫོང་ཁ་འགྱོ་མི་བཏུབ་ཟེར་མི་ཡང་ལེ་ཤ་ཅིག་ར་ཐོནམ་ཨིན་པས་ཟེར། དེ་འདི་སྤྱིར་བཏང་གི་ས་ཆ་ཨིན་པས་ཟེར། ཨིནམ་ད་ལུ་སློབ་གྲྭ་ནང་ལུ་རྫོང་ཁ་གི་ཆོས་ཚན་འདི་གཅིག་བ་གིས་ལྷབ་ནི་མིན་འདུག་ཟེར། གཅིག་འདི་ལུ་ཡང་སློབ་ཕྲུག་ཚུ་གི་ཁ་ཐུག་ལས་དང་འདོད་དང་སྤྲོ་བ་ཅིག་ག་དེ་སྦེ་བསྐྱེད་དོ་ག་ཟེར་བའི་གི་དོགས་པ་ཆགས་མི་ལེ་ཤ་འདུག་ལགས། དེ་ཅིག་སློབ་དཔོན་རྡོ་རྗེ་གིས་ག་ཅི་གསུང་ནི་ཡོད་ག་ཟེར། ལགས་སོ་ལགས། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་ཤེས་རིག་གི་ཁ་ཐུག་ལས་ངོ་ཚབ་རྡོ་རྗེ་ང་གིས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ཡི་ལགས། དེ་ལས་ནཱ་འབྲུག་རྒྱང་བསྒྲགས་ཀྱི་ཁ་ཐུག་ལས་ཏེ་ལས་རིམ་འདི་བཟུམ་འགོ་འདྲེན་འཐབ་གནང་མི་འདི་ལུ་ག་ཅི་འདི་བཀའ་དྲིན་ཆེ་ཟེར་ཞུ་ནི། ད་སློབ་ཕྲུག་ཚུ་གིས་ཏེ་རྫོང་ཁ་གི་ལྕོགས་གྲུབ་འདི་ཏེ་ང་བཅས་ར་ག་ར་གིས་མནོ་དོ་བཟུམ་ཅིག་ཏེ་ཐོན་མ་ཚུགས་པའི་གི་སྐོར་ལས་ཨིན་པས། ཏེ་འདི་གི་ཐད་ཁར་ལྷོདཔ་ད་ཏེ་མ་གཞི་ང་བཅས་ར་གི་ཤེས་རིག་ནང་ལུ་ཏེ་ད་ཆོས་ཚན་ལེ་ཤ་ཡོད་པའི་ནང་ལས་ཆོས་ཚན་གཅིག་ཏེ་ང་བཅས་རྫོང་ཁ་ནང་ལུ་ལྷབ་དགོ་པས། ཏེ་འདི་ཡང་ཨིན་ཅི་མིན་ཅི་མཐར་འཁྱོལ་དགོ་པས་ར་བཟོ་སྟེ་ཡོད་ཞུ་ནི་ལགས། ཏེ་འདི་དང་འཁྲིལ་ཏེ་འབདཝ་ད་ལུ་ད་ང་བཅས་ཀྱི་ལོ་ལྟར་བཞིན་གྱི་གྲུབ་འབྲས་འདི་ཚུ་དེ་སྦེ་བལྟ་འབདཝ་ད་ཏེ་སློབ་ཕྲུག་མང་ཤོས་ཅིག་གིས་ཏེ་བརྒྱ་ཆ་སྤྱི་སྙོམས་སྦེ་རྩིས་རྐྱབ་པ་ཅིན་ཏེ་བརྒྱ་ཆ་60ཡན་ཆད་ཏེ་ལོ་ལྟར་བཞིན་དུ་དེ་སྦེ་ཐོབ་སྟེ་ར་སྡོདཔ་ཨིན་པས། ཏེ་ཨ་ནི་ལུ་བལྟ་སྟེ་འབད་བ་ཅིན་རྫོང་ཁ་འདི་གནམ་མེད་ས་མེད་ཅོག་ཅོག་མེདཔ་བཟུམ་ཅིག་སྦེ་ཏེ་གྲུབ་འབྲས་འདི་དེ་སྦེ་ཨིན་པས། ཏེ་ཆོས་ཚན་གཞན་དང་གཅིག་ཁར་ཏེ་ག་བསྡུར་འབད་དེ་བལྟ་བའི་ནམ་དུས་ལུ་ཡང་ཏེ་རྫོང་ཁ་འདི་དྲག་ཤོས་ཅིག་སྦེ་ར་ཐོན་ཏེ་ཡོད་ཞུ་ནི་ལགས། ཏེ་ཨིན་དེ་ར་འབད་རུང་ད་ང་བཅས་ཀྱི་མང་ཤོས་ཅིག་གིས་སློབ་ཕྲུག་ཚུ་གིས་རྫོང་ཁ་མི་ཤེས་པས་ཟེརཝ་ད་ལུ་ད་མ་ཤེས་མི་ཡང་རུང་བརྒྱ་ཆ་ལས་བཅད་པ་ཅིན་ཏེ་20དང་30འི་བར་ན་ཏེ་འོང་སྲིད་ནི་ཨིན་པས་ལགས། ཏེ་ཤེས་མི་ཡང་ཏེ་དེ་སྦེ་བལྟ་སྟེ་འབད་བ་ཅིན་ཏེ་དང་ཕུ་ལས་སླབ་སྲོལ་བཟུམ་ཨིན་པས། སློབ་དཔོན་རང་ལས་ལྷག་པའི་སློབ་ཕྲུག་ཟེར། ཏེ་རྫོང་ཁ་སློབ་དཔོན་ཁོང་ར་ལས་དྲག་པའི་གི་སློབ་ཕྲུག་ཡང་ལེ་ཤ་ཐོནམ་ཨིན་པས་ལགས། ཏེ་ཨིན་དེ་ར་འབད་རུང་ད་སྤྱིར་བཏང་དེ་སྦེ་བལྟ་སྟེ་འབད་བ་ཅིན་སློབ་ཕྲུག་ཚུ་གིས་ལྷབ་སྟེ་ར་འབད་རུང་ཏེ་ཤུལ་མ་ལཱ་གཡོག་གི་ནང་ལུ་ལྷོདཔ་ད་ལུ་ཏེ་དུམ་གྲ་ཅིག་མ་ཤེསཔ་འགྱོ་མི་འདི་ག་ཅི་ཨིན་ན་ཟེར་བ་ཅིན་ལྷབ་པའི་ནམ་དུས་ལུ་འདི་ལེགས་ཤོམ་སྦེ་ལྷབ་ཨིན་པས། ཏེ་ལྷབ་ཚརཝ་ཅིག་འདི་གཡོག་བཀོལ་ནི་གི་ས་གོ་ཅིག་མེད་འབདཝ་ད་ལུ་ཏེ་དེ་ལས་འདི་ལུ་བརྟེན་ཏེ་གིས་སྦེ་ལག་ལེན་འཐབ་ནི་མེད་པའི་སྒང་ལས་འགྲོ་གིན་འགྲོ་གིན་སྦེ་བརྗེད་དེ་འགྱོཝ་མས་པ་ལགས། ཏེ་ཨ་ནི་ལུ་བརྟེན་ཏེ་གིས་སྦེ་མེན་ན་ཟེར། ཏེ་ང་བཅས་ལག་ལེན་འཐབ་ནི་གི་གནས་སྟངས་འདི་མེད་པའི་སྒང་ལས་ཏེ་འདི་འགྲོ་གིན་འགྲོ་གིན་སྦེ་བརྗེད་དེ་ར་འགྱོཝ་ཨིན་པས། ཏེ་འདི་གིས་སྦེ་ཅིག་ཏེ་དེ་སྦེ་མར་ཉམས་འགྱོཝ་མེན་ན་ཟེར། ལགས་ཞུ་ནི་བཀའ་དྲིན་ཆེ་ལགས། བཀའ་དྲིན་ཆེ། མི་རྗེ་ནང་སྲིད་བློན་པོ་ལུ་ཞུ་དགོ་ནི་མས་ལགས། ད་རྫོང་ཁ་འདི་ཧེ་མ་ར་རྫོང་ཁ་འདི་གོང་འཕེལ་སྒྲིང་སྒྲིང་འཐབ་སྒྲིང་སྒྲིང་བཏང་དགོ། དེ་ལས་ལག་ལེན་འདི་གཅིག་མཚུངས་སྦེ་འཐབ་དགོ་ཟེར་བ་ཅིན་གཞུང་གི་ཁ་ཐུག་ལས་སྲིད་བྱུས་ཀྱི་ཐོག་ལས་རྒྱབ་སྐྱོར་མཛད་དགོ་པའི་གི་ས་གོ་ལེ་ཤ་ཡོད་པས། རྫོང་ཁ་གི་ས་གོ་ཚུ་ནང་ཕྱག་ལཱ་གནང་མི་ཚུ་གིས་བསམ་འཆར་སྦེ་བཀོདཔ་ཨིན་པས། རེ་བ་རེ་ཆེ་སྦེ་བསྐྱེདཔ་ཨིན་པས་ཟེར། གཅིག་འདི་རྫོང་ཁ་འདི་གོང་འཕེལ་ཐལ་དགོ་པ་ཅིན་ཚིག་མཛོད་བརྩམ་ནི་འདི་ཚུ་ཁག་ཆེ་ཟེར། ཐ་སྙད་མིང་ཚིག་འདི་ཚུ་གི་ཞིབ་འཚོལ་འབད་ནི་ཁག་ཆེ་ཟེར། འཕྲུལ་རིག་གི་ཐོག་ལས་ལག་ལེན་འཐབ་ཚུགསཔ་བཟོ་ནི་གི་ས་གོ་འདི་ཚུ་ལེ་ཤ་བཟོ་དགོཔ་ཡོད་ཟེར། འདི་ཚུ་ག་ར་གཞི་ཅིག་ཕར་མ་དངུལ་ལུ་བརྟེན་དགོ་པས་ཟེར། གཞུང་གི་ཁ་ཐུག་ལས་མ་དངུལ་འདི་ཆེམ་ཅིག་མི་ཐོབ་པས་ཟེར། ད་ལས་ཕར་གཞུང་དབུ་བརྙེསཔ་ཅིག་ལགས། ད་རེས་ཟླཝ་བཞི་ལྔ་ཅིག་བ་གིས་མ་ལང་། ད་ལས་ཕར་རྫོང་ཁ་གོང་འཕེལ་བཏང་ནི་གི་དོན་ལུ་གཞུང་གི་ཁ་ཐུག་ལས་མ་དངུལ་གྱི་རྒྱབ་སྐྱོར་འདི་ཚུ་གི་རིམ་པ་ཅིག་ག་དེ་སྦེ་ར་ཐུགས་བཞེད་གནང་དོ་ག་ཟེར་ལགས། ལགས་བཀའ་དྲིན་ཆེ་ལགས། ད་ང་བཅས་ར་རྫོང་ཁ་གི་ཚིག་མཛོད་བརྩམ་ནི་དང་ཐ་སྙད་ཀྱི་ཞིབ་འཚོལ་གྱི་ལཱ་འབད་ནི་གི་དོན་ལུ་ད་རུང་འདས་པའི་གི་གཞུང་གི་སྐབས་ལུ་ཡང་ཏེ་མ་དངུལ་འདི་ཚུ་གནང་སྟེ་སྦེ་ར་དེ་སྦེ་འདུག་ཟེར་ཞུ་ནི། དེ་ལས་བརྟེན་ཏེ་སྦེ་ཏེ་ད་ཁོང་གི་དུས་སྟོན་འདི་ཚུ་ལེགས་ཤོམ་སྦེ་བཟོ། ཏེ་མི་མང་ལུ་བཀྲམ་སྤེལ་འདི་ཚུ་ཡང་ལེགས་ཤོམ་སྦེ་ར་འབད་དེ་སྦེ་འདུག་ཟེར་ཞུ་ནི་ལགས། ད་ང་བཅས་ར་ད་རེས་ཀྱི་ཐད་ཁར་བཟུམ་ཅིག་འབད་བ་ཅིན་ད་ཧེ་མ་དང་ཨ་ཙི་ཅིག་མ་འདྲཝ་སྦེ་དེ་སྦེ་ཡོད་ཟེར་ཞུ་ནི། ཏེ་མ་འདྲཝ་སྦེ་ཡོད་ཟེར་ཞུ་དགོ་མི་འདི་ག་ཅི་སྨོ་ཟེར་བ་ཅིན་ཏེ་ད་ཧེ་མ་བཟུམ་ཅིག་འབད་བ་ཅིན་ཏེ་ང་བཅས་ར་གི་ཡ་སྲོལ་རྒྱུན་གྱི་ནང་ལུ་ ཏེ་ང་བཅས་ར་གི་མ་དངུལ་འདི་འབོར་ཆེ་ཤོས་ཅིག་མང་ཆེ་ཤོས་ཅིག་ཏེ་ག་ར་ལས་འགུལ་འདི་ཚུ་ནང་ལུ་ཕར་ལུ་དེ་སྦེ་བཏང་སྟེ་སྦེ་ཡར་སོ་ནུག་ཟེར་ཞུ་ནི་ཨིན་ལགས། ད་དུས་ཅི་ལས་བཟུམ་ཅིག་འབད་བ་ཅིན་ད་ང་བཅས་ཀྱིས་ཧེ་མ་བ་དྲག་སྦེ་ཏེ་ད་ཧེ་མ་བ་དྲག་སྦེ་ང་བཅས་ཀྱི་མ་དངུལ་འདི་ད་ང་བཅས་ཀྱི་རྫོང་ཁག་འདི་གོང་འཕེལ་བཏང་ནི་གི་དོན་ལུ་ཏེ་ང་བཅས་ཀྱིས་སོ་སོ་སྦེ་ད་ཧེ་མ་བཟུམ་ཅིག་གིས་འདི་ལང་མི་ཚུགས་པས། ད་ཨ་ཙི་ཅིག་མ་དངུལ་འདི་ཡར་སེང་དགོ་པས་ཟེར་སླབ་ཞིནམ་ལས་ད་ཨ་ནི་མ་དངུལ་འདི་ཡར་སེང་ནི་སྦེ་ཏེ་ད་ལྟོ་འདི་ང་བཅས་ར་གི་དུས་ཅི་འཆར་གཞི་13པའི་གི་ནང་ལུ་དེ་སྦེ་ཚུད་དེ་སྦེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཕན་ཐོགས་ཚུགས་པའི་གི་རེ་བ་ཡོད། ཏེ་ང་བཅས་ཀྱི་ལཱ་དང་ལས་རིམ་འདི་ཚུ་ཏེ་ལེ་ཤ་ར་བརྩམས་ཏེ་སྦེ་ཡོད་ཟེར་ཞུ་ནི་ཨིན་ལགས། ལགས། ཅིག་ནཱ་རྫོང་ཁག་གོང་འཕེལ་གྱི་ཁ་ཐུག་ཞུ་དགོ་ནི་མས་ཟེར་ལགས། སློབ་དཔོན་ཨོ་རྒྱན། སློབ་དཔོན་གྱི་ཁ་ཐུག་ལས་ད་ཅི་རྫོང་ཁག་གོང་འཕེལ་ལྷན་ཚོགས་གཞི་བཙུགས་འབད་བའི་ཉིནམ་ལས་འགོ་བཙུགས་གོང་འཕེལ་དང་དར་ཁྱབ་ལག་ལེན་གྱི་རིམ་པ་ལུ་བརྩོན་ཏེ་གིས་སྦེ་ལེ་ཤ་མཛད་ཡི་ཟེར་གསུངས་ཏེ་ཟེར། ལྟ་རྟོག་ཡང་འབད་དོ་ཡོད་པའི་གི་ལོ་རྒྱུས་སྦེ། ལྟ་རྟོག་འབད་མི་ལས་བརྟེན་ཏེ་གིས་སྦེ་རྫོང་ཁག་གོང་འཕེལ་ནང་ལུ་དེ་གི་ལྷན་ཐབས་ཅིག་ག་ཅི་བྱུང་ཡི་ག། ད་ཅི་གོ་སྐབས་ཧྲིལ་བུམ་སྦེ་ཕུལ་མ་ཚུགས་ལགས། དེ་བཅུད་བསྡུ་སུ་ཅིག་སྦེ་བཀའ་དྲིན་བསྐྱང་གནང་ཟེར། ལགས་སོ་ལགས། ད་དེ་ང་བཅས་ཀྱིས་ཏེ་ལྟ་རྟོག་དང་ལྟ་རྟོག་གི་ལས་རིམ་འདི་ཚུ་ལས་བརྟེན་ཏེ་སྦེ་ཕན་པ་ག་ཅི་བྱུང་ཡི་ག་ཟེར་མས་སྨོ་ལགས་དྲི་བ། ལགས་སོ། ཏེ་ད་ལྟ་རྟོག་ཟེརཝ་ད་ལུ་ཏེ་དབྱེ་ཁག་ལེ་ཤ་ཡོད་པའི་ནང་ལས་ང་གིས་གཅིག་ལུ་གཞི་བཞག་སྟེ་སྦེ་ཞུ་བ་ཅིན་ལགས། ཏེ་ད་ཧེ་མ་ཧེ་མ་འབད་བ་ཅིན་ཏེ་ད་ང་བཅས་ཀྱི་རྫོང་ཁག་གི་ནང་ལུ་དཀའ་ངལ་ངོ་མ་ར་ཅིག་ག་ཅི་འདུག་ཟེར་བ་ཅིན་རྫོང་ཁག་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ལག་ལེན་ལུ་ཅིག་མེད་པའི་གི་དཀའ་ངལ་སྦོམ་སྦེ་ར་འདུག་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ག་ཅི་འབད་ཟེར་བ་ཅིན་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ཀྱི་འགོ་འདྲེན་གྱི་ཐོག་ལས་སྦེ་ཏེ་ང་བཅས་ཀྱིས་མཁས་ཚོགས་ཟེར་མི་ཅིག་གཞི་བཙུགས་སྦེ་དེ་ལས་རྫོང་ཁག་གི་ཡི་གུ་གི་དེབ་དང་སྦྱོར་བ་ལག་ལེན་ལུ་གཅིག་མཚུངས་མེད་པའི་ཐབས་མེད་འདི་ལས་སྡེ་ག་ཨིན་པ་ག་འདི་ངོས་འཛིན་འབད་དེ་གིས་སྦེ་ཏེ་གོ་བསྡུར་ཞལ་འཛོམས་འདི་ཚུ་འགོ་འདྲེན་མང་རབས་ཅིག་འཐབ་ཅི་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་མཐའ་མཇུག་ལུ་ཏེ་ད་རྫོང་ཁག་གི་དེབ་དང་སྦྱོར་བ་ལག་ལེན་ལུ་ཅིག་མེད་མི་འདི་མཐའ་མཇུག་གུ་ཏེ་ལས་སྡེ་ག་ར་ཞལ་འཆམ་བྱུང་སྟེ་གིས་སྦེ་ད་ལྟོ་བཟུམ་ཅིག་ཨིན་པ་ཅིན་ཏེ་སྐད་ཡིག་གི་རྫོང་ཁག་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་ལག་ལེན་ལུ་གཅིག་གུ་སྦེ་ར་བཟོ་སྟེ་གཏན་འཁེལ་བཟོ་སྟེ་ཡོད་ཟེར་ཞུ་ནི་ལགས། ད་ཨ་ནི་གྲུབ་འབྲས་ངོ་མ་ཅིག་ར་ཨ་ནི་ཟེར་ཞུ་ནི་ལགས། ང་བཅས་ཀྱི་ལྟ་རྟོག་གི་ལས་རིམ་འདི་ལག་ལེན་གཅིག་སྦེ་ཡོད་ཟེརཝ་ད་ལུ་ལག་ལེན་འདི་ཤེས་རིག་དང་རྫོང་ཁག་གོང་འཕེལ་གྱི་འདི་མཐུན་ཏོག་ཏོ་ཡོད་ཟེར་གྱི་ལོ་རྒྱུས་ཨིན་ན་ལགས། ད་ཨིན་ལགས། ཏེ་ཤེས་རིག་དང་རྫོང་ཁག་གོང་འཕེལ་ལྷན་ཚོགས་བཟུམ་ཅིག་ཨིན་པ་ཅིན་སྔོན་མ་འབད་བ་ཅིན་ཏེ་དུམ་གྲ་ཅིག་ད་ག་ར་ཟེར་ཏེ་ཞུ་ནི་མེད་སྨོ་ལགས། ལ་ལུ་ཅིག་གིས་ད་རུང་ཐུགས་བསམ་བཞེས་ནི་མེད་པ་ལགས། རྫོང་ཁག་ལག་ལེན་མ་འཐབ་མི་འདི་ཚུ་གིས་ཝ་ཡི་གུ་གི་དེབ་དང་སྦྱོར་བ་འདི་ཚུ་མ་པ་ལས་སོ་སོ་སྦེ་ཡོདཔ་ཅིག་ཨ་ནེ་སྦེ་མེན་ལགས། ཏེ་དུམ་གྲ་རེ་ཕྲད་དང་རྣམ་དབྱེ་དུམ་གྲ་རེ་ཡི་གུ་གི་དེབ་དབྱངས་དང་འདོགས་ཅན་གྱི་དུམ་གྲ་རེ་མ་འདྲ་བའི་གི་ཡོད་མི་འདི་ཚུ་ཏེ་ང་བཅས་ཞལ་འཛོམས་ཁག་ལེ་ཤ་ར་ཚོགས་ཅི་ལགས། འདས་པའི་ལོ་ཚུ་ནང་ལུ། ཏེ་མཐའ་མཇུག་ལུ་ཏེ་ང་བཅས་ཀྱིས་ད་ཤེས་རིག་བཟུམ་ཅིག་ཨིན་ཏེ་འབད་ཟེར་རུང་རྫོང་ཁག་གོང་འཕེལ་ལྷན་ཚོགས་དང་གཅིག་སྦེ་ད་ནཱ་ལས་ཕར་རྫོང་ཁག་གི་ཡི་གུ་གི་དེབ་དང་སྦྱོར་བ་འདི་ཚུ་འགན་དབང་འཛིན་མི་འདི་རྫོང་ཁག་གོང་འཕེལ་ལྷན་ཚོགས་ཨིན་པས། ཏེ་དེ་ལས་བརྟེན་ཏེ་གིས་སྦེ་ཚིག་མཛོད་ཀྱི་རིགས་འདི་ག་ཏེ་ལས་ཐོནམ་སྨོ། རྫོང་ཁག་གོང་འཕེལ་ལྷན་ཚོགས་ལས་ཐོནམ་ཨིན་པས། བརྡ་སྦྱོར་གྱི་རྣམ་གཞག་བཟུམ་ཅིག་འབད་དེ་འབད་ཟེར་རུང་སློབ་གྲྭ་ཁག་ལས་ཕར་ད་རེས་ཁོང་ར་ཡི་གུ་གི་བརྡ་སྦྱོར་གྱི་རྣམ་གཞག་འདི་ཚུ་ཏེ་ད་སློབ་རིམ་གྱི་གནས་ཚད་དང་འཁྲིལ་ཏེ་ཏེ་རིང་ཐུང་ག་དེ་སྦེ་བཟོ་སྟེ་འབད་ཟེར་རུང་གཞི་བཞག་ས་འདི་སྔོན་མ་རྫོང་ཁག་གོང་འཕེལ་ལྷན་ཚོགས་ཀྱིས་བཀྲམ་སྤེལ་འབད་བའི་བརྡ་གཞུང་འདི་ཚུ་ར་ཨིན་པས་ལགས། ཏེ་ཨ་ནི་ནཱ་ལས་ཕར་རྫོང་ཁག་གི་བརྡ་གཞུང་འདི་དང་རྫོང་ཁག་གི་ཚིག་མཛོད་རྫོང་ཁག་གོང་འཕེལ་ལྷན་ཚོགས་ལས་བཀྲམ་སྤེལ་འབད་མི་འདི་གུ་གནས་ནི་ཟེར་ད་ཨ་ནི་སྦེ་ང་བཅས་ཞལ་འཆམ་བྱུང་སྟེ་ཕྱག་རྟགས་བཀོད་དེ་ར་ཡོད་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། ད་ང་ར་གི་ལས་རིམ་འདི་གི་དོན་ལུ་ཞིབ་འཚོལ་རེ་འབད་བརྡ་དོན་རེ་བསྡུ་ལེན་འབདཝ་ད་རྫོང་ཁའི་ལག་ལེན་གཅིག་མཚུངས་ཀྱི་ཞལ་འཛོམས་ཟེར་མི་ཅིག་སྤྱི་ལོ་2021དབྱིན་ཟླ་6པའི་ནང་ལུ་རྐྱབ་ནུག། ནཱ་བུ་ནཱ་བཞུགས་མི་གསུམ་དེ་ཅིག་ར་དེ་ནང་ལུ་ཡོདཔ་སྦེ་ང་ར་གིས་དེ་ནཱ་ཞལ་འཛོམས་ཀྱི་གྲོས་ཆོད་དེ་ཚུ་མཇལཝ་ད་དེ་སྦེ་མཐོང་ཡི་ཟེར། ཨིནམ་ད་ལུ་ལག་ལེན་གྱི་ལོ་རྒྱུས་སླབ་ད་ལག་ལེན་འདི་ལག་ལེན་ཁྱབ་ཆེཝ་སྦེ་འཐབ་ས་འདི་སློབ་གྲྭ་ནང་སྦེ་ར་བཞག་དགོ་ནི་མས་ཟེར། ཆོས་སྲིད་སྤྱི་བ་རྒྱས་མེད་རུང་ལོ་ལྟར་བཞིན་དུ་འདི་བལྟ་དགོ་པའི་གི་ཆོས་སྲིད་ཅིག་འབདཝ་ད་ཤེས་རིག་དང་རྫོང་ཁ་གོང་འཕེལ་ལྷན་ཚོགས་ཀྱི་བར་ན་ལུ་ལག་ལེན་གཅིག་མཚུངས་ཡོད་ག་ཟེར་བའི་གི་དོགས་པ་འདི་ད་རེས་ཀྱི་བར་ན་ཡང་འདུག་ཟེར། ང་བཅས་ཀྱི་ཁ་ཐུག་ལས་ཞུཝ་མེན་པར་ཞིན་ན་འབྲེལ་བ་ཡོད་པའི་གི་རྫོང་ཁ་གི་སློབ་དཔོན་ཚུ་དང་འབྲེལ་བ་འཐབ་ད་ལུ་སློབ་རིམ་10པ་མན་ཆད་ལུ་རྫོང་ཁ་འབྲི་ཐངས་ར་སོ་སོ་ཅིག། སློབ་རིམ་10པ་ཡན་ཆད་ལུ་རྫོང་ཁ་གི་ལག་ལེན་ར་སོ་སོ་ཅིག། རྩ་གཞུང་བརྩམ་མི་ཚུ་གི་བར་ན་ལྟ་བ་མཐུན་ཏོག་ཏོ་ཅིག་མེདཔ་བཟུམ་སྦེ་ང་བཅས་སློབ་དཔོན་ཚུ་གིས་ཏེ་ཨ་ནི་སྦེ་ཚོརཝ་མས་ཟེར་སློབ་དཔོན་ཚུ་གིས་བསམ་འཆར་དེ་སྦེ་བཀོདཔ་མས་ལགས། ཏེ་གཅིག་མཚུངས་སྦེ་ལག་ལེན་འཐབ་ནི་གི་ཞལ་འཛོམས་འདི་ཧེ་མ་ལས་གནང་ནུག། ད་རེས་ཀྱི་བར་ན་ཡང་རྩ་གཞུང་ནང་གཅིག་མཚུངས་མ་འགྱོ་བའི་གི་དཀའ་ངལ་ཅིག་ཡོདཔ་ཟེར་བའི་དོགས་པ་ཅིག། ལགས་སོ་ལགས། ད་ཨ་ནི་གཅིག་མཚུངས་མེད་པའི་གི་དཀའ་ངལ་འདི་ཚུ་དེ་སྦེ་མཐོང་ཞིནམ་ལས་2021ལུ་གཅིག་མཚུངས་བཟོ་ནི་གི་དོན་ལུ་ཏེ་ང་བཅས་རྒྱལ་འཛིན་གཙུག་ལག་སློབ་སྡེ་དང་རྫོང་ཁ་གོང་འཕེལ་ལྷན་ཚོགས་དེ་ལས་ཤེས་རིག་གི་སློབ་དཔོན་འདི་ཚུ་ག་ར་གཅིག་ཁར་འཛོམས་བཅུག་སྟེ་གི་སྦེ་ཏེ་ཞལ་འཛོམས་འགོ་འདྲེན་འཐབ་མི་ང་ར་ཨིན་ཞུ་ནི་ལགས། ད་ཨ་ནི་སྦེ་འགོ་འདྲེན་འཐབ་པའི་གི་ནམ་དུས་ལུ་ཏེ་རུང་འབྲེལ་ཡོད་གཙུག་སྡེ་ག་ར་གི་ནང་ལས་འཐུས་མི་འདི་ཚུ་བྱོན་ཏེ་གི་སྦེ་གསུང་གྲོས་གནང་ཡི། གསུང་གྲོས་གནང་མི་དང་འཁྲིལ་ཏེ་གི་སྦེ་ཏེ་ང་བཅས་ཀྱི་མིང་ཚིག་ཡིག་དེབ་འདི་ཚུ་ག་ར་གཅིག་མཚུངས་ཀྱི་གསུང་གྲོས་གནང་། ཏེ་འདི་ནང་ལས་ཐག་ཆོད་མ་ཚུགས་མི་གི་རིགས་འདི་ཚུ་ཏེ་རྫོང་ཁ་མཁས་ཚོགས་ཀྱི་ནང་ལུ་བཙུགས་ཏེ་སྦེ་ཐག་བཅད་ཡོད་ཞུ་ནི་ལགས། ཏེ་ཨ་ནི་འབད་ཞིནམ་ལས་དུས་ནཱ་ལས་ཕར་ཏེ་ང་བཅས་ཀྱིས་ག་ར་ཏེ་རང་རང་སོ་སོ་གི་ལྟ་བ་ལུ་གཙོ་བོ་མ་བཟུང་པར་ཏེ་འདི་གུ་ར་གནས་གེ་ཟེར་ཞིནམ་ལས་ཏེ་ང་བཅས་ཀྱིས་གྲོས་ཆོད་ཅིག་བཏོན། ཏེ་འདི་དང་འཁྲིལ་ཏེ་གིས་སྦེ་ཡིག་སྡེ་འདི་ཚུ་དེ་སྦེ་ར་བྲིས་ཏེ་ཡོད། ཏེ་ཡོད་དེ་ར་འབད་རུང་ཏེ་དུམ་གྲ་རེ་ཏེ་མ་འགྲིགཔ་བྱུང་མི་འདི་ཏེ་ལ་ལུ་ཅིག་ཞལ་འཛོམས་ནང་ཐག་བཅད་ཡོད་པའི་གི་གྲོས་ཆོད་འདི་གིས་དགའ་མ་ཚོར་མི་གི་ནཱ་ལས་ཕར་ད་རུང་མ་འདྲཝ་མ་འདྲཝ་བྲིས་མི་འདུག། དེ་ལས་ང་བཅས་འབྲུག་རྒྱལ་ཁབ་ནང་ལུ་ད་ཤེས་རིག་དང་རྫོང་ཁ་གོང་འཕེལ་ལྷན་ཚོགས་རྐྱངམ་ཅིག་མེན་པར་ཏེ་རྒྱལ་འཛིན་གཙུག་ལག་སློབ་སྡེ་དང་ཏེ་ཁྲིམས་བཟོ་དེ་ནང་ལས་གཙུག་སྡེ་མ་འདྲཝ་ཚུ་ནང་ལུ་ཕར་ཡི་གུ་དེབ་མ་འདྲཝ་བྲིས་མི་འདི་དེ་སྦེ་ར་འདུག་ཞུ་ནི་ལགས། ཏེ་འདི་ཚུ་ད་ང་བཅས་ཀྱི་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁྱེད་ཚོ་གི་གྲོས་ཆོད་དང་ཏེ་ང་བཅས་གཙུག་སྡེ་གཅིག་མཐུན་གྱི་གྲོས་ཆོད་ཚུ་དང་འཁྲིལ་ཏེ་འབད་བ་ཅིན་ཏེ་འཛོལ་བ་སྦེ་ཨིན་པས། ཏེ་ཨིན་དེ་ར་འབད་རུང་ཏེ་ཁོང་ར་ཧེ་མ་ལས་ར་འདི་གུ་ཤུམ་ཚུད་ཚར་ནི་འདི་གིས་ཏེ་བྲི་བའི་ནམ་དུས་ལུ་ཕར་གྲོས་ཆོད་དང་འདི་ཚུ་གནམ་མེད་ས་མེད་མ་གཟིགས་པར་ཏེ་དེ་སྦེ་ར་ཧེ་མ་གི་ལང་ཤོར་གུ་བཀལ་སྦེ་བྲིས་ཡར་སོཔ་སྦེ་ཏེ་དེ་སྦེ་ཧ་གོ་ཡི། ཏེ་ཡིག་དེབ་དང་སྦྱོར་བ་ལ་ལུ་ཅིག་འདི་ད་རུང་ཡང་ནཱ་ལས་ཕར་ཏེ་ང་བཅས་ཀྱིས་གྲོས་བསྡུར་ནང་ལུ་བཙུགས་ཏེ་གིས་སྦེ་ཐག་བཅད་དགོ་པའི་གནད་དོན་འདི་ཚུ་ཡང་དེ་སྦེ་མཇལཝ་མས་ཞུ་ནི་ལགས། ལགས་སོ། བཀའ་དྲིན་ཆེ་ལགས། ད་ཤེས་རིག་གི་ནང་ལུ་འབད་རུང་སྟབས་མ་བདེཝ་ཡོདཔ་སྦེ་ང་བཅས་ཀྱིས་དེ་སྦེ་མཇལཝ་མས་ཟེར་ལགས། གོང་འཕེལ་གྱི་ནང་ལུ་འབད་རུང་ལག་ལེན་གྱི་ནང་ལུ་འབད་རུང་སྟབས་མ་བདེ་བའི་གི་ལོ་རྒྱུས་སླབ་མི་ལེ་ཤ་ཐོནམ་མས། ང་བཅས་ར་གིས་ཞིབ་འཚོལ་ལས་འབད་བརྡ་དོན་ལས་བསྡུ་ལེན་འབད་འབད་རུང་འདི་ཚུ་ང་བཅས་ཀྱི་སྙན་ཞུ་ནང་ཐོབ་ཚུགས་ཅི་ཟེར་ལགས། ཨིནམ་ད་ལུ་རྒྱལ་ཁབ་ནང་ལུ་ཨ་ནི་བཟུམ་མའི་གི་སྟབས་མ་བདེཝ་ཡོད་པ་ཅིན་དབུ་འཕང་མཐོ་བའི་གི་ཁྲིམས་བཟོ་གི་གཙུག་སྡེ་ཅིག་རྒྱལ་ཡོངས་ཚོགས་སྡེ་ཨིན་ལགས། རྒྱལ་ཡོངས་ཚོགས་སྡེ་གི་ཁ་ཐུག་ལས་སྲིད་བྱུས་ཀྱི་བསྐྱར་ཞིབ་རེ་གནང་དོ་ག་ཟེར་ལགས། ཁྲིམས་བཟོ་གི་གནས་སྟངས་ལུ་གཞི་བཞག་སྟེ་གིས་སྦེ་འདི་ཚུ་སྟབས་བདེཝ་དང་མ་བདེཝ་ཡོད་མི་ཚུ་ལུ་གཞི་བཟུང་སྟེ་གིས་སྦེ་ཁྲིམས་བཟོ་གི་ཐབས་ཤེས་དང་གནས་སྐབས་རེ་བཏོན། སྲིད་བྱུས་བསྐྱར་ཞིབ་ཀྱི་ཐབས་ཤེས་དང་གནས་སྐབས་རེ་བཏོན་ནི་གི་ཕྱག་འགན་རེ་ཡང་ཚོགས་སྡེ་གི་ཁ་ཐུག་ལས་བཞེས་དགོཔ་མིན་འདུག་ག་ཟེར་ད་ལྟོ་ཚུན་ཚོད་བཞེས་ཡི་ག་ལགས། ད་ལས་ཕར་ག་དེ་སྦེ་ཡོད་ག་ཟེར་མི་ཅིག་ལགས། ད་མ་པ་འཛམ་གླིང་གི་ཏེ་རྒྱལ་ཁབ་ག་ཏེ་ར་འབད་དེ་འབད་ཟེར་ཞུ་རུང་ཏེ་རང་གི་རྒྱལ་ཡོངས་ཁ་སྐད་འདི་ཏེ་རང་གི་ངོ་རྟགས་ངོ་མ་ཅིག་སྦེ་ཏེ་དེ་སྦེ་ར་བརྩིཝ་ཨིན་ཟེར་ཞུ་ནི་ལགས། ཏེ་ཨ་ནི་བཟུམ་སྦེ་ང་བཅས་རའི་གི་འབྲུག་རྒྱལ་ཁབ་ནང་ལུ་ཡང་ཏེ་རྒྱལ་ཡོངས་ཀྱི་ཁ་སྐད་འདི་ངོ་མ་འདི་རྫོང་ཁ་ཨིན། རྫོང་ཁ་འདི་ང་ད་ཅི་ཞུ་དོ་བཟུམ་སྦེ་ང་བཅས་རའི་གི་ད་རང་དབང་རང་བཙན་དང་ཏེ་རང་གི་ངོ་རྟགས་གྲུབ་པའི་གི་ཁྱད་ཆོས་ངོ་མ་ཅིག་འདི་ཏེ་ཁ་སྐད་འདི་སྟོནམ་འབདཝ་ད་ལགས། ཏེ་ཨ་ནི་འདི་རྫོང་ཁ་ཨིན་ཟེར་ཞུ་ནི། ཏེ་ཨ་ནི་ད་ད་ཅི་ནཱ་ལས་ད་ནཱ་རྫོང་ཁ་གོང་འཕེལ་ལྷན་ཚོགས་ཀྱི་ད་ངོ་ཚབ་དང་ཏེ་ཤེས་རིག་གི་ངོ་ཚབ་ཀྱིས་ནཱ་ལུ་ཏེ་ཞུ་དོ་བཟུམ་སྦེ་ཏེ་ཨ་ཙི་རེ་སྟབས་བདེཝ་མ་བདེཝ་ཏེ་མིང་ཚིག་གི་འབད་དེ་འབད་རུང་ཡང་ན་ཏེ་བརྗོད་པ་ལས་འབད་དེ་འབད་ཟེར་ཞུ་རུང་ཨ་ཙི་རེ་ཏེ་སྟབས་བདེཝ་མ་བདེཝ་ཡོད། ལག་ལེན་གྱི་ཐད་ཁར་ཡོད་དེ་འབད་རུང་སྲིད་བྱུས་ནང་ལུ་ཅིག་ལག་ལེན་གྱི་ཐད་ཁར་ལུ་ཏེ་འཐབ་འབདཝ་ད་ལུ་ཨ་ཙི་རེ་ཏེ་མ་འདྲཝ་ཅིག་སྦེ་མཇལ་འབདཝ་ད་ལུ་ཏེ་ང་བཅས་ཁྲིམས་བཟོ་ལྷན་སྡེ་ལུ་རྒྱལ་ཡོངས་ཚོགས་སྡེ་ལུ་ཡང་ཏེ་ས་ཆ་ཅིག་སྦོམ་སྦེ་ར་ཕོགཔ་མས་ཟེར་ཞུ་ནི་ལགས། ཏེ་དེ་སྦེ་ཕོགཔ་བཞིན་དུ་ཏེ་འདས་པའི་གི་ཚོགས་ཐེངས་29པ་ནང་ལུ་ལགས། ང་བཅས་རའི་གི་རྒྱལ་ཡོངས་ཚོགས་སྡེ་གི་ཏེ་ད་ཚོགས་ཐེངས་29པ་ནང་ལུ་ཡང་ཏེ་དྲི་བཀོད་ཀྱི་མཛད་རིམ་སྦེ་དེ་སྦེ་ཞུ་ཡི་ཟེར་ཞུ་ནི་ལགས། ཏེ་མི་རྗེ་ནང་སྲིད་བློན་པོ་ལུ་ཏེ་དྲི་བཀོད་དེ་སྦེ་ཞུ་ཡི། ཞུ་དགོ་མི་འདི་གཙོ་བོ་ར་ཏེ་ང་བཅས་རའི་རྒྱལ་ཁབ་ནང་སྲིད་བྱུས་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་ད་ལྟོ་རྒྱས་ཤིང་རྒྱས་པའི་ཞུ་བ་དུས་ཚོད་མིན་ནུག། ང་བཅས་ར་མི་དབང་རིམ་བྱོན་ཚུ་གིས་ཏེ་ཐུགས་ཀྱི་ཚ་གྱང་བཞེས་ཏེ་གིས་སྦེ་རྒྱལ་ཡོངས་ཀྱི་ཁ་སྐད་རྫོང་ཁ་འདི་ད་མི་ཉམས་དར་ཁྱབ་འདི་གཏང་དགོཔ་འདི་གནམ་མེད་ས་མེད་ཁག་ཆེཝ་སྦེ་ཏེ་ང་བཅས་ལུ་བཀའ་སློབ་ཚུ་གནང་གནང་ས་ར་ཡོད། འདི་དང་སྦྲགས་ཏེ་གིས་སྦེ་སྲིད་བྱུས་ཚུ་བརྩམས་ཏེ་འདུག་པ་ལགས། དཔེ་འབད་བ་ཅིན་ཏེ་ང་བཅས་ར་རྒྱལ་ཁབ་ནང་འཁོད་ཀྱི་ཏེ་རྒྱལ་ཡོངས་ཀྱི་གནས་ཚད་ཁར་འབད་དེ་འབད་རུང་ཏེ་ཡང་ན་ཞལ་འཛོམས་འདི་ཚུ་ག་ཅི་ར་ཚོགས་ཏེ་འབད་ཟེར་ཅི་རུང་ཏེ་ཁ་སྐད་འདི་ང་བཅས་ར་རྫོང་ཁ་ནང་སྦེ་ཚོགས་དགོ་པས། དེ་མ་ཚད་རྒྱལ་སྤྱི་གི་མི་ངོམ་རེ་རེ་གཉིས་གཉིས་ཡོད་དེ་འབད་ཟེར་ཅི་རུང་ང་བཅས་ར་གི་ཁ་སྐད་ནང་ར་ཚོགས་ཞིནམ་ལས་ཤུལ་མ་སྐད་སྒྱུར་འབད་དེ་གིས་སྦེ་ཏེ་ཁོང་ལུ་ཞུ་དགོ་པའི་གི་སྲིད་བྱུས་ལམ་ལུགས་ཚུ་དེ་སྦེ་འདུག་པ་ལགས། ཨིན་དེ་འབད་ཟེར་ཅི་རུང་ད་ལྟོ་ང་བཅས་ཀྱིས་ལྟ་རྟོག་གི་འགན་ཁག་ཅིག་འབག་སྟེ་གིས་སྦེ་ལགས། བལྟ་སྟེ་འབདཝ་ད་ལུ་ཏེ་ཞལ་འཛོམས་འདི་ཚུ་ཟེར་ཞུ་ནི་མེད། སྤྱན་ཞུ་འདི་ཚུ་འབད་ས་ལུ་མཇལ་ཏེ་འབད་ཟེར་ཅི་རུང་ཁྱབ་ཆེ་བ་ཅིག་ཏེ་ཨིང་སྐད་ནང་ར་ལག་ལེན་འཐབ་ཨིན་པས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གནས་སྟངས་འདི་ཨ་ནི་བཟུམ་ཅིག་སྦེ་འགྱོ། སྲིད་བྱུས་ནང་འདི་སོ་སོ་ཅིག་སྦེ་ཡོད། ལག་ལེན་འདི་ཨ་ནི་བཟུམ་སྦེ་འཐབ་སྟེ་འགྱོ་འབདཝ་ད་ལུ་ནམ་ཅིག་གི་ཚེ་ཏེ་ང་བཅས་རའི་གི་རྒྱལ་ཡོངས་ཀྱི་ཁ་སྐད་རྫོང་ཁ་འདི་ལུ་ཡང་ལྷད་ཅིག་མི་ཞུགས་ག་ཟེར། འདི་ཕ་རྒྱུད་བུ་རྒྱུད་སྦེ་བསྐལ་པ་མ་སྟོངས་ཀྱི་བར་དུ་ཏེ་ཕ་ལས་བུ་དང་བུ་ལས་ཚ་བརྒྱུད་དེ་གིས་སྦེ་ལག་ལེན་ཅིག་འཐབ་ནི་ནང་ལུ་ཏེ་ག་དེ་སྦེ་འོང་ག་ཟེར་བའི་གི་ཚ་གྱང་ཅིག་ཏེ་ཚོགས་སྡེ་ལུ་ཕོག་ཞིནམ་ལས་ཏེ་ཆེ་མཐོ་བ་ཡང་ཏེ་ལྷན་ཁག་གི་ཏེ་བློན་པོ་ལས་འགོ་བཙུགས་ཏེ་གིས་སྦེ་ག་ར་ལུ་ཏེ་དྲི་བཀོད་རེ་མཛད། དེ་བཟུམ་སྦེ་ཏེ་ལག་ལེན་འཐབ་མི་གི་ཏེ་གཙུག་སྡེ་ལྷན་ཁག་ལས་ཁུངས་འདི་ཚུ་ལུ་ཏེ་ང་བཅས་ཀྱིས་གྲོས་བསྟུན་རེ་འབད་དོ་ཟེར་ཞུ་ནི་ལགས། ཏེ་ཨ་ནི་གྲོས་བསྟུན་འདི་ཚུ་འབད་ཚར་ཏེ་གིས་སྦེ་ཏེ་ང་བཅས་ཀྱིས་ཤེས་རྟོགས་འདི་བྱུང་ཚར་བའི་ཤུལ་ལུ་ད་ང་བཅས་ར་གི་རྫོང་ཁ་འདི་མི་ཉམས་གོང་འཕེལ་དར་ཁྱབ་གཏང་ནི་གི་དོན་ལུ་ད་ཕྱག་ལཱ་ག་ཅི་མཛད་དགོཔ་འདུག་ག། སྲིད་བྱུས་ག་ཅི་བརྩམ་དགོཔ་འདུག་ག། འདི་ཚུ་ག་ར་མ་བཏུབ་བཏུབ་སྦེ་ཏེ་འབད་ཞིནམ་ལས་ཏེ་ང་བཅས་གཞུང་ལུ་གྲོས་འདེབས་སྦེ་ཕུལ་ཞིནམ་ལས་ཏེ་ཨ་ཙི་ཅིག་ད་འདི་གིས་སྦེ་ ཧེང་སྐལ་ང་བཅས་རའི་རྫོང་ཁག་འདི་ཏེ་དར་ཁྱབ་འབད་ནི་ལུ་ཕན་ཐོགས་ཚུགས་པའི་གི་རེ་བ་ཅིག་བསྐྱེད་དེ་གིས་སྦེ་ཏེ་ཕྱག་ལཱ་ཚུ་དེ་སྦེ་གནང་དོ་ཟེར་ཞུ་ནི་ལགས། ལགས་ལགས། སྤྱིར་བཏང་སྦོམ་སྦེ་བསྐྱར་ཞིབ་ཀྱི་ཕྱག་འགན་བཞེས་ཏེ་གིས་སྦེ་འབད་མ་ཚུགས་རུང་ཞག་དང་ཤོག་ཁར་སྒྲིག་བཀོད་ཀྱི་མཛད་རིམ་དང་ཏེ་གྲོས་བསྟུན་དང་མཉམ་འབྲེལ་འདི་ཚུ་གནང་དོ་ཡོད་པའི་གི་ལོ་རྒྱུས་སྦེ་སོང་སྟེ་བཀའ་དྲིན་ཆེ་ལགས། ཅིག་ད་ཅི་ནཱ་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ཞིབ་འཚོལ་དང་འཕྲུལ་རིག་གི་ངོ་ཚབ་ཀྱིས་ག་ཅི་གསུངམ་སྨོ་ཟེར་བ་ཅིན་ད་ལྟོ་ཚུན་ཚོད་དུས་ཚོད་ཀྱི་རིམ་པ་དང་བསྟུན་འབདཝ་ད་ང་བཅས་ར་གི་རྒྱལ་ཁབ་ནང་འཕྲུལ་རིག་གི་གོང་འཕེལ་ར་རྒྱ་ཆེཝ་སྦེ་ཐལ་ཏེ་མིན་འདུག་ཟེར། དེ་དང་བསྟུན་ཏེ་སྦེ་གི་ལག་ལེན་ཅིག་མ་གཏོགས་སྦོམ་སྦེ་འཕྲུལ་རིག་ནང་ལུ་རྫོང་ཁ་ལག་ལེན་ཆེམ་ཅིག་མེད་མི་འདི་འདི་ཨིན་པས་གསུངས་གནང་དེས་ཟེར། ད་ལས་ཕར་འདི་འབྲུག་གཞུང་འཕྲུལ་རིག་ལས་སྡེ་འདི་བློ་བདེ་ཏོག་ཏོ་སྦེ་འོང་ག་ཟེར་མི་གི་དོགས་པ་རེ་ཆགསཔ་མས་ཟེར། འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་རྫོང་ཁ་གོང་འཕེལ་བཏང་ནི་གི་གཙོ་རིམ་ཅིག་སྒྲིག་སྟེ་གི་སྦེ་འདི་ཕྱག་ལཱ་གནང་འོང་ག་ཟེར་གྱི་དོགས་པ་ཡོད་ལགས། ཨ་ནི་འབདཝ་ད་འབྲུག་གཞུང་འཕྲུལ་རིག་ལས་སྡེ་གི་ནཱ་ལས་ཕར་གྱི་འཆར་གཞི་ནང་ལུ་རྫོང་ཁ་གོང་འཕེལ་གྱི་དོན་ལུ་ང་བཅས་འཕྲུལ་རིག་གི་རིམ་ལུགས་ཨ་ནི་བཟུམ་ཅིག་འཕྲུལ་རིག་གི་ཅ་ཆས་ཨ་ནི་བཟུམ་ཅིག་མཐུན་རྐྱེན་ཨ་ནི་བཟུམ་ཅིག་གཞི་བཙུགས་འབད་དེ་གི་སྦེ་རྫོང་ཁ་གོང་འཕེལ་གཏང་དགོ་པས་ཟེར་ཨིན་པའི་དམིགས་ཡུལ་རེ་ཡོད་ག་ཟེར་ལགས། ལགས་ལགས་སློབ་དཔོན་ཚོ། ཏེ་མ་པ་ད་ནཱ་གིས་གསུང་དོ་བཟུམ་སྦེ་ར་ཨིན་མས། ཏེ་ང་བཅས་རའི་གི་རྒྱལ་ཁབ་ནང་ལུ་འགྱུར་བ་དང་དེ་ཚུ་ག་ར་ཕར་རིམ་པ་དང་འཁྲིལ་ཏེ་ར་འགྱོ་དགོ་པས་སྨོ་ཤིག་ལགས། ཨ་ནི་འབདཝ་ད་ང་བཅས་འབྲུག་གཞུང་འཕྲུལ་རིག་ལས་སྡེ་གི་ཁ་ཐུག་ལས་ཨིནམ་བཟུམ་ཅིག་འབད་བ་ཅིན་ཏེ་ད་ལྟོ་ད་ང་བཅས་ཀྱི་འཆར་གཞི་བཟུམ་ཅིག་འབད་བ་ཅིན་རྫོང་ཁ་གོང་འཕེལ་གྱི་དོན་ལུ་གཙོ་བོ་ར་ད་རུང་ང་བཅས་ར་རྒྱལ་སྤྱི་གི་གནས་ཚད་ནང་བལྟ་སྟེ་འབད་ཟེར་ཅི་རུང་ད་ཡིག་ཐོག་འབྲི་དགོ་རུང་ཁ་ལས་སླབ་མི་འདི་ཕར་སྐད་སྒྱུར་སྦེ་འགྱོ་དགོ་རུང་ད་AI གི་མཐུན་རྐྱེན་ལེ་ཤ་ཅིག་ཐོན། དེ་ལས་ཅེཊ་GPT ཟེར་ད་ག་གིས་ལག་ལེན་འཐབ་འགྱོཝ་མས་སྨོ་ལགས། ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་ནང་བལྟ་བ་ཅིན་ང་བཅས་ཀྱི་རྫོང་ཁ་གི་འདི་ད་ལྟོ་ཕར་ལག་ལེན་ཨ་ཙི་རེ་ཨ་ཙི་རེ་འདི་འཐབ་བཏུབ་སྦེ་ཡོད་པ་ལགས། ཅེཊ་GPT ནང་ཨ་ཙི་རེ་ཨ་ཙི་རེ་འདི་བཏུབ། ཏེ་དེ་འབདཝ་ད་ཕར་རྒྱ་ཆེ་དྲགས་སྦེ་ཁོ་གིས་ཕར་དོན་སྨིན་ཅན་སྦེ་ལག་ལེན་འཐབ་བཏུབ་ག་ཟེར་བ་ཅིན་མི་བཏུབ་པས་པ། ཏེ་རོགས་སྐད་ཡིག་གཞན་དང་གཞན་ད་ཕར་ཀོ་རི་ཡན་གྱི་ཁ་ཨིན་ལོ། ཇ་པ་ནིས་ཀྱི་ཁ་ཨིན་ལོ། ཅའི་ནིས་ཀྱི་ཁ་ཨིན་ལོ། ཨ་ནི་བཟུམ་ཚུ་ཨིན་པ་ཅིན་དཀའ་ངལ་ག་ནི་ཡང་མིན་ནུག་པ་ལགས། རོགས་ཀྲིག་ཀྲི་སྦེ་གྲ་མ་ཉམས་གྲུ་མ་ཉམས་པར་འགྱོ་བཏུབ་པས་པ། ད་ཨ་ནི་འགྱོ་བཏུབ་པའི་གི་མཐུན་རྐྱེན་འདི་བཟོ་དགོ་པས་པ་ལགས། ང་བཅས་རྫོང་ཁ་ནང་ལུ་མཐུན་རྐྱེན་འདི་ག་ཅི་བཟོ་དགོ་པས་ཟེར་བ་ཅིན་ང་བཅས་ཀྱིས་ཨ་ནི་Natural Language Processing ཟེར་རང་བཞིན་སྐད་ཡིག་གི་བཟོ་སྦྱོར་གྱི་རིམ་པ་ཅིག་བཟོ་དགོ་པས་ལགས་ཕར་ལུ། ད་ག་ཅི་སྨོ་ཟེར་བ་ཅིན་ཕར་སྐད་ཡིག་འདི་ཨ་ནི་སྦེ་ཅེཊ་GPT དང་ཚུ་ནང་རོགས་སྐད་ཡིག་གཞན་དང་གཞན་ཚུ་བཟུམ་སྦེ་ལག་ལེན་ཀྲིག་ཀྲི་ཀྲིག་ཀྲི་སྦེ་ཉམས་ཆག་མེད་པར་འཐབ་བཏུབ་སྦེ་བཟོ་དགོ་པ་ཅིན་གཙོ་བོ་ར་ཕར་གྱི་མཐུན་རྐྱེན་ང་བཅས་འབད་བ་ཅིན་མི་གི་མགུ་ཏོ་ནང་གི་ཀླདཔ་བཟུམ་སྦེ་ཕར་ཀམ་པིའུ་ཊར་འདི་ཚུ་ནང་ལུ་ང་བཅས་འབད་བ་ཅིན་ཕར་ཨ་ནི་སྦྱོང་བརྡར་བྱིན་དགོ་པས་ལགས། ཊེ་རེན་འབད་དགོ་པས། ད་ཨ་ནི་འབད་ནིའི་དོན་ལུ་ཧེ་མ་དེ་གི་ད་ལོ་རྒྱུས་འདི་འབད་ཟེར་དེ་སྦེ་སླབ་མས། དེ་འབདཝ་ད་ལགས་འབདཝ་ད་སྐད་ཡིག་གི་ཁ་ཐུག་ལས་ཀྱི་བཙུགས་དགོཔ་ནང་དོན་ལེ་ཤ་ཅིག་དབྱེ་བ་ཕྱེ་བཙུགས་དགོཔ། དེ་ལས་དེ་བཟུམ་སྦེ་ཕར་འཕྲུལ་རིག་གི་ཁ་ཐུག་ལས་ཀྱི་རྒྱབ་སྐྱོར་སྦོམ་སྦེ་འབད་དགོཔ། དེ་ལས་མ་དངུལ་གྱི་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ད་འཕྲུལ་ཆས་ཕར་ང་བཅས་འབད་བ་ཅིན་སྦྱོང་བརྡར་བྱིན་ནི་སྐད་ཡིག་གི་ཕར་ཀམ་པིའུ་ཊར་ལུ་ཨ་ནི་ཀམ་པིའུ་ཊེ་ཤ་ནཱལ་ལིང་གུइस्टि་ཊིཀ་གི་དོན་ལུ་ད་ཨ་ནི་ཕར་རུ་གློག་རིག་གི་སྐད་ཡིག་རིག་པའི་གི་མཐུན་རྐྱེན་ཆ་ཚང་བཟོ་ནི་གི་དོན་ལུ་ཏེ་འཕྲུལ་ཆས་འདི་ཚུ་གོང་ཚད་སྦོམ་སྤྲོད་དེ་སྒྲུབ་དགོ་པས་ལགས། ལགས། ད་ཨ་ནི་འཕྲུལ་ཆས་འདི་ཚུ་ཨིན་པ་ཅིན་ཡོདཔ་ཅིག་ང་བཅས་ནཱ་ཡོདཔ་ཅིག་ཧ་ལམ་གྲུབ་ཚར་ཡི་ལགས། ཏེ་དེ་ལས་ད་ཨ་ནི་ད་ལྟོ་ལཱ་འབད་ནི་གི་ཐད་ཁར་རུ་སྔོན་མ་རྫོང་ཁ་གོང་འཕེལ་ལྷན་ཚོགས་སྦེ་སྡོད་པའི་ནམ་དུས་ལུ་ཏེ་ཁོང་གིས་ཕྱག་ལཱ་མཛད་སྦེ་སྦེ་དེ་སྒང་ང་ར་ཡང་སྡོད་ཡི་ལགས། ཏེ་ཨིན་རུང་ཨ་ནི་ལཱ་ལས་འགུལ་འདི་ནང་ཏེ་ང་གནམ་མེད་ས་མེད་འབྲེལ་བ་ཅིག་མེད། ཏེ་ཁོང་གིས་ལཱ་ཧ་ལམ་ཅིག་མཛད་སྦེ་སྦེ་ཏེ་ཡོདཔ་ཅིག་ཧ་ལམ་ད་ལྟོ་ད་བརྒྱ་ཆ་30་40་དེ་ཅིག་གུ་འདི་ཏེ་ལྷོད་དེ་འདུག་པ་ལགས། ཏེ་ཨ་ནི་ཚུ་ད་འཕྲུལ་རིག་གི་ཁ་ཐུག་ལས་ཀྱི་རྒྱབ་སྐྱོར་འདི་ཚུ་ང་བཅས་རྫོང་ཁ་ག་ཅི་ལོ་འབྲུག་གཞུང་འཕྲུལ་རིག་ལས་སྡེ་གིས་ག་དེ་དྲག་དྲག་ཕུལ་ནི་སྦེ། ཏེ་སྐད་ཡིག་གི་ཁ་ཐུག་ལས་ཀྱི་ནང་དོན་བཙུགས་ནི་དང་འདི་ཚུ་གུ་འབད་བ་ཅིན་ཏེ་རྫོང་ཁ་གོང་འཕེལ་དང་གཅིག་ཁར་མཉམ་འབྲེལ་གྱི་ཐོག་ལས་སྦེ་ང་བཅས་ནམ་མེད་ནམ་ཅིག་ལུ་ལོ་དག་པ་ཅིག་གི་ནང་འཁོད་ར་ཨ་ནི་འདི་ཐག་ཆོད་ད་པ་ཅིན་དེ་ལས་འབདན་ཏེ་ང་བཅས་འཕྲུལ་རིག་གི་ཁ་ཐུག་ལས་ཡོངས་འབྲེལ་གྱི་ཐོག་ལས་ཞབས་ཏོག་ག་ཅི་ར་བཟོ་དགོ་རུང་ནང་དོན་འདི་ར་རྒྱུ་ཆ་འདི་ར་བཟོ་ད་ཞིནམ་ལས་དེ་ལས་འཇམ་ཏོང་ཏོ་ཨིན་མས་ཟེར། ཏེ་ད་ལྟོ་ང་བཅས་ཀྱི་འཆར་གཞི་འདི་ཚུ་ག་ར་ཨ་ནི་སྦེ་བཀྲམ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས་ལགས། ད་ལྟོ་གི་ནང་ལུ་ང་བཅས་ཆུ་ཚོད་བདུན་གྱི་གནས་ཚུལ་གྱི་བར་མཚམས་ཅིག་ཞུ་དགོ་ནི་ཨིན་པས་ཟེར། བདུན་གྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་སྟབས་མ་བདེ་བའི་གི་གནད་དོན་ཚུ་སྦུག་ན་བཙུགས་གྲོས་བསྡུར་འབད་ནི་གི་གོ་སྐབས་ཕུལ་འོང་ལགས། ག་ར་གིས་འཕྲོ་མཐུད་དེ་ཞུ་གནང་ཟེར་ཞུ་ནི་ལགས། ད་ད་ལྟོ་བཟུམ་ཅིག་འབད་བ་ཅིན་སློབ་དཔོན་ཀུན་བཟང་གི་ཁ་ཐུག་ལས་གནས་ཚུལ་གནམ་མེད་ས་མེད་བཟངམ་ཅིག་གསུངམ་ཨིན་པས་ཟེར། འཕྲུལ་རིག་ར་ལེགས་སྦེ་གོང་འཕེལ་ཐལ་འགྱོཝ་ཅིག་འབད་བ་ཅིན་ང་བཅས་ར་གི་སྐད་ཡིག་ནང་ལུ་ལག་ལེན་འབད་རུང་འཕྲུལ་རིག་ནང་ལུ་ལག་ལེན་ག་ཅི་ར་འཐབ་དགོ་རུང་ཡང་དེ་གིས་སྟབས་མ་བདེཝ་ཆེམ་ཅིག་མ་ཐོན་པས་གསུངས་གནང་སྟེ་འཕྲུལ་རིག་འདི་ཚུ་འཆར་གཞི་དང་སྲིད་བྱུས་དང་འཁྲིལ་ཏེ་སྦེ་ར་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་ལགས། ད་ད་ལྟོ་གི་ནང་ལུ་ང་བཅས་བར་མཚམས་ཅིག་ལེན་པའི་ཤུལ་མཐའ་མ་གི་ནང་ཨིན་པ་ཅིན་སློབ་གྲྭ་ནང་ལུ་སྟབས་མ་བདེཝ་ག་ཅི་ཡོད་ག། རྫོང་ཁ་གོང་འཕེལ་ནང་ལུ་སྟབས་མ་བདེཝ་ག་ཅི་ཡོད་ག། སྲིད་བྱུས་ནང་ལུ་ ཧེ་མ་ཡོད་མི་ཚུ་ད་རེས་ག་ཅི་མེད་ག། ཧེ་མ་མེད་མི་ཚུ་ནཱ་ལས་ཕར་ག་ཅི་འབད་ནི་ཨིན་ན། དེ་བཟུམ་སྦེ་ཁྲིམས་བཟོ་གི་ཁ་ཐུག་ལས་ད་ལྟོ་ཚུན་ཚོད་བསྐྱར་ཞིབ་ཁ་པར་ཧྲིལ་བུ་སྦེ་གནང་གནངམ་མིན་འདུག་ལགས། མེད་དེ་གིས་སྦེ་འབད་རུང་ནཱ་ལས་ཕར་གོ་སྐབས་འདུག་ཟེར། ད་རེས་ནཱ་གི་ཁྲི་འཛིན་འོགམ་གི་གནས་ཡུན་ར་འབད་རུང་འགོ་བཙུགས་ཏེ་གིས་སྦེ་ལོ་གཅིག་བ་གིས་མ་ལང་ལགས། ནཱ་ལས་ཕར་ལོ་བཞི་གི་རིང་བཅའ་ཁ་བཅོ་ཁ་རྐྱབ་པའི་གི་གོ་སྐབས་ལེ་ཤ་ཤར་ནི་མས། དེ་བཟུམ་སྦེ་འཕྲུལ་རིག་གི་ཁ་ཐུག་ལས་འབད་རུང་ཧེ་མ་མེད་མི་ཚུ་ག་ཅི་ལས་བརྟེན་ཏེ་གིས་སྦེ་ལུས་སོ་ག། ད་རེས་ཡོདཔ་སྦེ་བཟོ་དགོ་པ་ཅིན་ནཱ་ལས་ཕར་ཐབས་ཤེས་དང་གནས་སྐབས་ག་ཅི་བཏོན་ཏེ་གིས་སྦེ་ཕྱག་ལཱ་གནང་དགོཔ་ཡོདཔ་ཨིན་ན་ཚུ་རིམ་པ་སྒྲིག་སྟེ་གིས་སྦེ་ཕུལ་འོང་ཟེར་ཞུ་ནི། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊྲལ་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་ཁལ་གཅིག་བདུན་ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་ཁལ་གཅིག་བཞི་ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་17601135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་ཁལ་གཅིག་བརྒྱད་ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890-77510590-17510001ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པ་རའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན། སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ཨོསི་ཊྲེ་ལི་ཡ་དང་ཡུ་རོ་པི་ཡན་ཡུ་ནི་ཡན་དེ་ལས་ཨ་ཛར་བཱའི་ཇཱན་དང་ཤྲི་ལང་ཀ་གི་སྐུ་ཚབ་ཚུ་གིས་དག་ས་དྲོ་པ་བཀྲ་ཤིས་ཆོས་རྫོང་ནང་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་མཆོག་ལུ་ཕུལ་ཡོདཔ་ཨིན། གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་ཚུ་གིས་བྱ་རྒྱུ་མེད་པར་ཞིང་ལཱ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། རྒྱལ་བཙུན་ཀབ་ཀྱི་གོལཕ་འགྲན་བསྡུར་འདི་ད་རིས་ལས་འགོ་བཙུགས་ནུག། ད་གནས་ཚུལ་ཁ་གསལ། འབྲུག་ལུ་ཨོསི་ཊྲེ་ལི་ཡ་དང་ཡུ་རོ་པི་ཡན་ཡུ་ནི་ཡན་དེ་ལས་ཨ་ཛར་བཱའི་ཇཱན་དང་ཤྲི་ལང་ཀ་གི་སྐུ་ཚབ་ཚུ་གིས་ད་རིས་དྲོ་པ་བཀྲིས་ཆོས་རྫོང་ནང་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་མཆོག་ལུ་ཕུལ་ཡོདཔ་ཨིན། འབྲུག་ལུ་ཨོསི་ཊྲེ་ལི་ཡ་གི་སྐུ་ཚབ་འདི་ཕི་ལིབ་ཝིག་ཊར་གི་རིན་OAM ཨིན་མས། འབྲུག་ལུ་ཡུ་རོ་པི་ཡན་ཡུ་ནི་ཡན་གྱི་སྐུ་ཚབ་འདི་ཧརབ་ཌེལ་ཕིན་ཨིན་མས། འབྲུག་ལུ་ཨ་ཛར་བཱའི་ཇཱན་གྱི་སྐུ་ཚབ་འདི་ཨེལ་ཅིན་ན་རི་མཱན་ཨོག་ལུ་ཧུ་སི་ཡན་ལི་ཨིན་མས། འབྲུག་ལུ་སྲི་ལང་ཀ་གི་སྐུ་ཚབ་འདི་ཝི་ར་ཀོ་ཌི་མུ་དི་ཡན་སི་ལ་གེ་དྷརྨ་པཱ་ལ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཉིནམ་དྲུག་གི་རིང་རྒྱལ་སྤྱིའི་ཞལ་འཛོམས་ཅིག་ཚོགས་མི་ནང་སློབ་ཕྲུག་ཚུ་གིས་ཤེས་ཡོན་གྱི་གྲུབ་འབྲས་ལུ་གཙོ་བོ་བཏོན་དོ་བཟུམ་ཅིག་ཁོང་གི་མི་སྡེའི་ཕན་བདེ་ལུ་ཡང་ཅོག་འཐདཔ་སྦེ་བརྩི་དགོཔ་འདུག་ཟེར་བཤད་ནུག། ཏེ་ད་རིས་མཇུག་བསྡུ་མི་Reimagining Education from the Gross National Happiness Perspective ཟེར་བའི་གི་དོན་ཚན་གུ་སྦེ་ཚོགས་མི་ཞལ་འཛོམས་དེ་ནང་རྒྱལ་སྤྱི་དང་རྒྱལ་ཁབ་ནང་འཁོད་ལས་མི་ངོམ་250དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཞིབ་འཚོལ་ཅིག་འབད་མི་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དུ་ཁོང་རའི་སེམས་ཁམས་འཕྲོད་བསྟེན་དང་ཕན་བདེ་ཚུ་གི་སྐོར་ལས་གོ་བ་དང་གྲོས་སྡེ་ཅིག་ར་མིན་འདུག་ཟེར་ཨིན་མས། ཏེ་སྤྱི་ལོ་2010ལུ་ཤེས་རིག་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་Educating for Gross National Happiness ཟེར་བའི་བརྗོད་དོན་གུ་ཤེས་རིག་གི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན། ཨིན་རུང་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་འབད་བ་ཅིན་ལམ་ལུགས་དེ་གིས་རེ་བ་བསྐྱེད་དེ་ཡོད་མི་གྲུབ་འབྲས་ཚུ་སྟོན་མ་ཚུགས་པས་ཟེར་ཨིནམ་ད་དེ་འབདཝ་ལས་ཞལ་འཛོམས་དེ་ནང་ལམ་ལུགས་དེ་ལོག་སྟེ་ཡར་དྲག་གཏང་ནིའི་རྩིས་རྐྱབ་དོ་ཟེར་ཨིན་མས། ཞལ་འཛོམས་དེ་ནང་འཛམ་གླིང་ནང་འཁོད་ལས་ལེགས་སྦྱར་བ་དང་ཤེས་ཡོན་མཁས་པ་ཚུ་འབོ་ཞིནམ་ལས་ཁོང་རའི་ལཱ་འབད་ཐངས་དྲག་ཤོས་ཚུ་བཤད་བཅུག་སྟེ་ཡོདཔ་མ་ཚད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་ཤེས་རིག་གི་ལམ་ལུགས་ནང་ག་དེ་སྦེ་བཙུགསཔ་དྲག་ག་གི་སྐོར་ལས་བསྟུན་གྲོས་འབད་ནུག། དེ་ནང་ཁྱད་ཆོས་ཆ་ཁྱབ་ཀྱིས་ང་བཅས་ཨེ་ཇུ་ཀེ་ཤཱན་ནང་ལུ་ཤེས་རིག་གི་ནང་ལུ་འདི་སེམས་ཞི་བདེ་བཟོ་ནི་གི་ཐབས་ཤེས་འདི་མངམ་བསྟེན་དགོཔ་འདུག། འདི་ར་ཁག་ཆེ་ཟེར་ཐོནམ་ཨིན་པས་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་ན་ཧིང་གཞེས་ཧིང་ལས་Transformative Pedagogy ཟེར་Communication Skills, Educating for Gross National Happiness ཟེར་དེ་ལས་Search Inside Yourself ཟེར་ཏེ་སེམས་ཀྱི་ཞི་བདེ་བཟོ་ནི་གི་ཐབས་ཤེས་འདི་ཚུ་བསྟེན་གནང་ཡི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ངེའི་སློབ་གྲྭ་ནང་རྐྱངམ་ཅིག་མེན་པར་སློབ་གྲྭ་གཞན་ཁར་ལུ་ང་བཅས་དབུ་འཛིན་བཅའ་མར་གཏོགས་མི་ཆ་ཁྱབ་ཀྱིས་འདི་འཕྲལ་ལས་འདི་ཚུ་གུ་ལུ་ཤུགས་བཏོན་དགོཔ་འདི་གནམ་མེད་ས་མེད་ཁག་མི་ཆེ་ག་ཟེར། ཞལ་འཛོམས་དང་འབྲེལ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་སློབ་གྲྭའི་ས་གོ་ནང་ཕན་བདེ་དང་མིའི་གོང་འཕེལ་གྱི་དོན་ལུ་རྒྱལ་སྤྱིའི་སྤེལ་ཁང་ཅིག་བཙུགས་ནི་སྦེ་ཨིན་མས། དེ་གུ་སྤེལ་ཁང་དེ་གི་དོན་ལས་ལས་རིམ་མ་འདྲཝ་ཚུ་བསྟུན་གྲོས་རྐྱབ་ནིའི་དོན་ལུ་ཁྱད་ཆོས་སྡེ་ཚན་ཅིག་གིས་ཉིནམ་གསུམ་གྱི་རིང་ཞལ་འཛོམས་ཅིག་ཚོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་གཞོན་ཚུ་གི་ཚོང་ལཱ་ཡར་དྲག་གཏང་ནི་གི་དོན་ལས་Springboard Plus ཟེར་མི་ཟླཝ་དྲུག་གི་རིང་ཐིམ་ཕུག་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་ད་རེས་མཇུག་བསྡུ་ནུག། ཏེ་ད་རུང་དུས་སྟོན་དེ་ནང་ལུ་ཚོང་ལཱ་16གིས་ཁོང་རའི་ཚོང་ལཱ་གི་གྲོས་འཆར་ཚུ་གསལ་ཞུ་འབད་ནི་གུ་ལྷོད་དེ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་ལྔ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་100000ལས་ལྔ་ཚུན་ཐོབ་ནི་ཨིན་མས། ཏེ་མཇུག་བསྡུ་གི་དུས་སྟོན་དེ་ནང་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། A modern blacksmith's business la, that specializes in གྲུབ་རྒྱལ་ཟེར་མི་གྱི་ཅུ་བཟོ་མི་ཚོང་ལས་དེ་གིས་ཨང་དང་པ་ཐོན་ཏེ་གསོལ་རས་དངུལ་ཀྲམ་500000ཐོབ་ནུག། ཏེ་སི་པིརིང་བོརཌ་པ་ལཱས་ཟེར་མི་ལས་རིམ་དེ་གིས་རྒྱ་སྐྱེད་འབད་དེ་ཡོད་མི་དང་ཡུན་རིངམོ་སྦེ་གནས་ཚུགསཔ་བཟོ་སྟེ་ཡོད་མི་ཚོང་ལཱ་འགོ་བཙུགས་མི་ཚུ་གདམ་ཁ་རྐྱབ་སྟེ་ཁག་ཆེ་བའི་རྒྱབ་སྐྱོར་ཚུ་འབདཝ་ཨིན་མས། ལས་རིམ་དེ་ནང་མཐོ་རིམ་སློབ་གྲྭའི་སློབ་ཕྲུག་དང་ཚོང་ལཱ་འགོ་བཙུགས་ནི་གི་སྤྲོ་བ་དང་དང་འདོད་ཡོད་མི་ན་གཞོན་ཚོང་ལས་16གིས་གྲལ་ཁར་གཏོགས་ནུག། རེ་བ་ཅིག་མ་བསྐྱེད་ལགས། ཨ་ནི་ཐོབ་པའི་སེམས་དགའ་ཡི། ཏེ་ད་ལས་ཕར་ཏེ་དེ་དང་བསྟུན་པའི་འཆར་གཞི་ཅིག་བརྩམ་དོ་ཟེར་ཞུ་ནི་ལགས། ཅེ་ཡར་གྱི་གཙོ་བོ་འདི་ར་ད་ལྟོ་མེན་པ་ཝར་ཨ་ཙི་ལེས་ཟེར་བ་ལགས། སོ་ང་བཅས་ཀྱིས་ནིའུ་ཨེམ་པོལོ་ཡི་ཅིག་ཨ་ནི་སྦེ་འབད་ནི་གི་ཨིན་ལགས། མེན་འདི་ཅིག། དེ་ལས་ཅིག་འདི་ཨིན་ཊར་ནེ་ཤ་ནཱལ་ནང་ལུ་ང་བཅས་མར་ཀེ་ཊིང་གི་ནང་ལུ་ཨ་ཙི་ཅིག་ཨིན་ཝེསཊ་འབད་ནི་ཨིན་ལགས། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་དང་འཁྲིལཝ་ད་ལས་རིམ་འདི་གིས་ཚོང་ལཱ་གསརཔ་འགོ་བཙུགས་མི་དང་ཧེ་མ་ལས་འགོ་བཙུགས་ཡོད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ནུག་ཟེར་ཨིན་མས། ལོ་གསུམ་གྱི་ནང་འཁོད་ནང་ལུ་ང་བཅས་ཀྱིས་ཏེ་སི་པིརིང་བོརཌ་པོརོ་གརམ་གྱིས་སྦེ་ཏེ་ཚོང་རིག་པ་ཏེ་ཨོན་ཊར་པི་ནར་ཟེར་སླབ་ཨིན་པས། ཏེ་70་ལྷག་ཙམ་ཅིག་ལུ་ཏེ་ཕན་ཐོགས་བྱུང་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཞུ་བ་ཅིན་ད་ལཱ་གཡོག་གི་གོ་སྐབས་འབད་བ་ཅིན་ཏེ་80་ལྷག་ཙམ་ཅིག་ལུ་ཏེ་ལཱ་གཡོག་གི་གོ་སྐབས་བཙུགས་ཚུགས་ནུག་ཟེར་ཞུ་ནི་ལགས། ཏེ་ཚོང་ལཱ་གསརཔ་ཏེ་འགོ་བཙུགས་ནི་གི་སེམས་ཡོད་མི་དེ་ཚུ་ལུ་ང་བཅས་ཀྱིས་ཏེ་སི་པིརིང་བོརཌ་པོརོ་གརམ་གྱིས་སྦེ་ཏེ་ཁོང་ཚོང་ལཱ་འགོ་བཙུགས་ནི་ནང་ཆ་རོགས་འབད་ཡོད་ལགས། སྔོན་མ་ལས་ཡོད་མི་གཞི་བཙུགས་འབད་དེ་གི་ཡོད་མི་ཚོང་ལཱ་གསརཔ་ཏེ་ལཱ་ཁག་བཏང་སྟེ་ཡོད་མི་དེ་ཚུ་ལུ་ང་བཅས་ཀྱིས་ཁོང་ཏེ་ཚོང་ལཱ་དེ་ཚུ་ལེགས་ཤོམ་སྦེ་འགྱོ་ཐབས་ཀྱི་དོན་ལུ་ཨ་ནི་ཅིག་གི་རྒྱབ་སྐྱོར་དང་ཨ་ནི་ཚུ་ཕུལ་ཡི་ཟེར་ཞུ་དོ་ལགས། ད་རུང་ཁོ་གིས་སླབ་མིའི་ནང་ཚོང་འབྲེལ་ལས་སྡེ་ཚུ་གིས་མཉམ་འབྲེལ་དང་ཚོང་ལཱ་འབད་མི་ཚུ་གི་གནས་སྟངས་ཡར་དྲག་གཏང་ནི་གི་དོན་ལས་ལམ་སྟོན་ཅིག་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ན་གཞོན་ལཱ་གཡོག་མེད་པའི་ཚད་གཞི་བརྒྱ་ཆ་23་དེ་ཅིག་གི་རྩིས་ཡོདཔ་ལས་ལས་རིམ་འདི་གིས་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ཚོང་ལཱ་ཚུ་བརྒྱུད་དེ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། སྤྱི་ལོ་2022་ལུ་འགོ་བཙུགས་མི་སི་པིརིང་བོརཌ་པ་ལཱསི་ཟེར་མི་ལས་རིམ་འདི་ཡང་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློ་ལྡན་གཞི་ཚོགས་ཀྱི་མཉམ་འབྲེལ་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་ཚུ་གིས་བྱ་རྒྱུ་མེད་པར་ཞིང་ལཱ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་མི་སེར་ཚུ་ལུ་སི་མཱརཊ་ཨི་རི་གེ་ཤཱན་ཟེར་སྔོ་ཚལ་ཤེལ་ཁྱིམ་ཚུ་ནང་འཕྲུལ་ཆས་ཀྱིས་སྦེ་ཆུ་སྤར་ནི་དང་ཤེལ་ཁྱིམ་རྒྱ་སྐྱེད་བཏང་ནི་གི་ཅ་ཆས་ཚུ་རྒྱབ་སྐྱོར་འབདཝ་ཨིན་མས། ཐབས་ལམ་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ཚོད་བསྲེ་གི་ཐོན་ཤུགས་ཡར་སེང་འབད་ཚུགས་པའི་རྩིས་རྐྱབ་ཨིན་མས། ཨ་རྟག་འབད་བ་ཅིན་གསར་སྤང་གི་སོ་ནམ་ཞིང་ལཱ་འབད་མི་ཚུ་གནམ་བྱཱར་ཚ་དྲོད་ཆེཝ་ལས་ཞིང་ལཱ་འབད་མི་ཚུགས་དོ་ཡོདཔ་ཨིན་མས། ཨིན་རུང་རྫོང་ཁག་ཚུ་གིས་གནས་སྟངས་དེ་འགྱུར་བཅོས་འབད་དེ་མི་སེར་ཚུ་གིས་གནམ་བྱཱར་དགུན་མེད་པར་ཞིང་ལཱ་འབད་ཚུགསཔ་སྦེ་བཟོ་ནི་གི་དཔའ་བཅམ་དོ་ཡོདཔ་ཨིན་མས། དེ་འབདཝ་ལས་སོ་ནམ་འགོ་དཔོན་ཚུ་གིས་མི་སེར་ཚུ་ལུ་སི་མཱརཊ་ཨི་རི་གེ་ཤཱན་ཟེར་མི་འཕྲུལ་ཆས་ཚུ་ལག་ལེན་འཐབ་ཚུགས་ནི་གི་དོན་ལུ་སྔོ་ཚལ་ཤེལ་ཁྱིམ་རྒྱ་སྐྱེད་འབད་ནི་གི་དོན་ལུ་ཅ་ཆས་ཚུ་བྱིན་ཏེ་ཆ་རོགས་འབད་དོ་ཡོདཔ་ཨིན་མས། འཕྲུལ་ཆས་ཀྱི་ཐབས་ལམ་དེ་ནང་མི་ཚུ་གིས་འགྲུལ་འཕྲིན་གྱི་རིམ་ལུགས་ཚུ་ལག་ལེན་འཐབ་སྟེ་ཆུ་གཏོར་ནི་དང་སྔོ་ཚལ་ཤེལ་ཁྱིམ་ནང་གི་ཚ་དྲོད་དང་རླན་ཆ་ཚུ་ལྟ་རྟོག་འབད་ཚུགས་ནི་ཨིན་མས། གསར་སྤང་གི་རྫོང་ཁག་འདི་ཏེ་ཨ་ཙི་ཁ་དམའ་ས་སྦེ། དེ་ལས་ཁ་དམའ་ས་འབདཝ་ལས་གནམ་དགུན་འདི་ཏེ་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་པའི་ས་གོ་ཅིག་སྦེ། དེ་ལས་ད་ཕྱི་ཁོག་ལུ་ཏེ་ཚོད་བསྲེ་འདི་ཚུ་ག་ནི་མེདཔ་སྦེ་འགྱོཝ་ལས་ཏེ་ད་ང་བཅས་ཀྱིས་ཏེ་ཡང་ཕྱི་ལས་ར་ནང་འདྲེན་འབད་དགོ་པས་ལགས། ཡང་རྫོང་ཁག་གཞན་མི་ལས་ར་ལེན་དགོ་པས། ཏེ་ཨ་ནི་སྦེ་སྡོད་ད་པ་ཅིན་ད་ཤུལ་མ་ཏེ་ད་མའིནཌ་ཕུལ་ནེསི་སི་ཊི་ཟེར་སླབ་མས་ལགས། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ནང་ལུ་ཏེ་ད་ལྟོ་ལས་ར་ང་བཅས་གྲ་སྒྲིག་རྐྱབ་དགོ་པ་ཅིན་ད་མི་སེར་ལུ་ཏེ་གོ་བརྡ་སྤྲོད་སྦྱོང་བརྡར་འབད་ཏེ་ཨ་ནི་བཟུམ་གྱི་ཆུ་ཤོག་གི་ཁྱིམ་སྦོམ་སྦེ་བཟོ་ཞིན་ན། བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་ཚོང་དོན་སོ་ནམ་གྱི་ལཱ་འབད་མི་པདྨ་ལེགས་གྲུབ་ཀྱིས་སི་མཱརཊ་ཨི་རི་གེ་ཤཱན་གྱི་འཕྲུལ་ཆས་ལག་ལེན་འཐབ་ནི་གི་དོན་ལུ་ཁོ་རའི་སྔོ་ཚལ་ཤེལ་ཁྱིམ་གྱི་མཐོ་ཚད་དེ་ཕིཊ་16་གུ་སེང་ནུག། ཁོ་གིས་སླབ་མི་ནང་དེ་བཟུམ་མའི་འཕྲུལ་རིག་ཚུ་ལས་བརྟེན་ཐོག་གི་ཐོན་ཤུགས་ཡར་སེང་བཏང་ཚུགས་ནི་མས་ཟེར་བཤད་ཅི། གསར་སྤང་རྫོང་ཁག་ནང་བཟུམ་ཅིག་འབད་བ་ཅིན་ས་མར་ནང་ལུ་ཉིམ་ཤར་བའི་སྒང་ལས་གནམ་བྱཱར་ཏེ་ཉིམ་ཤརཝ་ད་ལུ་ད་ཡོདཔ་ཅིག་ནང་འཁོད་ནང་ལུ་ང་བཅས་ཊེམ་པ་རེ་ཅར་ཕྱི་ཁ་ལུ་ཊེམ་པ་རེ་ཅར་35་དེ་ཅིག་འགྱོ་བ་ཅིན་ནང་འཁོད་ནང་ལུ་50་དེ་ཅིག་ལྷོདཔ་མས་པ་ལགས། ཏེ་ཨ་ནི་འབདཝ་ད་ལུ་ནང་འཁོད་ནང་བཙུགས་པའི་གི་སབ་ཇི་འདི་ཚུ་ང་བཅས་ག་ཅི་ར་བཙུགས་ཏེ་ར་འབད་ཞུ་རུང་དྲོད་ཚ་དྲགས་ཡོད་ནི་དེ་གིས་དེ་ནང་ལུ་ཊེམ་པ་རེ་ཅར་ཧའི་འགྱོ་ནི་དེ་གིས་ཚིག་འགྱོ་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་དེ་གིས་ད་ཚིག་མ་འགྱོ་ནི་གི་དོན་ལུ་ང་བཅས་ཀྱིས་དེ་སྲོག་སྐྱབས་དང་ང་བཅས་ཀྱིས་དེ་ལུ་བདག་འཛིན་འཐབ་ནི་གི་དོན་ལུ་ང་བཅས་ཀྱིས་ད་ཅི་དེ་ཡང་ཕན་བཙུགས་ཏེ་ཡོད་ཟེར་ཞུ་ནི་ལགས། त्यसमा हामीले अलिकति ग्रिनी, अर्ग्यानिक भनेपछि खान्छ, अलिक རྒྱལ་ཁབ་ཞིང་ཁ་ལས་མི་ལེ་ཤ་ཅིག་དགེ་ལེགས་ཕུག་ལུ་ཐོན་འོང་ཟེར་ང་བཅས་ཀྱིས་ཤེས། དེ་སྒང་ལས་རང་བཞིན་གྱི་ཚོད་བསྲེ་ཆོབ་ཆོབ་དགོ་འདོད་བསྐྱེད་མི་ཐོན་ནི་ཨིནམ་ལས་ང་བཅས་ཀྱིས་དེ་ལུ་གཙོ་རིམ་བཟུང་ནི་ཨིན། དེ་དང་བསྟུན་ང་བཅས་ཀྱིས་ལཱ་འགོ་ཚུ་སྒྲིག་སྟེ་ཡོད། ད་རེས་གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་10་དེ་ཅིག་ཡོདཔ་ཨིན། लिफी बिजनहरू पनि लगाइरहेको छ। ད་རེས་གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་10་དེ་ཅིག་ཡོདཔ་ཨིན་མས། ཏེ་སི་མཱརཊ་ཨི་རི་གེ་ཤཱན་ཟེར་མི་འཕྲུལ་རིག་གི་ཐབས་ལམ་འདི་ཡང་སོ་ནམ་དང་སྒོ་ནོར་ལྷན་ཁག་འོག་གི་Food Security and Agriculture Productivity Project གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་པདྨ་དགའ་ཚལ་མཁར་འབྲིང་རིམ་སློབ་གྲྭ་བར་མ་དང་སློབ་གྲྭའི་ཉེ་འདབས་ཀྱི་ས་གནས་ནང་ལས་མི་15་སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་དེ་ཡང་ཁོང་ཆ་ཁྱབ་ཀྱིས་ས་གནས་ནང་ཡོངས་གྲགས་ལུ་ཀ་ལིང་མེ་ཏོག་ཟེར་སླབ་མི་དུག་ཡོད་པའི་སྔོ་ཤིང་ཅིག་ཟ་ཡོད་ནི་དེ་གིས་ཨིན་མས། ཏེ་དེ་ཡང་སློབ་གྲྭའི་ཉེ་འདབས་ལུ་སྡོད་མི་ཚོང་པ་ཅིག་གིས་སྔོ་ཤིང་དེ་བཙོང་སྟེ་སློབ་གྲྭ་ནང་ལག་རྩེད་བོ་ལི་བོལ་གྱི་རྩེདམོ་ཅིག་རྩེ་ས་ལུ་བྱིན་ཡོདཔ་ཨིན་མས། ཏེ་ཚོང་པ་མོ་ར་ཡང་བཞེས་སྒོ་དེ་ཟ་ཡོདཔ་ལས་སྨན་ཁང་ནང་ལུ་བསྐྱལ་ནུག། མོ་གིས་སླབ་མིའི་ནང་དེ་བཟུམ་གྱི་སྔོ་ཤིང་འདི་ཐའི་ལེནཌ་ལུ་བཞེས་སྒོ་སྦེ་ཟ་ས་མཐོང་བའི་གི་ཤུལ་མོ་གིས་ཡང་ཟ་བཏུབ་འོང་མནོ་སྟེ་བཞེས་སྒོ་སྦེ་འབད་ཡི་ཟེར་ཨིན་མས། ཨིན་རུང་བཞེས་སྒོ་ཟ་མི་ཚུ་ཡུདཔ་ཅིག་ལས་ཟང་ཟིང་ཐལ་ཏེ་ཡོདཔ་སྦེ་བཤད་ནུག། ཏེ་དེ་དང་གཅིག་ཁར་པདྨ་དགའ་ཚལ་སྨན་ཁང་ནང་ལུ་ནདཔ་ལེ་ཤ་སྦེ་འོང་མི་ལུ་བརྟེན་ནདཔ་གསུམ་བཀྲ་ཤིས་སྒང་སྨན་ཁང་ནང་ལུ་བཏང་ནུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་ནདཔ་ཆ་ཁྱབ་དྲག་དོ་ཡོདཔ་སྦེ་ཨིན་རུང་ཁོང་གི་གནས་སྟངས་བལྟ་ནི་གི་དོན་ལས་ཉིནམ་གཉིས་ཀྱི་རིང་སྨན་ཁང་ནང་ར་བཞག་ནི་མས་ཟེར་ཨིན་མས། དར་དཀར་ན་རྫོང་ཁག་དར་དཀར་ན་ཀ་ན་རྒེད་འོག་གི་བ་ཚ་རྣམ་རྒྱལ་སྒང་སྤྱི་འོག་ནང་ལུ་ལྕགས་སྐུད་དྲ་མིག་གི་ར་བ་སྒོ་ཚར་དོ་ཡོད་མི་དེ་གིས་མི་སེར་ཞིང་ལཱ་འབད་མི་ཚུ་ལུ་རི་དྭགས་སེམས་ཅན་གྱི་གནོདཔ་བཀལ་མི་དེ་ལེ་ཤ་གིས་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ཀི་ལོ་མི་ཊར་6འབད་མི་ར་བ་དེ་བྱ་གཞི་ཨེ་ཀར་300ལྷགཔ་ཅིག་དགོ་ནི་ཨིནམ་ད་ལས་འགུལ་དེ་གིས་ཁྱིམ་གུང་པ་55ལུ་ཕན་ཐོགས་ནི་ཨིན་མས། ད་རེས་ར་བ་བསྒོར་ནི་ལཱ་ཚུ་ཧ་ལམ་འབད་ཚར་ཏེ་ཡོདཔ་ལས་འབད་དགོཔ་ཟེར་རུང་ལཱ་ཧུམ་ཆ་བཀལ་ནིའི་དོན་ལུ་ཝེལ་ཌིང་གི་འཕྲུལ་ཆས་ཅིག་ལུ་སྒུག་པའི་སྒང་ཨིན་མས། ལས་འགུལ་དེ་ཡང་དར་དཀར་ན་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ད་དེ་ནང་ཁྱད་རིག་གི་རྒྱབ་སྐྱོར་ཚུ་རྫོང་ཁག་བཟོ་རིག་ལས་ཚན་དང་ར་བ་བསྒོར་ནིའི་དོན་ལུ་བུང་ལཱ་ཚུ་གཡུས་ཁའི་མི་ཚུ་གིས་འབདཝ་ཨིན་མས། ཏེ་ར་བ་བསྒོར་མི་དེ་གིས་ལོ་ཐོག་ཚུ་ལེགས་ཤོམ་སྦེ་བསྡུ་ཚུགས་ནི་ཨིནམ་ལས་ས་གནས་དེ་ཁའི་མི་སེར་ཚུ་ཡང་སེམས་དགའ་སྟེ་འདུག། སེམས་ཅན་འདི་ཚུ་ཟཝ་ད་ལུ་ཨ་ནི་ང་བཅས་རྒྱུ་འདི་ཚུ་དང་གེསི་འདི་ཚུ་ཨ་ནི་ཉོ་བས་ལགས། བཙོང་བཙོང་ནང་ཡང་ཟཝ་མས་ལགས། ཏེ་ད་སྐྱིད་ཏོང་ཏོ་སྦེ་སྡོད་ནི་མས་ཐོབ་ནི་མས་ཟེར་སེམས་དགའ་སྟེ་ལགས། ད་ཨ་ནི་ར་བ་འདི་བསྒོར་ཞིནམ་ལས་ད་སྲུང་ཡང་མི་དགོ་པས། ཏེ་ད་ཞིང་འདི་ཚུ་སྤང་སྟེ་ད་དགའ་ཏོག་ཏོ་སྦེ་ད་གཞུང་ལས་བཀའ་དྲིན་ཆེ། ད་དུས་ཅི་ལས་འདི་འབྱོག་འབྱོག་ར་ལང་ལགས། ད་ག་ཅི་སྨོ་ཨ་ནི་ད་ཕེན་སིང་འདི་གིས་སྦེ་ད་གནམ་མེད་ས་མེད་དཀའ་ངལ་གནམ་མེད་ས་མེད་སེལ་ཏེ་ལགས། དང་ཕུ་ལུ་ནུབ་མོ་གནམ་ནུབ་མོ་ཁྲིམས་མི་འདི་ཞིང་བཤལ་མི་དགོ་ལགས། ད་དང་ཕུ་ཚུ་མས། ད་དང་ཕུ་ཚུ་ན་ཧིང་ཚུན་ཚོད་འདི་བཤལ་ཡི་ལགས། ད་དེ་སྦེ་ར་འདུག་སྦེ་འདུག་སྦེ་སྦེ་ད་དེ་ལས་ཕར་ད་འདི་ད་འདི་བ་དྲགཔ་ཅིག་སྦེ་འབད་ནི་གི་རེ་བ་ཅིག་ཡོད་ལགས། ལོ་ཐོག་འདི་འབྲུ་སྣ་དགུཔོ་འདི་ག་ར་ཚོགས་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་གིས་འབད་རུང་ཏེ་རི་དྭགས་སེམས་ཅན་ཚུ་གི་ཁ་ལས་མ་ཐོབ་པར་ཏེ་ད་མི་སེར་ག་དེམ་ཅིག་དཀའཝ་ཅིག་ཏེ་ལོ་ཐོག་བཏབ་སྟེ་གིས་ར་འབད་རུང་ལེགས་ཤོམ་སྦེ་འདུག་ཟ་མ་སྟེར་བར་ལྕང་ལཱ་འབད་དེ་གིས་འབད་རུང་ཅིག་ད་50%་ཀུ་འབབ་ཟེར་ཞུ་ནི་སྦེ་ཨིན། སྤྱི་འོག་ཚོགས་པ་གིས་ཡང་ས་གནས་དེ་ནང་ར་བ་བསྒོར་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤད་ཅི། ཨ་རིང་འདི་ཚུ་ཏེ་ད་གཅིག་ཁ་ཐུག་ཏེ་མར་མཐའ་མ་སྦེ་འདི་ནང་ལུ་ཏེ་ད་སེམས་ཅན་གྱི་ཏེ་རི་དྭགས་སེམས་ཅན་གྱི་ཏེ་ལོ་ཐོག་འདི་ཏེ་ལོ་ཐོག་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་ད་ལྕང་ལཱ་རྐྱབ་ཨིན་མས། ཏེ་ལྕང་ལཱ་འདི་གུ་ལུ་ཏེ་ད་གནམ་མེད་ས་མེད་ལོ་རེ་ཕྱེད་ར་ད་འདི་ནང་ལུ་ཐོག་བསྡུ་མ་ཚུགས་པའི་དཀའ་ངལ་སྦོམ་དེ་སྦེ་ཨ་རྟག་ར་དེ་སྦེ་ཐོན་ཏེ་གིས་ནཱ་ལས་ཕར་ཚུར་འབད་བ་ཅིན་ད་ང་བཅས་ག་ར་གི་རེ་བ་འདི་ཏེ་ཧེ་མ་གི་ག་ར་ཚལ་མ་ཡོད་མི་འདི་ཡང་ཏེ་ག་ར་ཏེ་ལོག་སྟེ་གིས་སྦེ་ར་ཏེ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ག་ར་དེ་སྦེ་ཁྱབ་ཚུགས་ཟེར་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། སྤྱི་འོག་འདི་ནང་གི་མི་སེར་ཚུ་གིས་ལྕང་ལཱ་འདི་སྤྱི་ཟླ་6པའི་ཟླཝ་ཕྱེད་ལུ་རྐྱབ་ཞིནམ་ལས་བྱ་ལཱ་འདི་སྤྱི་ཟླ་10པ་མཇུག་ཁམས་ལུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཁྲོམ་སྡེ་ཧིང་སངས་ས་དང་སྔོ་ལྗང་དང་ལྡནམ་སྦེ་བཞག་ཐབས་ལུ་ཁྲོམ་སྡེ་མཛེས་ཆ་གི་ལས་འགུལ་ཅིག་འགོ་བཙུགས་ནུག། ཏེ་ཁ་ཙ་གསལ་བསྒྲགས་འབད་དེ་ཡོད་མི་ལས་རིམ་དེ་ནང་ལས་སྡེ་35འབྲེལ་བ་ཡོདཔ་ད་ལས་སྡེ་རེ་རེ་ལུ་ས་གོ་ཚུ་བགོ་བཤའ་རྐྱབ་སྤྲོད་ཞིནམ་ལས་མེ་ཏོག་དང་སྔོ་ཤིང་བཙུགས་ནི་གི་ལཱ་ཚུ་འབད་བཅུག་ནི་ཨིན་མས། ལས་རིམ་འདི་ནང་ལས་སྡེ་ཚུ་ལུ་མེ་ཏོག་དང་སྔོ་ཤིང་ཚུ་ཁྲོམ་སྡེ་གིས་བཀྲམ་ནི་ཨིནམ་ད་ཤུལ་མའི་ཟླཝ་གཉིས་ཀྱི་ནང་འཁོད་ཁྲོམ་སྡེའི་ས་གོ་ནང་འཇའ་ཧིང་གྱོན་ཧིང་སྦེ་སྡོད་མི་མེ་ཏོག་དང་སྔོ་ཤིང་800ལྷགཔ་ཅིག་བཙུགས་ཚུགས་པའི་རྩིས་རྐྱབ་ཨིན་མས། ཁྲོམ་སྡེའི་མཐའ་འཁོར་འགོ་དཔོན་གྱིས་སླབ་མིའི་ནང་ལས་སྡེ་ཚུ་གིས་ཁོང་ར་ལུ་ཐོབ་སྟེ་ཡོད་མི་ས་གོ་ཚུ་བདག་འཛིན་དང་རྒྱུན་སྐྱོང་འཐབ་དགོ་ཟེར་ཨིནམ་ད་དེ་ཁར་མཛེས་ཆའི་ལཱ་ཚུ་ཆ་མཉམ་ལས་སྡེ་ཁོང་ར་གིས་འབད་དགོ་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་ལཱ་ཚུ་ཡང་བདུན་ཕྲག་རེ་ནང་ཚར་རེ་འབད་དགོ་ཟེར་ཨིནམ་ད་དེ་ཡང་དམ་དམ་སྦེ་ར་ལྟ་རྟོག་འབད་འོང་ཟེར་ཨིན་མས། ལཱ་ཚུ་ལྟ་རྟོག་འབད་ནི་གི་དོན་ལུ་སྡེ་ཚན་གཉིས་བཟོ་སྟེ་ཡོདཔ་ད་དེ་ཡང་སྡེ་ཚན་གཅིག་གིས་བདུན་ཕྲག་རེ་ནང་ལས་སྡེ་ཚུ་གིས་འབད་དེ་ཡོད་མི་ལཱ་ཚུ་དབྱེ་ཞིབ་འབད་ནི་དང་སྡེ་ཚན་གཞན་མི་དེ་གིས་ཟླཝ་གཉིས་ཀྱི་བར་ན་ཚར་རེ་དབྱེ་ཞིབ་འབད་ནི་སྦེ་ཨིན་མས། དེ་ལས་ལོ་ལྟར་བཞིན་དུ་སྤྱི་ཟླ་6པའི་སྤྱི་ཚེས་5ལུ་འཛམ་གླིང་མཐའ་འཁོར་གྱི་ཉིནམ་དང་འབྲེལ་དྲག་ཤོས་ཐོན་མི་སྡེ་ཚན་གསུམ་ལུ་གསོལ་ར་ཚུ་བྱིན་ནི་སྦེ་ཨིན་མས། ཁྲོམ་སྡེ་དང་འཁྲིལཝ་ད་དེ་སྦེ་ལས་རིམ་སྒྲིག་མི་དེ་ཡང་ཁྲོམ་སྡེའི་ས་གོ་ཚུ་ཡར་དྲག་གཏང་ནི་དང་མི་སྡེའི་མཉམ་འབྲེལ་དང་མཐའ་འཁོར་དང་འབྲེལ་བའི་ལས་རིམ་ཚུ་ཡར་དྲག་གཏང་ནི་གི་དོན་ལུ་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་བཙུན་མཆོག་དགུང་ལོ་34བཞེས་པའི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་ཏེ་འབྲུག་གོལཕ་ཚོགས་པ་གིས་ད་རེས་ཐིམ་ཕུག་གོལཕ་གི་རྩེད་ཐང་ནང་ལུ་སྦེ་རྒྱལ་བཙུན་ཀབ་ཀྱི་འགྲན་བསྡུར་འདི་འགོ་བཙུགས་ནུག། ཏེ་རྒྱལ་བཙུན་ཀབ་ཀྱི་འགྲན་བསྡུར་འདི་ཡང་མི་དབང་རྒྱལ་པོའི་སྲས་འཇིགས་མེད་ཨོ་རྒྱན་དབང་ཕྱུག་མཆོག་གིས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་གྱི་ཉིནམ་འདི་ལུ་གུས་འདུད་ཕུལ་ནི་གི་དོན་ལུ་གཞི་བཙུགས་མཛད་གནང་ནུག། ཏེ་ཉིནམ་བཞི་གི་འགྲན་བསྡུར་འདི་ནང་ལུ་གོལཕ་རྩེད་མི་138ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འབྲུག་གོལཕ་ཚོགས་པ་དང་འཁྲིལཝ་ད་རྒྱལ་བཙུན་ཀབ་ཟེར་མི་འགྲན་བསྡུར་འདི་ཡང་མི་དབང་རྒྱལ་བཙུན་མཆོག་གིས་རྒྱལ་ཁབ་ནང་ཕྱག་ཕྱི་ཞབས་ཏོག་ཞུ་ཡོད་མི་ལུ་དགའ་ཚོར་གྱི་གུས་བཏུད་ཕུལ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དེ་དང་གཅིག་ཁར་གཟའ་ཟླཝ་གི་ཚེ་རྩེད་འགྲན་མཇུག་བསྡུ་མི་དང་བསྟུན་རྒྱལ་ཁ་ཐོབ་མི་ཚུ་ལུ་གསོལ་རས་ཡང་བྱིན་ནི་ཨིན་མས། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་ལུ་ཨོསི་ཊྲེ་ལི་ཡ་དང་ཡུ་རོ་པི་ཡན་ཡུ་ནི་ཡན་དེ་ལས་ཨ་ཛར་བཱའི་ཇཱན་དང་ཤྲི་ལང་ཀ་གི་སྐུ་ཚབ་ཚུ་གིས་ད་གཟའ་དྲོ་པ་བཀྲ་ཤིས་ཆོས་རྫོང་ནང་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་མཆོག་ལུ་ཕུལ་ཡོདཔ་ཨིན། གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་ཚུ་གིས་བྱ་རྒོད་མེད་པར་ཞིང་ལཱ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། རྒྱལ་བཙུན་ཀབ་ཀྱི་གོལཕ་འགྲན་བསྡུར་འདི་ད་རིས་ལས་འགོ་བཙུགས་ནུག། ད་གནས་ཚུལ་ཞུ་ཚར་ཏེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ལུ་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་ཡོད་ཟེར་བཀོད་ནུག། ད་གཟའ་སྐར་འཕྲོད་སྦྱོར་འདི་ཞུ་གེ། ནངས་པ་རང་ཟླ་5པའི་ཚེས་1གཟའ་སྤེནམ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་6དང་སྐར་མ་49ལས་ངནམ་ལས་དུས་རྒྱུན་གྱི་ལོ་ལྟར་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་ལྷ་ཚུ་གསོལ་ནི་རབ་གནས་འབད་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་ཐོག་བཀབ་ནི་བཤད་གྲྭ་གསརཔ་འགོ་བཙུགས་ནི་ཡིག་ཚང་རྩིས་སྤྲོད་ལེན་འབད་ནི་དང་ཁྱིམ་གསརཔ་ནང་འཛུལ་ནི་མགྱོནམ་སྐྱེལ་ལེན་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་གཉེན་རྐྱབ་ནི་རྟེན་འབྲེལ་རྩིས་ནི་གསོན་གཤིན་གྱི་མོ་རྩིས་བལྟ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ནུབ་ལུ་དང་ཕྱི་རུའི་ཆུ་ཚོད་3དང་སྐར་མ་13ལས་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་5པའི་ཚེས་2གཟའ་ཉིམ་ལུ་དྲོ་པའི་ཆུ་ཚོད་7དང་སྐར་མ་13ལས་གཟའ་སྐར་འཕྲོད་སྦྱོར་ཚུ་ངནམ་ལས་ལོ་ལྟར་གྱི་དུས་རྒྱུན་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རབ་གནས་འབད་ནི་དང་ཁྱིམ་ཐོག་བཀབ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་འཛུལ་ནི་གསོན་གཤིན་གྱི་མོ་རྩིས་བལྟ་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དང་ཕྱི་རུ་ཆུ་ཚོད་2དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས་ཟེར་ཞུ་ནི། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་དེ་ལས་གཟའ་སྐར་འཕྲོད་སྦྱོར་ཚུ་ཐེངས་གཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་6པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊར་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7པའི་སྤྱི་ཚེས་7ལས་27ཚུན་དང་ལ་དྭགས་ལུ་སྤྱི་ཟླ་7པའི་སྤྱི་ཚེས་15ལས་24ཚུན་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་17601135དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། དྲུག་གི་བྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིན་མ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་28ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་17621དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་17115890་དང་77115890་17510010ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་དེ་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིན་པ་ཅིན་ང་བཅས་རྫོང་ཁའི་སྐད་ཡིག་གི་ཐོག་ལུ་སྦེ་དམིགས་བསལ་གྲོས་བསྡུར་གྱི་ལས་རིམ་ཅིག་ཕུལ་དོ་ཟེར་ཞུ་ནི་ཨིན་ལགས། ལས་རིམ་ནང་ལུ་ད་ཅི་སྐུ་མགྲོན་ཚུ་ངོ་སྤྲོད་ཕུལ་ཚར་ཡི། ལོག་འཕྲོ་མཐུད་དེ་ཞུ་གནང་མི་ལུ་སྐུ་མགྲོན་ལྔ་ཆ་ར་ལུ་བཀའ་དྲིན་ཆེ་ལགས། ད་ལོག་སྟེ་ར་ད་ཅི་གོང་ལས་ངོ་སྤྲོད་ནང་ཞུ་དོ་བཟུམ་སྦེ་ཨིན་ལགས། གོང་འཕེལ་ཐད་གོང་སྲིད་བྱུས་ཀྱི་ཁ་ཐུག་ལས་ར་ལེགས་བཅོས་འབད་ཚུགས་པའི་གི་ས་གོ་ཅིག་དགོ་པས་ཟེར། ད་སྲིད་བྱུས་ཀྱི་ཐད་ཁར་ལུ་མནོ་བསམ་བཏང་འབདཝ་ད་ཧེ་མ་ལས་ཆེམ་ཅིག་མིན་འདུག་ས། ཧེ་མ་ཡོད་མི་ཚུ་ཡང་ད་རིས་མེད་པའི་གི་གདོང་ཁར་གོ་ལྷོད་དེ་གི་སྦེ་འདུག་ཟེར། དཔྱེ་འབད་བ་ཅིན་ཧེ་མ་གཙུག་སྡེ་ཁག་ནང་ལས་ཕར་རྫོང་ཁ་ངོ་ཚབ་འགོ་དཔོན་ཟེར་མི་ཅིག་ཡོད་ལགས། ལ་ལུ་ཅིག་ནང་ལུ་སྐད་ཡིག་གོང་འཕེལ་འགོ་དཔོན་ཟེར་ཨ་ནི་བཟུམ་ཁག་གཉིས་གཉིས་དེ་རེ་བཏོན་ཏེ་ཡོད་པའི་ཁར་འཆར་ལོ་རེ་ནང་ལུ་རྫོང་ཁ་གོང་འཕེལ་གྱི་དོན་ལུ་མ་དངུལ་རེ་གནང་ཐབས་གནང་ནི་གི་སྲོལ་འདུག་ཟེར་ལགས། འབུམ་གཉིས་དང་འབུམ་ལྔ་གི་ནང་འཁོད་ནང་གནངམ་ཨིན་པས་ཟེར། ལོ་གཅིག་གི་དོན་ལུ་གཙུག་སྡེ་རེ་ལུ། ཨིན་རུང་སྐབས་ཅིག་ཁ་ལས་2021དེ་ཅིག་ཁ་ལས་དེ་ཚུ་མ་ཐོབ་ཟེར། དེ་ནང་ལུ་ཕྱག་ལཱ་གནང་མི་རེ་རེ་གཉིས་གཉིས་ཀྱིས་དེ་སྦེ་གསུངམ་ཨིན་པས་ཟེར། ད་རིས་འབདཝ་ད་འདི་འཆར་དངུལ་ཡང་མ་ཐོབ་པའི་ཁར་ལུ་ཏེ་གཙུག་སྡེ་རེ་རེ་གཉིས་གཉིས་ནང་བརྒལ་མིན་འདུག་ལགས། ངོ་ཚབ་འགོ་དཔོན་དང་སྐད་ཡིག་འགོ་དཔོན་འདི་ཚུ། ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་ལུས་སོ་ག་ཟེར་མི་ཅིག་དང་པ་ར་ཨ་ནི་གསལ་གནང་ཟེར། འདི་ཚུ་ད་ལྟོ་ཚུན་ཚོད་ལུས་མི་འདི་ལོག་འགོ་བཙུགས་པ་ཅིན་དེ་གི་འོས་འབབ་ཅིག་ག་དེ་སྦེ་གཟིགས་དོ་ག་ཟེར་ལགས། ལགས། བཀའ་དྲིན་ཆེ་ལགས། ཏེ་ད་ད་ལྟོ་ང་བཅས་ར་ལྷན་ཁག་གི་ཁ་ཐུག་ལས་འབད་བ་ཅིན་ཏེ་ཁོང་གིས་རྫོང་ཁ་སྐད་ཡིག་གི་འགོ་དཔོན་འདི་ཚུ་ཏེ་ཧེ་མ་ག་བཟུམ་སྦེ་ར་ཏེ་ཡོདཔ་སྦེ་དེ་སྦེ་ཨིན་ཟེར་ཞུ་ནི་ལགས། ང་བཅས་རའི་ལྷན་ཁག་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ལགས། ཏེ་ཨིན་རུང་ཏེ་ལྷན་ཁག་དང་ལས་ཁུངས་ག་ར་གི་ནང་ལུ་འདི་ད་ལྟོ་ཁྱབ་མ་ཚུགས་པར་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་ད་ལྟོ་ང་བཅས་ར་གི་རྫོང་ཁ་སྐད་ཡིག་གི་འགོ་དཔོན་གྱི་གྱངས་ཁ་བཟུམ་ཅིག་འབད་བ་ཅིན་ཏེ་མི་ངོམ་ཏེ་15དེ་ཅིག་དེ་སྦེ་ཡོད་ཟེར་ཞུ་ནི། ཏེ་ཨ་ནི་ཚུ་ཡང་ད་ག་ར་ཏེ་ཁོང་གིས་སྦེ་ར་ད་ལྟོ་ཚུན་ཚོད་ཏེ་ལཱ་འདི་ཚུ་འཕྲོ་མཐུད་དེ་སྦེ་ར་དེ་སྦེ་འབད་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་རྫོང་ཁ་གོང་འཕེལ་ངོ་ཚབ་ཀྱི་ཏེ་ཐད་ཁར་ལུ་ལྷོདཔ་འདྲཝ་ཅིག་འབད་བ་ཅིན་ད་ཁོང་གི་ཚབ་མ་བཟུམ་ཅིག་སྦེ་ཁོང་རའི་གི་རྒྱབ་སྐྱོར་ཕུལ་མི་བཟུམ་ཅིག་སྦེ་འབད་ཞིནམ་ལས་ད་ལྟོ་ང་བཅས་ར་གི་ཏེ་ད་རྫོང་ཁ་ནང་ལས་ཕར་ལྷོད་མི་ཚུ་གི་སྲོལ་འཛིན་གྱི་འགོ་དཔོན་ཆ་ཁྱབ་ཀྱིས་སྦེ་དེ་སྦེ་ཕྱག་ཞུ་སྟེ་སྦེ་ཡོད་ཟེར། ད་ཨ་ནི་འབདཝ་ད་ཁོང་གིས་ཕྱག་ལཱ་དེ་སྦེ་གནང་སྦེ་འབདཝ་ད་ལུ་ཏེ་ང་བཅས་ར་གི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་ད་ཨ་ནི་གི་མ་དངུལ་ཅིག་ཏེ་ཐེབས་སོ་སོ་སྦེ་སྤྲོད་མ་དགོཔ་སྦེ་ཏེ་ང་བཅས་ཀྱིས་དེ་སྦེ་རྩིས་ཏེ་སྦེ་ཡོད་ཟེར་ཞུ་ནི་ལགས། ཏེ་དེ་ཚུ་ཏེ་ད་ང་བཅས་ཀྱི་ཁ་ཐུག་ལས་ལོག་སྟེ་ཏེ་གཞི་བཙུགས་འབད་མ་དགོཔ་སྦེ་ཏེ་ང་བཅས་ཀྱིས་ད་ཁོང་ར་གིས་ར་འཐུསཔ་སྦེ་དེ་སྦེ་བཙུགས་ཏེ་སྦེ་ཡོད་ཟེར་ཞུ་ནི་ལགས། ལགས། ཅིག་ཁྲིམས་བཟོ་གི་ཁ་ཐུག་ལས་ཞུ་དགོ་ནི་མས་ལགས། ད་རེས་ད་ཅི་གོང་ལས་ཞུ་དོ་བཟུམ་སྦེ་ཨིན་ལགས། གཙུག་སྡེ་ཁག་ནང་ཟེརཝ་འབད་ནི་མིན་འདུག། སློབ་གྲྭ་ནང་ལས་ཤེས་ཡོན་སྦྱང་མི་གི་ན་གཞོན་ཟེརཝ་འབད་ནི་མིན་འདུག། རྫོང་ཁ་མི་ཤེས་ཟེར། ག་ཅི་ར་ཨེབ་པ་ཅིན་མ་ཤེསཔ་ར་འདི་མེན་པས་ཟེར་ཞུ་ནི་ལགས། ལག་ལེན་མ་འཐབ་པའི་གི་སྐྱོན་སྦོམ་སྦེ་ར་འདུག་ཟེར། ཨ་ནི་འབདཝ་ད་ལུ་ལག་ལེན་འཐབ་ནི་གི་དོན་ལུ་འདི་རང་གི་རྒྱལ་ཡོངས་ཀྱི་སྐད་ཡིག་ཨིན་པའི་ཁར་རྒྱལ་ཁབ་ཀྱི་ངོ་རྟགས་སྒྲ་མ་ཉམས་འབྲུ་མ་ཉམས་པ་སྦེ་ཡོད་པའི་གི་སྐད་ཡིག་ཅིག་ཨིན་པས། ད་ཅི་ནཱ་ལས་གསུངས་གནང་དེས་ཟེར། ཨ་ནི་འབདཝ་ད་ཁྲིམས་ཅིག་བཟོ་སྟེ་གི་སྦེ་ཁྲིམས་ཀྱི་རིམ་པ་ཅིག་སྒྲིག་སྟེ་ཡོད་པ་ཅིན་ཁྲིམས་ལས་བརྟེན་ཏེ་གི་སྦེ་ལག་ལེན་འཐབ་ནི་ནང་ལུ་དེ་གིས་དཀའ་ངལ་ཅིག་སེལ་ཚུགས་ནི་འདྲས་མནོ་བའི་གི་རེ་བ་རེ་ཅིག་བསྐྱེད་མི་ར་ཡང་འདུག་ཟེར། ཨིནམ་ད་ལུ་སྤྱིར་བཏང་ཁྲིམས་བཟོ་གི་གནས་སྟངས་ཅིག་དེ་ནང་ལུ་འོས་འབབ་ཅིག་ག་དེ་སྦེ་གཟིགསཔ་མས་ཟེར། ལགས། ད་རྫོང་ཁ་གོང་འཕེལ་གྱི་ཐད་ཁར་ཡོདཔ་ད་ཏེ་ད་ང་བཅས་རའི་གི་རྒྱལ་ཡོངས་ཀྱི་ཁ་སྐད་འདི་ད་རྫོང་ཁ་ཨིན་མས་སྨོ་ལགས། དེ་བཟུམ་སྦེ་འཛམ་གླིང་གི་རྒྱལ་ཁབ་གཞན་ཁར་བལྟ་སྟེ་འབད་ཅི་རུང་ཏེ་མ་གཞི་རྒྱལ་ཁབ་ག་ར་ནང་ལུ་རྒྱལ་ཡོངས་སྐད་ཡིག་འདི་མི་ཉམས་དང་དེ་ལས་དར་ཁྱབ་བཏང་ནི་གི་ནང་ལུ་ཏེ་བཅའ་ཁྲིམས་འདི་ག་ར་ནང་འདི་མིན་འདུག་ཟེར་ཞུ་ནི། ཏེ་ང་གིས་ད་ཉིནམ་དག་པ་ཅིག་ཧེ་མ་བལྟ་སྟེ་འབདཝ་ད་ཏེ་ཕར་ཡུ་རོབ་ལུ་འབད་བ་ཅིན་ཧྥ་རན་སི་དང་དེ་ལས་ཏེ་ཡུ་ཀེ་ཨའིས་ལེནཌ་ཏེ་ང་བཅས་ནཱ་ད་ལྷོ་ཨེ་ཤི་ཡ་ནང་འབད་བ་ཅིན་འདི་ཏེ་རྒྱ་གར་རྒྱལ་ཁབ་འདི་ཚུ་ནང་བལྟཝ་ད་འབད་བ་ཅིན་ཏེ་སྐད་ཡིག་མི་ཉམས་དར་ཁྱབ་བཏང་ནི་གི་དོན་ལུ་བཅའ་ཁྲིམས་འདི་འདུག་ཟེར་ཞུ་ནི་ལགས། དེ་འབདཝ་ད་ང་བཅས་རའི་རྒྱལ་ཁབ་ནང་ལུ་བལྟཝ་ད་འབད་བ་ཅིན་ད་བཅའ་ཁྲིམས་ལས་ལྷག་སྦེ་ཏེ་ང་བཅས་ར་མི་དབང་མངའ་བདག་རིམ་བྱོན་འདི་ཚུ་གི་ཏེ་བཀའ་སློབ་དང་བཀའ་ཤོག་འདི་ཚུ་ནང་ལུ་མ་མཐུད་མཐུདཔ་སྦེ་ཏེ་དེ་སྦེ་འདུག་ཟེར་ཞུ་ནི་ལགས། ཏེ་ད་ཅི་ང་གིས་བསྐྱར་ཞིབ་ཀྱི་དྲི་བ་སྦེ་གསུངས་གནངམ་ད་ཡང་ང་གིས་ཞུ་ཡི། ཏེ་ཨ་ནི་བཀའ་ཤོག་ཚུ་ལེགས་ཤོམ་སྦེ་མཇལ་བལྟ་སྟེ་གོ་བ་ལེན་ཡི་ལགས། ལེན་བལྟ་སྟེ་འབདཝ་ད་འདི་ནང་ལུ་སྲིད་བྱུས་དང་ཐབས་ལམ་ཐབས་བྱུས་འདི་ཚུ་མ་བཏུབ་བཏུབ་སྦེ་ར་བཀོད་དེ་འདུག་ཟེར་ཞུ་ནི་ལགས། འདི་དང་རིགས་བསྒྲེས་ཏེ་གི་སྦེ་འབྲེལ་བ་ཡོད་པའི་གི་ལྷན་ཁག་དེ་ལས་ཧེ་མ་རྫོང་ཁ་གོང་འཕེལ་ལྷན་ཚོགས་ཨ་ནི་ཚུ་གིས་ཏེ་རུང་དེ་ལས་ད་རིགས་བསྒྲེས་ཏེ་གི་སྦེ་ཏེ་བཀའ་ཤོག་ཚུ་གོང་དུ་བཀུར་ཏེ་གི་སྦེ་སྲིད་བྱུས་ཚུ་བརྩམས་ཏེ་འདུག་པ་ལགས། ད་ཨ་ནི་བལྟ་སྟེ་གི་སྦེ་ལེགས་ཤོམ་སྦེ་མཇལ་ཏེ་བལྟ་འབདཝ་ད་ཏེ་ད་ལྟོ་ར་འདི་དང་པ་ར་སྲིད་བྱུས་འདི་བརྩམས་ཏེ་གི་སྦེ་ཡོདཔ་སྨོ། དེ་འབདཝ་ད་ལག་ལེན་འདི་ག་གིས་འཐབ་དོ་ག། ལག་ལེན་འདི་ག་དེ་སྦེ་འཐབ་མས་ག། ལག་ལེན་འདི་འཐབ་ད་ལུ་ལྟ་རྟོག་འདི་ག་གིས་འབདཝ་མས་ག། ད་ལྟོ་ཨ་ནེམ་ཅིག་གི་གནས་ས་ནང་ལུ་ལྷོད་དགོ་མི་འདི་ང་འབད་བ་ཅིན་འདི་སྲིད་བྱུས་ལེགས་ཤོམ་འདུག་མ་པ། དེ་འབདཝ་ད་ལུ་ལག་ལེན་དང་ཏེ་ལག་ལེན་འཐབ་མི་འདི་ཚུ་ལུ་ལྟ་རྟོག་ཅིག་འགན་འཁྲི་ཅིག་བཀལ་ཏེ་གི་སྦེ་ཏེ་ག་དེ་སྦེ་མཛད་ཅི་ག། ཨ་ནི་ཅིག་ཏེ་གཏན་འཁེལ་སྦེ་ད་ལྟོ་ཤེས་རྟོགས་བྱུང་མ་ཚུགས་ཟེར་ཞུ་ནི་ལགས། ད་ཨ་ནི་འདི་ཚུ་ང་བཅས་ཀྱིས་བསྐྱར་ཞིབ་ཅིག་ལེགས་ཤོམ་སྦེ་འབད་ཞིབ་འཚོལ་ཅིག་ལེགས་ཤོམ་སྦེ་འབད་ཞིནམ་ལས་གྲོས་བསྟུན་དེ་ལས་འབྲེལ་བ་ཡོད་པའི་འགོ་དཔོན་འདི་ཚུ་ག་གོ་བསྡུར་ཅིག་ལེགས་ཤོམ་སྦེ་འབད་བལྟ་ཞིནམ་ལས་ཏེ་ད་འདི་ནང་ལུ་ཏེ་ང་བཅས་ཚོགས་སྡེའི་ཁ་ཐུག་ལས་འབད་དེ་འབད་རུང་ད་ཁྲིམས་དགོ་ས་ལུ་ཁྲིམས། ཏེ་སྲིད་བྱུས་དགོ་ས་ལུ་སྲིད་བྱུས་འདི་ཏེ་བརྩམ་དགོཔ་འདི་ངེས་བདེན་སྦེ་དེ་སྦེ་མཇལ་ཡི་ཟེར་ཞུ་ནི། ད་ཅི་ང་གིས་གོང་ལུ་ཞུ་དོ་བཟུམ་སྦེ་རོགས་རྒྱལ་ཁབ་དག་པ་ཅིག་ནང་ལུ་དེ་སྦེ་སྐད་ཡིག་མི་ཉམས་གོང་འཕེལ་གྱི་ད་དར་ཁྱབ་བཏང་ནི་གི་ནང་ལུ་ཏེ་བཅའ་ཁྲིམས་ཚུ་འདུག་ཟེར་སླབ་ད་ལུ་ང་བཅས་ར་ཏེ་ད་འཇིག་རྟེན་པའི་དཔྱེ་གཏམ་བཟུམ་ཨིན་མས། ཏེ་ཁྱིམ་ཚང་ཡོད་ངོ་རང་ཡོད་ངོ་ཁྱིམ་ཚང་ཕྱེད་ཐང་རང་ཕྱེད་ཐང་ཟེར་བའི་གི་ཏེ་ད་མ་ཤེསཔ་ནང་ལུ་དུས་མཐུན་མཁོ་འདོད་དང་འཁྲིལ་ཏེ་གི་སྦེ་ཏེ་འདི་ད་ངེས་པར་དུ་བཅའ་ཁྲིམས་འདི་དགོ་པའི་ཡར་སོངམ་འདྲཝ་ཅིག་འབད་བ་ཅིན་འདི་ཏེ་ང་བཅས་ཁྲིམས་བཟོ་གི་ཁ་ཐུག་ལས་འདི་ཕྱག་ཞུ་ར་ཞུ་དགོ་ཟེར་ཞུ་ནི་ལགས། དེ་འབདཝ་ད་འདི་མ་འབད་བའི་ཧེ་མ་བཅའ་ཁྲིམས་འདི་ཡོད་པ་ཅིན་འདི་ལས་བརྟེན་ཏེ་ཁེ་ཕན་ག་དེ་སྦེ་བྱུང་ག། འདི་ལས་བརྟེན་ཏེ་གི་སྦེ་ད་གནོད་ཉེན་ག་དེ་སྦེ་འོང་ནི་མས་ག། འདི་ཚུ་ག་ར་གྲོས་བསྟུན་ཞིབ་འཚོལ་མ་བཏུབ་སྦེ་འབད་དགོ་པས་ལགས། ཨ་ནི་ཚུ་འབད་ཞིནམ་ལས་དེ་ལས་འབདན་ཏེ་ང་བཅས་ཀྱིས་ད་དུས་དང་འཁྲིལ་ཏེ་གི་སྦེ་ཏེ་ཁྲིམས་བརྩམ་དགོ་འདི་འབད་རུང་སྲིད་བྱུས་ལམ་ལུགས་འདི་ཚུ་བསྐྱར་ཞིབ་འབད་དགོ་འདི་འབད་ཟེར་ཅི་རུང་འབད་དགོཔ་འདི་ཁག་ཆེཝ་མས། མ་འབདཝ་འདི་རྩ་དང་པོ་ལས་ར་མེན། དེ་སྦེ་གི་ཚོགས་ཐེངས་འདི་ཚུ་ནང་གི་མཛད་རིམ་འདི་ཚུ་ནང་བལྟ་སྟེ་འབད་རུང་གྲོས་བསྐྱོད་ཀྱི་མཛད་རིམ་འདི་ཚུ་ནང་མཇལ་ཏེ་འབད་ཟེར་ཅི་རུང་ཏེ་རྫོང་ཁ་གི་གནས་ཚད་འདི་ཨ་ཙི་ཅིག་མར་ཡར་སོངམ་སྦེ། ལགས། འདི་ཡར་དྲག་བཏང་ནི་གི་དོན་ལུ་ད་འབྲེལ་བ་ཡོད་པའི་གི་ལྷན་ཁག་དང་ལྷན་ཚོགས་འདི་ཚུ་གིས་ཕྱག་ལཱ་ག་དེ་སྦེ་མཛད་དོ་ག། འདི་ཚུ་གི་ཏེ་དྲི་བ་འདི་ཚུ་ཡང་ལེགས་ཤོམ་སྦེ་ཞུ་སྟེ་གི་སྦེ་འདུག། ལན་གསལ་ཚུ་ཐོབ་སྟེ་འདུག། ཏེ་ཨིན་དེ་འབད་ཟེར་ཅི་རུང་ད་ལྟོ་ང་བཅས་ར་གོང་མའི་གི་ཐུགས་བཞེད་གནང་དོ་བཟུམ་དང་མི་སེར་གྱི་རེ་འདོད་བསྐྱེད་དོ་བཟུམ་ཅིག་མིན་འདུག་པ་ལགས། དཔེར་ན་ད་ཅི་ཉི་མ་ང་གིས་ཀུན་གསལ་ཅིག་བལྟ་ཡི་ལགས། ཨ་ནཱ་ལུ་ག་དེ་སྦེ་འདུག་ཟེར་བ་ཅིན་ཨ་ལུ་གི་ལྕོགས་གྲུབ་དང་ཁོང་གི་རིག་རྩལ་འདི་ནི་ཁོང་གི་ཆོས་ཚན་གཞན་མི་ནང་འབད་བ་ཅིན་བརྒྱ་ཆ་ལས་70་དང་80་གི་བར་ན་ཐོབ་བྱུངམ་མས། དེ་སྦེ་ཐོབ་སྟེ་ཡར་སོང་འབད་ཟེར་ཅི་རུང་རྫོང་ཁ་གི་ཏེ་ད་ལྟོ་གི་ཁོང་གི་ཆུང་ཆུང་ཆུང་ཀུ་འདི་ཚུ་ནང་ལུ་ཏེ་ག་ར་མཐར་འཁྱོལ་མ་ཚུགས་པས། ཨ་ནི་འབདཝ་ལས་བརྟེན་ཏེ་ཕམ་ཚུ་ཚ་གྱང་ལང་ནུག་ལགས། ད་རྫོང་ཁ་གི་ཆོས་ཚན་ལས་བརྟེན་ཏེ་གི་སྦེ་ངེ་གི་ཨ་ལུ་འདི་བདག་ཉལ་ས་བཞག་སྦེ། ད་ན་ཧིང་ལྷབ་མི་གི་སློབ་སྦྱོང་དུས་ཅི་ལུས་དུས་ཅི་བལྟ་མི་གི་ནང་སང་ཕོད་ལུས་ནི་གི་ཉེན་ཁ་འདུག་ཟེར། ཏེ་ཨ་ནི་ཚ་གྱང་བཞེས་མི་འདི་ག་ཅི་ཟེར་བ་ཅིན་རྫོང་ཁ་གི་སྐད་ཡིག་འདི་ར་གོ་བ་ལེན་ཐངས་འདི་ར་ལྷབ་སྦྱང་འདི་ར་ཨ་ཙི་ཅིག་མར་ཨིན་པས། ཕམ་ཚུ་གིས་ཐུགས་བཞེད་དེ་སྦེ་གནངམ་མས། ཏེ་ཨ་ནི་ཚུ་ལུ་ལེགས་ཤོམ་སྦེ་བལྟ་སྟེ་འབདཝ་ད་རིག་པ་འདི་ལེན་དགོཔ་གནམ་མེད་ས་མེད་ཁག་ཆེ་བས་ལགས། ག་ཅི་ལས་བརྟེན་ཏེ་ཨིན་ན་དེ་སྦེ་འགྱོ་དགོཔ་མས། སྲིད་བྱུས་ལས་བརྟེན་ཏེ་གི་སྦེ་ཨིན་ན། ལམ་ལུགས་སྒྲིག་གཞི་ལག་ལེན་འཐབ་མི་འདི་ཚུ་གིས་བག་ཡངས་ཤོར་སོཔ་ཨིན་ན། དེ་སྦེ་ཡང་ཅིན་ཧེ་མ་ལས་ར་འདུག་ག་མིན་འདུག་ག། བར་སྐབས་ཅིག་ལུ་བག་ཡངས་ཤོར་ཤོརཝ་ཨིན་ན། ཨ་ནི་ཚུ་བལྟ་དགོཔ་འདུག་ཟེར། ཏེ་ཨ་ནི་སྦེ་བལྟཝ་ད་ལུ་སྟབས་མ་བདེཝ་འདི་སྲིད་བྱུས་ཁ་ཐུག་ལས་གྲུབ་འབྲས་ར་མཇལཝ་མས་ཟེར་ཞུ་ནི་ལགས། ད་ལྟོ་ང་བཅས་ར་ནཱ་གསུང་གྲོས་ཕུལཝ་ད་ཧ་གོ་ཡི་པ་ལགས། རྩ་གཞུང་གི་ཁ་ཐུག་ལས་འབད་དེ་འབད་རུང་ལྷན་ཚོགས་ཀྱི་ཁ་ཐུག་ལས་འབད་དེ་རུང་ཧེ་མ་ཕྱག་ལཱ་ཨ་ཙི་རེ་འབདཝ་མཛད་ག་ཅི་ལོ་ཕྱག་ལཱ་མཛད་པའི་གི་ནམ་དུས་ལུ་ཨ་ཙི་རེ་སྟབས་མ་བདེཝ་ཡོདཔ་འདི་ད་ཨ་ཙི་རེ་ལོ་རྒྱུས་ཐོན་འོང་མས་པ་ལགས། ང་བཅས་ཀྱི་ནཱ་གི་ད་ལྟོ་གི་གྲོས་བསྡུར་ནང་ལས། ཏེ་ཨ་ནི་འབདཝ་ད་ལུ་ད་ཁྲིམས་བཟོ་གི་ཁ་ཐུག་ལས་འདི་བར་འཛུལ་འབད་དེ་གི་སྦེ་འགན་ཁག་ཅིག་འབག་སྟེ་གི་སྦེ་ཚ་གྱང་ཅིག་ལང་སྟེ་གི་སྦེ་ཏེ་ད་བསྐྱར་ཞིབ་འབད་ནི་ཨིན་དེ་འབད་ཟེར་ཅི་རུང་ཏེ་ཁྲིམས་བཟོ་གི་ཐད་ལས་སྦེ་ཏེ་གསརཔ་བརྩམ་དགོཔ་ཡོད་དེ་འབད་ཟེར་ཅི་རུང་འབད་དགོཔ་འདི་ད་མ་ཕྱིས་པ་ཅིན་ཧ་ནི་འདི་མི་ཧ་ཡང་ཟེར་ཞུ་ནི་ལགས། ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རྫོང་ཁ་གོང་འཕེལ་ལས་ཁུངས་ལུ་ཞུ་དགོ་ནི་མས་ཟེར། སྲིད་བྱུས་བཟངམ་ཡོད། ལམ་སྟོན་འདི་ཚུ་མ་བཏུབ་བཏུབ་སྦེ་ཡོདཔ་འདྲཝ་ཅིག་འབད་བ་ཅིན་རྫོང་ཁ་གོང་འཕེལ་གྱི་འགན་ཁུར་འབག་སྟེ་གི་སྦེ་ཕྱག་ལཱ་གནང་མི་འདི་ད་རེས་འབད་བ་ཅིན་ནང་སྲིད་ལྷན་ཁག་གི་འོག་ལུ་ལས་ཁུངས་ཅིག་སྦེ་ཡོད་ཟེར། ལས་ཁུངས་འདི་གཞི་བཙུགས་མ་འབད་བའི་གི་ཧེ་མ་ལུ་ལྷན་ཚོགས་སྦེ་སྡོདཔ་ད་ལུ་ལྟ་རྟོག་གནང་ནི་ལག་ལེན་ནང་ལུ་སྟབས་མ་བདེཝ་ཡོད་པ་ཅིན་འདི་ཚུ་བཅའ་ཁ་བཅོ་ཁ་རྐྱབ་ནི་གི་ཐང་ཐད་རེ་ལྷན་ཚོགས་དང་ད་རེས་ནང་སྲིད་ལྷན་ཁག་གི་འོག་ལུ་ཡོད་པའི་གི་ལས་ཁུངས་ལས་འཐུས་ཤོར་མེན་ན་ཟེར་གྱི་དོགས་པ་ཆགསཔ་མས་ཟེར་སློབ་དཔོན་གྱི་ཐུགས་རྗེ། ལགས་སོ། ང་ཨ་ནི་སྲིད་བྱུས་དང་ལམ་སྟོན་བཟང་པོ་ཡོད་དེ་འབད་ཟེར་ཅི་རུང་ཡང་ཏེ་ད་ལྷན་ཚོགས་ཀྱི་ཁ་ཐུག་ལས་ད་འབྲེལ་བ་ཡོད་པའི་ལས་སྡེ་ཚུ་གི་ཁ་ཐུག་ལས་འཐུས་ཤོར་མེན་ན་ཟེར་བའི་གི་ནེམ་ཨིན་པས་སྨོ་ལགས་དྲི་བ། ད་ནི་ང་གིས་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ཀྱིས་གོ་བསྡུར་ཞལ་འཛོམས་ཀྱི་ལས་རིམ་འགོ་འདྲེན་འཐབ་མི་འདི་དང་དེ་ལས་ལྟ་རྟོག་གི་ལས་རིམ་འགོ་འདྲེན་འཐབ་མི་འདི་དེ་ལས་འདི་བཟུམ་སྦེ་ལྷན་ཚོགས་ཀྱི་ཁ་ཐུག་ལས་བཀའ་ཤོག་ལོ་བཀའ་རྒྱ་མང་རབས་ཅིག་ཏེ་ད་ཕུལ་མི་འདི་གཙོ་བོ་ར་ནི་སྐད་ཡིག་གི་སྲིད་བྱུས་ལུ་གཞི་བཞག་སྟེ་སྦེ་འབད་དོ་བ་ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་གི་ཁ་ཐུག་ལས་འབད་བ་ཅིན་འདི་ཏེ་ད་སྲིད་བྱུས་དང་འཁྲིལ་ཏེ་ར་འབད་འབདཝ་གི་ནེམ་ཨིན་ཟེར་ཞུ་ནི་ལགས། བཀའ་ཁྱབ་ཟེར་བ་ཅིན་ཏེ་རྒྱལ་ཡོངས་སྐད་ཡིག་རྫོང་ཁ་འདི་སྲིད་བྱུས་ནང་ཡོད། ང་བཅས་ར་རྒྱལ་ཁབ་ནང་འཁོད་ལུ་ཏེ་ལགས། གསལ་བཤད་དང་གསུང་བཤད་ག་ཅི་ར་གནང་སྟེ་འབད་ཟེར་ཅི་རུང་ཡང་ཏེ་རྫོང་ཁ་ནང་གནང་དགོ་ཟེར་མི་འདི་སྲིད་བྱུས་ལུ་གཞི་བཞག་སྟེ་འབད་དོ་བ་ལགས། ང་བཅས་ཀྱིས་ཞུ་བ་ཕུལ་མི་འདི་ཡིག་འགྲུལ་གྱི་རིགས་ཨིནམ་འདྲཝ་ཅིག་འབད་བ་ཅིན་ཡིག་ཚང་ཁག་ག་ཏེ་ར་ཨིན་ཏེ་འབད་ཟེར་ཅི་རུང་ལྷན་ཁག་ལས་ཁུངས་ལས་སྡེ་ག་ཏེ་ར་ཨིན་ཏེ་འབད་ཟེར་ཅི་རུང་ཡང་ཏེ་རྫོང་ཁ་གི་ཐོག་ལུ་སྦེ་ར་གཞུང་འབྲེལ་ཡིག་རིགས་འདི་རྫོང་ཁ་གི་ཐོག་ལུ་ར་གནང་དགོ་ཟེར་མི་འདི་ཡང་སྲིད་བྱུས་ལུ་གཞི་བཞག་སྟེ་ར་ཨིན་ལགས། ལགས། ཏེ་དེ་ལས་བརྟེན་ཏེ་གིས་སྦེ་ཏེ་ང་བཅས་ར་ཁ་ཐུག་ལས་ཏེ་བསམ་པ་རྫོགས་ཏོག་ཏོ་སྦེ་ར་ཡོད་ལགས། སྲིད་བྱུས་དང་འཁྲིལ་ཏེ་ཞུ་བ་འཕྲོ་ནེམ་འདི་གིས་སྦེ་ར་ནཱ་ལགས་སློབ་དཔོན་ཨོ་རྒྱན་ལུ་ར་ཞུ་དགོ་ནི་མས་ལགས། ད་རེས་ས་གོ་ནང་ལས་ཕར་འགྱོ་སྦེ་བལྟ་བ་ཅིན་གཙུག་སྡེ་ཁག་ལས་སྡེ་ཁག་ལས་ཕར་རང་གི་ཡིག་ཚང་གི་མིང་གནས་འདི་ཚུ་ར་ དེབ་བཟོ་བཟོཝ། ལ་ལུ་ཅིག་ནང་བགོ་རྒྱན་ལག་ལེན་འཐབ་ནི་བཟོ་བཟོཝ། དེ་བཟུམ་སྦེ་ཚོང་ཁང་ཟེརཝ་འབད་ནི་མིན་འདུག། ལས་སྡེ་ཁག་གི་བརྡ་བྱང་ཚུ་ཡང་བཟོ་བ་ལེ་ཤ་མཐོང་འབདཝ་ད་ལྷན་ཚོགས་ཀྱི་ཁ་ཐུག་ལས་ལྟ་རྟོག་གནངམ་ད་ལུ་གཙུག་སྡེ་ག་དང་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཕྱག་ལཱ་ཅིག་གནང་དོ་ག་ཟེར་ལགས། ཡང་ཅིན་མཉམ་འབྲེལ་ཅིག་མེདཔ་ལས་བརྟེན་ཏེ་གི་སྦེ་ལྟ་རྟོག་གནང་མི་འདི་ས་གོ་ཐེམ་ཐེ་ཁ་ལས་ཕར་ཁྱབ་མ་ཚུགས་པའི་གི་སྐྱོན་རེ་མེན་ན་ཟེར་ལགས། ལགས་སོ་ལགས། ད་ནི་ཡང་ནཱ་གིས་གསུངས་མི་འདི་ད་བདེན་ཟེར་ཞུ་ནི་ལགས། སྒོ་བྱང་བརྡ་བྱང་འདི་ཚུ་ནང་ལས་ཕར་ཏེ་ད་ཡི་གུ་གི་དེབ་འཚོལ་བ་ཡོད་མི་འདི་ཚུ་ལུ་གཞི་བཞག་སྟེ་སྦེ་གསུངས་མས་པ་སྨོ་ལགས། འདི་དེ་ར་འབད་ར་བདེན་ཟེར་ཞུ་ནི་ལགས། དེ་ཡང་ང་བཅས་ལྷན་ཚོགས་ཀྱི་ཁ་ཐུག་ལས་འབད་བ་ཅིན་ང་བཅས་ར་ཏེ་ད་བསམ་པ་རྫོགས་ཏོག་ཏོ་སྦེ་ར་འབད་བའི་གི་ནེམ་ཅིག་ར་ཨིན་ལགས། ཏེ་ག་ཅི་སྦེ་ཟེར་བ་ཅིན་འདས་པའི་ལོ་ཚུ་ནང་ལུ་ཏེ་ད་ལྟོ་ནཱ་མི་རྗེ་བློན་པོ་གིས་གསུངས་དོ་བཟུམ་སྦེ་ར་ཨིན་པ་ལགས། ང་བཅས་ཀྱི་རྫོང་ཁག་གི་ངོ་ཚབ་འགོ་དཔོན་འདི་ཚུ་རྫོང་ཁག་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་དེ་ལས་ལྷན་ཁག་དང་ལས་ཁུངས་ལས་སྡེ་ཚུ་ནང་ལས་ཨིནམ་འདྲཝ་ཅིག་འབད་བ་ཅིན་སྐད་ཡིག་འགོ་དཔོན་སྐད་ཡིག་གོང་འཕེལ་འགོ་དཔོན་ཚུ་ཡོད་ལགས། ད་ཨ་ནི་འབདཝ་ད་ལུ་འདས་པའི་ལོ་ཚུ་ནང་ལུ་ང་བཅས་ཀྱིས་ད་ལྟོ་ཚུན་ཚོད་ག་དེ་འབད་དགོ་ཟེར་བ་ཅིན་ད་ང་བཅས་ངོ་ཚབ་འགོ་དཔོན་འདི་ཚུ་གི་ལཱ་འགན་གཙོ་བོ་ར་ཨ་ནི་སྦེ་ཅིག་ཨ་ནི་སྦེ་བཞག་པས་ལགས། སྒོ་བྱང་བརྡ་བྱང་རས་བྱང་ག་ཅི་ར་ཨིན་ཏེ་འབད་ཅི་ར་ལམ་བདའ་སྟེ་ཨིན་པ་ཅིན་ཏེ་བརྡ་རྟགས་སྨོ་ལགས་ག་ཅི་ར་ཡོད་དེ་འབད་ཅི་ར་རྫོང་ཁ་ནང་བྲིས་ཏེ་ཡོད་མི་འདི་ཡི་གུ་གི་དེབ་ཚུལ་དང་མཐུན་ག་མི་མཐུན་ག་ལྟ་ནི་གི་འགན་ཁུར་འདི་ཨ་ནི་ངོ་ཚབ་འགོ་དཔོན་འདི་ཚུ་ལུ་སྦེ་བཞག་སྟེ་ཡོད་པས་ལགས། ཏེ་དེ་ལས་ང་བཅས་ནཱ་ལས་འདི་ག་ཅི་འབད་དོ་ག་ཟེར་བ་ཅིན་ཏེ་ད་ཁོང་གིས་དེ་དང་འཁྲིལ་ཏེ་འབད་དགོ་པའི་གི་ཏེ་ང་བཅས་ངོ་ཚབ་འགོ་དཔོན་འདི་ཚུ་ཏེ་བདག་སྐྱོང་འཐབ་མི་གི་སྡེ་ཚན་ཅིག་སོ་སོ་སྦེ་ར་ཡོད་ལགས། དེ་གང་ཨིན་པ་ཅིན་ལས་རིམ་སྡེ་ཚན་གྱིས་འབད་འབདཝ་ད་པ་ལགས། ཏེ་དེ་ཚུ་གི་ངོ་ཚབ་འགོ་དཔོན་འདི་ཚུ་གཅིག་ཁར་འབྲེལ་བ་འཐབ་སྟེ་གི་སྦེ་ཏེ་ནོར་བཅོས་འབད་དགོ་པའི་རིགས་ག་ནི་སྦེ་འབད་བཅུག་པས་ལགས། དེ་འབདཝ་ད་ལུ་ཏེ་ད་ལྟོ་ཨ་ནི་སྦེ་ར་ལུས་མི་འདི་ཏེ་འདི་འབད་བའི་སྐབས་ལུ་ཁོང་ལུ་ཡང་རོགས་དཀའ་ངལ་དང་གདོང་ལེན་ཡོད་པས། དེ་སྒང་ལས་ར་ང་བཅས་ལུ་ད་ལྟོ་ཨ་ནི་སྦེ་ར་ལྷོད་དེ་ཡོད་ལགས། ཏེ་ད་ལག་ལེན་ལུ་ཅིག་འབད་དེ་མི་འགྱོ་ཡོད་པ་ལགས། རྫོང་ཁག་ག་ར་ནང་ལྷན་ཁག་ག་ར་ནང་འབད་མི་འདི་ཚུ་གིས་ད་ངོ་ཚབ་འགོ་དཔོན་འདི་ཚུ་གིས་ལ་ལུ་ཅིག་གིས་ཡོདཔ་བཏིང་སྟེ་སྦེ་འབད་དོ་མས་ལགས། ཏེ་འདི་ཚུ་གིས་རྫོང་ཁག་ནང་བལྟ་བ་ཅིན་ཏེ་རོགས་འཛོལ་བ་ནོར་བ་ག་ནི་མེདཔ་ཨ་ནི་སྦེ་མཐོངམ་མས་ལགས། ཏེ་རྫོང་ཁག་ལ་ལུ་ཅིག་ནང་ཏེ་འགོ་འདྲེན་ངོ་ཚབ་འགོ་དཔོན་འདི་ཚུ་གིས་ཏེ་ད་ཤུགས་གནམ་མེད་ས་མེད་བཏོན་མ་ཚུགས་པའི་གི་ས་གོ་ནང་ལས་ཕར་ཏེ་ད་ལྟོ་ཡང་དེ་སྦེ་ར་འདུག་ཟེར་ཞུ་ནི་ལགས། ལགས་བཀའ་དྲིན་ཆེ་ལགས། བཀའ་དྲིན་ཆེ། ད་མ་འཕྲོ་ནེམ་འདི་གིས་སྦེ་ལོག་ཞུ་གེ་ཟེར། ད་ལྟོ་ཤེས་རིག་གི་ཁ་ཐུག་ལས་ཞུ་དགོ་ནི་མས་ལགས། རྒྱལ་ཡོངས་ཚོགས་སྡེ་གི་ངོ་ཚབ་སྦེ་བྱོན་མི་ཁྲི་འཛིན་འོགམ་གི་ཁ་ཐུག་ལས་ཐུགས་ཀྱི་ས་ཆ་ཅིག་ག་ཅི་གསུངམ་སྨོ་ཟེར་བ་ཅིན་སློབ་གྲྭ་སློབ་དཔོན་ག་ཅི་ལོ་སློབ་ཕྲུག་གི་ཕམ་འདི་ཚུ་ཡང་ངེའི་ཨ་ལུ་འདི་བདག་ཉར་ས་བཞག་སྦེ་མི་ལུས་ག་ཟེར། དེ་ཡང་རྫོང་ཁ་ལས་བཏོན་ཏེ་གི་སྦེ་མི་ལུས་ག་ཟེར་གི་ཐེ་ཚོམ་ཆགསཔ་ཨིན་པས་ཟེར། ཚ་གྱང་ལངམ་ཨིན་པས་ཟེར་ཞུ་ནི། ཨ་ནི་འབདཝ་ད་ཤེས་རིག་གི་རྩ་གཞུང་འདི་ཚུ་དུས་ཚོད་ཡོདཔ་ཅིག་ལོ་ལྔ་ལྔ་འབད་རུང་ལོ་གསུམ་གསུམ་འབད་རུང་ནང་འཁོད་ནང་ལུ་བསྐྱར་ཞིབ་རེ་ཚར་རེ་གནང་ནི་ཡོད་ག་ཟེར། བསྐྱར་ཞིབ་རེ་གནང་འབདཝ་ད་ལུ་འབྲེལ་བ་ཡོད་པའི་གི་གཙུག་སྡེ་ཁག་དང་གཅིག་ཁར་འབྲེལ་བ་ཅིག་ག་དེ་སྦེ་འཐབ་དོ་ག་ཟེར། ད་རེས་དུས་ཚོད་དང་བསྟུན་པའི་གི་རྩ་གཞུང་སྤྲོ་བ་ཆེ་ཏོག་ཏོ་ཨ་ལུ་ཚུ་གི་སྤྲོ་བ་སྐྱེ་ཚུགསཔ། དེ་ལས་ཨ་ལུ་ཚུ་གི་ལྷབ་སྦྱང་འབདཝ་ད་ལུ་འཇམ་ཏོག་ཏོ་ཡོདཔ་ཚུ་ཡང་ག་དེ་སྦེ་ར་བརྩམས་ཏེ་གི་སྦེ་ཕྱག་ལཱ་གནང་ཡི་ག་ཟེར་ལགས། དེ་མ་གནང་པའི་གི་སྐྱོན་རེ་ཚོརཝ་མེན་པས་ག་ཟེར་ལགས། ཨ་ནི་བཟུམ་མའི་གི་ཚ་གྱང་ལང་མི་འདི། ལགས་སོ་ལགས། ད་ང་བཅས་སྤྱིར་བཏང་རྩ་གཞུང་གི་ལམ་ལུགས་དང་འཁྲིལ་བ་ད་བསྐྱར་ཞིབ་འབད་ནི་གི་དུས་ཚོད་འདི་ད་ལོ་ལྔ་ལྔ་རེའི་བར་ན་ཚར་རེ་ཨ་ནི་སྦེ་བསྐྱར་ཞིབ་འབད་དགོཔ་ཨིན་པས། ཏེ་ཨིན་དེ་ར་འབད་རུང་ཏེ་གནས་སྟངས་ངོ་མ་ནང་ལྷོདཔ་ད་ཏེ་གནས་སྟངས་དང་འཁྲིལ་འཁྲིལ་འབདཝ་ད་ལུ་ཏེ་འཕྲལ་འཕྲལ་སྐབས་རྩ་གཞུང་འགོ་ལས་མཇུག་ཚུན་ཚོད་ར་ལེགས་བསྒྱུར་འབད་དགོཔ། ཏེ་འཕྲལ་འཕྲལ་སྐབས་ནང་ན་ལས་འཕྲི་སྣོན་དུམ་གྲ་རེ་ཏེ་གོ་ལ་འབག་ཅིག་ལྷནམ་བཏབ་དོ་བཟུམ་སྦེ་ཨ་ནི་སྦེ་འབད་ནི་གི་ཨ་ནི་སྦེ་འབདཝ་ད་ལུ་ཏེ་ང་བཅས་ཀྱིས་བསྐྱར་ཞིབ་འདི་དུས་དང་དུས་སུ་ར་འབད་དོ། ཏེ་ལེགས་བསྒྱུར་སྦོམ་སྦེ་ར་འབད་དགོ་པ་ཅིན་འདི་ལོ་ལྔ་ལྔ་དྲུག་དྲུག་གི་བར་ན་ཚར་རེ་འབད་བས། ཏེ་ཆམ་ཆིམ་ཏེ་ཡི་གུ་དེབ་དང་སྦྱོར་བ་ཚིག་གཞི་དུམ་གྲ་བཅོ་ཁ་རྐྱབ་དགོཔ་འདི་ཚུ་འདི་ཏེ་ལོ་ལྟར་བཞིན་དུ་ར་འབད་དེ་ཡོད་ཟེར་ཞུ་ནི་ཨིན་ལགས། ཏེ་དེ་ལས་ང་བཅས་ཀྱིས་བསྐྱར་ཞིབ་གནང་འབདཝ་ད་ལུ་ཏེ་འབྲེལ་བ་ཡོད་པའི་གཙུག་སྡེ་འདི་ཚུ་དང་གཅིག་ཁར་འབྲེལ་བ་ག་དེ་སྦེ་འཐབ་དོ་ག་ཟེར་ཨིན་པས། ཏེ་འདི་གི་ཐད་ཁར་འདི་ཏེ་ང་བཅས་རྫོང་ཁག་གི་ཆོས་ཚན་དང་འཁྲིལ་འབདཝ་ད་ལུ་འབྲེལ་བ་ཡོད་མི་གི་ལས་སྡེ་ཡོད་ན་མེད་ན་འདི་ར་ཏེ་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ཨིན་པས། ཏེ་དེ་ལས་ང་བཅས་ཀྱི་གཙུག་ལག་སློབ་སྡེ་སྟག་རྩེ་གི་རིག་གཞུང་གཙུག་ལག་སློབ་སྡེ་མཐོ་རིམ་སློབ་གྲྭ་འདི་ཨིན་པས། དེ་ལས་གཅིག་འདི་སྤ་རོ་ཤེས་རིག་སྤེལ་ཁང་འདི་ཚུ་ཨིན་པས། ཏེ་གཅིག་འདི་ནང་པའི་དྲུང་འཚོ་དང་ཏེ་ཁྲིམས་ཀྱི་གཙུག་སྡེ་འདི་ཚུ་ཨིན་པས། ཏེ་ང་བཅས་རྩ་གཞུང་འདི་ཚུ་ལེགས་བསྒྱུར་བསྒྱུར་བཅོས་ཨ་ནི་འབདཝ་ད་ཁོང་འདི་ཚུ་དང་གཅིག་ཁར་འབྲེལ་བ་མ་ཏོག་ཏོ་སྦེ་ར་འཐབ་དོ་ཟེར་ཞུ་ནི་ཨིན་ལགས། ཏེ་འདི་དང་འཁྲིལ་ཏེ་གིས་སྦེ་སློབ་ཕྲུག་གི་ཕམ་འདི་ཚུ་གི་བསམ་འཆར་ཡང་ལེན་དོ། ཏེ་དེ་ལས་སློབ་ཕྲུག་ཁོང་ར་གི་ཏེ་བསམ་འཆར་འདི་ཚུ་ཡང་ལེན་ཏེ་ཏེ་འབྲེལ་བ་འདི་དེ་སྦེ་ར་འཐབ་སྟེ་གིས་སྦེ་ར་བསྟུན་གྲོས་རྐྱབ་སྟེ་གིས་ར་འབད་དོ་ཟེར་ཞུ་ནི་ཨིན་ལགས། ད་རྫོང་ཁ་འཇམ་ཏོང་ཏོ་བཟོ་ནི་གི་ཏེ་དེ་ཁར་ལྷོདཔ་ད་འདི་ཏེ་ང་བཅས་ཁ་ཐུག་ལས་འདི་རྫོང་ཁ་འདི་འཇམ་ཏོང་ཏོ་བཟོ་ནི་གི་ཐབས་ཤེས་ལེ་ཤ་ར་བཏོན་དོ་ཟེར་ཞུ་ནི་ཨིན་ལགས། ད་རྫོང་ཁ་འདི་ཨ་ལུ་ཚུ་གིས་དགའ་དགོ་པ་ཅིན་ཧེ་མ་ར་རྫོང་ཁ་སྟོན་མི་སློབ་དཔོན་འདི་ལུ་དགའ་དགོ་པས་ལགས། ཏེ་ཨ་ནི་འབདཝ་ད་སློབ་དཔོན་འདི་གིས་སློབ་ཕྲུག་གིས་སློབ་དཔོན་ལུ་དགའ་བཅུག་ནི་གི་དོན་ལུ་སློབ་དཔོན་གྱི་འགན་ཁག་ཏེ་མ་འདྲཝ་ལེ་ཤ་སྦེ་ར་ང་བཅས་ཀྱིས་བཟོ་སྟེ་གིས་སྦེ་ཡོངས་འབྲེལ་ཐོག་ལུ་བཙུགས། སློབ་དཔོན་ཚུ་ལུ་སྦྱོང་བརྡར་ཚུ་ཡང་ཕུལ་ཕུལ་ས་ཨིན་ལགས། ད་དཔེ་འབད་བ་ཅིན་སློབ་དཔོན་འདི་ཏེ་སློབ་སྟོན་འབད་མི་སྦེ་མེན་པར་ཕན་གྲོགས་འབད་མི་ཟེར། སློབ་དཔོན་འདི་ཞིབ་འཚོལ་འབད་མི་ཟེར་སློབ་དཔོན་འདི་སེམས་ཤུགས་བསྐྱེད་བཅུག་མི་ཟེར་ཏེ་སློབ་དཔོན་འདི་དབྱེ་ཞིབ་འབད་མི་ཟེར་ཏེ་ཨ་ནི་བཟུམ་གྱི་ཐབས་ཤེས་ལེ་ཤ་བཏོན། དེ་ལས་སློབ་ཕྲུག་ཚུ་ལུ་ག་དེ་དྲག་དྲག་ལེགས་ཤོམ་འབད་བ་ཅིན་སློབ་ཕྲུག་ཚུ་གིས་སློབ་དཔོན་ལུ་དགའ། སློབ་དཔོན་ལུ་དགའཝ་ད་སློབ་དཔོན་ཆོས་ཚན་འདི་ཏེ་ལེགས་ཤོམ་སྦེ་འགྱོ་བཏུབ་ཟེར། ཏེ་འདི་གིས་མ་ཚད་པར་ང་བཅས་ཡོངས་འབྲེལ་གྱི་ཐོག་ལས་ལྷབ་ནི་འདི་གིས་ཨ་ལུ་ཚུ་རྫོང་ཁ་ལེགས་ཤོམ་སྦེ་ལྷབ་ཚུགས་པས་ཟེར་ཞིནམ་ལས་ཏེ་ང་བཅས་ཀྱི་སློབ་དཔོན་ཚུ་གི་སློབ་སྟོན་འཆར་གཞི་འདི་ཚུ་ཡོངས་འབྲེལ་ཐོག་ལུ་བཙུགས་ཏེ་ཡོད་ལགས། དེ་ལས་ང་བཅས་ར་གི་སློབ་དེབ་དང་རྩ་གཞུང་འདི་ཚུ་ཡོངས་འབྲེལ་ཐོག་ལུ་བཙུགས་ཏེ་ཡོད། ཏེ་དེ་ལས་ཁོང་གི་ད་གཞི་རིམ་ནང་བཟུམ་འབད་བ་ཅིན་གསལ་བྱེད་30་གི་བརྗོད་སྒྲ་སྐད་ཐང་ལས་ལྷག་ཐངས་འདི་ཚུ་ག་ར་ཡོངས་འབྲེལ་ཐོག་ལུ་བཙུགས་ཏེ་གི་སྦེ་ཡོད། ཏེ་རྩེདམོ་འདི་ཚུ་ཡང་དེ་སྦེ་བཟོ་བཙུགས་ཏེ་གི་སྦེ་ཡོད་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ཁ་ཐུག་ལས་འདི་ཐབས་ཤེས་འདྲ་མ་འདྲཝ་ལེ་ཤ་བཏོན་དོ་ཟེར་ཞུ་ནི། ལགས་སོ། བཀའ་དྲིན་ཆེ་ལགས། ཐབས་ལམ་འདི་བཏོན་དོ། དེ་འབདཝ་ད་ལོགས་ཅིག་ཁ་ལས་ཚ་གྱང་ཚུ་བཤདཔ་ད་ཐང་ཐད་རི་ཤོར་དོ་འདྲས་ཟེར་གྱི་དོགས་པ་སྦེ་ཞུ་ཞུ་ཡི། བཀའ་དྲིན་ཆེ་ལགས། ཅིག་འཕྲུལ་རིག་གི་ཁ་ཐུག་ལས་ཞུ་དགོ་ནི་མེན་ན། སློབ་དཔོན་ཁྱོད་ར་འཕྲུལ་རིག་ནང་ལུ་ཕྱག་ལཱ་གནང་མི་ཅིག་ཨིན་པའི་ཁར་རྫོང་ཁ་གི་ཞིབ་འཚོལ་པ་ཅིག་སྦེ་ད་རེས་ངོ་ཚབ་སྦེ་དེ་སྦེ་ཞུ་ཞུ་ཡི་ཟེར། ད་འཕྲུལ་རིག་གི་ནང་ལུ་ནཱ་ལས་ཕར་ང་བཅས་ར་གི་རྫོང་ཁ་འདི་ལག་ལེན་འཐབ་ངོ་བདེ་ཏོག་ཏོ་སྦེ་བཟོ་དགོ་པ་ཅིན་ད་རེས་ཡོད་པའི་གི་རྫོང་ཁ་གི་གནས་ཚད་འདི་གི་ཕི་ནང་ལུ་བཙུགས་བཏུབ་ཅིག་འོང་ག་ཟེར་ལགས། ཚིག་མཛོད་ཀྱི་ཐད་ཁར་ལས་འབད་རུང་འདྲ། དེ་ལས་མིང་ཚིག་གི་ཐད་ཁར་ལས་ལང་ག་མི་ལང་གི་གནས་སྟངས་ཚུ་ཡང་གཟིགས་དགོ་པས། དེ་བཟུམ་སྦེ་ཅིག་འདི་རྒྱབ་རྟེན་གྱི་ཀི་དེབ་འདི་ཚུ་ཡང་ལངམ་སྦེ་ཡོད་ག་ཟེར། རོགས་འཛམ་གླིང་གཞན་ཁར་ལུ་སྐད་ཡིག་འདི་ཚུ་འཕྲུལ་རིག་ནང་ལག་ལེན་འཐབ་མི་ཚུགས་པར་སྐད་ཡིག་གི་ཕྱུགཔོ་ཐལ་ཏེ་གི་སྦེ་འདུག་ལགས། གོང་འཕེལ་ཐལ་ཚར་ཏེ་གི་སྦེ་འདུག། ང་བཅས་ར་གི་ད་ལྟོ་ཡོད་པའི་གི་རྫོང་ཁ་གི་གནས་ཚད་འདི་འཕྲུལ་རིག་ནང་ལག་ལེན་འཐབ་ངོ་བདེ་ཏོག་ཏོ་ཅིག་འོང་ག་ཟེར་ལགས། ལགས་སོ་ལགས། ད་འདི་གི་ཐད་ཁར་ཨིན་པ་ཅིན་ཏེ་མ་པ་ད་གཙོ་བོ་ར་ང་བཅས་རའི་གི་འབད་ཐངས་བཅའ་ཐངས་ཨིན་མས་པ་ལགས། འཕྲུལ་ཆས་ཀྱི་ཁ་ཐུག་ལས་འདི་ད་རུང་ང་བཅས་ཀྱིས་ག་ར་ཏེ་ཕར་གསརཔ་བཟོ་དགོཔ་འདི་མིན་ནུག་སྨོ་ལགས། ཏེ་ཕྱི་རྒྱལ་ཁབ་གོང་འཕེལ་ཐལ་ཚར་མི་ཚུ་གིས་རུང་ཁོང་གིས་འདྲཝ་མ་འདྲཝ་ག་དེ་སྦེ་བཟོ་སྟེ་འདུག་ག། ཏེ་ཨ་ནི་ཚུ་ང་བཅས་ཀྱིས་ནཱ་ངོས་ལེན་འབད་འབད་ག་ལེགས་ཤོམ་ཡོད་མི་འདི་དཔེ་བལྟ་ཡི་བལྟ་ཡི་སྦེ་བཟོ་ནི་ཅིག་ར་ཨིན་མས་པ་ལགས། དེ་འབདཝ་ད་ཨ་ནི་ནང་དོན་འདི་ཕར་ང་བཅས་ཀྱིས་ད་རྫོང་ཁ་གི་འབད་བ་ཅིན་གཙོ་བོ་ར་ག་ཅི་དགོ་པས་ཟེར་བ་ཅིན་ད་ཅི་ཞུ་དོ་བཟུམ་སྦེ་ཏེ་ཨ་ནི་བཅོས་རིག་ཨེ་ཨའི་གི་མཐུན་རྐྱེན་འདི་ཚུ་བཟོ་དགོ་པས། ཏེ་དེ་ཨ་ནི་རོགས་རང་བཞིན་སྐད་ཡིག་གི་བཟོ་སྦྱོར་གྱི་ལམ་ལུགས་འདི་ཚུ་ཨིན་པས། Natural Language Processing, NLP འདི་ཚུ། ཏེ་དེ་ལས་ད་ད་ལྟོ་ཁག་ཆེ་ཤོས་ཅིག་ག་ཅི་གྲ་སྒྲིག་འབད་དགོ་པས་ཟེར་བ་ཅིན་ཚིག་མཛོད་དང་བརྡ་གཞུང་གི་རིམ་པ་འདི་ཚུ་རྒྱལ་སྤྱི་གི་གནས་ཚད་ནང་ཚུདཔ་སྦེ་དགོ་པས་པ་ལགས། ད་ཨ་ནི་འདི་ཐད་ཁར་ལུ་ང་བཅས་ཀྱིས་ད་སྔོན་མ་ལས་ད་རྫོང་ཁ་གོང་འཕེལ་ལྷན་ཚོགས་སྔོན་མ་འགོ་བཙུགས་ད་1986་དེ་ཅིག་ལས་གཞི་བཙུགས་གནང་སྦེ་སྦེ་ད་ལྟོ་ཚུན་ཚོད་ཀྱི་བར་ན་ཏེ་ཚིག་མཛོད་ཀྱི་བསྐྱར་ཞིབ་འབདཝ་ཡང་ལེ་ཤ་འདུག། དེ་བཟུམ་སྦེ་བརྡ་གཞུང་ཡང་བསྐྱར་ཞིབ་འབདཝ་ལེ་ཤ་འདུག་པ་ལགས། ཨིན་དེ་ར་འབད་ཟེར་ཅི་རུང་སྐད་ཡིག་རྫོང་ཁ་རྐྱངམ་ཅིག་མེན་པར་རྒྱལ་ཡོངས་རྒྱལ་སྤྱི་གི་གནས་ཚད་ནང་གི་ད་སྐད་ཡིག་ག་ཅི་ར་འབད་དེ་འབད་ཟེར་ཅི་རུང་སྐད་ཡིག་ཟེར་མི་འདི་ར་ཁོ་དུས་ཚོད་དང་བསྟུན་གནས་སྟངས་དང་གནས་སྟངས་ཀྱི་འགྱུར་འགྲོས་དང་བསྟུན་སྦེ་སྦེ་ཁོ་བཟོ་ཡི་བཟོ་ཡི་སྡོད་དགོ་པས་ལགས། ཁ་སྐོང་སྐད་ཡིག་སྐད་ཡིག་དེ་ལས་ཏེ་མ་པ་ལས་ར་ལག་ལེན་མེད་མི་འདི་ཚུ་ཕར་འཕྲི་སྣོན་འབད་འབད་ཨ་ནི་སྦེ་ར་འགྱོ་དགོ་པས་པ། ཏེ་ད་ང་བཅས་ར་མང་ཤོས་ཅིག་གིས་ཚིག་མཛོད་ཟེར་མི་ཚུ་ཚར་གཅིག་བཟོ་ཚར་བ་ཅིན་དེ་ལས་མ་པ་ལས་ར་སྤྲོ་ནི་མེདཔ་བཟུམ་སྦེ་འགྱུར་བ་མེད་པའི་ཆོས་ཉིད་སྦེ་སྡོད་དགོཔ་བཟུམ་སྦེ་ཨ་ནི་སྦེ་ལ་ལུ་གིས་ཨ་ནི་སྦེ་མནོ་བསམ་བཏངམ་མས་པ། ཏེ་བརྡ་གཞུང་འབད་རུང་ཡང་ཨ་ནི་སྦེ་ད་ཐ་སྙད་འདི་ཚུ་ང་བཅས་ད་རེས་ནངས་པ་ང་བཅས་འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་རྒྱལ་ཁབ་གོང་འཕེལ་གྱི་གནས་སྟངས་དང་འཁྲིལ་ད་འཕྲུལ་རིག་གི་ཁ་ཐུག་ལུ་ཨིན་པ་ཅིན་གནམ་མེད་ས་མེད་ཚིག་གསརཔ་འོང་དོ་བ་ལགས། ད་ཨ་ནི་འདི་ཚུ་སྔོན་མ་མིན་འདུག། ཏེ་ང་བཅས་ནཱ་གསརཔ་བཙུགས་ཅི་བཙུགས་ཅི་འབདཝ་ད་ད་ཨ་ནི་གི་རིམ་པ་དང་འཁྲིལ་ཏེ་ང་བཅས་ཕར་ཚིག་མཛོད་ནང་བསྐྱར་ཞིབ་འབད་ཚིག་མཛོད་ནང་བཙུགས་དགོ་པས། དེ་ལས་ཧེ་མ་ལས་ཀྱི་དང་ཕུ་ལས་ང་བཅས་ར་ཕམ་བཟང་པོ་འདི་ཚུ་གིས་སླབ་སྲོལ་ཡོད་པའི་གི་ཚིག་ད་ལྟོ་སྟོང་ཕྲག་སྟོང་ཕྲག་སྦེ་ཕར་ཚུད་མ་ཚུགས་པས་པ་ལགས། དེ་ཚུ་སྔོན་མ་གི་འདི་ཚུ་གིས་ཕྱག་ལཱ་མ་གནངམ་མེན། མ་གཞི་ནཱ་གནང་ནི་གནང་ནུག། དེ་འབདཝ་ད་སྔོན་མ་ང་བཅས་ར་གོང་འཕེལ་མ་འགྱོ་བའི་ནི་འདི་གིས་ཞིབ་འཚོལ་གྱི་ལམ་ལུགས་འདི་གནམ་མེད་ས་མེད་དར་ཁྱབ་མེད། ཏེ་དེ་ལས་མཐུན་རྐྱེན་ད་ལྟོ་བཟུམ་སྦེ་མེད་པའི་ནི་འདི་གིས་ཞིབ་འཚོལ་མཐིལ་ཕྱིན་སྦེ་མཛད་མ་ཚུགས་པར་ཚིག་སྟོང་ཕྲག་སྟོང་ཕྲག་སྦེ་ང་བཅས་ར་ཕར་བཙུགས་མ་ཚུགས། དེ་ལས་རྫོང་ཁ་གི་ཐ་སྙད་མི་ལང་མས་ཟེར་དེ་སྦེ་ར་སྐད་ཤོར་སྡོད་ནུག་པ་ལགས། ཏེ་ཨ་ནི་ཚུ་ཡང་བཙུགས་ནི་ཡོདཔ་ཅིག་གསརཔ་འོང་མི་ཚུ་ཡང་ཕར་བཙུགས་དགོ་པས། དེ་དང་འཁྲིལ་དེ་ལས་བརྡ་སྦྱོར་གྱི་ལམ་ལུགས་ཚུ་ཡང་ད་ཅི་ང་ཞུ་དོ་བཟུམ་སྦེ་ཨ་ནི་NLP་གི་ལཱ་འདི་འབད་བ་ཅིན་ཕར་ལུ་ཨ་ནི་POS tagging ཟེར་ནི་part of speech གི་tagging ད་དེ་རྫོང་ཁ་ནང་འབད་བ་ཅིན་ང་བཅས་ར་ཕར་བརྡ་སྦྱོར་གྱི་ལམ་ལུགས་དབྱེ་བ་ཕྲ་ཞིང་ཕྲ་བ་སྦེ་ཕྱེ་སྟེ་ཕར་བཙུགས་དགོ་པས་ལགས། བཙུགསཔ་ད་རུང་ཕར་ཨིང་ལིཤ་གི་དོ་མཉམ་བཟོ་ཡི་བཟོ་ཡི་བཟོ་ཡི་ཕར་བཙུགས་དགོཔ་ད་ལུ་ད་ང་བཅས་ད་ལྟོ་གི་སུམ་རྟགས་ཡ་ཆོས་སྐད་ཀྱི་སུམ་རྟགས་ལུ་གཞི་བཞག་སྟེ་འབད་ཟེར་ཅི་རུང་ང་བཅས་ར་རྫོང་ཁ་གི་བརྡ་གཞུང་ཨིན་ཏེ་འབད་ཟེར་ཅི་རུང་ཁོང་གཉིས་ཨ་ཙི་གཞི་གཅིག་ནི་དེ་གིས་ཕར་ནཱ་བཙུགས་ནི་ལང་ར་མི་ལང་མས་པ་ལགས། ཏེ་ཚིག་གྲོགས་ཀྱི་བྱ་ཚིག་ཚིག་གྲོགས་ཀྱི་དབྱེ་བ་ལོ་དུས་གསུམ་གྱི་རྣམ་གཞག་ལོ་དེ་ལས་ཏེ་ང་བཅས་ར་མར་རྫོགས་ཚིག་གི་རྣམ་གཞག་ལོ་ཟེར་མི་འདི་ཚུ་ནང་གནམ་མེད་ས་མེད་སྟབས་མ་བདེཝ་སྦོམ་ཐོན་ཏེ་འདུག་པ་ལགས། ཨ་ནི་ཚུ་ང་བཅས་བཟོ་སྟེ་གི་སྦེ་སྦེ་ལོག་ཤུལ་མ་ཏེ་ཨ་ནི་ཚུ་ག་ར་ཕར་བཙུགས་སྦེ་འབད་བ་ཅིན་ཏེ་ད་ཅི་ཞུ་དོ་བཟུམ་སྦེ་འབད་ཐངས་བཅའ་ཐངས་ཀྱི་ཁྱད་པར་ཅིག་མ་གཏོགས་ཅིག་མ་པ་འབད་མ་ཚུགསཔ་འདི་མིན་ནུག་ཟེར་ལགས། བཀའ་དྲིན་ཆེ་ལགས། ཏེ་དེ་འཕྲོ་ལས་སློབ་དཔོན་ཨོ་རྒྱན་ལུ་ཞུ་དགོ་ནི་མས་ལགས། NPL་གི་རིམ་ལུགས་ཅིག་ན་ཧིང་སྒོ་འབྱེད་གནང་ཡི་ལགས། ཨིན་ཏེ་གིས་སྦེ་འབད་རུང་གནད་དོན་ལུ་སྐྱོན་བརྗོད་ལེ་ཤ་ཐོན་ཡི། ད་རེས་ལེགས་བཅོས་འབད་དེ་གིས་སྦེ་ལོག་གཞི་བཙུགས་གསརཔ་སྦེ་གནང་ནི་མིན་འདུག་ཟེར་ལགས། འདི་ག་ཏེ་ལས་ཐང་ཐེ་ཆགས་སོ་ག་ཟེར། ན་ཧིང་ཀེ་བ་ཟེར་བཙུགསཔ་ད་ལུ་ཕར་རྡོ་ལོམ་ཟེར་ཐོན་ཏེ་ཟེར་མི་ཚུ་གིས་མི་སྡེ་བརྡ་བརྒྱུད་ནང་ལས་ཕར་གནམ་མེད་ས་མེད་སྐྱོན་བརྗོད་འབད་ཡི་ལགས། འདི་ནང་ལུ་ཟད་འགྲོ་ལས་བཅད་སོང་པ་ཅིན་ས་ཡ་ལས་བཅད་དེ་གིས་སྦེ་བཏང་ནུག། འདི་ལཱ་ཞུན་དག་སྦེ་མ་འགྱོ་བས་ཟེར། ཞུན་དག་སྦེ་མ་འགྱོཝ་ལས་བརྟེན་ཏེ་གིས་སྦེ་སྐྱོན་བརྗོད་ཐོན་ཡི། ད་རེས་ལེགས་བཅོས་འབད་དེ་གིས་སྦེ་གནས་ཚད་ཅིག་ག་ཏེ་ལས་ཕར་འགྱོ་དོ་ག་ཟེར་ལགས། ལགས་སོ་ལགས། ད་ནི་ད་ལྟོ་ནཱ་གིས་གསུངས་མི་འདི་ད་ང་བཅས་རྫོང་ཁག་གོང་འཕེལ་ལྷན་ཚོགས་ནང་ལུ་ད་ལས་རིམ་སྡེ་ཚན་གྱིས་སྦེ་གོ་རིམ་གྱི་ཐོག་ལས་སྦེ་འབདཝ་ཨིན་ལགས། ད་ནི་ལཱ་འདི་ད་ལྟོ་འབད་བཞིན་དུ་ར་ཡོད་ལགས། ཏེ་ད་དང་ཞག་ཨ་ནི་སྦེ་ཚར་གཅིག་བཏང་མི་འདི་མི་གིས་སྐྱོན་བརྗོད་འབད་མི་འདི་ཏེ་ང་བཅས་ཀྱིས་ད་ཡོངས་རྫོགས་སྦེ་བཟོ་ཚར་ཏེ་སྦེ་བཏང་བཏངམ་འདྲས་ཟེར་མནོཝ་མས་པ་ལགས། དེ་སྦེ་མེན་ལགས། ཏེ་ད་ལྟོ་ཨ་ནི་མོ་བཏབ་ཀྱི་དོན་ལུ་སྦེ་ཏེ་ག་དེ་སྦེ་བཏུབ་པས་ག་མི་བཏུབ་པས་ག་ད་ནི་དབྱེ་ཞིབ་འབད་ནི་གི་དོན་ལུ་ཚར་གཅིག་ད་ནི་མོ་བཏབ་ཀྱི་དོན་ལུ་སྦེ་བཏང་བཏངམ་ཨིན་ལགས། ཏེ་དེ་ལས་བརྟེན་ཏེ་གིས་སྦེ་དེ་སྐྱོན་ག་ནི་ཡང་མེདཔ་སྦེ་ནཱ་ལས་ག་སླབ་མི་འདི་ཕར་ཀྲིག་ཀྲི་སྦེ་ཐོན་དགོ་པ་ཅིན་མིང་ཚིག་འདི་ལངམ་སྦེ་དགོ་པས་པ་ལགས། ཏེ་ད་ལྟོ་ང་བཅས་ཀྱི་སྡེ་ཚན་ལས་རིམ་སྡེ་ཚན་གྱི་འགོ་ཁྲིད་ཀྱི་ཐོག་ལུ་སྦེ་མིང་ཚིག་བསྡུ་སྒྲིག་འབད་འབདཝ་གི་འབུམ་དྲུག་བདུན་དེ་ཅིག་འབད་དེ་ཡོད་ལགས། ཏེ་དེ་འབདཝ་ད་ལུ་དེ་ནང་ཨ་ནི་འདི་འཛོལ་བ་མེདཔ་སྦེ་ཐོན་དགོ་པ་ཅིན་འབུམ་10ལས་ཡར་ད་ཏེ་འབུམ་15 20ཨ་ནི་སྦེ་དགོ་པས་ལགས་མིང་ཚིག། ལགས། ཏེ་ད་ལྟོ་མིང་ཚིག་བསྡུ་སྒྲིག་འབད་བའི་སྒང་ཡོད་ཞུ་ནི་ལགས། ནམ་ཅིག་གི་ཚེ་ག་ར་བསྡུ་སྒྲིག་འབད་ཚར་ཞིནམ་ད་ལས་ཏེ་དེ་ལས་ཏེ་རྩ་ལས་འཛོལ་བ་མེདཔ་ལོག་སྟེ་འོང་དོ་ག་ལགས། ད་འཕྲོ་མཐུད་འབད་བའི་སྒང་ཨིན་ལགས། ལགས་བཀའ་དྲིན་ཆེ་ལགས། ད་མི་རྗེ་བློན་པོ་ལུ་ཅིག་ཨ་ནི་ཞུ་དགོ་ནི་མས་ལགས། གཙུག་སྡེ་ཁག་ནང་ལས་ཕར་བརྒྱ་ཆ་ལས་བཅད་སོང་པ་ཅིན་རྫོང་ཁག་གི་ཤེས་ཡོན་ཡོད་མི་དེ་ལས་འགན་ཁུར་འབག་སྟེ་གིས་སྦེ་ཕྱག་ཞུ་མི་འདི་རེ་རེ་གཉིས་གཉིས་བ་བརྒལ་མིན་འདུག་ཟེར། འདི་ཚུ་ལུ་ཡང་སྦྱོང་བརྡར་གྱི་གོ་སྐབས་ཡང་ཆེམ་ཆེམ་མི་ཐོབ་པས། དེ་ནང་དུ་ནི་ལས་གོ་གནས་ཡར་སེང་གི་གོ་སྐབས་ཡང་ཆེམ་ཆེམ་མིན་འདུག། ཁོང་ལུ་བདག་མེད་རྩིས་མེད་ས་ཅིག་སྦེ་བཞགཔ་མེན་ན་ཟེར། འདི་ཚུ་ལེགས་བཅོས་འབད་དགོ་ནི་སྲིད་བྱུས་ཀྱི་ཁ་ཐུག་ལས་སྦེ་འབད་དགོ་ནི་ཨིན་པས་ཟེར། སྦྱོང་བརྡར་བྱིན་དགོ་རུང་རིག་རྩལ་ག་ཅི་ར་ཐེབས་སྤྲོད་དགོ་རུང་ཡང་སྲིད་བྱུས་ཀྱི་ཁ་ཐུག་ལས་སྦེ་ལམ་ཅིག་བཟོ་དགོ་ནི་མས་ཟེར། འདི་ཚུ་ཡང་ད་རེས་གཞུང་གི་ཞལ་བཞུགས་པའི་གི་གཞུང་བཞི་པ་གི་ཁ་ཐུག་ལས་ནཱ་ལས་ཕར་གཞུང་དབུ་བརྙེས་ཏེ་གིས་སྦེ་ད་རེས་ཟླཝ་ལྔ་དེ་ཅིག་གི་ནང་འཁོད་ནང་ལུ་འདི་ཚུ་གི་གནས་སྟངས་ཅིག་ག་དེ་སྦེ་གཟིགས་ཅི་ག། ནཱ་ལས་ཕར་ཁོང་ལུ་རྒྱབ་སྐྱོར་གནང་དགོ་པའི་གི་རིམ་པ་རེ་ག་དེ་སྦེ་བཟོ་སྟེ་ཡོད་ག་ཟེར་ལགས། ལགས་སོ་ལགས། ད་ནཱ་གིས་གསུངས་མི་འདི་ཐུགས་བདེན་ཟེར་ཞུ་ནི་ལགས། ད་ང་བཅས་ར་གི་ཡིག་ཚང་ནང་ལས་ཕར་ལུ་འབད་བ་ཅིན་ཏེ་རྫོང་ཁག་གི་ཤེས་ཡོན་ཡོད་མི་འདི་གནམ་མེད་ས་མེད་ཀྱི་ཉུང་སུ་སྦེ་འདུག་ཟེར་ཞུ་ནི་ལགས། ཐ་ན་ང་བཅས་ར་གི་དཔེ་འདི་སློབ་གྲྭ་ཅིག་ནང་བཞག་སྟེ་ར་འབད་དེ་འབད་རུང་ཏེ་ང་བཅས་ར་གི་རྫོང་ཁག་གི་སློབ་དཔོན་འདི་གནམ་མེད་ས་མེད་ཀྱི་ཉུང་དྲགས། སློབ་གྲྭ་ཅིག་ནང་ལུ་འབད་བ་ཅིན། དེ་ཅོག་ར་འཐདཔ་སྦེ་ར་ང་བཅས་ཀྱི་ཡིག་ཚང་ཁག་ནང་ལས་ཕར་འབད་རུང་དེ་སྦེ་ར་ཨིན་མས་ཟེར་ཞུ་ནི་ལགས། ཏེ་ད་ཨ་ནི་ད་ང་བཅས་ར་གི་ཁ་ཐུག་ལས་འབད་བ་ཅིན་ཏེ་དང་པ་འདི་ང་བཅས་ར་གི་ཏེ་ད་རྫོང་ཁག་གི་ཤེས་ཡོན་སྦྱང་ས་གི་གཙུག་སྡེ་འདི་ར་ཏེ་ཉུངམ་མེན་ན་ཟེར་ང་བཅས་ཏེ་དེ་སྦེ་མནོཝ་མས་ཟེར་ཞུ་ནི་ལགས། ཏེ་གཉིས་པ་གི་ཐད་ཁར་ལྷོདཔ་ད་ལུ་ཏེ་ད་ཡིག་ཚང་ནང་ལས་ཕར་ལུ་ང་བཅས་ར་གི་གཡོག་གི་ས་སྟོང་ཅིག་གསལ་བསྒྲགས་ཅིག་འབད་དེ་ར་འབད་དེ་འབད་རུང་ཏེ་ང་བཅས་ཀྱིས་ཨ་ནི་དགོ་སྟེ་ཏེ་དགོ་མི་འདི་ཏེ་གནམ་མེད་ས་མེད་ཀྱི་ཏེ་ཉུངམ་ལས་བརྟེན་ཏེ་སྦེ་ཏེ་ཅིག་དེ་ལས་བརྟེན་ཏེ་སྦེ་ཨིན་པས་ཟེར་ཞུ་ནི་ལགས། ཏེ་ད་ཁོང་ར་གི་སྦྱོང་བརྡར་གྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ལྷན་ཁག་གི་ཁ་ཐུག་ལས་འབད་བ་ཅིན་དེ་ནང་ལུ་ཉེ་རིང་ཕྱེ་དགོཔ་སྦེ་མེདཔ་སྦེ་ཨིན་ཟེར་ཞུ་ནི་ལགས། ཏེ་ད་ང་བཅས་ར་ད་ཅི་གི་སླབ་པའི་གསང་ངེས་པའི་གི་མངོན་ཤེས་མེད་གཅན་གཟན་པའི་གི་དྲི་མ་ཚོར་འབད་ཞིནམ་ལས་ཏེ་ད་དེ་ཚུ་ང་བཅས་ཀྱིས་ཧིང་སངས་ས་སྦེ་མི་ཤེས་པས། ད་དེ་ནང་ལུ་ཉེ་རིང་ཕྱེ་སྟབས་བདེཝ་མ་བདེཝ་ཐོན། ད་ཨིང་སྐད་ཀྱི་དེ་ནང་ལུ་ཨ་ནི་ཕྱག་ལཱ་གནང་མི་ཨིནམ་འདྲཝ་ཅིག་འབད་བ་ཅིན་དེ་ལུ་བྱིན། ད་ང་བཅས་ར་གི་ཏེ་ད་རྫོང་ཁག་གི་དེ་ནང་ལུ་གནང་མི་དེ་ལུ་ཏེ་མེདཔ་སྦེ་བཟོ་སྟེ་སྦེ་བཞག་དཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱི་ཞི་གཡོག་པའི་གི་བཅའ་ཁྲིམས་ཅིག་ཡོད་ལགས། ཏེ་ང་བཅས་ཀྱིས་ཨ་ནི་དང་འཁྲིལ་ཏེ་སྦེ་ར་ལག་ལེན་འཐབ་འོང་ཟེར། ཏེ་ང་བཅས་ཀྱི་རྫོང་ཁག་དེ་ཁག་ཆེ། ཏེ་དེ་ཚུ་ལུ་ང་བཅས་རའི་ཁ་ཐུག་ལས་རྒྱབ་སྐྱོར་འདི་འབད་དགོཔ་འདི་གནམ་མེད་ས་མེད་ཀྱི་ཁག་ཆེཝ་སྦེ་དེ་སྦེ་ཨིན་ཟེར་ཞུ་ནི་ཨིན་ལགས། ལགས། ཅིག་ཨ་ནི་སྲིད་བྱུས་ཀྱི་ཁ་ཐུག་ལས་མཇལཝ་མཇལ་ས་ར་ནཱ་མི་རྗེ་བློན་པོ་ལུ་ཞུ་དགོ་ནི་མས་ལགས། ཧེ་མ་འབད་བ་ཅིན་ལོ་ལྟར་གྱི་འཆར་གཞི་འདི་ཚུ་རྫོང་ཁག་གིས་ཟིན་བྲིས་འཐབ་སྟེ་གིས་སྦེ་ཨིན་ཅི་མིན་ཅི་ཕུལ་དགོ་པའི་གི་ལམ་ལུགས་ཅིག་འགོ་བཙུགས་ཡི་ཟེར། སྐབས་ཅིག་ཁ་ལས་ལོ་གཉིས་གསུམ་དེ་ཅིག་གི་ཧེ་མ་ལུ་འདི་ཚུ་མ་ཕུལ་རུང་བཏུབ་ཕུལ་རུང་བཏུབ་སྦེ་ད་རེས་འདི་ག་དགོ་འབད་རུང་ཡང་བཏུབ་པའི་གི་གནས་སྟངས་གུ་ལྷོད་དེ་གིས་སྦེ་འདུག་ཟེར། འདི་ཚུ་ཡང་ལོག་འགོ་བཙུགས་ནི་གི་འོས་འབབ་ཅིག་ག་དེ་སྦེ་གཟིགས་དོ་ཟེར་ལགས། དེ་གི་ང་བཅས་ད་ལྟོ་ཁ་སླབ་སྟེ་སྦེ་ར་ཡོད་ཟེར་ཞུ་ནི་ལགས། ད་ཨ་ནི་སྲིད་བྱུས་འདི་ཚུ་ཚར་གཅིག་ང་བཅས་ག་ར་གིས་བསྡུ་སྒྲིག་འབད་ཞིནམ་ལས་ཏེ་ད་ནཱ་ལས་ཕར་ལུ་ང་བཅས་ཀྱིས་འབད་དགོ་མི་འདི་ཚུ་འཕྲོ་མཐུད་དེ་སྦེ་ད་ལྟོ་ང་བཅས་ར་ད་ལྟོ་ཁ་སླབ་སྟེ་སྦེ་ར་ཡོད་ཟེར། ད་ཨ་ནི་འདི་བཙུགས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ལགས། ལགས། ཅིག་ད་རེས་ནཱ་རྒྱལ་ཡོངས་ཚོགས་སྡེ་ངོ་ཚབ་ཀྱི་ཁ་ཐུག་ལས་ཕ་མའི་གི་ས་ཆ་སྦེ་གསུངས་གནང་དེས་ཟེར། ནཱ་ཡང་ཕམ་ཅིག་ཨིན་པའི་གི་ཁར་ལུ་ཧེ་མ་སློབ་གྲྭ་གི་སློབ་དཔོན་ཨིན་ལགས། ད་རེས་སྲིད་བྱུས་བསྐྱར་ཞིབ་འབད་མི་གི་དབུ་འཕང་མཐོ་བའི་གི་ཚོགས་སྡེ་ཅིག་ནང་ཁྲིམས་བཟོ་གི་དབང་ཚད་ཁ་པར་ཧྲིལ་བུ་བཞེས་མི་གི་མི་སེར་གྱི་འཐུས་མི་ཅིག་འབདཝ་ད་ལུ་མི་སེར་སྤྱིར་བཏང་གི་ཁ་ཐུག་ལས་འགན་ཁུར་ཅིག་ག་ཅི་འབག་དགོཔ་འདུག་ག་ཟེར། སློབ་གྲྭ་གི་རྩ་གཞུང་ལུ་ར་ཕ་མའི་གི་ཁ་ཐུག་ལས་སྐྱོན་བརྗོད་འབད་མི་སྡེ་གི་ཁ་ཐུག་ལས་སྐྱོན་བརྗོད་འབད་ནི་མེན་པར་ཞིན་ན་ཕ་མའི་གི་འགན་ཁུར་འབག་སྟེ་གིས་སྦེ་ཨ་ལུ་གི་རྫོང་ཁ་ལུ་སྤྲོ་བ་སྐྱེ་ཚུགསཔ་ཅིག་བཟོ་ཚུགས་པའི་གི་ལམ་ཅིག་གཟིགསཔ་མས་ག་ཟེར་ལགས། ད་དྲི་བ་འདི་གནམ་མེད་ས་མེད་ཀྱི་གཏིང་ཟབ་དྲགས་ཨིན་པས་ཟེར་ཞུ་ནི་ལགས། ད་ང་བཅས་ར་ལྷབ་སྦྱང་གི་འབད་དེ་གིས་སྦེ་ཐོབ་མི་གི་ཡོན་ཏན་ཅིག་དང་ཕ་མའི་གི་ཏེ་གདོང་ཁ་ལས་སྦེ་ཕ་མའི་གི་སྐྱོང་བཤགས་ལས་བརྟེན་ཏེ་གིས་སྦེ་ཐོབ་པའི་གི་ཡོན་ཏན་ཅིག་ཡོདཔ་ལགས། ཕ་མའི་ཡོན་ཏན་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་འབདཝ་ད་ལུ་ད་སྐད་ཡིག་གོང་འཕེལ་ནང་ལུ་ཡང་ཐད་ཁར་ལྷོདཔ་ད་ལུ་ཡང་ཏེ་ང་བཅས་ར་ཕམ་ཏེ་རྒན་ཤོས་ག་ར་གིས་འབད་དེ་འབད་རུང་ཏེ་ཚ་གྱང་བཞེས་དགོཔ་འདི་ཁག་ཆེ་ཟེར་ཞུ་ནི་ལགས། ད་རང་གི་ཨ་ལུ་གིས་རྫོང་ཁ་ནང་ལུ་བརྡ་དོན་སྤྲོད་ལེན་འབད་ནི་ནང་ལུ་དཀའ་ངལ་ཐོནམ་མས་ཟེར་ཏེ་མཐོང་སྟེ་གིས་སྦེ་ཕར་སླབ་དང་བཅས་པ་ལུ་ཕམ་རང་གི་ཁ་ཐུག་ལས་ཏེ་དུམ་གྲ་འབད་ཚུགསཔ་རྐྱབ་ཚུགསཔ་ཅིག་རྩ་འགེངས་དགོཔ་འདུག་ཟེར་ཞུ་ནི་ལགས། དཔེར་ན་ང་བཅས་ར་ཁྱིམ་ནང་འབད་དེ་འབད་ཟེར་རུང་ཏེ་ད་ཕམ་འདི་གིས་ཏེ་གོ་བ་བརྡ་དོན་སྤྲོད་ལེན་འབད་ནི་གི་ནང་ལུ་ཨིང་སྐད་ནང་ལུ་འཇམ་སུ་ཅིག་ཡོདཔ་འདྲཝ་ཅིག་འབད་བ་ཅིན་ཡང་ཅིན་སྐད་ཡིག་གཉིས་པ་ཟེར་ཏེ་རང་ད་ལྟོ་སྐྱེས་ས་འདི་ད་དཔེ་འབད་བ་ཅིན་ང་བཅས་ནཱ་ད་ནུབ་ཁ་ཐུག་ཨིན་པ་ཅིན་ཨའི་གི་ཁོང་ལས་སྐད་ཁ་སླབ་ཤེསཔ་ཅིག་སྒང་ལས་ར་ཨ་པ་ཨའི་ཟེར་རྫོང་ཁ་འདི་ཐོན་འགྱོཝ་མས་པ་ལགས། དེ་འབདཝ་ད་ལུ་ཤར་ཕྱོགས་ཁ་ཐུག་ཅིག་སྐྱེ་མི་འདྲཝ་ཅིག་ཡང་ན་ལྷོ་མཚམས་ཁ་ཐུག་ཅིག་ཨིནམ་འདྲཝ་ཅིག་འབད་བ་ཅིན་ཏེ་རྫོང་ཁ་འདི་སྐད་ཡིག་དང་པ་མེན་པར་གཉིས་པ་སྦེ་འགྱོཝ་མས་པ་ལགས། ཏེ་ཨ་ནི་འབདཝ་ད་ལུ་ད་རྫོང་ཁ་གོང་འཕེལ་དང་ཏེ་དར་ཁྱབ་འབད་ནི་གི་དོན་ལུ་གཅིག་འདི་ང་བཅས་ར་ཁྱིམ་ནང་ར་འབད་དེ་འབད་རུང་ཟ་ཁ་འཐུང་ཁ་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ག་ཅི་གི་ཐད་ལས་འབད་རུང་བརྡ་དོན་སྤྲོད་ལེན་འདི་ཏེ་རྫོང་ཁ་ནང་ལུ་འབད་དགོཔ་འདི་ཁག་ཆེ་ཟེར་ལགས། འདི་ནང་དོན་ཉིད་ལས་ང་བཅས་ཀྱི་དུས་ཚོད་མང་ཤོས་ཅིག་ད་རེས་ནངས་པ་གི་ཏེ་ལོ་ན་ཡོདཔ་ཅིག་གཉིས་གསུམ་དེ་ཅིག་ལས་འགོ་བཙུགས་ཏེ་གིས་སྦེ་ཏེ་ད་རྒན་ཤོས་ཀྱི་ཚུན་ཚོད་ཀྱི་བར་ན་ལུ་དུས་ཚོད་མང་ཤོས་ཅིག་ང་བཅས་ཀྱི་ཏེ་འགྲུལ་འཕྲིན་མོ་བཱའིལ་ནང་ལུ་འགྱོཝ་མས་པ་ལགས། ཏེ་ཨ་ནི་འབད་བའི་སྒང་ལས་མོ་བཱའིལ་ནང་ལུ་འོང་པའི་སྒང་ལས་ཏེ་ག་ར་ཁ་སྐད་འདི་ཏེ་ཨིང་སྐད། དེ་མེན་ཏེ་ཁ་སྐད་སོ་སོ། ཏེ་ང་བཅས་ར་རྫོང་ཁ་ནང་ཐོན་མི་འདི་ཉུང་སུ་ཅིག་ཨིན་པས་ཟེར་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཅིག་འདི་ང་བཅས་ར་གིས་དུས་ཚོད་ཆ་བགོ་རྐྱབ་སྟེ་གིས་སྦེ་ཕམ་གྱིས་ཏེ་ད་རྫོང་ཁ་ནང་སླབ་ནི་གི་རྫོང་ཁ་གི་ནང་ལུ་ཀི་དེབ་འདྲཝ་མ་འདྲཝ་ཏེ་རྫོང་ཁ་ནང་དང་ཕུ་གི་ལུགས་སྲོལ་སྦེ་སྲུང་རེ་བཏང་ནི་བསླབ་བྱ་བྱིན་ནི་འདི་ཚུ་འགན་ཁག་འདི་འབག་དགོཔ་སྦོམ་སྦེ་འགྱོཝ་མས་ཟེར་ལགས། དེ་བཟུམ་སྦེ་གཅིག་འདི་ད་རེས་ནངས་པ་ཏེ་བརྡ་བརྒྱུད་ཀྱི་གནམ་མེད་ས་མེད་རྩ་འགེངས་ཏེ་ལགས། བརྡ་བརྒྱུད་འདྲཝ་མ་འདྲཝ་འདི་ཚུ་གིས་རྩ་འགེངས་མས། དེ་བཟུམ་སྦེ་ང་བཅས་ར་གི་སྒེར་སྡེ་གི་ཁ་ཐུག་ལས་དཔེ་འབད་བ་ཅིན་ད་དངོས་མཐོང་གི་ལས་རིམ་ཞབས་ཁྲ་གི་ལས་རིམ་གསལ་བཤད་ཀྱི་འགྲན་བསྡུར་གྱི་ལས་རིམ་འདི་ཚུ་གནམ་མེད་ས་མེད་འབདཝ་མས། ཨ་ནི་འདི་ཚུ་ལུ་ནང་ལུ་བཅའ་མར་གཏོགས་ནི་དང་དེ་ལས་འདི་ཚུ་བལྟ་ནི་ནང་ལུ་གོ་སྐབས་འདི་སྦོམ་སྦེ་ར་བྱིན་དགོཔ་ཁག་ཆེ་ཟེར། ཨ་ནི་ནང་ལུ་ཨ་ལུ་འདི་ཚུ་ག་ཅི་འདུག་ཟེར་བ་ཅིན་མཐོང་རྒྱ་འདི་ཆེ་དྲགས་སྦེ་འོང་། རྣམ་ཅོ་ཁར་གོ་ནི་འདི་མངམ་སྦེ་འོང་པའི་སྒང་ལས་ལག་ལེན་འདི་འཐབ་ནི་ནང་ལུ་ཕན་ཐོགས་འོང་ཟེར་ཞུ་ནི་སྦེ་ཨིན། ཨ་ནི་ཅིག་ང་བཅས་ར་གི་ཕམ་འདི་ཚུ་གིས་འགན་ཁག་ཅིག་འབག་སྟེ་གིས་སྦེ་ཏེ་རྫོང་ཁ་འདི་རང་གི་ཨ་ལུ་གི་རྒྱུད་ལུ་དར་ཁྱབ་ཡང་ན་ལྷབ་སྦྱང་གི་དོན་ལུ་འདི་ཏེ་ཕམ་གྱིས་འགན་ཁག་འབག་དགོ་པའི་ས་གོ་ལེ་ཤ་ཅིག་ར་མཇལཝ་མས་ཟེར་ཞུ་ནི་ལགས། བཀའ་དྲིན་ཆེ་ལགས། ཅིག་ནཱ་འཕྲུལ་རིག་གི་ཁ་ཐུག་ལས་ཞུ་དགོ་ནི་མས་ལགས། འཕྲུལ་རིག་གི་ཁ་ཐུག་ལས་ད་ལྟོ་འཕྲུལ་རིག་གི་དྲི་བ་མེན་པར་ཞིན་ན་ད་ཅི་ནཱ་སློབ་དཔོན་ཨོ་རྒྱན་རྡོ་རྗེ་གིས་གསུངས་མི་སྦེ་ངོ་ཚབ་རྫོང་ཁའི་ངོ་ཚབ་དང་སྐད་ཡིག་གོང་འཕེལ་གྱི་འགོ་དཔོན་ཚུ་ལུ་ང་བཅས་ཀྱིས་འགན་ཁུར་བཀལ་ཏེ་གིས་སྦེ་དེབ་བཟོ་བར་ཡོད་མི་མིང་བཟོ་བར་ཡོད་མི་ཚུ་བཅོ་ཁ་རྐྱབ་ནི་གི་འགན་ཁུར་གནང་དོ་ཟེར། འགན་ཁུར་གནང་མི་འདི་ལ་ལུ་ཅིག་གིས་ཐང་ཐད་ཤོར་དོ་ཡོད་པའི་གི་ལོ་རྒྱུས་སྦེ་གསུངས་འབདཝ་ད་སློབ་དཔོན་ཡང་རྫོང་ཁ་གོང་འཕེལ་ལྷན་ཚོགས་ལས་བཙག་སྟེ་གིས་སྦེ་འབྲུག་གཞུང་འཕྲུལ་རིག་ལས་སྡེ་ནང་ལྷོད་མི་ཅིག་ཨིན་ལགས། ཨ་ནི་འབདཝ་ད་ངོ་ཚབ་ཚུ་གི་ཁ་ཐུག་ལས་ལྟ་རྟོག་འབད་ཚུགས་པའི་གི་རྒྱབ་སྐྱོར་ཅིག་ལྷན་ཚོགས་ལས་ག་དེ་སྦེ་ཐོབ་དོ་ག་ཟེར། ལས་ཁུངས་ལས་ག་དེ་སྦེ་ཐོབ་དོ་ག་ཟེར་ལགས། ཐོབ་འདྲཝ་ཅིག་འབད་བ་ཅིན་དེ་ལྟ་རྟོག་གི་འགན་ཁུར་འབག་སྟེ་གིས་སྦེ་བཟོ་བར་ཡོད་མི་ཚུ་བཅོ་ཁ་ཅིག་ག་དེ་སྦེ་རྐྱབ་དོ་ག་ཟེར་མི་དྲི་བ་ཅིག། ལགས་ལགས། མ་པ་དེའི་ཐད་ཁར་འདི་ཨིན་ནི་འདི་ད་ཅི་ནཱ་རྫོང་ཁ་གོང་འཕེལ་གྱི་གཙོ་འཛིན་གྱིས་གསུངས་དོ་བཟུམ་སྦེ་ར་དེ་སྦེ་ར་ཨིན་ལགས། ཏེ་སྐད་ཡིག་གོང་འཕེལ་འགོ་དཔོན་འདི་ཚུ་གིས་རང་རང་སོ་སོ་གི་ས་གོ་ནང་ཨིན་པ་ཅིན་འདི་འགན་ཁུར་འབག་སྟེ་ར་ད་ལྟོ་དེ་སྦེ་ར་མཛད་དང་མཛད་བཞིན་པ་ར་འབད་དོ་བ་ལགས། དེ་འབདཝ་ད་ངོ་ཚབ་འགོ་དཔོན་གྱི་ཐད་ཁར་ལྷོདཔ་ད་འདི་ཏེ་ལོ་རྒྱུས་འདྲཝ་མ་འདྲཝ་ལེ་ཤ་འདུག་ལགས། ཏེ་ལ་ལུ་ལྕོགས་མ་ལྕོགས་དང་དེ་ལས་དེ་བཟུམ་སྦེ་འབད་ཚུགས་མ་ཚུགས་ཀྱི་འབད་མ་འབད་ཀྱི་གནས་སྟངས་ལེ་ཤ་ཅིག་ལས་སྦེ་འཐུས་ཤོར་འགྱོ་སྟེ་འདུག་པ་ལགས། ཏེ་ང་ར་རྫོང་ཁ་གོང་འཕེལ་ལྷན་ཚོགས་ནང་སྡོད་སྡོདཔ་འབད་ནི་འདི་ང་དེ་ཚུ་ག་ར་ཧ་གོ་ཡི་པ་ལགས། ཏེ་ད་གཞན་དང་གཞན་ལུ་འདི་ང་གིས་ཏེ་ཞིབ་འཚོལ་ཅིག་མ་འབད་ནི་འདི་གིས་ལྷན་ཁག་གཞན་ཁར་འབདཝ་ད་ཏེ་ལས་སྡེ་གཞན་ཁར་འབདཝ་ག་དེ་སྦེ་འབད་དོ་ག་འདི་ང་གནམ་མེད་ས་མེད་ཅིག་ར་ཞུ་མི་ཤེས། ང་རའི་གི་ཐད་ཁར་ཨིནམ་བཟུམ་ཅིག་འབད་བ་ཅིན་ང་ཧེ་མ་བརྡ་དོན་དང་བརྒྱུད་འབྲེལ་ལྷན་ཁག་ནང་ལུ་སྦེ་ཕྱག་ཞུ་ཡི། ཏེ་ད་རེས་འབྲུག་གཞུང་འཕྲུལ་རིག་ལས་སྡེ་སྦེ་འབདཝ་ད་ཏེ་ང་བཅས་ཀྱིས་གཙོ་བོ་ར་ཨ་ནི་མེན་པ་ལགས། ལྷན་ཁག་འབད་རུང་ལས་སྡེ་འབད་རུང་དེ་ནང་གི་ད་གོངམ་དང་དེ་ལས་ཏེ་ལས་བྱེདཔ་ག་ར་གིས་རྫོང་ཁ་ལུ་ག་དེམ་ཅིག་སྤྲོ་བ་འདུག་ག་ག་དེམ་ཅིག་རྒྱབ་སྐྱོར་བྱིན་མས་ག་ཨ་ནི་ཚུ་ལུ་ཡང་རག་ལས་དགོ་པས། ཏེ་དེ་ལས་གཙོ་བོ་ར་རང་གི་འགན་ཁུར་འདི་འབགཔ་ད་ལུ་ཕར་གནས་སྟངས་དང་འཁྲིལ་ཅིག་འཁྲིལ་ཅིག་འབད་དགོ་པའི་ལེ་ཤ་ཐོནམ་མས་ལགས། ག་ཅི་སྨོ་ཟེར་བ་ཅིན་ལ་ལུ་ཅིག་ནང་འདི་ཏེ་གནམ་མེད་ས་མེད་ཏེ་ད་ཨིན་ཅི་མིན་ཅི་ད་ཨེབ་འདི་འབདཝ་ད་ཡང་དོ་རུང་ད་ཨ་ནི་ད་སྒོ་བྱང་བརྡ་བྱང་དང་བཟུམ་འདི་ཏེ་འཇམ་མས་པ་ལགས། དེ་ཚུ་འདི་ཏེ་ག་གིས་ཤེས་ཀྱི་མ་ཤེས་པས་མེན། དཔེ་འབད་བ་ཅིན་ད་ཞལ་འཛོམས་གནངམ་ད་ཨིན་ཅི་མིན་ཅི་ག་ར་ད་རྫོང་ཁ་ནང་ཟེར་འབད་བ་ཅིན་དོ་རུང་དེ་ནང་ལུ་གནམ་མེད་ས་མེད་དགོས་མཁོ་ཆེ་བའི་གི་གནད་དོན་འདི་ག་ར་རྫོང་ཁ་ནང་ཨེབ་སྡོད་པ་ཅིན་ཏེ་གོ་བརྡ་ཅིག་ཅིག་འཕྲོད་མ་ཚུགསཔ་དེ་ལས་ལཱ་འཆར་གཞི་སྦོམ་མ་དངུལ་སྦོམ་སྦེ་བཏང་ནི་གི་གནས་སྟངས་འདི་ནང་ལུ་སུན་འབྲས་འདི་བཅུད་ལེགས་ཤོམ་སྦེ་ཐོན་མ་ཚུགས། ཏེ་དེ་ལས་ཕར་རྫོང་ཁ་འདི་ཅིག་ཅིག་ལུ་གོ་བརྡ་ལེགས་ཤོམ་སྦེ་མ་འཕྲོད་པའི་སྒང་ལས་ གནད་དོན་སྦོམ་ཨ་ནི་དོན་ཆེན་མཐོང་ན་དོན་མེད་ཟླ་བ་ཕངས་ཟེར་མི་འདི་གི་ལོ་རྒྱུས་བཟུམ་སྦེ་འགྱོཝ་མས་པ་ལགས། ཨ་ནི་འབད་བའི་སྒང་ལས་ཁ་ལས་སླབ་ད་འདི་འཇམ་མས་མ་པ་ལག་ལེན་ངོ་མ་ནང་ལྷོདཔ་ད་འདི་གནས་སྟངས་ལེ་ཤ་ཅིག་འདུག་ལགས། ད་དེ་བསྒྱུར་བཅོས་འབད་དགོ་པ་ཅིན་འདི་ད་ནཱ་ཞུ་དགོ་པ་ཅིན་ཞུ་ཡང་མི་ཚར་ཟེར་ཞུ་ནི་ཨིན་ལགས། ལགས། ང་ར་བཟུམ་ཅིག་འབད་རུང་འདི་དང་འདྲ་ལགས། དཔེ་རོགས་ལུ་བྱཝ་ད་བཏུབ་ཟེར་སྨོ་ལགས། དོན་ང་བཅས་ར་གུ་ཁོ་དང་ལཱ་ཁག་ཡོདཔ་འདི་ང་བཅས་ཀྱིས་ཤེས་ཟེར། ཨིནམ་ད་ལུ་ད་རིས་ད་ལྟོ་གི་ཐད་ཁར་ལྷོདཔ་ད་ལུ་ནཱ་ཤེས་རིག་གི་རྩ་གཞུང་ཁ་ཐུག་དྲི་བ་ཅིག་ལས་བརྒལ་ཕུལ་མ་ཚུགས། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ཨིན་པ་ཅིན་གོ་སྐབས་མང་སུ་ཅིག་ནཱ་ཕུལ་གེ་ཟེར་ལགས། ད་ལྟོ་འཕྲོ་མཐུད་དེ་གིས་སྦེ་ཞུ་གནང་བ་གིས་མ་ཚད་ད་ལྟོ་ཡང་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ད་མ་ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་བཀའ་དྲིན་བསྐྱང་གནང་ཟེར་ལགས། བཀའ་དྲིན་ཆེ་ལགས། ད་ལྟོ་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ཆུ་ཚོད་བརྒྱད་ཀྱི་གནས་ཚུལ་གྱི་ཤུལ་ལས་ལས་རིམ་འདི་འཕྲོ་མཐུད་དེ་གིས་སྦེ་ཕུལ་འོང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊར་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་ཆེན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་ཁལ་གཅིག་7ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་ཁལ་གཅིག་4ཚུན་གནས་སྐོར་འཁྱིད་ནི་ཨིནམ་ལས་འབྱོན་འདོད་ཡོད་མི་ཚུ་གིས་1765-7747དང་77477794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་ཁལ་གཅིག་8ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་འབྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589-7717590-77510000ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ སྐུ་གཟུགས་བཟང་པོ། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། འབྲུག་ལུ་ཨོསི་ཊྲེ་ལི་ཡ་དང་ཡུ་རོ་པི་ཡན་ཡུ་ནི་ཡན་དེ་ལས་ཨ་ཛར་བཱའི་ཇཱན་དང་ཤྲི་ལང་ཀ་གི་སྐུ་ཚབ་ཚུ་གིས་དག་ས་དྲོ་པ་བཀྲ་ཤིས་ཆོས་རྫོང་ནང་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡོདཔ་ཨིན། གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་ཚུ་གིས་བྱ་རྒོད་མེད་པར་ཞིང་ལཱ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། རྒྱལ་བཙུན་ཀབ་ཀྱི་གོལཕ་འགྲན་བསྡུར་འདི་ད་རིས་ལས་འགོ་བཙུགས་ནུག། ད་གནས་ཚུལ་ཁ་གསལ། འབྲུག་ལུ་ཨོསི་ཊྲེ་ལི་ཡ་དང་ཡུ་རོ་པི་ཡན་ཡུ་ནི་ཡན་དེ་ལས་ཨ་ཛར་བཱའི་ཇཱན་དང་ཤྲི་ལང་ཀ་གི་སྐུ་ཚབ་ཚུ་གིས་ད་རིས་དྲོ་པ་བཀྲ་ཤིས་ཆོས་རྫོང་ནང་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡོདཔ་ཨིན། འབྲུག་ལུ་ཨོསི་ཊྲེ་ལི་ཡ་གི་སྐུ་ཚབ་འདི་ཕི་ལིབ་ཝིག་ཊར་གི་རིན་OAM ཨིན་མས། འབྲུག་ལུ་ཡུ་རོ་པི་ཡན་ཡུ་ནི་ཡན་གྱི་སྐུ་ཚབ་འདི་ཧརབ་ཌེལ་ཕིན་ཨིན་མས། འབྲུག་ལུ་ཨ་ཛར་བཱའི་ཇཱན་གྱི་སྐུ་ཚབ་འདི་ཨེལ་ཅིན་ན་རི་མཱན་ཨོག་ལུ་ཧུ་སི་ཡན་ལི་ཨིན་མས། འབྲུག་ལུ་སྲི་ལང་ཀ་གི་སྐུ་ཚབ་འདི་ཝི་ར་ཀོ་ཌི་མུ་དི་ཡན་སི་ལ་གེ་དྷརྨ་པཱ་ལ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། སྤ་རོ་ཤེས་རིག་མཐོ་རིམ་སློབ་གྲྭ་ནང་སྦེ་ཉིནམ་དྲུག་གི་རིང་རྒྱལ་སྤྱིའི་ཞལ་འཛོམས་ཅིག་ཚོགས་མི་ནང་སློབ་ཕྲུག་ཚུ་གི་ཤེས་ཡོན་གྱི་གྲུབ་འབྲས་ལུ་གཙོ་བོ་བཏོན་དོ་བཟུམ་ཅིག་ཁོང་གི་མི་སྡེའི་ཕན་བདེ་ལུ་ཡང་ཅོག་འཐདཔ་སྦེ་བརྩི་དགོཔ་འདུག་ཟེར་བཤད་ནུག། ཏེ་ད་རིས་མཇུག་བསྡུ་མི་Reimagining Education from the Gross National Happiness Perspective ཟེར་བའི་དོན་ཚན་གུ་སྦེ་ཚོགས་མི་ཞལ་འཛོམས་དེ་ནང་རྒྱལ་སྤྱི་དང་རྒྱལ་ཁབ་ནང་འཁོད་ལས་མི་ངོམ་250དེ་ཅིག་གིས་གྲལ་ཁར་གཏོགས་ཡོདཔ་ཨིན་མས། སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་ཞིབ་འཚོལ་ཅིག་འབད་མི་དང་འཁྲིལཝ་ད་སློབ་ཕྲུག་ཚུ་གི་ནང་དུ་ཁོང་རའི་སེམས་ཁམས་འཕྲོད་བསྟེན་དང་ཕན་བདེ་ཚུ་གི་སྐོར་ལས་གོ་བ་དང་གྲོས་སྡེ་ཅིག་ར་མིན་འདུག་ཟེར་ཨིན་མས། ཏེ་སྤྱི་ལོ་2010ལུ་ཤེས་རིག་ལྷན་ཁག་གིས་རྒྱལ་ཁབ་ནང་འཁོད་ཀྱི་སློབ་གྲྭ་ཚུ་ནང་Educating for Gross National Happiness ཟེར་བའི་བརྗོད་དོན་གུ་ཤེས་རིག་གི་ལམ་ལུགས་ཅིག་འགོ་བཙུགས་ཡོདཔ་ཨིན། ཨིན་རུང་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་འབད་བ་ཅིན་ལམ་ལུགས་དེ་གིས་རེ་བ་བསྐྱེད་དེ་ཡོད་མི་གྲུབ་འབྲས་ཚུ་སྟོན་མ་ཚུགས་པས་ཟེར་ཨིནམ་ད་དེ་འབདཝ་ལས་ཞལ་འཛོམས་དེ་ནང་ལམ་ལུགས་དེ་ལོག་སྟེ་ཡར་དྲག་གཏང་ནིའི་རྩིས་རྐྱབ་དོ་ཟེར་ཨིན་མས། ཞལ་འཛོམས་དེ་ནང་འཛམ་གླིང་ནང་འཁོད་ལས་ལེགས་སྦྱར་བ་དང་ཤེས་ཡོན་མཁས་པ་ཚུ་འབོ་ཞིནམ་ལས་ཁོང་རའི་ལཱ་འབད་ཐངས་དྲག་ཤོས་ཚུ་བཤད་བཅུག་སྟེ་ཡོདཔ་མ་ཚད་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་ལྟ་བ་ཚུ་ཤེས་རིག་གི་ལམ་ལུགས་ནང་ག་དེ་སྦེ་བཙུགསཔ་དྲག་ག་གི་སྐོར་ལས་བསྟུན་གྲོས་འབད་ནུག། དེ་ནང་ཁྱད་ཆོས་ཆ་ཁྱབ་ཀྱིས་ང་བཅས་ཨེ་ཇུ་ཀེ་ཤཱན་ནང་ལུ་ཤེས་རིག་གི་ནང་ལུ་འདི་སེམས་ཞི་བདེ་བཟོ་ནི་གི་ཐབས་ཤེས་འདི་མངམ་བཏོན་དགོཔ་འདུག། འདི་ར་ཁག་ཆེ་ཟེར་ཐོནམ་ཨིན་པས་ལགས། ཏེ་ང་བཅས་འབྲུག་རྒྱལ་ཁབ་ནང་འདི་ན་ཧིང་གཞེས་ཧིང་ལས་Transformative Pedagogy ཟེར་Communication Skills, Educating for Gross National Happiness ཟེར་དེ་ལས་Search Inside Yourself ཟེར་ཏེ་སེམས་ཀྱི་ཞི་བདེ་བཟོ་ནི་གི་ཐབས་ཤེས་འདི་ཚུ་བཏོན་གནང་ཡི་ལགས། ད་ཨ་ནི་འབདཝ་ད་ལུ་ད་ཨ་ནི་འདི་ཚུ་ངེའི་སློབ་གྲྭ་ནང་རྐྱངམ་ཅིག་མེན་པར་སློབ་གྲྭ་གཞན་ཁར་ལུ་ང་བཅས་དབུ་འཛིན་བཅའ་མར་གཏོགས་མི་ཆ་ཁྱབ་ཀྱིས་འདི་འཕྲོ་ལས་འདི་ཚུ་གུ་ལུ་ཤུགས་བཏོན་དགོཔ་འདི་ཡང་གནམ་མེད་ས་མེད་ཁག་མི་ཆེ་ག་ཟེར། ཞལ་འཛོམས་དང་འབྲེལ་སྤ་རོ་ཤེས་རིག་མཐོ་རིམ་སློབ་གྲྭ་གིས་སློབ་གྲྭའི་ས་གོ་ནང་ཕན་བདེ་དང་མིའི་གོང་འཕེལ་གྱི་དོན་ལུ་རྒྱལ་སྤྱིའི་སྤེལ་ཁང་ཅིག་བཙུགས་ནི་སྦེ་ཨིན་མས། དེ་གུ་སྤེལ་ཁང་དེ་གི་དོན་ལས་ལས་རིམ་མ་འདྲཝ་ཚུ་བསྟུན་གྲོས་རྐྱབ་ནིའི་དོན་ལུ་ཁྱད་ཆོས་སྡེ་ཚན་ཅིག་གིས་ཉིནམ་གསུམ་གྱི་རིང་ཞལ་འཛོམས་ཅིག་ཚོགས་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་སྤ་རོ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་རྣམ་རྒྱལ་སྒྲོལམ་གིས་བསྡུ་ལེན་འབདཝ་ཨིན། ན་གཞོན་ཚུ་གི་ཚོང་ལཱ་ཡར་དྲག་གཏང་ནི་གི་དོན་ལས་Springboard Plus ཟེར་མི་ཟླཝ་དྲུག་གི་རིང་ཐིམ་ཕུག་ལུ་སྦྱོང་བརྡར་ལས་རིམ་ཅིག་འགོ་འདྲེན་འཐབ་མི་འདི་ད་རེས་མཇུག་བསྡུ་ནུག། ད་རུང་དུས་སྟོན་དེ་ནང་ལུ་ཚོང་ལཱ་16གིས་ཁོང་རའི་ཚོང་ལཱ་གི་གྲོས་འཆར་གསལ་ཞུ་འབད་ནི་གུ་ལྷོད་དེ་ཡོདཔ་ད་དེ་ནང་ལས་དྲག་ཤོས་ཐོན་མི་ལྔ་ལུ་དངུལ་རྐྱང་གི་གསོལ་རས་དངུལ་ཀྲམ་100000ལས་50000ཚུན་ཐོབ་སྟེ་ཡོདཔ་ཨིན་མས། ཏེ་མཇུག་བསྡུ་གི་དུས་སྟོན་དེ་ནང་ལུ་བཟོ་གྲྭ་ཚོང་ལས་དང་ལཱ་གཡོག་བློན་པོ་དང་གཞན་མི་འགོ་དཔོན་ཚུ་གིས་གྲལ་ཁར་གཏོགས་ནུག། A modern blacksmith's business la, that specializes in གྲུབ་རྒྱལ་ཟེར་མི་གྱི་ཅུ་བཟོ་མི་ཚོང་ལས་དེ་གིས་ཨང་དང་པ་ཐོན་ཏེ་གསོལ་རས་དངུལ་ཀྲམ་500000ཐོབ་ནུག། ཏེ་སི་པིརིང་བོརཌ་པ་ལཱསི་ཟེར་མི་ལས་རིམ་དེ་གིས་རྒྱ་སྐྱེད་འབད་དེ་ཡོད་མི་དང་ཡུན་རིངམོ་སྦེ་གནས་ཚུགསཔ་བཟོ་སྟེ་ཡོད་མི་ཚོང་ལཱ་འགོ་བཙུགས་མི་ཚུ་གདམ་ཁ་རྐྱབ་སྟེ་ཁག་ཆེ་བའི་རྒྱབ་སྐྱོར་ཚུ་འབདཝ་ཨིན་མས། ལས་རིམ་འདི་ནང་མཐོ་རིམ་སློབ་གྲྭའི་སློབ་ཕྲུག་དང་ཚོང་ལཱ་འགོ་བཙུགས་ནི་གི་སྤྲོ་བ་དང་དང་འདོད་ཡོད་མི་ན་གཞོན་ཚོང་ལས་16གིས་གྲལ་ཁར་གཏོགས་ནུག། རེ་བ་ཅིག་མ་བསྐྱེད་ལགས། ཨ་ནི་ཐོབ་པའི་སེམས་དགའ་ཡི། ཏེ་ད་ལས་ཕར་ཡང་ཏེ་འདི་དང་བསྟུན་པའི་འཆར་གཞི་ཅིག་བརྩམ་དོ་ཟེར་ཞུ་ནི་ལགས། ཅེ་ཡར་གྱི་གཙོ་བོ་འདི་ར་ད་ལྟོ་མེན་པ་ཝར་ཨ་ཙི་ལེས་ཟེར་བ་ལགས། སོ་ང་བཅས་ཀྱིས་ནིའུ་ཨེམ་པོ་ལོ་ཡི་ཅིག་ཨ་ནི་སྦེ་འབད་ནི་གི་ཨིན་ལགས། མེན་འདི་ཅིག། དེ་ལས་ཅིག་འདི་ཨིན་ཊར་ནེ་ཤ་ནཱལ་ནང་ལུ་ང་བཅས་མར་ཀེ་ཊིང་གི་ནང་ལུ་ཨ་ཙི་ཅིག་ཨིན་ཝེསཊ་འབད་ནི་ཨིན་ལགས། ཏེ་ལཱ་གཡོག་དང་ཚོང་འབྲེལ་ལས་ཁུངས་དང་འཁྲིལཝ་ད་ལས་རིམ་འདི་གིས་ཚོང་ལཱ་གསརཔ་འགོ་བཙུགས་མི་དང་ཧེ་མ་ལས་འགོ་བཙུགས་ཡོད་མི་ཚུ་ལུ་ཕན་སྦོམ་སྦེ་ར་ཐོགས་ནུག་ཟེར་ཨིན་མས། ལོ་གསུམ་གྱི་ནང་འཁོད་ནང་ལུ་ང་བཅས་ཀྱིས་ཏེ་སི་པིརིང་བོཌ་པོརོ་གརམ་གྱི་སྦེ་ཏེ་ཚོང་རིག་པ་ཏེ་ཨོན་ཊར་པི་ནར་ཟེར་སླབ་ཨིན་པས། ཏེ་70ལྷག་ཙམ་ཅིག་ལུ་ཏེ་ཕན་ཐོགས་བྱུང་ཚུགསཔ་ཅིག་ཟེར་ཞུ་ནི་ཨིན་ལགས། ཏེ་ལཱ་གཡོག་གི་གོ་སྐབས་ཀྱི་སྐོར་ལས་ཞུ་བ་ཅིན་ད་ལཱ་གཡོག་གི་གོ་སྐབས་འབད་བ་ཅིན་ཏེ་80ལྷག་ཙམ་ཅིག་ལུ་ཏེ་ལཱ་གཡོག་གི་གོ་སྐབས་བཟོ་ཚུགས་ནུག་ཟེར་ཞུ་ནི་ལགས། ཏེ་ཚོང་ལཱ་གསརཔ་ཏེ་འགོ་བཙུགས་ནི་གི་སེམས་ཡོད་མི་དེ་ཚུ་ལུ་ང་བཅས་ཀྱིས་ཏེ་སི་པིརིང་བོཌ་པོརོ་གརམ་གྱི་སྦེ་ཏེ་ཁོང་ཚོང་ལཱ་འགོ་བཙུགས་ནི་ནང་ཆ་རོགས་འབད་ཡོད་ལགས། སྔོན་མ་ལས་ཡོད་མི་གཞི་བཙུགས་འབད་དེ་གི་ཡོད་མི་ཚོང་ལཱ་གསརཔ་ཏེ་ལཱ་ཁག་བཏང་སྟེ་ཡོད་མི་དེ་ཚུ་ལུ་ང་བཅས་ཀྱིས་ཁོང་ཏེ་ཚོང་ལཱ་དེ་ཚུ་ལེགས་ཤོམ་སྦེ་འགྱོ་ཐབས་ཀྱི་དོན་ལུ་ཨ་ནི་ང་བཅས་ཀྱིས་རྒྱབ་སྐྱོར་དང་དེ་ཚུ་ཕུལ་ཡོད་ཟེར་ཞུ་དོ་ལགས། ད་རུང་ཁོ་གིས་སླབ་མིའི་ནང་ཚོང་འབྲེལ་ལས་སྡེ་ཚུ་གིས་མཉམ་འབྲེལ་དང་ཚོང་ལཱ་འབད་མི་ཚུ་གི་གནས་སྟངས་ཡར་དྲག་གཏང་ནི་གི་དོན་ལས་ལམ་སྟོན་ཅིག་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། ཏེ་ད་ལྟོ་ཚུན་ཚོད་ན་གཞོན་ལཱ་གཡོག་མེད་པའི་ཚད་གཞི་23དེ་ཅིག་གི་རྩིས་ཡོདཔ་ལས་ལས་རིམ་འདི་གིས་ན་གཞོན་ལཱ་གཡོག་མེད་པའི་དཀའ་ངལ་འདི་ཚོང་ལཱ་ཚུ་བརྒྱུད་དེ་མར་ཕབ་འབད་ནི་གི་རྩིས་རྐྱབ་ཨིན་མས། སྤྱི་ལོ་2022ལུ་འགོ་བཙུགས་མི་སི་པིརིང་བོཌ་པ་ལཱསི་ཟེར་མི་ལས་རིམ་འདི་ཡང་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་འགོ་འདྲེན་འཐབ་སྟེ་འབྲུག་ལུ་འཛམ་གླིང་སྤྱི་ཚོགས་གོང་འཕེལ་ལས་རིམ་དང་བློ་ལྡན་གཞི་ཚོགས་ཀྱི་མཉམ་འབྲེལ་ལས་རིམ་ཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་ཚུ་གིས་བྱ་རྒྱུ་མེད་པར་ཞིང་ལཱ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། ཏེ་རྫོང་ཁག་སོ་ནམ་ལས་ཚན་གྱིས་མི་སེར་ཚུ་ལུ་སི་མཱརཊ་ཨི་རི་གེ་ཤཱན་ཟེར་སྔོ་ཚལ་ཤེལ་ཁྱིམ་ཚུ་ནང་འཕྲུལ་ཆས་ཀྱིས་སྦེ་ཆུ་སྤར་ནི་དང་ཤེལ་ཁྱིམ་རྒྱ་སྐྱེད་བཏང་ནི་གི་ཅ་ཆས་ཚུ་རྒྱབ་སྐྱོར་འབདཝ་ཨིན་མས། ཏེ་ཐབས་ལམ་དེ་གིས་དགེ་ལེགས་ཕུག་རང་སྐྱོང་ལུང་ཕྱོགས་ཁྲོམ་གྱི་དོན་ལུ་ཚོད་བསྲེ་གི་ཐོན་ཤུགས་ཡར་སེང་འབད་ཚུགས་པའི་རྩིས་རྐྱབ་ཨིན་མས། ཨ་རྟག་འབད་བ་ཅིན་གསར་སྤང་གི་སོ་ནམ་ཞིང་ལཱ་འབད་མི་ཚུ་གནམ་བྱཱར་ཚ་དྲོད་ཆེཝ་ལས་ཞིང་ལཱ་འབད་མི་ཚུགས་དོ་ཡོདཔ་ཨིན་མས། ཨིན་རུང་རྫོང་ཁག་ཚུ་གིས་གནས་སྟངས་འདི་འགྱུར་བཅོས་འབད་དེ་མི་སེར་ཚུ་གིས་གནམ་བྱཱར་དགུན་མེད་པར་ཞིང་ལཱ་འབད་ཚུགསཔ་སྦེ་བཟོ་ནི་གི་དཔའ་བཅམ་དོ་ཡོདཔ་ཨིན་མས། དེ་འབདཝ་ལས་སོ་ནམ་འགོ་དཔོན་ཚུ་གིས་མི་སེར་ཚུ་ལུ་སི་མཱརཊ་ཨི་རི་གེ་ཤཱན་ཟེར་མི་འཕྲུལ་ཆས་ཚུ་ལག་ལེན་འཐབ་ཚུགས་ནི་གི་དོན་ལུ་སྔོ་ཚལ་ཤེལ་ཁྱིམ་རྒྱ་སྐྱེད་འབད་ནི་གི་དོན་ལུ་ཅ་ཆས་ཚུ་བྱིན་ཏེ་ཆ་རོགས་འབད་དོ་ཡོདཔ་ཨིན་མས། འཕྲུལ་ཆས་ཀྱི་ཐབས་ལམ་འདི་ནང་མི་ཚུ་གིས་འགྲུལ་འཕྲིན་གྱི་རིམ་ལུགས་ཚུ་ལག་ལེན་འཐབ་སྟེ་ཆུ་གཏོར་ནི་དང་སྔོ་ཚལ་ཤེལ་ཁྱིམ་ནང་གི་ཚ་དྲོད་དང་རློན་ཆ་ཚུ་ལྟ་རྟོག་འབད་ཚུགས་ནི་ཨིན་མས། གསར་སྤང་གི་རྫོང་ཁག་འདི་ཏེ་ཨ་ཙི་ཁ་དམའ་ས་སྦེ། དེ་ལས་ཁ་དམའ་ས་འབདཝ་ལས་གནམ་དགུན་འདི་ཏེ་ཆརཔ་གནམ་མེད་ས་མེད་ཤུགས་སྦེ་རྐྱབ་པའི་ས་གོ་ཅིག་སྦེ། དེ་ལས་ད་ཕྱི་ཁོག་ལུ་ཏེ་ཚོད་བསྲེ་འདི་ཚུ་ག་ནི་མེདཔ་སྦེ་འགྱོཝ་ལས་ཏེ་ད་ང་བཅས་ཀྱིས་ཏེ་ཡང་ཕྱི་ལས་ར་ནང་འདྲེན་འབད་དགོ་པས་ལགས། ཡང་རྫོང་ཁག་གཞན་མི་ལས་ར་ལེན་དགོ་པས། ཏེ་ཨ་ནི་སྦེ་སྡོད་ད་པ་ཅིན་ད་ཤུལ་མ་ཏེ་ད་མའིནཌ་ཕུལ་ནེསི་སི་ཊི་ཟེར་སླབ་མས་ལགས། དགེ་ལེགས་ཕུག་མའིནཌ་ཕུལ་ནེསི་སི་ཊི་གི་ནང་ལུ་ཏེ་ད་ལྟོ་ལས་ར་ང་བཅས་གྲ་སྒྲིག་རྐྱབ་དགོ་པ་ཅིན་ད་མི་སེར་ལུ་ཏེ་གོ་བརྡ་སྤྲོད་སྦྱོང་བརྡར་འབད་ཏེ་ཨ་ནི་བཟུམ་གྱི་ཆུ་ཤོག་གི་ཁྱིམ་སྦོམ་སྦེ་བཟོ་ཞིན་ན། བདེ་སྐྱིད་གླིང་རྒེད་འོག་འཇིགས་མེད་གླིང་ལས་ཚོང་དོན་སོ་ནམ་གྱི་ལཱ་འབད་མི་པདྨ་ལེགས་གྲུབ་ཀྱིས་སི་མཱརཊ་ཨི་རི་གེ་ཤཱན་གྱི་འཕྲུལ་ཆས་ལག་ལེན་འཐབ་ནི་གི་དོན་ལུ་ཁོ་རའི་སྔོ་ཚལ་ཤེལ་ཁྱིམ་གྱི་མཐོ་ཚད་འདི་ཕིཊ་16གུ་སེང་ནུག། ཁོ་གིས་སླབ་མི་ནང་དེ་བཟུམ་མའི་འཕྲུལ་རིག་ཚུ་ལས་བརྟེན་ཐོག་གི་ཐོན་ཤུགས་ཡར་སེང་བཏང་ཚུགས་ནི་མས་ཟེར་བཤད་ཅི། གསར་སྤང་རྫོང་ཁག་ནང་བཟུམ་ཅིག་འབད་བ་ཅིན་ས་མར་ནང་ལུ་ཉིམ་ཤར་བའི་སྒང་ལས་གནམ་བྱཱར་ཏེ་ཏེ་ཉིམ་ཤརཝ་ད་ལུ་ད་ཡོདཔ་ཅིག་ནང་འཁོད་ནང་ལུ་ང་བཅས་ཊེམ་པ་རེ་ཅར་ཕྱི་ཁ་ལུ་ཊེམ་པ་རེ་ཅར་35དེ་ཅིག་འགྱོ་བ་ཅིན་ནང་འཁོད་ནང་ལུ་ལྷོདཔ་ཅིག་50དེ་ཅིག་ལྷོདཔ་མས་པ་ལགས། ཏེ་ཨ་ནི་འབདཝ་ད་ལུ་ནང་འཁོད་ནང་བཙུགས་པའི་གི་སབ་ཇི་འདི་ཚུ་ང་བཅས་ག་ཅི་ར་བཙུགས་ཏེ་ར་འབད་ཞུ་རུང་དྲོད་ཚ་དྲགས་ཡོད་ནི་དེ་གིས་དེ་ནང་ལུ་ཊེམ་པ་རེ་ཅར་ཧའི་འགྱོ་ནི་དེ་ཚིག་འགྱོ་ནི་གི་ཉེན་ཁ་འདུག་པ་ལགས། ཨ་ནི་འབད་ནི་དེ་གིས་ད་ཚིག་མ་འགྱོ་ནི་གི་དོན་ལུ་ང་བཅས་ཀྱིས་དེ་སྲོག་སྐྱབས་དང་ང་བཅས་ཀྱིས་དེ་ལུ་བདག་འཛིན་འཐབ་ནི་གི་དོན་ལུ་ང་བཅས་ཀྱིས་ད་ཅི་དེ་ཡང་ཕན་བཙུགས་ཏེ་ཡོད་ཟེར་ཞུ་ནི་ལགས། त्यसमा हामीले अलिकति ग्रिन अर्ग्यानिक भनेपछि རྒྱལ་ཁབ་ཞིང་ཁ་ལས་མི་ལེ་ཤ་ཅིག་དགེ་ལེགས་ཕུག་ལུ་ཐོན་འོང་ཟེར་ང་བཅས་ཀྱིས་ཤེས། དེ་སྒང་ལས་རང་བཞིན་གྱི་ཚོད་བསྲེ་ཆོབ་ཆོབ་དགོ་འདོད་བསྐྱེད་མི་ཐོན་ནི་ཨིནམ་ལས་ང་བཅས་ཀྱིས་དེ་ལུ་གཙོ་རིམ་བཟུང་ནི་ཨིན། དེ་དང་བསྟུན་ང་བཅས་ཀྱིས་ལཱ་འགོ་ཚུ་སྒྲིག་སྟེ་ཡོད། लिफी बिजनहरू पनि लगाइरहेको छ। ད་རེས་གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་10དེ་ཅིག་ཡོདཔ་ཨིན་མས། ཏེ་སི་མཱརཊ་ཨི་རི་གེ་ཤཱན་ཟེར་མི་འཕྲུལ་རིག་གི་ཐབས་ལམ་འདི་ཡང་སོ་ནམ་དང་སྒོ་ནོར་ལྷན་ཁག་འོག་གི་Food Security and Agriculture Productivity Project གིས་རྒྱབ་སྐྱོར་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་གསར་སྤང་ལས་ཀརྨ་དབང་འདུས་ཀྱི་སྙན་ཞུ་འདི་བཀྲ་ཤིས་སྒྲོལ་དཀར་གྱིས་བསྡུ་ལེན་འབདཝ་ཨིན། ཁ་ཙ་ཕྱི་རུ་པདྨ་དགའ་ཚལ་མཁར་འབྲིང་རིམ་སློབ་གྲྭ་བར་མ་དང་སློབ་གྲྭའི་ཉེ་འདབས་ཀྱི་ས་གནས་ནང་ལས་མི་15སྨན་ཁང་ནང་ལུ་བསྐྱལ་ཏེ་ཡོདཔ་ད་ཁོང་ཆ་ཁྱབ་ཀྱིས་ས་གནས་ནང་ཡོངས་གྲགས་ལུ་ཀ་ལིང་མེ་ཏོག་ཟེར་སླབ་མི་དུག་ཡོད་པའི་སྔོ་ཤིང་ཅིག་ཟ་ཡོད་ནི་དེ་གིས་ཨིན་མས། ཏེ་དེ་ཡང་སློབ་གྲྭའི་ཉེ་འདབས་ལུ་སྡོད་མི་ཚོང་པ་ཅིག་གིས་སྔོ་ཤིང་དེ་གཙོ་བོ་དེ་སློབ་གྲྭ་ནང་ལག་རྩེད་བོ་ལི་བོལ་གྱི་རྩེདམོ་ཅིག་རྩེ་ས་ལུ་བྱིན་ཡོདཔ་ཨིན་མས། ཏེ་ཚོང་པ་མོ་ར་ཡང་བཞེས་སྒོ་དེ་ཟ་ཡོདཔ་ལས་སྨན་ཁང་ནང་ལུ་བསྐྱལ་ནུག། མོ་གིས་སླབ་མི་ནང་དེ་བཟུམ་གྱི་སྔོ་ཤིང་དེ་ཐའི་ལེནཌ་ལུ་བཞེས་སྒོ་སྦེ་ཟ་ས་མཐོང་པའི་ཤུལ་མོ་གིས་ཡང་ཟ་བཏུབ་འོང་མནོ་བཞེས་སྒོ་སྦེ་འབད་ཟ་ཡི་ཟེར་ཨིན་མས། ཨིན་རུང་བཞེས་སྒོ་ཟ་མི་ཚུ་ཡུདཔ་ཅིག་ལས་ཟང་ཟིང་ཐལ་ཏེ་ཡོདཔ་སྦེ་བཤད་ནུག། ཏེ་དེ་དང་གཅིག་ཁར་པདྨ་དགའ་ཚལ་སྨན་ཁང་ནང་ལུ་ནདཔ་ལེ་ཤ་སྦེ་འོང་མི་ལུ་བརྟེན་ནདཔ་གསུམ་བཀྲ་ཤིས་སྒང་སྨན་ཁང་ནང་ལུ་བཏང་ནུག། གནས་ཚུལ་འབྱུང་ཁུངས་དང་འཁྲིལ་བ་ཅིན་ཁོང་ནདཔ་ཆ་ཁྱབ་དྲག་དོ་ཡོདཔ་སྦེ་ཨིན་རུང་ཁོང་གི་གནས་སྟངས་བལྟ་ནི་གི་དོན་ལས་ཉིནམ་གཉིས་ཀྱི་རིང་སྨན་ཁང་ནང་ར་བཞག་ནི་མས་ཟེར་ཨིན་མས། དར་དཀར་ན་རྫོང་ཁག་ཀ་ན་རྒེད་འོག་གི་བ་ཚ་རྣམ་རྒྱལ་སྒང་སྤྱི་འོག་ནང་ལུ་ལྕགས་སྐུད་དྲ་མིག་གི་ར་བ་སྒོ་ཚར་དོ་ཡོད་མི་དེ་གིས་མི་སེར་ཞིང་ལཱ་འབད་མི་ཚུ་ལུ་རི་དྭགས་སེམས་ཅན་གྱིས་གནོདཔ་བཀལ་མི་དེ་ལེ་ཤ་གིས་མར་ཕབ་འབད་ཚུགས་པའི་རེ་བ་བསྐྱེདཔ་ཨིན་མས། ཏེ་ཀི་ལོ་མི་ཊར་6འབད་མི་ར་བ་དེ་བྱ་གཞི་ཨེ་ཀར་300ལྷགཔ་ཅིག་དགོ་ནི་ཨིནམ་ད་ལས་འགུལ་དེ་གིས་ཁྱིམ་གུང་པ་55ལུ་ཕན་ཐོགས་ནི་ཨིན་མས། ད་རེས་ར་བ་བསྒོར་ནི་ལཱ་ཚུ་ཧ་ལམ་འབད་ཚར་ཏེ་ཡོདཔ་ལས་འབད་དགོཔ་ཟེར་རུང་ལཱ་ཧུམ་ཆ་བཀལ་ནིའི་དོན་ལུ་ཝེལ་ཌིང་གི་འཕྲུལ་ཆས་ཅིག་ལུ་སྒུག་པའི་སྒང་ཨིན་མས། ལས་འགུལ་དེ་ཡང་དར་དཀར་ན་རྫོང་ཁག་བདག་སྐྱོང་གིས་འགོ་འདྲེན་འཐབ་དོ་ཡོདཔ་ད་དེ་ནང་ཁྱད་རིག་གི་རྒྱབ་སྐྱོར་ཚུ་རྫོང་ཁག་བཟོ་རིག་ལས་ཚན་དང་ར་བ་བསྒོར་ནིའི་དོན་ལུ་བུང་ལཱ་ཚུ་གཡུས་ཁའི་མི་ཚུ་གིས་འབདཝ་ཨིན་མས། ཏེ་ར་བ་བསྒོར་མི་དེ་གིས་ལོ་ཐོག་ཚུ་ལེགས་ཤོམ་སྦེ་བསྡུ་ཚུགས་ནི་ཨིནམ་ལས་ས་གནས་དེ་ཁའི་མི་སེར་ཚུ་ཡང་སེམས་དགའ་སྟེ་འདུག། སེམས་ཅན་དེ་ཚུ་ཟཝ་ད་ལུ་ཨ་ནི་ང་བཅས་རྒྱུ་དེ་ཚུ་དང་གེསི་དེ་ཚུ་ཨ་ནི་ཉོ་བས་ལགས། ཚོང་ཚོང་ནང་ཡང་ཟཝ་མས་ལགས། ཏེ་ད་སྐྱིད་ཏོང་ཏོ་སྦེ་སྡོད་ནི་མས་ཐོབ་ནི་མས་ཟེར་སེམས་དགའ་སྟེ་ལགས། ད་ཨ་ནི་ར་བ་དེ་བསྒོར་ཞིནམ་ལས་ད་སྲུང་ཡང་མི་དགོ་པས། ཏེ་ད་ཞིང་དེ་ཚུ་སྤང་སྟེ་ད་དགའ་ཏོག་ཏོ་སྦེ་ད་གཞུང་ལས་བཀའ་དྲིན་ཆེ། ད་དུས་ཅི་ལས་འདི་འབྱོག་འབྱོག་ར་ལང་ལགས། ད་ག་ཅི་སྨོ་ཟེར་ཨ་ནི་ད་ཕེན་སིང་འདི་གིས་སྦེ་ད་གནམ་མེད་ས་མེད་དཀའ་ངལ་གནམ་མེད་ས་མེད་སེལ་ཏེ་ལགས། དང་ཕུ་ལུ་ནུབ་མོ་གནམ་ནུབ་མོ་ཁྲིམས་མི་དེ་ཞིང་བཤལ་མི་དགོ་ལགས། ད་དང་ཕུ་ཚུ་མས། ད་དང་ཕུ་ཚུ་ན་ཧིང་ཚུན་ཚོད་འདི་བཤལ་ཡི་ལགས། ད་དེ་སྦེ་ར་འདུག་སྦེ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 ་ད་དེ་ལས་ཕར་ད་དེ་ད་དེ་བ་དྲགཔ་ཅིག་སྦེ་འབད་ནི་གི་རེ་བ་ཅིག་ཡོད་ལགས། ལོ་ཐོག་འདི་འབྲུ་སྣ་དགུཔོ་འདི་ག་ར་ཚོགས་ཟེར་ཞུ་ནི་སྦེ་ཨིན། ཏེ་ཨིན་དེ་གིས་འབད་རུང་ཏེ་རི་དྭགས་སེམས་ཅན་ཚུ་གི་ཁ་ལས་མ་ཐོབ་པར་ཏེ་ད་མི་སེར་ག་དེམ་ཅིག་དཀའཝ་ཅིག་ཏེ་ལོ་ཐོག་བཏབ་སྟེ་གིས་ར་འབད་རུང་ལེགས་ཤོམ་སྦེ་བསྡུ་ཟ་མ་སྟེར་བར་ལྕང་ལཱ་འབད་དེ་གིས་འབད་རུང་ཅིག་ད་བརྒྱ་ཆ་ལས་50གུ་འབབ་ཟེར་ཞུ་ནི་སྦེ་ཨིན། སྤྱི་འོག་ཚོགས་པ་གིས་ཡང་ས་གནས་དེ་ནང་ར་བ་བསྒོར་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤད་ཅི། ཨ་རིང་འདི་ཚུ་ཏེ་ད་གཅིག་ཁ་ཐུག་ཏེ་མཐའ་མ་སྦེ་འདི་ནང་ལུ་ཏེ་ད་སེམས་ཅན་གྱི་ཏེ་རི་དྭགས་སེམས་ཅན་གྱི་ཏེ་ལོ་ཐོག་འདི་ཏེ་ལོ་ཐོག་ཟེརཝ་ད་ལུ་འདི་ནང་ལུ་ང་བཅས་ཀྱིས་ཏེ་ད་ལྕང་ལཱ་རྐྱབ་ཨིན་མས། ཏེ་ལྕང་ལཱ་འདི་གུ་ལུ་ཏེ་ད་གནམ་མེད་ས་མེད་ལོ་རེ་ཕྱེད་ར་ད་འདི་ནང་ལུ་ཐོག་བསྡུ་མ་ཚུགས་པའི་དཀའ་ངལ་སྦོམ་དེ་སྦེ་ཨ་རྟག་ར་དེ་སྦེ་ཐོན་ཏེ་གིས་ནཱ་ལས་ཕར་ཚུར་འབད་བ་ཅིན་ཏེ་ང་བཅས་ག་ར་གི་རེ་བ་འདི་ཏེ་ཧེ་མ་གི་ག་ར་ཚལ་མ་ཡོད་མི་འདི་ཡང་ཏེ་ག་ར་ཏེ་ལོག་སྟེ་གིས་སྦེ་ར་ཏེ་འབད་དེ་གིས་སྦེ་ཏེ་རང་མགོ་རང་འདྲོངས་ག་ར་དེ་སྦེ་ཁྱབ་ཚུགས་ཟེར་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། སྤྱི་འོག་འདི་ནང་གི་མི་སེར་ཚུ་གིས་ལྕང་ལཱ་འདི་སྤྱི་ཟླ་6པའི་ཟླཝ་ཕྱེད་ལུ་རྐྱབ་ཞིནམ་ལས་བྱ་ལཱ་འདི་སྤྱི་ཟླ་10པ་མཇུག་ཁམས་ལུ་འབདཝ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་དར་དཀར་ན་ལས་པདྨ་ཚེ་དབང་གི་གནས་ཚུལ་འདི་བདེ་སྐྱིད་ལྷ་འཛོམས་ཀྱིས་བསྡུ་སྒྲིག་འབདཝ་ཨིན། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་ཁྲོམ་འདི་ཧིང་སངས་ས་དང་སྔོ་ལྗང་དང་ལྡན་པའི་བཞག་ཐབས་ལུ་ཁྲོམ་སྡེ་མཛེས་ཆའི་ལས་འགུལ་ཅིག་འགོ་བཙུགས་ནུག། ཏེ་ཁ་ཙ་གསལ་བསྒྲགས་འབད་དེ་ཡོད་མི་ལས་རིམ་དེ་ནང་ལས་སྡེ་35འབྲེལ་བ་ཡོདཔ་ད་ལས་སྡེ་རེ་རེ་ལུ་ས་ཆ་ཚུ་བགོ་བཤའ་རྐྱབ་སྤྲོད་ཞིནམ་ལས་མེ་ཏོག་དང་སྔོ་ཤིང་བཙུགས་ནི་གི་ལཱ་ཚུ་འབད་བཅུག་ནི་ཨིན་མས། ལས་རིམ་འདི་ནང་ལས་སྡེ་ཚུ་ལུ་མེ་ཏོག་དང་སྔོ་ཤིང་ཚུ་ཁྲོམ་སྡེ་གིས་བཀྲམ་ནི་ཨིནམ་ད་ཤུལ་མའི་ཟླཝ་གཉིས་ཀྱི་ནང་འཁོད་ཁྲོམ་སྡེའི་ས་གོ་ནང་འཇའ་ཧོད་གོན་ཧོད་སྦེ་སྡོད་མི་མེ་ཏོག་དང་སྔོ་ཤིང་800ལྷགཔ་ཅིག་བཙུགས་ཚུགས་པའི་རྩིས་རྐྱབ་ཨིན་མས། ཁྲོམ་སྡེའི་མཐའ་འཁོར་འགོ་དཔོན་གྱིས་སླབ་མིའི་ནང་ལས་སྡེ་ཚུ་གིས་ཁོང་ར་ལུ་ཐོབ་སྟེ་ཡོད་མི་ས་གོ་ཚུ་བདག་འཛིན་དང་རྒྱུན་སྐྱོང་འཐབ་དགོ་ཟེར་ཨིནམ་ད་དེ་ཁར་མཛེས་ཆའི་ལཱ་ཚུ་ཆ་མཉམ་ལས་སྡེ་ཁོང་ར་གིས་འབད་དགོ་ཟེར་ཨིན་མས། དོ་རུང་ཁོ་གིས་སླབ་མིའི་ནང་ལཱ་ཚུ་ཡང་བདུན་ཕྲག་རེ་ནང་ཚར་རེ་འབད་དགོ་ཟེར་ཨིནམ་ད་དེ་ཡང་དམ་དམ་སྦེ་ར་ལྟ་རྟོག་འབད་འོང་ཟེར་ཨིན་མས། ལཱ་ཚུ་ལྟ་རྟོག་འབད་ནི་གི་དོན་ལུ་སྡེ་ཚན་གཉིས་བཟོ་སྟེ་ཡོདཔ་ད་དེ་ཡང་སྡེ་ཚན་གཅིག་གིས་བདུན་ཕྲག་རེ་ནང་ལས་སྡེ་ཚུ་གིས་འབད་དེ་ཡོད་མི་ལཱ་ཚུ་དབྱེ་ཞིབ་འབད་ནི་དང་སྡེ་ཚན་གཞན་མི་དེ་གིས་ཟླཝ་གཉིས་ཀྱི་བར་ན་ཚར་རེ་དབྱེ་ཞིབ་འབད་ནི་སྦེ་ཨིན་མས། དེ་ལས་ལོ་ལྟར་བཞིན་དུ་སྤྱི་ཟླ་6པའི་སྤྱི་ཚེས་5ལུ་འཛམ་གླིང་མཐའ་འཁོར་གྱི་ཉིནམ་དང་འབྲེལ་དྲག་ཤོས་ཐོན་མི་སྡེ་ཚན་གསུམ་ལུ་གསོལ་ར་ཚུ་བྱིན་ནི་སྦེ་ཨིན་མས། ཁྲོམ་སྡེ་དང་འཁྲིལཝ་ད་དེ་སྦེ་ལས་རིམ་སྒྲིག་མི་དེ་ཡང་ཁྲོམ་སྡེའི་ས་གོ་ཚུ་ཡར་དྲག་གཏང་ནི་དང་མི་སྡེའི་མཉམ་འབྲེལ་དང་མཐའ་འཁོར་དང་འབྲེལ་བའི་ལས་རིམ་ཚུ་ཡར་དྲག་གཏང་ནི་གི་དོན་ལུ་ཨིན་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་གནས་ཚུལ་དེ་ཚེ་རིང་བཟངམོ་གིས་བསྡུ་ལེན་འབདཝ་ཨིན། མི་དབང་རྒྱལ་བཙུན་མཆོག་དགུང་ལོ་34བཞེས་པའི་གི་འཁྲུངས་སྐར་དུས་སྟོན་བརྩི་སྲུང་དང་འབྲེལ་འབྲུག་གོལཕ་ཚོགས་པ་གིས་ད་རེས་ཐིམ་ཕུག་གོལཕ་གི་རྩེད་ཐང་ནང་ལུ་སྦེ་རྒྱལ་བཙུན་ཀབ་ཟེར་མི་གི་འགྲན་བསྡུར་འདི་འགོ་བཙུགས་ནུག། ཏེ་རྒྱལ་བཙུན་ཀབ་ཀྱི་འགྲན་བསྡུར་འདི་ཡང་མི་དབང་རྒྱལ་པོའི་སྲས་འཇིགས་རྒྱལ་ཨོ་རྒྱན་དབང་ཕྱུག་མཆོག་གིས་མི་དབང་རྒྱལ་བཙུན་མཆོག་གི་འཁྲུངས་སྐར་གྱི་ཉིནམ་འདི་ལུ་གུས་བཏུད་ཕུལ་ནི་གི་དོན་ལུ་གཞི་བཙུགས་མཛད་གནང་ནུག། ཏེ་ཉིནམ་བཞི་གི་འགྲན་བསྡུར་འདི་ནང་ལུ་གོལཕ་རྩེད་མི་138ཀྱིས་གྲལ་ཁར་གཏོགས་དོ་ཡོདཔ་ཨིན་མས། འབྲུག་གོལཕ་ཚོགས་པ་དང་འཁྲིལཝ་ད་རྒྱལ་བཙུན་ཀབ་ཟེར་མི་འགྲན་བསྡུར་འདི་ཡང་མི་དབང་རྒྱལ་བཙུན་མཆོག་གིས་རྒྱལ་ཁབ་ནང་ཕྱག་ཕྱི་ཞབས་ཏོག་ཞུ་ཡོད་མི་ལུ་དགའ་ཚོར་གྱི་གུས་བཏུད་ཕུལ་ནི་གི་དོན་ལུ་ཨིན་ཟེར་བཤད་ཅི། ཏེ་དེ་དང་གཅིག་ཁར་གཟའ་ཟླཝ་གི་ཚེ་རྩེད་འགྲན་མཇུག་བསྡུ་མི་དང་བསྟུན་རྒྱལ་ཁ་ཐོབ་མི་ཚུ་ལུ་གསོལ་རས་ཡང་བྱིན་ནི་ཨིན་མས། ད་རེས་འགོ་འདྲེན་འཐབ་པའི་བསྒང་ཡོད་མི་BOB Bhutan Premier League གི་རྐང་རྩེད་འགྲན་བསྡུར་ནང་ད་རེས་བསམ་རྩེ་གི་རྩེད་ཐང་ནང་སྦེ་བསམ་རྩེ་FC དང་དར་དཀར་ཡུ་ནའི་ཊེཌ་FCགི་བར་ན་རྩེད་ཡོདཔ་ཨིན། ཏེ་དེ་ཁར་བསམ་རྩེ་FCགིས་གོལ་དྲུག་བཙུགས་ཏེ་ཡོདཔ་ད་དར་དཀར་ཡུ་ནའི་ཊེཌ་FCགིས་གོལ་གཅིག་ལས་བརྒལ་བཙུགས་མ་ཚུགས་པས། དེ་དང་གཅིག་ཁར་ཤུལ་མའི་རྩེད་འགྲན་འདི་གནངས་ཚེ་ལྕང་གླིང་མའི་ཐང་ལུ་སྦེ་Transport United FC དང་ཕུན་ཚོགས་གླིང་ཧི་རོསFCགི་བར་ན་རྩེད་ནི་གི་ལས་རིམ་འདུག། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནད་དོན་གལ་ཆེན་ཚུ་ལོག་ཚར་ཞུ་གེ། འབྲུག་ལུ་ཨོསི་ཊྲེ་ལི་ཡ་དང་ཡུ་རོ་པི་ཡན་ཡུ་ནི་ཡན་དེ་ལས་ཨ་ཛར་བཱའི་ཇཱན་དང་ཤྲི་ལང་ཀ་གི་སྐུ་ཚབ་ཚུ་གིས་ད་གཟའ་དྲོ་པ་བཀྲ་ཤིས་ཆོས་རྫོང་ནང་སྦེ་ཁོང་རའི་ངོ་སྤྲོད་ཡིག་ཆ་ཚུ་མི་དབང་མངའ་བདག་རིན་པོ་ཆེ་ལུ་ཕུལ་ཡོདཔ་ཨིན། གསར་སྤང་ལུ་ཚོང་དོན་སོ་ནམ་གྱི་ལཱ་འབད་མི་ཚུ་གིས་འཇའ་གུ་མེད་པར་ཞིང་ལཱ་འབད་ཚུགས་ནི་གི་དོན་ལས་འཕྲུལ་རིག་གི་ཐབས་ལམ་ཚུ་ལག་ལེན་འཐབ་དོ་ཡོདཔ་ཨིན་མས། རྒྱལ་བཙུན་ཀབ་ཟེར་མི་གོལཕ་གི་འགྲན་བསྡུར་འདི་ད་རིས་ལས་འགོ་བཙུགས་ནུག། ལགས་སོ། ད་ནཱ་ལས་མར་གནམ་བཟང་ངན་གྱི་སྐོར་ལས་མ་ཞུ་བའི་ཧེ་མ་མི་མང་གསལ་བསྒྲགས་ཅིག་ཞུ་བ་ཅིན་འབྲུག་གི་རྒྱལ་ཡོངས་ཚོགས་འདུ་གིས་བསྐོ་མི་ནང་སྤྱི་ཚོགས་བཞི་པའི་གི་ཚོགས་ཐེངས་དང་པ་འདི་སྤྱི་ཟླ་འདི་གི་སྤྱི་ཚེས་9གཟའ་ཟླཝ་ལས་ཚོགས་ནི་སྦེ་ཡོད་མི་འདི་ཕར་འཕུལ་རྐྱབ་སྟེ་སྦེ་སྤྱི་ཚེས་12གཟའ་ཕུརཔ་ལས་ཚོགས་ནི་སྦེ་ཚེས་གྲངས་བསྒྱུར་བཅོས་འབད་དེ་ཡོད་ཟེར་ཨིན་མས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་སྤུབས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་ལས་གནངས་ཚེ་དང་གཞེས་ཚེ་ཡང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཨ་ཙི་རེ་རྐྱབ་ནི་བཟུམ་ཅིག་དང་ལྷོ་ཁ་ཐུག་གི་ས་གནས་ཁག་ཚུ་ནང་ཆརཔ་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ལ་ལུ་ཅིག་ནང་གློག་རྐྱབ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོད་ཟེར་བཀོད་ནུག། ལགས་སོ། ད་ལྟོ་རྒྱང་བསྒྲགས་འཕྲུལ་ཁང་ནང་ལས་གནམ་གནས་ཚུལ་དང་གནམ་བཟང་ངན་གྱི་སྐོར་ལས་དེ་ཅིག་སྦེ་ཞུ་ཚརཝ་ཨིན། ད་ནཱ་ལས་མར་མི་མང་གི་གསལ་བསྒྲགས་དང་ལས་རིམ་ཚུ་གོ་རིམ་བཞིན་དུ་སྦེ་ཕུལ་འོང་ཟེར་ཞུ་ནི། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་སྤྱི་ཟླ་དྲུག་པའི་སྤྱི་ཚེས་6ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8ལུ་ཕུན་ཚོགས་གླིང་སེན་ཊར་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་འཕྲིན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་བདུན་པའི་སྤྱི་ཚེས་7ལས་ཁལ་གཅིག་7ཚུན་དང་ལ་དྭགས་ལུ་སྤྱི་ཟླ་བདུན་པའི་སྤྱི་ཚེས་15ལས་ཁལ་གཅིག་4ཚུན་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་176-11135དང་7735 7794དེ་ལས་drukcitytour@gmail.com ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་དྲུག་པའི་སྤྱི་ཚེས་17གྱི་ཕྱི་རུ་ཆུ་ཚོད་5འི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18ཀྱི་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་བདུན་པའི་སྤྱི་ཚེས་8ལས་ཁལ་གཅིག་8ཚུན་ལྷ་ས་ལུ་གནས་སྐོར་འཁྱིད་ནིའི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་176155དང་17733722ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊྲེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་ རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ www.athang.com དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་ 1711589° དང་ 7711589° 175100 ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་འདི་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པརའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་ཀེ་སི་བི། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ་ཀེ་སི་བི་ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོངམ་འདྲཝ་ཅིག་འབད་བ་ཅིན་ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པརའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པརའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་པ་ཅིན་འབྲུག་གི་ཏམ་ཁུ་དམ་འཛིན་བཅའ་ཡིག་2010དང་སྒྲིག་གཞི་2016དང་འཁྲིལ་ཏེ་ཉེས་བྱ་དངུལ་ཀྲམ་500རེ་ཕོགཔ་མ་ཚད་ས་ཁོངས་དེའི་འགན་འཛིན་ལུ་ཉེས་བྱ་མི་ངོམ་རེ་ལུ་རྩིས་རྐྱབ་སྟེ་དངུལ་ཀྲམ་སྟོང་ཕྲག་རེ་ཕོགཔ་ཨིན། དེ་བཟུམ་སྦེ་ཏམ་ཁུ་འཐུང་མ་ཆོག་པའི་ས་ཁོངས་དེ་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་མེད་པ་ཅིན་ས་ཁོངས་དེའི་འགན་འཛིན་ལུ་ཉེས་བྱ་དངུལ་ཀྲམ་སྟོང་ཕྲག་10རེ་ཕོགཔ་ཨིན། ཏམ་ཁུ་བཙོང་མི་ཚོང་པ་ཚུ་གིས་འབད་རུང་ཏམ་ཁུ་དང་ཏམ་ཁུའི་ཐོན་སྐྱེད་ཚུ་ཕྱི་ཁར་གསལ་སྟོན་འབད་ནི་དང་བཀྲམ་སྤེལ་འབད་ནི་ལ་སོགས་པ་ཚུ་འབད་མ་ཆོགཔ་མ་ཚད་ཏམ་ཁུ་དུམ་རེ་རེ་སྦེ་ཡང་བཙོང་མ་ཆོགཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་ཉེས་བྱ་སྟོང་ཕྲག་གཅིག་ལས་སྟོང་ཕྲག་36གི་བར་ན་ཕོགཔ་ཨིན། དེ་ལས་ཚོང་པ་ཚུ་གིས་རང་སོའི་ས་ཁོངས་ནང་ཏམ་ཁུ་འཐུང་མི་ཆོག་ཟེར་བའི་བརྡ་བྱང་ཚུ་སྦྱར་ཏེ་བཞག་དགོཔ་ཨིན། སྒྲིག་གཞི་འདི་ལུ་མ་གནས་པ་ཅིན་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་ཉེས་བྱ་དང་ཉེས་ཆད་ཚུ་དམ་དམ་སྦེ་བཀལཝ་ཨིན། དེ་འབདཝ་ལས་ཏམ་ཁུ་འཐུང་མ་ཆོག་པའི་ས་ཁོངས་ནང་ཏམ་ཁུ་འཐུང་ནི་ལས་ག་དེ་དྲག་དྲག་འཛེམ་གནང་། ལགས་སོ། དམིགས་བསལ་གྲོས་བསྡུར་གྱི་ལས་རིམ་འཕྲོ་མཐུད་དེ་གཟིགས་མི་ག་ར་ལུ་ལོག་སྟེ་ར་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་དམིགས་བསལ་གྱི་གྲོས་བསྡུར་འདི་ཨིན་པ་ཅིན་ང་བཅས་ར་རྒྱལ་ཡོངས་ཀྱི་སྐད་ཡིག་རྫོང་ཁག་གུ་གཞི་བཟུང་སྟེ་གིས་སྦེ་གྲོས་བསྡུར་གྱི་རིམ་པ་ཚུ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་དེ་བཟུམ་ཅིག་འབད་བ་ཅིན་ཆུ་ཚོད་8ཀྱི་གནས་ཚུལ་མཇུག་བསྡུ་བའི་ཞོར་ད་ཅི་ང་བཅས་མཇུག་ཅིག་འཕྲུལ་རིག་གི་ཁ་ཐུག་ལས་སྦེ་སློབ་དཔོན་ཀུན་བཟང་རྡོ་རྗེ་གིས་སྦེ་མཇུག་བསྡུ་གནང་ཡི། ད་འགོ་ནང་ཤེས་རིག་གི་རྩ་གཞུང་གི་ཁ་ཐུག་ལས་སྦེ་འགོ་བཙུགས་དགོ་ནི་མས་ཟེར། ད་ཅི་རྩ་གཞུང་ནང་ལུ་ཕ་མེས་ཀྱི་ས་ཆ་མི་སྡེ་གི་དཀའ་ངལ་ང་ར་གི་ཁ་ཐུག་ལས་དོགས་པ་ཡོད་མི་ཚུ་ཞུཝ་ད་རྩ་གཞུང་འདི་ཚུ་དུས་ཚོད་ཁར་ལུ་ལོ་ལྔ་ལྔ་གི་རིང་ལུ་ཚར་རེ་བསྒྱུར་བཅོས་འབད་ནི་ཡོད་པའི་ཁར་འདི་ཚུ་ཡང་འཇམ་ཏོག་ཏོ་སྤྲོ་བ་ཆེ་ཏོག་ཏོ་བཟོ་ཡི་ཟེར་སློབ་དཔོན་གྱིས་གསུངས་གནང་དེས་ཟེར། ཨིནམ་ད་ལུ་ད་རེས་དུས་ཚོད་ཨ་ནེམ་ཅིག་ཁར་ལུ་ང་བཅས་ན་གཞོན་སློབ་ཕྲུག་ཚུ་གིས་རྫོང་ཁ་ལུ་སྤྲོ་བ་ཆེམ་ཅིག་མ་བསྐྱེད་མི་གི་གནད་དོན་ཅིག་རྩ་གཞུང་བརྩམ་མི་ཚུ་གིས་མཁྱེན་ན་མཁྱེན་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ག་ཅི་ལས་བརྟེན་ཏེ་གིས་སྦེ་རྫོང་ཁ་གི་རྩ་གཞུང་དེ་སྦེ་སྤྲོ་བ་ཆེ་ཏོག་ཏོ་འཇམ་ཏོག་ཏོ་སྦེ་བརྩམས་ཏེ་འབད་རུང་སློབ་ཕྲུག་ཚུ་གི་ཁ་ཐུག་ལས་སྤྲོ་བ་མ་བསྐྱེདཔ་ཨིན་ན་གི་གནད་དོན་ཅིག་ག་ཅི་ཡོདཔ་སྦེ་གཟིགསཔ་མས་ག་ཟེར། ལགས། ད་སློབ་ཕྲུག་ཚུ་གིས་རྫོང་ཁ་ལུ་སྤྲོ་བ་མ་བསྐྱེད་པའི་གི་བསྐྱེད་མ་བཏུབ་པའི་གི་གནད་དོན་འདི་ད་ཁག་ལེ་ཤ་ཅིག་ར་ ཡོདཔ་སྦེ་ཚོརཝ་མས་ཟེར་ཞུ་ནི་ལགས། ད་དང་པ་ར་ད་སློབ་ཕྲུག་ཚུ་གིས་རྫོང་ཁ་ལུ་སྤྲོ་བ་མ་བསྐྱེད་མི་འདི་ག་ཅི་ཨིན་ན་ཟེར་བ་ཅིན་ཏེ་གཅིག་འདི་ཁོང་ར་གི་སློབ་དཔོན་འདི་ཁོང་གིས་མ་དགའ་བ་ཅིན་ཏེ་འདི་གིས་རྫོང་ཁ་ལུ་སྤྲོ་བ་བསྐྱེད་མ་བཏུབ་སྦེ་འགྱོཝ་ཨིན་པས་ཟེར། ཏེ་དེ་ལས་གཅིག་འདི་ད་སློབ་ཕྲུག་ཚུ་གི་གནས་སྟངས་ཨ་ནི་སྦེ་བལྟ་འབདཝ་ད་ལུ་སློབ་རིམ་བརྒྱད་པ་ཚུན་ཚོད་ཀྱི་བར་ན་ཧ་ལམ་ཅིག་སྤྲོ་བ་བསྐྱེད་མི་ཐོན་ནི་ཡོད་ལགས། ཏེ་བརྒྱད་པ་ལས་སྦེ་ཡར་དགུ་པ་ནང་ལས་འགྱོ་བའི་སྒང་ལས་ཁོང་གིས་གནམ་མེད་ས་མེད་སྤྲོ་བ་བསྐྱེད་མ་བཏུབ་སྦེ་འགྱོཝ་མས་ལགས། ཏེ་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་བལྟཝ་ད་ལུ་ད་ཆོས་ཚན་གཞན་གྱི་གོ་སྐབས་འདི་ཚུ་ལེ་ཤ་མཐོང་བའི་སྒང་ལས་ཏེ་རྫོང་ཁ་ལུ་བརྟེན་ཏེ་གིས་སྦེ་ཏེ་འདི་དང་འབྲེལ་བའི་གི་གོ་སྐབས་འདི་ཚུ་ཉུང་སུ་ཅིག་སྦེ་མཐོང་བ་འབད་ནི་འདི་ཏེ་འདི་གིས་རྫོང་ཁ་ལུ་སྤྲོ་བ་མ་བསྐྱེདཔ་སྦེ་འགྱོཝ་ཨིན་པས་ཞུ་ནི། དེ་ལས་ཆ་ཤས་གཅིག་འདི་ད་ཁོང་ར་གི་མཐའ་འཁོར་ལུ་ཁོང་ར་གི་འགྱོ་ས་ཁྲོམ་ཁ་ལུ་ཏེ་ཡིག་ཚང་ག་ཏེ་ར་འགྱོ་བལྟ་སྟེ་ར་འབད་རུང་འདི་དང་བསྟུན་མི་གི་མི་འདི་ཚུ་གིས་ག་དེ་སྦེ་འབད་དོ་ག་བལྟ་འབདཝ་ད་ལུ་ཏེ་རྫོང་ཁ་ལག་ལེན་གྱི་གནས་སྟངས་འདི་ཁོང་གིས་ཉུང་སུ་ཅིག་མཐོང་བའི་སྒང་ལས་མཐའ་འཁོར་ལུ་བརྟེན་ཏེ་གིས་སྦེ་ཏེ་ཁོང་གིས་རྫོང་ཁ་ལུ་གནམ་མེད་ས་མེད་སྤྲོ་བ་མ་བསྐྱེདཔ་སྦེ་དེ་སྦེ་འགྱོཝ་ཨིན་པས། དེ་ལས་གཅིག་འདི་ད་རུང་སློབ་ཕྲུག་ཚུ་ཕམ་ཨིང་ལིཤ་མ་ཤེས་མི་ཅིག་ཨིན་ཏེ་ར་འབད་རུང་ཨ་ལུ་ཚུ་གིས་འགྲུལ་འཕྲིན་ལུ་བལྟ་སྟེ་གིས་སྦེ་གནམ་མེད་ས་མེད་ཨིང་ལིཤ་ལུ་སྤྲོ་བ་བསྐྱེད་དེ་གིས་སྦེ་ཕམ་ཨིང་ལིཤ་མ་ཤེས་ཨ་ལུ་ཨིང་ལིཤ་ཤེས་མི་ཐོན་ནི་འདུག་པ། ད་ཨ་ནི་འབདཝ་ད་རྫོང་ཁ་གི་ལྷབ་སྦྱང་གི་མཁོ་ཆས་འདི་ཚུ་ཡང་ད་ཨིང་ལིཤ་ནང་ཡོད་དོ་བཟུམ་སྦེ་ར་ད་ཨ་ནི་འགུལ་བརྙན་ཀར་ཊུན་འདི་ཚུ་དང་དེ་ལས་རྩེདམོ་གི་ལས་རིམ་ཏེ་དེ་ལས་ཡུ་ཊུབ་ཀྱི་མཐོང་ཐོས་མཁོ་ཆས་འདི་ཚུ་ལེ་ཤ་ཅིག་ར་རྫོང་ཁ་ནང་འོང་དགོཔ་སྦེ་ཨིན་པས། ཏེ་འདི་ཚུ་ཡང་ང་བཅས་ཨིང་ལིཤ་དང་འཁྲིལ་འབདཝ་ད་ལུ་རྫོང་ཁ་ནང་ལུ་ཏེ་དུམ་གྲ་ཅིག་ཉུང་སུ་ཅིག་སྦེ་ཏེ་ད་ལྟོ་ཚུན་ཚོད་ཀྱི་བར་ན་ལུ་ཤེས་རིག་དང་རྫོང་ཁ་གོང་འཕེལ་དབང་འཛིན་དེ་ལས་འབྲུག་བརྡ་དོན་དང་བརྒྱུད་འབྲེལ་ལྷན་ཁག་དེ་ལས་སྒེར་སྡེ་ཨའི་བེསི་ཨ་ནི་ལེ་ཤ་ཅིག་གིས་བཟོ་བཟོཝ་འདུག་ལགས། བཟོ་བཟོ་ཡོད་དེ་ར་འབད་རུང་དེ་སྦེ་ཡོདཔ་ཨིནམ་མ་ཤེས་པར་ཏེ་འདི་ཚུ་མ་བལྟ་བའི་སྒང་ལས་ཏེ་རྫོང་ཁ་འདི་ཨ་ནི་སྦེ་གནམ་མེད་ས་མེད་ཅིག་ཨ་ལུ་ཚུ་གིས་ཤེས་མ་ཚུགས་པར་ལུས་མི་འདི་ཏེ་འདི་ལུ་བརྟེན་ཏེ་ཨིན་པས་ཟེར་མནོཝ་མས་ལགས། འདི་ཚུ་བཅོ་ཁ་རྐྱབ་དགོ་ན་རྩ་གཞུང་གི་ཁ་ཐུག་ལས་འགན་ཁུར་ཐེབས་ཅིག་འབག་སྟེ་གིས་སྦེ་བསྒྱུར་བཅོས་ཅིག་ག་ཅི་འབག་དགོ་ནི་བཟུམ་སྦེ་གཟིགསཔ་མས་ག་ཟེར། ལགས། ད་ཨ་ལུ་ཚུ་གིས་རྫོང་ཁ་འདི་ལེགས་ཤོམ་སྦེ་ཤེསཔ་བཟོ་དགོ་པ་ཅིན་ཏེ་གཅིག་འདི་ཏེ་ང་བཅས་རྩ་གཞུང་གི་ཁ་ཐུག་ལས་ཏེ་ཨིན་ཅི་མིན་ཅི་ཏེ་རྫོང་ཁ་འདི་མཐར་འཁྱོལ་སྦེ་བཟོ་ནི་གི་ཨ་ནི་ར་ཨིན་པས་ལགས། ཏེ་གཅིག་འདི་དེ་སྦེ་བཟོ་དོ། གཅིག་འདི་སློབ་དཔོན་ཚུ་གིས་ཨ་ལུ་ཚུ་ལུ་ཏེ་རྫོང་ཁ་འདི་ག་ཅི་སྦེ་ལྷབ་དགོཔ་ཨིན་ན་ཏེ་འདི་གི་སྐོར་ལས་གོ་བརྡ་འདི་ལེགས་ཤོམ་སྦེ་སྤྲོད་དགོ་པས་ཟེར། ཏེ་ང་བཅས་ཀྱི་རྩ་གཞུང་ནང་ལུ་ཡང་ག་ཅི་ར་བཏོན་ཏེ་འབད་རུང་ཤེས་ཡོན་རིག་རྩལ་བརྩི་མཐོང་ཟེར་གསུམ་ཁག་ཆེཝ་སྦེ་ཨ་ནི་སྦེ་བཟོ་སྟེ་ཡོད་པས་ལགས། ད་དཔེ་འབད་བ་ཅིན་གསལ་བྱེད་30་བཟུམ་ཅིག་བཏོན་ནི་ཨིན་པ་ཅིན་ཏེ་གསལ་བྱེད་30་ལྷབ་སོངམ་ད་ང་ག་ཅི་སྦེ་ལྷབ་དགོཔ་ཨིན་ན་ཟེར་ཨ་ལུ་གིས་ལན་ཨ་ནི་སླབ་མས་པ། ཏེ་ཨ་ནི་འབདཝ་ད་ལྷབ་དགོ་པའི་དགོས་པ་འདི་ཧ་མ་གོ་བ་ཅིན་ཏེ་ཨ་ལུ་ཚུ་གིས་མི་ལྷབ་པས། ཏེ་ཨ་ནི་འབདཝ་ད་ང་བཅས་ཀྱི་སློབ་དཔོན་ཚུ་གི་སྦྱོང་བརྡར་ནང་ལུ་ཏེ་རྫོང་ཁ་འདི་ག་ཅི་སྦེ་ལྷབ་དགོཔ་ཨིན་ན་ཟེར། ཏེ་རྫོང་ཁ་བཏོན་ནི་རྐྱངམ་ཅིག་མེན། དཔེ་འབད་བ་ཅིན་གསལ་བྱེད་30་བཏོན་པ་ཅིན་གསལ་བྱེད་30་ངོ་མ་འདི་ནང་དོན་འདི་ཨིན་མས་པ། དེ་ལས་རིག་རྩལ་འདི་ག་དེ་སྨོ་ཟེར་བ་ཅིན་ཨ་ནི་གསལ་བྱེད་30་འདི་སླབ་དགོ་པ་ཅིན་བརྗོད་སྒྲ་ག་དེ་སྦེ་སླབ་དགོཔ་ཨིན་ན། འབྲི་དགོ་པ་ཅིན་སྐད་ཐངས་ག་དེ་སྦེ་བཀོད་དགོཔ་ཨིན་ན། ཏེ་ཨ་ནི་འདི་ཚུ་ག་ར་རིག་རྩལ་སྦེ་འགྱོཝ་མས། དེ་ལས་བརྩི་མཐོང་འདི་ག་ཅི་སྨོ་ཟེར་བ་ཅིན་རྫོང་ཁ་གསལ་བྱེད་30་འདི་ག་ཅི་སྦེ་ལྷབ་དགོཔ་ཨིན་ན་ཟེར། ཏེ་གསལ་བྱེད་30་འདི་མ་ལྷབ་འདྲཝ་ཅིག་འབད་བ་ཅིན་རྫོང་ཁ་གི་རྩོམ་རིག་རྫོང་ཁ་གི་ཡིག་ཆ་ག་ར་གི་གཞི་རྟེན་འདི་གསལ་བྱེད་30་ལས་ལྟ་དྲངས་ཏེ་གིས་སྦེ་འགྱོ་དགོཔ་ཨིན། འདི་མ་ལྷབ་པ་ཅིན་ཏེ་རྫོང་ཁ་འདི་མ་ཤེས་པར་ལུས་འོང་ཟེར། ཏེ་ཨ་ནི་སྦེ་འདི་འབད་བ་ཅིན་ང་གིས་རྫོང་ཁ་འདི་ལྷབ་དགོཔ་ཨིན་པས་ཟེར་དགོས་པ་འདི་ཧ་གོཝ་ད་དུམ་གྲ་ཅིག་ལྷབ་ནི་དགོས་པ་འདུག་པ། ཏེ་ཨ་ནི་སྦེ་ཐབས་ཤེས་བཏོན་དོ། དེ་ལས་གཅིག་འདི་ཡོངས་འབྲེལ་གྱི་ཐོག་ལས་སྦེ་ཁོང་གིས་ལྷབ་ཨིན་པས་ཟེར་ཞིནམ་ལས་དེ་ལས་ང་བཅས་ཀྱི་ཡོངས་འབྲེལ་གྱི་མཐུན་རྐྱེན་མཁོ་ཆས་འབད་བ་ཅིན་ང་བཅས་ཀྱི་ཤེས་རིག་ནང་འབད་བ་ཅིན་online learning, digital learning content ཟེར་བཟོ་སྟེ་ཡོད། content repository ཟེར་བཟོ་སྟེ་ཡོད། ད་ཨ་ནི་འབདཝ་ད་ང་བཅས་ཀྱིས་ང་བཅས་ར་གིས་བཟོ་ཚུགས་ཚུགསཔ་ཅིག་བཟོ་བ་གིས་མ་ཚད་དཔེ་འབད་བ་ཅིན་ད་རྫོང་ཁ་གོང་འཕེལ་ལྷན་ཚོགས་ཁ་ཐུག་ལས་རྫོང་ཁ་ཕོར་ཀིཌསི་ཟེར་མི་གི་ཨེཔསི་བཟོ་བཟོཝ་འདུག་ལགས། ད་ཨ་ནི་འདི་ཚུ་གི་ལིངཀ་འདི་ཚུ་ཡང་ང་བཅས་ཀྱི་རྫོང་ཁ་གི་ལམ་སྟོན་ནང་བཙུགས། ཏེ་དེ་ལས་འབྲུག་བརྡ་དོན་དང་ཨ་ནི་གི་བརྡ་བརྒྱུད་ལས་ཚན་གྱི་ཁ་ཐུག་ལས་ཡོད་རུང་དཔེ་འབད་བ་ཅིན་གཏེར་སྟོན་པདྨ་གླིང་པ་དང་དེ་ལས་ཨ་ཅོ་དར་དཀར་ཟེར་མི་གི་སྲུང་འདི་ཚུ་འདྲཝ་མ་འདྲཝ་ལེ་ཤ་ཅིག་ར་བཟོ་བཟོཝ་འདུག། འདི་ཚུ་གི་ལིངཀ་འདི་ཚུ་ཡང་ང་བཅས་ཀྱི་རྫོང་ཁ་གི་ལྷབ་སྟོན་གྱི་ལམ་ལུགས་ནང་བཙུགས། དེ་ལས་ཨའི་བེསི་དང་དེ་ལས་ང་བཅས་སློབ་དཔོན་མ་འདྲཝ་ཚུ་གིས་བཟོ་བཟོཝ་ལེ་ཤ་འདུག། འདི་ཚུ་ཡང་བཙུགས་ཏེ་གིས་སྦེ་ཏེ་རྒྱབ་རྟེན་ལེ་ཤ་ཅིག་ར་བཟོ་སྟེ་ཐབས་ཤེས་འདི་ཚུ་དེ་སྦེ་ར་བཏོན་དོ། ལགས་སོ། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་རྫོང་ཁ་གོང་འཕེལ་གྱི་ལས་ཁུངས་ལུ་ཞུ་དགོ་ནི་མས་ལགས། སྲོལ་འཛིན་དང་རྫོང་ཁ་གོང་འཕེལ་ལས། གཅིག་འདི་དུས་ཚོད་དང་བསྟུནམ་ད་ལུ་ད་རེས་ཐབས་ཤེས་བཏོན་དགོ་པའི་གི་དུས་ཚོད་ཐབས་ཤེས་བཏོན་དགོ་པའི་གི་གནས་སྟངས་གུ་ལྷོད་དེ་གིས་སྦེ་འདུག་ཟེར། ཐབས་ཤེས་བཏོན་དགོ་ཐབས་ཤེས་བཏོན་ཚུགས་པའི་གི་མི་སྟོབས་དགོ་པས། ཁྱད་རིག་དགོ་པས། མ་དངུལ་དགོ་པས། འཆར་གཞི་དགོ་པས། དེ་ཚུ་གི་གྲ་སྒྲིག་ཅིག་ག་དེ་སྦེ་ཡོད་ག་ཟེར་ལགས། ལགས་སོ་ལགས། ཏེ་ད་ནཱ་གིས་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ང་བཅས་ར་རྫོང་ཁ་གི་སྐད་ཡིག་འདི་ལུ་སྤྲོ་བ་འདི་ལེན་དགོ་པ་ཅིན་ཏེ་ཐབས་ལམ་འདི་རྣམ་པ་སྣ་ཚོགས་འདི་དགོཔ་འདི་ཐད་རི་བ་རི་མེད་པ་ལགས། ད་དེ་འབདཝ་ད་ལུ་ང་བཅས་ར་རྫོང་ཁ་གོང་འཕེལ་ལྷན་ཚོགས་ཀྱི་ཁ་ཐུག་ལས་ཡང་ཏེ་འདས་པའི་གི་ལོ་ཚུ་ནང་ལུ་ཏེ་ཐབས་ཤེས་རྣམ་པ་སྣ་ཚོགས་ཀྱི་ཐོག་ལས་སྦེ་ ཏེ་ད་སྤྱིར་བཏང་སློབ་གྲྭ་ཁག་གི་སློབ་ཕྲུག་ལུ་ཟེར་ནི་མེད་ལགས། སྤྱིར་བཏང་གི་མཐའ་དོན་ལུ་དམིགས་ཏེ་གིས་སྦེ་ཏེ་ད་རྒྱལ་ཡོངས་སྐད་ཡིག་རྫོང་ཁ་འདི་ཏེ་ཚུར་ག་དེམ་ཅིག་འཇམ་མི་གིས་ལག་ལེན་འཐབ་ནི་ལུ་འཇམ་ཏོང་ཏོ་ག་དེ་སྦེ་འབད་བཟོ་བ་ཅིན་དྲག་ག། ད་ཨ་ནི་བཟུམ་གྱི་ཐབས་ཤེས་འདི་ཚུ་སྟོན་བཞིན་དུ་སྦེ་ར་ཡོད་ཟེར་ཞུ་ནི་ལགས། ཏེ་ད་ད་རེས་ང་བཅས་རྫོང་ཁ་གོང་འཕེལ་ལྷན་ཚོགས་འདི་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་གཉིས་གཅིག་ཁར་བསྡབས་ཞིནམ་ད་ལས་ཚུར་ཏེ་སྔོན་མ་གི་ཐབས་ལམ་དང་མ་འདྲཝ་སྦེ་ཏེ་ནཱ་ལས་ཕར་འདི་ཏེ་ད་ན་གཞོན་ཨ་ལོ་ཚུ་ལུ་དམིགས་པ་གཏད་དེ་གིས་སྦེ་གཙོ་བོ་ར་སྤྱིར་བཏང་ཏེ་མི་མང་ཡོངས་ཀྱི་ཏེ་ཕན་པའི་གི་ཏེ་སྐད་ཡིག་གོང་འཕེལ་བཏང་དགོཔ་འདི་ཏེ་ང་བཅས་ཀྱི་འགན་ཁུར་ར་ཨིན་པའི་གུ་ཏེ་ད་ལས་ཕར་འདི་ང་བཅས་ཀྱིས་ཏེ་ད་ན་གཞོན་ཨ་ལོ་ཚུ་ལུ་དམིགས་པ་གཏད་དེ་གིས་སྦེ་ཏེ་འཆར་གཞི་འདི་ཨ་ནི་སྦེ་བརྩམ་དོ་ཞུ་ནི་ལགས། ཏེ་དེ་ཡང་ག་ཅི་སྦེ་ཟེར་བ་ཅིན་ཏེ་ད་ཚུན་ཚོད་ཀྱི་ནང་འཁོད་ལུ་ཨིན་པ་ཅིན་ང་བཅས་ཀྱི་གོ་བསྡུར་ཞལ་འཛོམས་ཀྱི་རིགས་དེ་ལས་གོ་བརྡ་གི་ལས་རིམ་ད་ཨ་ནི་བཟུམ་འགོ་འདྲེན་འཐབ་སྟེ་ར་སྡོད་ཡོད་པ་ལགས། ཏེ་ད་ལས་ཕར་ཨིན་པ་ཅིན་ཏེ་ད་ང་བཅས་ཀྱིས་ད་གློག་རིག་གི་ཐོག་ལས་ཡོངས་འབྲེལ་གྱི་ཐོག་ལས་ཏེ་མཐུན་རྐྱེན་འདི་ཚུ་རྫོང་ཁ་གི་ལྷབ་སྦྱང་འབད་ས་གི་ཏེ་མཐུན་རྐྱེན་འདི་ཚུ་ག་ར་ནཱ་བཙུགས་ཏེ་འབད་ནི་འདི་སྒྲུབ་ཚུགས་པའི་གི་ཁྱད་རིག་དང་མི་སྟོབས་ཡོད་ག་ཟེར་ལགས། ཏེ་ད་མི་སྟོབས་ཀྱི་ཐད་ཁར་ལྷོདཔ་ད་ལུ་ཏེ་ད་ང་བཅས་ཀྱི་ད་ལྟོ་ཏེ་ཡོད་པ་གི་ཏེ་སྔོན་མ་གི་ཚད་གཞི་འདི་གུ་ར་ཡོད་ཞུ་ནི་ལགས། གནམ་མེད་ས་མེད་མང་ཡང་མེད། ཏེ་དེ་འབདཝ་ད་ལུ་ཏེ་ད་ཁྱད་རིག་ཟེརཝ་ད་ལུ་ང་བཅས་ཀྱི་སྡེ་ཚན་ནང་སྲོལ་འཛིན་དང་རྫོང་ཁ་གོང་འཕེལ་ལས་ཁུངས་ཀྱི་སྡེ་ཚན་ནང་གི་མི་ངོམ་འདི་ཚུ་འདི་ཁྱད་རིག་ག་ཅི་དང་ལྡན་དགོཔ་སྨོ་ཟེར་བ་ཅིན་རྫོང་ཁའི་སྐད་ཡིག་གི་ཁྱད་རིག་ཅན་གྱི་མི་ངོམ་འདི་ཚུ་ཨིན་ལགས། ཏེ་འདི་འདི་ཏེ་ད་ལྟོ་ང་བཅས་ལུ་གནམ་མེད་ས་མེད་སྟབས་མ་བདེཝ་ཅིག་མེད་ཟེར་ཞུ་ནི་ལགས། ཏེ་དེ་ལས་བརྟེན་ཏེ་གིས་སྦེ་ང་བཅས་ཀྱིས་ཏེ་ནཱ་ལས་ཕར་གྱི་ཐབས་ཤེས་འདི་ཚུ་འདི་ཏེ་ད་ཨ་ནི་བཟུམ་ན་གཞོན་ཚུ་ལུ་དམིགས་པ་གཏད་དེ་གིས་སྦེ་ཡོངས་འབྲེལ་ཐོག་གི་ལས་རིམ་འདི་ཚུ་ཏེ་བཟོ་ནི་ལུ་ད་ལྟོ་འཆར་གཞི་བརྩམ་པའི་སྒང་ཡོད། ཏེ་འཕྲལ་ར་ཏེ་མི་མང་གིས་མཁྱེན་ཚུགས་ཟེར་ཞུ་ནི་ལགས། ལས་རིམ་ག་ཅི་ག་ཅི་ར་འདུག་ག། ལགས། ན་གཞོན་ཚུ་ལུ་གཞི་བཞག་པའི་གི་ལས་རིམ་ལེ་ཤ་འོང་པའི་གི་ལོ་རྒྱུས་མས་ལགས། ན་གཞོན་གུ་གཞི་བཞག་སྟེ་གིས་སྦེ་ར་མི་རྗེ་བློན་པོ་ལུ་དྲི་བ་ཅིག་ག་ཅི་ཞུ་ནི་སྨོ་ཟེར་བ་ཅིན་ད་རེས་ང་བཅས་ར་གི་རྒྱལ་ཁབ་ནང་དཀའ་ངལ་ཆེ་ཤོས་ཅིག་ང་བཅས་ར་གི་རྒྱལ་ཁབ་ནང་ལས་ཕྱི་རྒྱལ་ཁབ་འགྱོ་མི་མང་སུ་མང་སུ་ཐོནམ་ཨིན་པས་ཟེར། ཕམ་འདི་ཚུ་མར་འགྱོཝ་ད་རང་སོའི་ཨ་ལུ་འདི་ཚུ་ཡང་འཁྱིད་དེ་གིས་སྦེ་ཕྱི་རྒྱལ་ཁབ་ལུ་སྡོད་མི་ལེ་ཤ་ཡོད་ལགས། ཕྱི་རྒྱལ་ཁབ་ལུ་ཡོད་མི་གི་ན་གཞོན་འདི་ཚུ་རྫོང་ཁ་ལྷབ་སྦྱང་འབད་ནི་གི་གོ་སྐབས་ཅིག་ཡོད་ག་ཟེར། ས་གོ་ཅིག་ཡོད་ག་ཟེར་གི་ཐུགས་བཞེད་རེ་གནང་དགོ་པས་ཟེར། ལོག་ཤུལ་ལས་ང་བཅས་ར་གི་རྒྱལ་ཁབ་ནང་ལོག་སྟེ་གིས་སྦེ་འབད་རུང་འདི་ཚུ་གི་ཁ་ནང་ལས་རྫོང་ཁ་ཚིག་ཐེངས་གཅིག་གཉིས་ཅིག་ཐོན་ཚུགས་པར་ལཱ་ཁག་བཏང་ནི་གི་ཉེན་ཁ་ཡོད་པས། ཞིབ་འཚོལ་གྱི་མཁས་མཆོག་ཟེརཝ་འབད་ནི་མིན་འདུག། ཕམ་རྒན་ཤོས་ཀྱི་ས་ཆ་སྲིད་བྱུས་བརྩམ་མི་ཁྲིམས་བཟོ་མི་ཚུ་གི་ས་ཆ་དེ་སྦེ་ར་བཀོདཔ་ཨིན་པས་ཟེར། ཨ་ནི་འབདཝ་ད་ཁོང་ཕྱི་རྒྱལ་ཁབ་ལས་ཕར་སྡོད་མི་གི་ན་གཞོན་ཨ་ལོ་ཚུ་ལུ་རྫོང་ཁ་ལྷབ་སྦྱང་འབད་ནི་གི་གོ་སྐབས་རེ་བཟོ་དགོ་པ་ཅིན་གཞུང་གི་ཁ་ཐུག་ལས་སྲིད་བྱུས་ཀྱི་རྒྱབ་སྐྱོར་ཅིག་ག་ཅི་ཐུགས་བཞེད་གནང་དོ་ག་ཟེར། ལགས། བཀའ་དྲིན་ཆེ་ལགས། ད་ད་ལྟོ་སློབ་དཔོན་ཕུན་ཚོགས་ཁྱོད་ར་གིས་གསུངས་གནང་དོ་བཟུམ་སྦེ་ར་ཨིན། ང་བཅས་ར་ནང་སྲིད་ལྷན་ཁག་ནང་འབད་དེ་འབད་རུང་ད་ཨ་ནི་ཚ་གྱང་སྦོམ་ཤོས་ཅིག་ང་བཅས་ལུ་འདི་ཨིན་ཟེར་ཞུ་ནི་ལགས། ད་ཨ་ནི་གི་དོན་ལུ་ང་བཅས་གསུང་གྲོས་ཚར་ལེ་ཤ་ར་གནང་ཡི་ཟེར། ད་ད་ལྟོ་བཟུམ་ཅིག་གི་གནས་ཚད་ནང་ཨིནམ་འདྲཝ་ཅིག་འབད་བ་ཅིན་ཏེ་མ་པ་ད་རུང་སྒེར་སྡེ་གི་ཁ་ཐུག་ལས་ཏེ་སློབ་དཔོན་རེ་རེ་གཉིས་གཉིས་ཅིག་ཏེ་ཕར་ལས་ཕར་ལུ་དེ་སྦེ་བཏང་སྟེ་སྦེ་འདུག་ཟེར་ཞུ་ནི་ལགས། ཕྱི་རྒྱལ་ཁབ་ལུ། ཏེ་དེ་ཅོག་ར་འཐདཔ་སྦེ་ར་ཏེ་ད་ང་བཅས་ད་ལྟོ་ང་བཅས་ར་གི་ནང་ལུ་ཡང་ཁ་སླབ་སྟེ་སྦེ་ཕར་ལུ་བཏང་ནི་སྦེ་དེ་སྦེ་ཡོད་ཟེར་ཞུ་ནི། ད་ཅི་ད་ང་བཅས་ར་གི་ད་ལྟོ་ཚུན་ཚོད་འབདཝ་ད་ལུ་ང་བཅས་གསུང་གྲོས་ཚར་མ་ཧེ་དེབ་ཅིག་ནང་ཨིན་ལགས། ད་ཨ་ནི་འདི་ཏེ་གནམ་མེད་ས་མེད་ཀྱི་སྤྲོ་བ་ཆེ་ཏོག་ཏོ་ཅིག་སྦེ་ཡོད་ཟེར་ཞུ་ནི་ཨིན་ལགས། ད་དཔེ་འབད་བ་ཅིན་ད་ང་བཅས་ཀྱི་ད་ལྟོ་གི་གནས་ཚད་ནང་ལུ་ཏེ་ཨ་ལུ་ཚུ་གིས་རྫོང་ཁ་སྟོན་དགོ་པ་ཅིན་ང་བཅས་ཀྱིས་ཨུ་ཚུགས་བསྐྱེད་དེ་སྦེ་འགྱོ་མི་བཏུབ་པས་ཟེར་ཞུ་ནི་ལགས། ད་ཁོང་ཉམ་ཉམ་ཤུགས་ངང་ངམ་ཤུགས་ཀྱིས་སྦེ་ར་སྤྲོ་བ་གི་དོན་ལུ་སྦེ་ཨ་ནི་ལྷབ་ནི་གི་ཨ་ནི་བཟུམ་ཅིག་ང་བཅས་ཐབས་ཤེས་ཅིག་སྒྲིག་དགོ་པས་ལགས། ད་ཨ་ནི་འབད་ནི་གི་ད་ལྟོ་ང་བཅས་སྒེར་སྡེ་ཅིག་ཅིག་ཁར་ལུ་ཏེ་ང་བཅས་ད་ཆིངས་ཡིག་ཡོདཔ་ཅིག་ཏེ་ད་མཚན་རྟགས་བཀོད་ནི་གུ་འཐུས་ཏེ་སྦེ་ཡོད་ཟེར་ཞུ་ནི། ད་ཨ་ནི་ཡོངས་འབྲེལ་འདི་ཨིནམ་འདྲཝ་ཅིག་འབད་བ་ཅིན་ད་ད་རེས་ནངས་པ་ང་བཅས་ར་གི་ཊིཀ་ཊོཀ་ཟེར་སླབ་མས་པ་ལགས། སོ་ཨ་ནི་ཊིཀ་ཊོཀ་འདི་བལྟཝ་ད་ལུ་ཨ་ནཱ་ཡོདཔ་ཅིན་འདི་ག་ར་གིས་བལྟ་དགོ་མནོ་སི་སི་དགའ་ཏོག་ཏོ་སྦེ་དེ་ལས་ཨ་ནཱ་ལས་ག་ཅི་ཐོབ་ཚུགསཔ་སྦེ་དགོ་པས་པ། ད་ཨ་ནི་བཟུམ་སྦེ་ར་ང་བཅས་ཁོང་ཨ་ནི་སྒེར་པ་འདི་ཚུ་ལུ་ཁ་སླབ་ད་ལུ་ད་ཨ་ནི་ཁྱེད་ཀྱིས་ཡོངས་འབྲེལ་འདི་བཟོ་ཡི་ང་ལས་འབདན་ཨ་ལུ་ཚུ་གིས་བལྟཝ་ཅིན་ད་ནངས་པ་ཡང་བལྟ་ནི་སྨ་རེ་གནངས་ཚེ་ཡང་བལྟ་ནི་སྨ་རེ་ཟེར་ཨ་ནི་བཟུམ་མའི་གི་སྤྲོ་བ་ཆེ་ཏོག་ཏོ་ཅིག་བཟོ་སྦེ་ད་ཨ་ནི་བཟུམ་ཅིག་བཟོ་དོ་ཟེར་ཞུ་ནི་ལགས། ཨ་ནི་ཡོངས་འབྲེལ་གྱི་ཐོག་ལས་བཟོ་ཡི་ང་ལས་དང་པ་ང་བཅས་ར་གི་རྒྱལ་ཁབ་ནང་ལུ་སྡོད་མི་གི་ཨ་ལུ་ཚུ་ལུ་འདི་གིས་ཕན་ལེགས་ཤོམ་སྦེ་ར་ཐོགས་ཚུགས་ཟེར་ཞུ་ནི། གཉིས་པ་ལུ་ད་ཨ་ནི་ཡོངས་འབྲེལ་གྱི་ཐོག་ལས་འབདཝ་ད་ལུ་ཕྱི་རྒྱལ་ཁབ་ཀྱི་ལུ་བཞུགས་མི་གི་ད་ང་བཅས་ར་གི་ཨ་ལུ་ཚུ་ལུ་ད་འདི་གི་གོ་སྐབས་ཅིག་ཐོབ་སྦེ་འབདཝ་ད་ལུ་ད་ང་བཅས་ཨ་ནཱ་ལས་རྫོང་ཁ་ང་བཅས་འདི་ཁོང་གིས་ལྷབ་ནི་དང་སྦྱང་ནི་ནང་ལུ་ད་འདི་གིས་ཕན་སྦོམ་སྦེ་ར་ཐོགས་ཚུགས་ཟེར་ཞུ་ནི་ལགས། ལགས། འདི་འཆར་གཞི་དང་སྲིད་བྱུས་དང་འཁྲིལ་ཏེ་གི་སྦེ་ར་འགྱོ་བ་ཅིན་འདི་ཐབས་ལམ་ལེགས་ཤོམ་ཅིག་ཨིན་པས་ཟེར་འདི་འགྲུབ་བཅུག་ཟེར་བའི་གི་རེ་བ་དང་སྨོན་ལམ་ཡོད་ལགས་མི་རྗེ་བློན་པོ། ད་ཁྲིམས་བཟོ་གི་ཁ་ཐུག་ལས་ཅིག་ཨ་ནི་ཞུ་དགོ་ནི་མས་ལགས། ད་ཅི་ནཱ་ཤེས་རིག་གི་ངོ་ཚབ་ཀྱིས་གསུངས་དོ་བཟུམ་སྦེ་ཨིན་པས་ལགས། རྫོང་ཁ་འདི་ལྷབ་དགོ་པ་ཅིན་ན་གཞོན་ཚུ་རྫོང་ཁ་བལྟ་ཚར་བའི་གི་ཤུལ་ལུ་གོ་སྐབས་ཅིག་དགོ་པས་ཟེར་འོང་པ་ལགས། ལཱ་གཡོག་གི་གོ་སྐབས་དེ་བཟུམ་སྦེ་གོ་གནས་ཡར་སེང་གི་གོ་སྐབས་འདི་ཚུ་སྤྱིར་བཏང་གི་ཆོས་སྲིད་གཞན་མི་ལྟ་མི་ཚུ་དང་འདྲ་མཉམ་སྦེ་ཐོབ་འདྲཝ་ཅིག་འབད་བ་ཅིན་རྫོང་ཁ་འདི་ན་གཞོན་ཚུ་གིས་སྤྲོ་བ་སྐྱེ་ར་སྐྱེ་འོང་ཟེར། གོ་སྐབས་ལས་བཅད་ཟེར་རུང་ལཱ་གཡོག་ལས་བཅད་ཟེར་རུང་ཉུང་སུ་ཉུང་སུ་འབདཝ་ད་ལུ་ཁོང་འགྱོ་ས་གི་ལམ་འདི་བརྟན་ཏོག་ཏོ་མིན་འདུག་མནོ་སྟེ་གིས་སྦེ་སྤྲོ་བ་ཆེམ་ཆེམ་སྦེ་སྐྱེ་ཟེར། འདི་ཚུ་ལཱ་གཡོག་གི་གོ་སྐབས་བཟོ་དགོ། ཁོང་གི་གོ་སྐབས་གཞན་མི་གོ་གནས་ཡར་སེང་གི་གོ་སྐབས་དེ་བཟུམ་སྦེ་རང་གི་ལཱ་གཡོག་གི་གོ་སྐབས་ཚར་གཅིག་བ་ཚར་གཅིག་གོ་སྐབས་སྦོམ་སུ་སྦོམ་སུ་བཟོ་དགོ་པ་ཅིན་གཙུག་སྡེ་ག་གིས་འགན་ཁུར་ག་ཅི་བསྣམ་དགོཔ་འདུག་ག་ཟེར། དེ་བཟུམ་སྦེ་གཞུང་གི་ཁ་ཐུག་ལས་སྲིད་བྱུས་ག་ཅི་བཟུམ་ཅིག་དགོཔ་འདུག་ག། སྲིད་བྱུས་བསྐྱར་ཞིབ་འབད་བའི་ཤུལ་གཞུང་ལུ་གྲོས་འདེབས་ཕུལ་དགོ་པའི་གི་ནཱ་ལས་ཕར་གྱི་འཆར་གཞི་ཅིག་ཐུགས་བཞེད་ག་ཅི་གནང་དོ་ག་ཟེར། ལགས། ད་ནཱ་གི་དྲི་བ་གི་ལན་ད་ཐད་ཀར་དུ་མ་ཞུ་གི་ཧེ་མ་ཏེ་ད་མི་རྗེ་བློན་པོ་ལུ་ནཱ་གིས་གསུངས་མི་གི་དྲི་བ་གི་ལན་ལྷན་ཐབས་ཆུང་ཀུ་ཅིག་ཞུ་བ་ཅིན་ལགས། ག་ཅི་སྨོ་ཟེར་བ་ཅིན་ང་བཅས་ཀྱི་ད་འབྲུག་རྒྱལ་ཁབ་ཀྱི་མི་སེར་ཏེ་ད་ཕྱི་རྒྱལ་ཕར་རྒྱལ་ཁབ་ཁག་མ་འདྲཝ་ལེ་ཤ་ཅིག་ནང་བཞུགས་མི་ཡོད་ལགས། ད་ཨ་ནི་མར་ལུ་ཡོད་མི་གི་ཕམ་འདི་ཚུ་གི་ཨ་ལུ་འདི་ཚུ་ལུ་ཕན་ནི་གི་དོན་ལུ་ཏེ་ལས་རིམ་ཚུ་ག་ཅི་ར་བརྩམ་དོ་ག་ཟེར་བའི་གི་དྲི་བ་སྦེ་གནང་ཡི་སྨོ་ལགས། ད་ཨ་ནི་འབདཝ་ད་ང་བཅས་ཀྱི་ཤེས་རིག་གི་སྨོ་ལགས། ཤེས་རིག་གི་ལྷན་ཁག་གི་ཡོངས་འབྲེལ་ཁ་བྱང་ནང་ལུ་གཟིགས་འགྱོ་ཅིག་འབད་བ་ཅིན་ལགས། སློབ་རིམ་བློ་གསར་ལས་འགོ་བཙུགས་ཏེ་གིས་སྦེ་12་ཚུན་ཚོད་ཀྱི་ཏེ་ཨ་ལུ་ཚུ་གི་སློབ་དེབ་ལྷག་དེབ་སློབ་དཔོན་གྱི་ལག་དེབ་ཏེ་གཞན་ལུ་ཨ་ལུ་ཁོང་རའི་གི་ཏེ་སྦྱང་བ་འབད་ནི་གི་ཏེ་སྦྱོང་དེབ་ལས་འགོ་བཟུང་སྟེ་ག་ར་འདི་ནང་ཚུད་དེ་ཡོད་ཟེར་ལགས། ཏེ་ཨ་ནི་ཚུ་ཕམ་ཚུ་གིས་ཕབ་ལེན་མཛད་དེ་གིས་སྦེ་ཏེ་ཨ་ལུ་ཚུ་ལུ་ཁོང་རའི་གི་ཤེས་ཚད་དང་ལོ་ཚད་དང་འཁྲིལ་ཏེ་གིས་སྦེ་ཏེ་བྱིན་ཐབས་ཅིག་བདེ་སྒྲིག་འབད་བ་ཅིན་ཏེ་འདི་གིས་གནམ་མེད་ས་མེད་ཕན་ཐོགས་ཟེར་ཞུ་ནི་ལགས། ད་ནཱ་གི་དྲི་བ་གི་ལན་ཐད་ཀར་དུ་ད་རྫོང་ཁག་ནང་ལུ་ཏེ་ལྷབ་སྦྱང་འབད་དེ་གིས་སྦེ་ད་ཤུལ་མ་གོ་སྐབས་ཅིག་བཟོ་ཐབས་ག་དེ་སྦེ་ཡོད་ག་ཟེར། ཏེ་ཨ་ནི་གོ་སྐབས་འདི་ཏེ་ད་ཚུན་ཚོད་ཨ་ནི་སྦེ་བལྟཝ་ད་ལུ་ད་གོ་སྐབས་ལེན་མི་གིས་ལེན་ཏེ་ར་འདུག། ཏེ་མ་ལེན་མི་གིས་འདི་མ་ལེན་པར་ར་འདུག་ཟེར། འདི་ནང་དོན་གོ་སྐབས་ལ་ལུ་ཅིག་གི་ནང་ལུ་འདུག། ཏེ་ལ་ལུ་ཅིག་ནང་ལུ་ཏེ་ཧ་ལམ་ཅིག་འདི་གིས་ར་ཡོདཔ་ཅིག་བཀག་ཆ་འབད་དེ་གིས་ལུསཔ་མས་པ་ལགས། དཔེ་འབད་བ་ཅིན་ཏེ་ང་བཅས་ཀྱིས་ཤེས་དོ་མཐོང་དོ་བཟུམ་ཅིག་འབད་བ་ཅིན་ཏེ་ལགས་ང་བཅས་ཀྱི་ཁྲིམས་ཀྱི་ཁ་ཐུག་ལུ་ལགས་ཁྲིམས་འབྲེལ་གྱི་ཁ་ཐུག་ལུ་ཡང་ཏེ་རུང་གོ་སྐབས་ཕུལ་ཏེ་ར་འདུག་ལགས། ཧེ་མ་འབད་བ་ཅིན་ཏེ་ང་བཅས་རབ་འབྱམས་འདི་ཚུ་མང་ཤོས་ཏེ་རྫོང་ཁག་གི་རོགས་ཤེས་ཚད་ཡོད་མི་འདི་ཚུ་ཨིན་པ་ལགས། མཁས་རིག་ཡོད་མི་འདི་ཚུ། ཏེ་ཨིན་དེ་འབད་ས་ཅིག་རུང་ད་སྤྱིར་བཏང་གི་ཨ་ནི་སྦེ་བལྟཝ་ད་ལུ་ཏེ་རྫོང་ཁག་གི་ནང་ལུ་ད་སྐད་ཡིག་གི་ཐོག་ལུ་སྦེ་ཕྱག་ལཱ་གནང་ནི་གི་ནང་ལྷོདཔ་ད་འདི་ཏེ་གནམ་མེད་ས་མེད་ཅིག་ལམ་སྦོམ་ཅིག་སྦེ་ད་ཚུན་ཚོད་མ་མཇལ་ཟེར་ཞུ་ནི་ལགས། ཏེ་ཨིན་དེ་འབད་ས་ཅིག་རུང་བདག་སྐྱོང་དང་འཛིན་སྐྱོང་ནང་ཕར་ཕྱག་ལཱ་གནང་མི་ཚུ་ཨིནམ་འདྲཝ་ཅིག་འབད་བ་ཅིན་ཏེ་སྐད་ཡིག་ཟུང་འབྲེལ་སྦེ་ཡོད་མི་ཚུ་ལུ་ར་གོ་སྐབས་དེ་སྦེ་མཇལ་ཡི་ཟེར་ཞུ་ནི། ད་དཔེ་འབད་བ་ཅིན་ཧེ་མ་ང་ར་2012་ལུ་ཏེ་གཞུང་གི་སློབ་གྲྭ་གི་དབུ་འཛིན་གྱི་ཏེ་ང་གིས་འདི་ནང་ལུ་བཅའ་མར་གཏོགས་འབདཝ་ད་ཏེ་བྲི་ནི་གི་ནང་ལུ་བརྒྱ་ཆ་50་དང་ཨིང་ལིཤ་ནང་ལུ་བརྒྱ་ཆ་50་དང་དེ་ལས་རྫོང་ཁ་ནང་50་སྦེ་འདུག་ཟེར་ཞུ་ནི་ལགས། ཏེ་ཨ་ནི་འབད་བའི་སྒང་ལས་སྐད་ཡིག་འདྲ་མཉམ་སྦེ་ག་དེ་སྦེ་འདུག་ག་དེ་གི་ཨེ་སེ་ཅིག་ཞུ་མས་པ་ལགས། ཏེ་ཨ་ནི་འབདཝ་ད་ཨ་ནི་བཟུམ་ལུ་བལྟཝ་འདྲཝ་ཅིག་འབད་བ་ཅིན་ཏེ་རུང་རྫོང་ཁ་གི་འདི་ཏེ་གོ་སྐབས་ཅིག་དེ་སྦེ་ར་ཡོདཔ་སྦེ་མཇལ་ཡི་ཟེར་དེ་སྦེ་ཞུ་ནི་ལགས། ཏེ་ཨིན་དེ་འབད་རུང་ད་ང་བཅས་ར་ད་གོ་སྐབས་ཀྱི་ཐད་ལུ་མནོ་བསམ་བཏང་སྟེ་གིས་སྦེ་ཞུ་འབདཝ་ད་ད་གཅིག་འདི་ང་བཅས་ར་རྒྱལ་གཞུང་ཞི་གཡོག་ལྷན་ཚོགས་ཀྱི་ཏེ་བཅའ་ཁྲིམས་འདི་ཚར་གཅིག་མཇལ་དགོཔ་འདུག་ཟེར། ཨ་ནི་བཟུམ་སྦེ་ལཱ་གཡོག་ལྷན་ཁག་གི་བཅའ་ཁྲིམས་ནང་ཕར་ག་ཅི་སྨོ་ཟེར་བ་ཅིན་ད་ལཱ་གཡོག་དང་བསྟུན་ཏེ་མི་གི་ཏེ་མི་གི་མི་འདི་དགོཔ་ད་ལུ་དེ་གི་ཡོན་ཏན་དང་རིག་རྩལ་འདི་ཏེ་བལྟ་དགོཔ་འདི་ཁག་ཆེ་བས་ལགས། ཏེ་ཨ་ནི་ཚུ་ཡང་གོ་ཡངས་ག་དེ་སྦེ་འདུག་ག་ཟེར། འདི་ནང་དོན་ཉིད་ལས་ང་བཅས་ར་འགོ་དཔོན་འདི་ཚུ་བཙག་འཐུ་རྐྱབ་ཡང་ན་ལཱ་གཡོག་གི་ས་སྟོང་ཅིག་ཐོན་ཏེ་བཙག་འཐུ་རྐྱབ་པའི་སྐབས་སུ་ལུ་རྫོང་ཁག་འདི་ལུ་ཡང་ཏེ་ཆ་གནས་ཅིག་དང་འདི་ནང་ལུ་གཞི་བཞག་ས་ཅིག་ག་དེ་སྦེ་ཡོདཔ་ཨིན་ན་ཏེ་དུས་ཚོད་ཏེ་སྲིད་བྱུས་ལག་ལེན་འཐབ་དགོ་ཚུ་གིས་ལེགས་ཤོམ་སྦེ་མཁྱེན་འོང་། ཏེ་ཨིན་རུང་འདི་ཚུ་ང་བཅས་ཀྱིས་ད་དུས་དང་དུས་སུ་ཏེ་བསྐྱར་ཞིབ་ཚུ་འབད་དགོཔ་འདི་ཁག་ཆེཝ་སྦེ་མཇལཝ་མས་ཟེར་དེ་སྦེ་ཞུ་ནི་ལགས། གཅིག་འདི་ཨ་ནི། དེ་ལས་གཅིག་འདི་ད་རྫོང་ཁག་གི་གནས་ཚད་འདི་ད་ད་ཅི་རུང་ཕར་སློབ་དཔོན་རྡོ་རྗེ་གིས་ནཱ་ལུ་ཞུ་དེས། ཏེ་སློབ་རིམ་བརྒྱད་པ་ཚུན་ཚོད་འདི་ཧ་ལམ་ཏེ་སློབ་ཕྲུག་ཚུ་གིས་ལེགས་ཤོམ་སྦེ་ལྷབ་སྟེ་གིས་སྦེ་གནས་ཚད་ལེགས་ཤོམ་སྦེ་འོངམ་མས་ཟེར། ད་སློབ་རིམ་དགུ་པ་ལས་ཡར་ལྟ་སྦེ་འགྱོ་བའི་སྒང་ལས་འབད་བ་ཅིན་འབདན་ཏེ་ཤེས་ཚད་འདི་ཨ་ཙི་ཅིག་མར་བབས་སོངམ་བཟུམ་ཅིག་སྦེ་སྡོདཔ་མས། ཁོང་ལུ་ལྷབ་སྦྱང་གི་ཨ་ཙི་ཅིག་མར་ལས་སློབ་རིམ་བློ་གསར་ལས་བརྒྱད་པ་ཚུན་ཚོད་ཐོབ་མི་འདི་དང་ཏེ་ཡར་དགུ་ལས་10་པ་12་ཚུན་ཚོད་འགྱོ་མི་བར་ན་ཨ་ཙི་ཅིག་ཁྱད་པར་ཐོནམ་མས་ཟེར་མི་འདི་ང་ར་གི་ཉམས་མྱོང་དང་ཏེ་ང་ར་ཧེ་མ་ལོ་18་དེ་ཅིག་ང་གིས་སློབ་དཔོན་དང་སློབ་དཔོན་གྱི་དབུ་འཛིན་སྦེ་ཨ་ནི་སྦེ་ལཱ་འབད་བའི་གི་ཉམས་མྱོང་ལས་བལྟ་འབདཝ་ད་ལུ་གཅིག་འདི་ཏེ་གོ་སྐབས་ར་ཨིན་པས་པ། ཆོས་ཚན་གྱི་གདམ་ཁ་གི་ལས་འབད་ཟེར་རུང་ཏེ་ང་བཅས་རྫོང་ཁག་ཉུང་སུ་ཅིག་ཨིན་པས་ལགས། འདི་ནང་དོན་ཉིད་ལས་དབྱིན་ལོ་2017་གི་བསྐོ་བཞག་ཚུན་ཚོད་འདི་སློབ་རིམ་11་དང་12་ནང་ལྷོད་པའི་སྒང་ལས་ཨ་ལུ་ཚུ་གིས་རྫོང་ཁ་གནམ་མེད་ས་མེད་ཤུགས་མི་སྟོན་ཟེར་ཞུ་ནི། ཨ་ལུ་ཚུ་ལུ་འཛོལ་བ་མེད་ཟེར་ཞུ་ནི་ལགས། ག་ཅི་ཟེར་རྩ་གཞུང་ནང་ལུ་ང་བཅས་ཀྱིས་འབད་བའི་སྒང་ལས་ཏེ་ད་སློབ་རིམ་12་ཀྱི་ཆོས་རྒྱུགས་འདི་ཕུལཝ་ད་ལུ་རྫོང་ཁ་འདི་མཐར་མ་འཁྱོལ་ར་བཏུབ་སྦེ་ཨིན། དེ་སྒང་ལུ་ཆོས་ཚན་གཞན་མི་འདི་ཁོང་ར་ཏེ་ཚན་རིག་གི་ཨིན་པ་ཅིན་ཚན་རིག་ནང་གཙོ་བོ་བཏོན། དེ་ལས་རུང་ད་ཚོང་འབྲེལ་གྱི་ཨིན་པ་ཅིན་ཚོང་འབྲེལ་ནང་གཙོ་བོ་བཏོན། རྫོང་ཁ་སྐད་ཡིག་འདི་གུ་ལྷོད་པའི་སྒང་ལས་འདི་མཐར་མ་འཁྱོལ་ར་ཏེ་ཁོང་གིས་མཐར་འཁྱོལ་བའི་གྲངས་སུ་སྦེ་འགྱོཝ་མས་པ། དེ་འབདཝ་ད་2017ལས་ཡར་ད་བར་སྐབས་ཅིག་ལས་འགོ་བཟུང་སྟེ་འབད་བ་ཅིན་ཏེ་ཨ་ནི་ད་སློབ་རིམ་12པའི་གི་ནང་ལུ་ཆོས་རྒྱུགས་འདི་ཕུལཝ་ད་རྫོང་ཁ་འདི་ཡང་ཏེ་ཨིན་ཅི་མིན་ཅི་མཐར་འཁྱོལ་དགོཔ་སྦེ་དེ་སྦེ་བཟོ་ཡི། ཨ་ནཱ་ལས་བཟུང་ཞིནམ་ལས་ཨ་ཙི་ཅིག་ཏེ་རྫོང་ཁ་ད་རུང་ཡར་དྲག་འོང་ནི་འགོ་བཙུགས་ཡི། ལགས། འདི་ནང་དོན་ཉིད་ལས་ད་རུང་བར་སྐབས་ཅིག་ལས་འབྲི་ནི་གི་ནང་ལས་མཐར་འཁྱོལ་དགོ། དེ་ལས་དུས་རྒྱུན་གྱི་དབྱེ་ཞིབ་ནང་ལས་ཁོང་མཐར་འཁྱོལ་དགོ་པས་དེ་སྦེ་བཟོ་ཡི། ཨ་ནི་འབད་བའི་སྒང་ལས་ལོ་དང་པམ་ནང་ལུ་ཕལ་ཨ་ནི་དགོངསམ་མ་ཁྲེལ། ད་མཐར་མ་འཁྱོལ་མི་གྱངས་ཁ་ཡང་ལེ་ཤ་ཅིག་ཐོན་ནུག་ལགས། དེ་འབདཝ་ད་འདི་གི་ཤུལ་མ་འོང་མི་ཚུ་གིས་འབད་བ་ཅིན་ད་འབདན་འབྲི་ནི་རྐྱངམ་ཅིག་གིས་མེན་པར་ཞིནམ་ལས་ང་བཅས་དུས་རྒྱུན་དབྱེ་ཞིབ་ནང་ལས་མཐར་འཁྱོལ་དགོ་ཟེར། དུས་རྒྱུན་དབྱེ་ཞིབ་ཅིག་གིས་མི་དོ། ཕར་འབྲི་ནི་ནང་མཐར་འཁྱོལ་དགོཔ་ཡོད་ཟེར་ཚ་གྱང་འབག་ལྷབ་སྦྱང་མངམ་འབད་བའི་སྒང་ལས་ཏེ་ད་ཨ་ནི་སྦེ་མཐར་འཁྱོལ་དོ་ཟེར། ཏེ་ཨ་ནི་མཐར་འཁྱོལ་མི་ཚུ་ལུ་རོགས་གོ་སྐབས་སྦེ་འདི་དང་འཁྲིལ་ཏེ་སྦེ་འདུག་ཟེར། ལགས། དེ་སྦེ་ཞུ་ནི་ལགས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཨེམ་ཅིག་སྦེ་བཀའ་དྲིན་བསྐྱང་དགོ་ནི་མས་ཟེར། མི་རྗེ་བློན་པོ་གིས་ཐུགས་ཁར་བསྣམ་དགོཔ་ཅིག་ཤེས་རིག་གི་སྲིད་བྱུས་འདི་བརྟན་ཏོག་ཏོ་མེདཔ་ལས་བརྟེན་ཏེ་གིས་སྦེ་རྫོང་ཁ་གི་གནས་ཚད་འདི་ཡར་མར་འགྱོ་དོ་ཟེར། གཞུང་གི་ངོ་ཚབ་འབདཝ་ལས་བརྟེན་ཏེ་གིས་སྦེ་མི་རྗེ་གིས་ལན་མ་གནང་རུང་བཏུབ་པས། ཟིན་བྲིས་ཅིག་གནང་སྟེ་གིས་སྦེ་འདི་ཚུ་ཡང་ལེགས་བཅོས་གནང་ཚུགས་པའི་གི་ཞུ་བ་ཕུལ་དོ་ཟེར་ཞུ་ནི་ལགས། ད་འཕྲུལ་རིག་གི་ཁ་ཐུག་ལས་འབད་རུང་ཞིབ་འཚོལ་གྱི་ཁ་ཐུག་ལས་འབད་རུང་ཅིག་ཨ་ནི་ཞུ་དགོ་ནི་མས་ལགས། རྫོང་ཁ་འདི་དང་པ་ཅིག་ང་བཅས་ར་གིས་གོང་འཕེལ་གཏང་དགོ་པས་ལགས། ཞིབ་འཚོལ་རྣམ་པ་སྣ་ཚོགས་སྦེ་ད་རེས་དུས་ཚོད་དང་འཛམ་གླིང་གི་འགྱུར་བ་དང་བསྟུན་ཏེ་སྦེ་གི་གྲུབ་འབྲས་ལེ་ཤ་སྟོན་དགོ་ནི་མས་ཟེར། དུས་ཚོད་སྟོན་མི་འདི་ཕར་འཕྲུལ་རིག་ནང་ལུ་ལག་ལེན་འཐབ་དགོ་པས་ཟེར། འཕྲུལ་རིག་ནང་ལུ་ལག་ལེན་འཐབ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁ་གོང་འཕེལ་ལས་ཁུངས་དང་འབྲུག་གཞུང་འཕྲུལ་རིག་ལས་སྡེ་གཉིས་མཉམ་འབྲེལ་གྱི་སྒོ་ལས་སྦེ་མཛད་དགོ་ནི་ཨིན་པས་ཟེར། ཨ་ནི་འབདཝ་ད་ནཱ་ལས་ཕར་མཉམ་འབྲེལ་འབད་དགོ་པའི་གི་ལམ་ཅིག་ག་ཅི་ར་གཟིགས་ཅི་ཟེར། རྫོང་ཁ་གོང་འཕེལ་གྱི་ཁ་ཐུག་ལས་ཨ་ནི་ཡོད་པ་ཅིན་ང་བཅས་འཕྲུལ་རིག་གི་ཨ་ནི་འབད་ཚུགས་ཟེར་མི་ཅིག་ག་ཅི་ཡོད་ག་ཟེར། ལགས་སོ་ལགས། ད་ཨ་ནི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་གི་དྲི་བ་ཅིག་ཨིན་མས་ཟེར་མནོཝ་མས་ལགས། ག་ཅི་སྨོ་ཟེར་བ་ཅིན་ད་ཅི་ང་གིས་གོང་ལས་ཞུ་ཡི་པ་སྨོ་ལགས། ད་ང་བཅས་ར་རྒྱལ་ཁབ་ནང་རྐྱངམ་ཅིག་མེན་མས། དེ་རུང་འཛམ་བུ་གླིང་ནང་ར་འཕྲུལ་རིག་གི་གནས་ཚད་འདི་གནམ་མེད་ས་མེད་མཐོ་དྲགས་སྦེ་འགྱོ་བའི་སྒང་ལས་ཡོདཔ་ཅིག་ད་ཨིང་ལིཤ་ནང་འབད་དེ་འབད་ཟེར་ཅི་རུང་ད་ཡི་གུ་སྔོན་མ་ལག་པ་གིས་འབྲི་དགོ་མི་འདི་ཚུ་འབྲི་མ་དགོཔ་སྦེ་འགྱོ་དེས་པ་ལགས། ད་གློག་རིག་ནང་འབད་རུང་ད་རང་གིས་མར་གནམ་མེད་ས་མེད་ལཱ་ཁག་སྦེ་རྐྱབ་དགོཔ་ཨ་ནི་སྦེ་མཛུབ་གནོན་འབད་དགོཔ་མིན་ནུག་པ་ལགས། ད་ཕར་ཅེཊ་ཇི་པི་ཊི་འདི་ཚུ་ནང་བཙུགས་པའི་སྒང་ལས་ཏེ་ཡར་ལས་ཕར་ཁ་བྱང་ཅིག་རང་ག་ཅི་དགོ་མི་ཅིག་ཕར་བཙུགསཔ་ཅིག་རུང་ཕར་ལས་ཏེ་རང་ཕར་ལས་ལན་ཚུ་མི་ཚུ་བལྟ་ནི་ར་མེད། ཏེ་ཕར་ལས་རུང་རང་གིས་གང་ལ་གང་འདོད་སྦེ་ཕར་ལས་བྱིནམ་མས་པ་ལགས། ད་ཨ་ནི་བཟུམ་མའི་གི་མཐུན་རྐྱེན་འདི་ཚུ་རྫོང་ཁ་ནང་བཟོ་དགོ་པ་ཅིན་ཨིན་ཅི་མིན་ཅི་རྫོང་ཁ་གོང་འཕེལ་དང་དེ་ལས་འབྲུག་གཞུང་འཕྲུལ་རིག་ལས་སྡེ་འདི་མཉམ་འབྲེལ་གྱི་ཐོག་ལས་ར་ཕྱག་ལཱ་གནང་དགོ་པས་པ་ལགས། ག་ཅི་སྨོ་ཟེར་བ་ཅིན་འཕྲུལ་རིག་གི་རྒྱབ་སྐྱོར་དང་དེ་ལས་ད་འཕྲུལ་ཆས་ཀྱི་མཁོ་སྒྲུབ་ཀྱི་རྒྱབ་སྐྱོར་འདི་ཚུ་འདི་ཏེ་འབྲུག་གཞུང་འཕྲུལ་རིག་ལས་སྡེ་གི་དཀའ་ངལ་མིན་ནུག་པ་ལགས། ད་ནང་དོན་འདི་གཙོ་བོ་ཅིག་ཕར་རྫོང་ཁ་གི་སྐད་ཡིག་གི་ཐོག་ལས་བཙུགས་དགོཔ་ད་མ་གཞི་རྫོང་ཁ་ཕར་ཨ་ནི་ད་ཅི་ཞུ་དོ་བཟུམ་སྦེ་ར་ང་བཅས་ར་ཕར་ད་ཨ་ནི་ཅེཊ་ཇི་པི་ཊི་ནང་ལུ་ལཱ་འབད་བཏུབ་བཟོ་དགོ་པ་ཅིན་གཙོ་བོ་ར་ཨ་ནི་ཨེན་ཨེལ་པི་ཟེར་མི་འདི་ར་མཐར་སྐྱེལ་དགོ་པས་ལགས། ད་ཨ་ནི་གི་མཐུན་རྐྱེན་འདི་བཟོཝ་ད་ད་མི་སྟོབས་ཀྱི་ཁ་ཐུག་ལས་གནམ་མེད་ས་མེད་རྒྱབ་སྐྱོར་སྦོམ་སྦེ་དགོ་པས། མི་སྟོབས་ཟེརཝ་ད་མི་སྟོབས་ག་བཟུམ་དགོ་པས་ཟེར་བ་ཅིན་ཨ་ནཱ་ལུ་མཁས་རིག་ཁག་གཉིས་དགོ་པས་པ་ལགས། འཕྲུལ་རིག་གི་མཁས་རིག་ཅིག་དང་དེ་ལས་སྐད་ཡིག་རིག་པའི་གི་མཁས་རིག། ད་སྐད་ཡིག་རིག་པའི་ནང་ལུ་ཁག་གཉིས་དགོ་ལགས། དེ་ལས་ཨིང་ལིཤ་གི་སྐད་ཡིག་ལུ་མཁས་མཆོག་དང་མཁས་མཆོག་དགོ། དེ་ལས་ང་བཅས་རའི་གི་རྫོང་ཁ་གི་སྐད་ཡིག་ཙམ་ཅིག་མེན་པར་ཞིན་ན་དེ་ཚུ་ལུ་རིག་གཞུང་གི་ཤེས་ཡོན་ཆ་ཚང་སྦེ་ཡོད་མི། དེ་ལས་ཉམས་མྱོང་སྦོམ་སྦེ་ཡོད་མི། ཨ་ནི་སྦེ་དགོ་པས་པ་ལགས། ད་ཨ་ནི་བཟུམ་འདི་ཚུ་ཆ་མཉམ་ར་གོང་འཛོམས་ཏེ་གིས་སྦེ་ད་རྫོང་ཁ་གོང་འཕེལ་དང་འབྲུག་གཞུང་འཕྲུལ་རིག་ལས་སྡེ་མཉམ་འབྲེལ་གྱི་ཐོག་ལས་ཨ་ནི་དོན་འགྲུབ་སོང་པ་ཅིན་འདི་ཏེ་ད་ང་དཔེ་ཅིག་ཞུ་བ་ཅིན་སྨོ་ལགས། ད་ལྟོ་བཟུམ་ཅིག་ར་འབད་རུང་ཕར་ཅེཊ་ཇི་པི་ཊི་ནང་ལུ་ཨིང་ལིཤ་ནང་ལས་རྫོང་ཁ་ནང་ལུ་སྐད་སྒྱུར་རྐྱབ་དགོ་པ་ཅིན་ཡུདཔ་ཅིག་ཧ་ལམ་ཅིག་འབད་ཚུགས་པས་པ་ལགས། ད་དེ་ཚུ་ང་ནཱ་ཞུ་མི་འདི་ལ་ལུ་ཅིག་མི་མཁྱེན་དོ་འོང་ཟེར་མནོ་སྦེ་སྦེ། ད་རང་ཨིང་ལིཤ་ནང་ལུ་ལེགས་ཤོམ་སྦེ་བྲི་ཤེས་པ་ཅིན་ཏེ་ཕར་ཅེཊ་ཇི་པི་ཊི་ནང་བཙུགས་སྦེ་སྦེ་དེ་ལས་ཨ་ནི་འདི་རྫོང་ཁ་ནང་སྐད་སྒྱུར་རྐྱབ་གནང་ཟེར་བ་ཅིན་རྫོང་ཁ་ནང་སྐད་སྒྱུར་རྐྱབ་བྱིན་མས་པ་ལགས། དེ་འབདཝ་ད་ད་ལྟོ་ང་བཅས་ཀྱིས་ཨ་ནི་མཐུན་རྐྱེན་འདི་ཕར་ཆ་མཉམ་ར་ལེགས་ཤོམ་སྦེ་བཟོ་བཙུགས་མ་ཚུགས་ནི་འདི་གིས་ཏེ་ང་བཅས་ར་གི་ད་སྐད་ཡིག་ཧེ་མ་ལས་སྐད་ཡིག་དང་ཨ་ཙི་རེ་འབྲེལ་བ་ཡོད་མི་གི་སྐད་ཡིག་གཞན་ད་བོད་སྐད་དང་ཨ་ནི་བཟུམ་ད་སླ་བསྲེ་སྦེ་འགྱོ་སྦེ་སྦེ་ད་ལྟོ་ཕར་ལེགས་ཤོམ་ཅིག་མི་ཤེས་མས་པ་ལགས། ཨ་ནི་ལེགས་ཤོམ་སྦེ་བཟོ་ནི་གི་དོན་ལུ་ཏེ་ང་བཅས་ཨ་ནི་མཉམ་འབྲེལ་འབད་དགོ་པས། ཨ་ནི་འདི་ར་འབད་ད་པ་ཅིན་ད་ལྟོ་འདི་ཏེ་རྫོང་ཁ་ནང་བྲི་མི་འདི་ཨིང་ལིཤ་ནང་ཨ་ཙི་རེ་འགྱོ་བཏུབ་པས། ཨིང་ལིཤ་ནང་འགྱོ་མི་བྲི་མི་འདི་ཕར་ཨ་ཙི་རེ་རྐྱབ་བཏུབ་པས། ད་ཕྱིའི་རྒྱལ་ཁབ་རོགས་ཀྱི་དཔེ་བཟུམ་ཅིག་བལྟ་བ་ཅིན་འདི་ཏེ་ད་ང་ཁ་ཙ་ཁ་ཉིནམ་མར་བེང་ཀོག་ཐའི་ལེནཌ་ལུ་ཚར་གཅིག་འགྱོ་ཡི་ལགས། མར་འགྱོཝ་ད་ལུ་ཏེ་ང་བཅས་མར་ཞལ་འཛོམས་ཅིག་ནང་ལུ་མར་གྱི་མཉམ་རོགས་ཚུ་དང་གཅིག་ཁར་ཏེ་ཨ་ནི་སྦེ་གསུང་གྲོས་རེ་གནང་། དེ་ལས་ཏེ་ཨ་ནི་གསལ་ཞུ་གི་ལས་རིམ་རེ་འབདཝ་ད་ཁ་ལས་སླབ་ནི་འདི་རོགས་ཁོང་གནམ་མེད་ས་མེད་ཅིག་ཨིང་ལིཤ་ནང་གནམ་མེད་ས་མེད་མི་གསུང་མས་པ། དེ་འབདཝ་ད་ཡིག་ཐོག་བྲིས་ག་ལས་ཡར་ཨིང་ལིཤ་ནང་ལུ་གནམ་མེད་ས་མེད་མཁས་དྲགས་སྦེ་བྲིཝ་མས། ག་ཅི་ཨིན་ན་མནོ་བ་གིས་ཁོང་གིས་འདི་རོགས་ཨ་ནི་འདི་ཆ་མཉམ་ཕར་མཐུན་རྐྱེན་བཟོ་ཚར་ནུག་པ་ལགས། ཁོང་རའི་གི་སྐད་ཡིག་ནང་བྲིཝ་ཅིན་ཕར་ཅེཊ་ཇི་པི་ཊི་གིས་ཨིང་ལིཤ་ནང་སྐད་སྒྱུར་རྐྱབ་ག་ལས་ཏེ་ཡར་འབྲུག་ལམ་ལས་ཨིན་མས་ལགས། ལགས། ད་ཨ་ནི་བཟུམ་མའི་མཐུན་རྐྱེན་འདི་ཚུ་ང་བཅས་ནཱ་བཟོ་བ་ཅིན་ལོག་ཤུལ་མ་རྫོང་ཁ་འདི་ འབྲི་ནི་ལུ་ད་ལྟོ་ག་ར་གིས་ག་ཅི་འཚེརཝ་མས་ཟེར་བ་ཅིན་རྫོང་ཁ་གི་ཡིག་དེབ་འབྲི་མི་ཚུགས་པས་ལོ། དུས་ཀྱི་དབྱེ་བ་ལེ་ཤ་ཅིག་དེ་ལས་རྩིས་རྩིསཔ་ད་བྱ་བྱིའུ་ལེ་ཤ་བཀལ་དགོ་པས་ལོ་ཟེར་སྡོདཔ་མས་པ་ལགས། ད་ཤུལ་མ་འབད་བ་ཅིན་ང་གིས་འདི་ཨ་ནི་སྦེ་མནོཝ་མས་ལགས། ལྷག་ཚུགསཔ་ཅིག་ཡོད་པ་ཅིན་བཏུབ་པས་ཟེར། ལགས། ལྷག་ཚུགསཔ་ཅིག་ཡོད་པ་ཅིན་ཅེཊ་ཇི་པི་ཊི་གིས་ཕར་དང་ཚུར་གཉིས་ཆ་ར་ཟུང་འབྲེལ་སྦེ་སྐད་སྒྱུར་འབད་བའི་སྒང་ལས་ལྷག་ཤེས་པ་ཅིན་ཨ་ནི་སྦེ་གདོང་ཁར་བཀལ་སྦེ་སྦེ་ཏེ་ལྷག་ནི་ཅིག་ར་མས་པ་ལགས། ལགས། བཀའ་དྲིན་ཆེ་ལགས་སློབ་དཔོན། བཀའ་དྲིན་ཆེ། གནམ་མེད་ས་མེད་འོས་འབབ་ཡོདཔ་སྦེ་གསུངས་གནང་དེས་ཟེར། འོས་འབབ་འདི་སྒྲུབ་དགོཔ་འདྲཝ་ཅིག་འབད་བ་ཅིན་རྫོང་ཁ་གོང་འཕེལ་གྱི་ཁ་ཐུག་ལས་ཁྱད་རིག་ག་བཟུམ་ཅིག་དགོ་དོ་ག། སྐད་གཉིས་ཟུང་འབྲེལ་ཡོད་མི་གི་མི་ངོམ་དགོ་པས་ཟེར། དེ་ལས་རྒྱལ་སྤྱི་གི་གནས་ཚད་ནང་ལུ་ཞིབ་འཚོལ་གྱི་མཁས་མཆོག་ཡོདཔ་སྦེ་དགོ་པས་ཟེར། འདི་ཚུ་ང་བཅས་ར་གི་རྒྱལ་ཁབ་ནང་ཡོད་ག་ཟེར་མི་ཅིག། ལགས་སོ་ལགས། ཏེ་ད་ད་ལྟོ་སློབ་དཔོན་ཀུན་བཟང་གིས་ཞུ་དོ་བཟུམ་སྦེ་ར་ཨིན་ལགས། ཏེ་འདི་གནམ་མེད་ས་མེད་ཀྱི་ལཱ་འདི་རྒྱ་ཆེ་ཤོས་ཅིག་གི་ཅིག་སྦེ་ར་ང་བཅས་ར་ནང་ན་སྦེ་ར་དེ་སྦེ་ར་བརྩིཝ་ཨིན་ལགས། ཏེ་མ་དངུལ་གྱི་ཚད་གཞི་ལས་བཅད་དེ་འབད་ཞུ་རུང་ལས་སྣ་འདི་ལུ་མ་དངུལ་ལས་རྒྱ་ཆེཝ་སྦེ་ར་བཏང་དགོ་པས། ཏེ་ཡོདཔ་སྦེ་ང་བཅས་ཀྱིས་ཨ་ནེ་སྦེ་ར་བརྩིཝ་ཨིན་ཞུ་ནི་ལགས། དེ་ལས་བརྟེན་ཏེ་གིས་སྦེ་ལས་སྣ་འདི་ད་ལྟོ་འབད་བཞིན་དུ་སྦེ་ཡོད། ཏེ་འབད་བའི་སྒང་ཡང་ད་ལྟོ་ང་བཅས་ར་ནང་ན་ལུ་ཡོད་པའི་གི་ཏེ་སྐད་ཡིག་འགོ་དཔོན་འདི་ཚུ་ཏེ་སྐད་ཡིག་ཟུང་འབྲེལ་ལུ་ཡོད་པའི་གི་མི་ངོམ་ཙང་ཙ་ར་ཨིན་ལགས། ཏེ་དེ་བཞིན་དུ་སྦེ་ང་བཅས་ཀྱིས་ཏེ་ལཱ་འདི་འབད་བའི་སྒང་ལས་ཏེ་ང་བཅས་ར་གི་སྡེ་ཚན་གྱི་རྐྱངམ་གཅིག་གིས་འབད་ཚུགས་པའི་གི་ལཱ་མེན་པ་ལགས། ཏེ་ད་ལྟོ་ཚུན་ཚོད་ག་དེ་སྦེ་འབད་དེ་ཡོད་ཟེར་བ་ཅིན་འབྲེལ་བ་ཡོད་པའི་གི་ཏེ་ད་ཅི་གོང་ལུ་ཞུ་དོ་བཟུམ་སྦེ་ང་བཅས་ཀྱི་སྐད་ཡིག་གོང་འཕེལ་འགོ་དཔོན་འདི་ཚུ་ཡོད། ཁོང་ར་ཡང་ཞུ་བ་འབད་བའི་ལགས་ང་བཅས་ཀྱིས། དེ་ལས་དེ་བཟུམ་སྦེ་ཏེ་ལས་སྡེ་ཁག་ལས་ཕར་ཏེ་སྐད་ཡིག་ཟུང་འབྲེལ་ལུ་མཁས་མཆོག་ཡོད་པའི་གི་མི་ངོམ་འདི་ཚུ་ཏེ་གདན་འདྲེན་ཞུ་སྟེ་གིས་སྦེ་ར་མཉམ་འབྲེལ་གྱི་ཐོག་ལས་སྦེ་ར་འབད་དོ་ཞུ་ནི་ལགས། གོ་རིམ་འདི་ང་བཅས་ཀྱིས་འཐབ་མས་ལགས། ད་འདི་འབདཝ་ད་ལུ་ཏེ་ལས་སྣ་འདི་ཏེ་གནམ་མེད་ས་མེད་ཀྱི་རྒྱ་ཆེ་བའི་གི་ལས་སྣ་ཅིག་འབདཝ་ལས་ཏེ་འདི་ལུ་ཏེ་དུས་ཡུན་འདི་ཨ་ཙི་ཅིག་རིང་འོང་ག་མི་ཤེས། ཏེ་འབདཝ་ད་མཐའ་མཇུག་གི་གྲུབ་འབྲས་འདི་ཏེ་ད་ཅི་སློབ་དཔོན་ཀུན་བཟང་གིས་ཞུ་དོ་བཟུམ་སྦེ་ར་ད་ལྟོ་ཨིང་ལིཤ་གིས་ག་དེ་སྦེ་བཏུབ་དོ་ག་ང་བཅས་རྫོང་ཁ་ནང་ཡང་དེ་བཟུམ་སྦེ་གྲུབ་འབྲས་ཐོན་ཚུགས་པའི་གི་དམིགས་པ་དང་རེ་བ་ཨ་ནེ་སྦེ་ར་བསྐྱེད་དོ་ཞུ་ནི་ལགས། བཀའ་དྲིན་ཆེ་ལགས། ཧེ་མ་དང་ཕྱད་པ་ཅིན་ད་རེས་མཉམ་འབྲེལ་ཐེབས་གནང་དོ་ཡོད་པའི་གི་ལོ་རྒྱུས་སྦེ་གསུངས་གནང་སྟེ་མཉམ་འབྲེལ་དེ་ལས་བརྟེན་ཏེ་གིས་སྦེ་གྲུབ་འབྲས་ཐོན་འོང་མནོ་བའི་གི་རེ་བ་ཡོད་ལགས། ད་ནཱ་ཤེས་རིག་རྩ་གཞུང་གི་ཁ་ཐུག་ལས་ཞུ་དགོ་ནི་མས་ལགས། ཨ་ལུ་ཚུ་གིས་རྫོང་ཁ་ལུ་སྤྲོ་བ་བསྐྱེད་ནི་གི་དོན་ལུ་སློབ་ཕྲུག་ན་གཞོན་ཚུ་གིས་རྫོང་ཁ་ལུ་སྤྲོ་བ་བསྐྱེད་ནི་གི་དོན་ལུ་ཐབས་ཤེས་ཡོད་ཚད་ཅིག་ཐ་ན་རྩ་གཞུང་གི་ཁ་ཐུག་ལས་འབད་རུང་ཏེ་དེ་མ་ཚད་པར་འཕྲུལ་རིག་ནང་ལུ་ལག་ལེན་འཐབ་སྟེ་གིས་སྦེ་ཐབས་ཤེས་སྟོན་དོ་ཟེར། ཨིན་རུང་ཡང་ད་རེས་རྫོང་ཁ་གི་གནས་ཚད་འདི་མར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 ་ན་གཞོན་ཚུ་གིས་རྫོང་ཁ་སླབ་ནི་དཀོན་སུ་དཀོན་སུ་འགྱོཝ་ད་ད་འདི་ཐབས་ཤེས་འདི་གིས་བཟོ་ཚུགསཔ་འདྲས་ཟེར་གྱི་མནོ་བསམ་རེ་བཏང་ཡི་ལགས། ཨ་ནི་འབདཝ་ད་ཐབས་ཤེས་འདི་གིས་བཟོ་ཚུགས་པ་ཅིན་དུས་ཚོད་དང་བསྟུན་ཏེ་སྦེ་གི་ཐབས་ཤེས་ག་ནི་ཡང་མེད་ག་ཟེར་ནཱ་ལས་ཕར། འདི་མེད་པ་ཅིན་འདི་ད་ལས་ཕར་འདི་དེ་སྦེ་ར་ལུས་ནི་ཨིན་པས་མེན་ན་ཟེར། ལགས། ད་ཐབས་ཤེས་འདི་འདྲཝ་མ་འདྲཝ་འདི་ལེ་ཤ་སྟོན་ནུག་པ། ཏེ་ཐབས་ཤེས་འདི་ཚུ་དེ་སྦེ་སྟོན་ཏེ་ར་འབད་རུང་ཏེ་ལྷབ་མི་འདི་ལུ་བརྟེན་ཏེ་གིས་སྦེ་གཡོག་བཀོལ་ས་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ཐབས་ཤེས་ག་དེ་སྦེ་ར་སྟོན་འབད་རུང་ལཱ་ཁག་འདུག་ལགས། ཀྲོབ་མདའ་འདི་ལྷབ་པ་ཅིན་རྐྱབ་ས་ཅིག་དགོ་པས། མདའ་ལྷབ་པ་ཅིན་རྐྱབ་ས་ཅིག་དགོ་པས་སྨོ། ཏེ་འདི་ལྷབ་ཚར་ཞིནམ་ལས་ཏེ་ལག་ལེན་འཐབ་ས་ཅིག་མེད་པའི་སྒང་ལས་ཏེ་འདི་དགོས་པ་ཅིག་མིན་ནུག་ཟེར་ཞིནམ་ལས་མང་ཤོས་ཀྱིས་མི་ལྷབ་པས་པ། ཏེ་ཨ་ནི་འབདཝ་ད་ལུ་ད་ཐབས་ཤེས་འདི་གཞུང་དང་སྒེར་སྡེ་ག་ར་གིས་འདྲཝ་མ་འདྲཝ་ལེ་ཤ་ར་སྟོན་ནུག། སྟོན་ཏེ་ར་འབད་རུང་མང་ཤོས་ཀྱིས་འདི་ལུ་ཕམ་དང་མི་སྡེ་མང་ཤོས་ཅིག་གིས་ར་རྫོང་ཁ་ལུ་སྤྲོ་བ་མེད་པའི་སྒང་ལས་རུང་ཨིང་ལིཤ་ནང་ཡོད་མི་བཟུམ་གྱི་མཐུན་རྐྱེན་མཁོ་ཆས་འདི་ཚུ་རྫོང་ཁ་ནང་བཟོ་བཟོཝ་ར་མེདཔ་བཟུམ་སྦེ་རུང་ཨིང་ལིཤ་ནང་ཨ་ནི་སྦེ་འདུག་པ། ཁྱེད་རྫོང་ཁ་ལག་ལེན་འཐབ་མི་ཚུ་གིས་ཨ་ནི་བཟུམ་མི་བཟོ་བས་པ་ཟེར་ཨ་ནི་སྦེ་ར་གསུངས་སྡོདཔ་མས། ཏེ་མ་བཟོཝ་ཨིན་ན་ཟེར་བ་ཅིན་དེ་སྦེ་མ་བཟོཝ་མེན་པས་ཞུ་ནི་ལགས། རུང་ཤེས་རིག་གིས་བཟོ་བཟོཝ་འདུག། རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་བཟོཝ་འདུག། སློབ་དཔོན་འདི་ཚུ་གིས་ཡང་བཟོ་བཟོཝ་འདུག། ཏེ་རུང་རྫོང་ཁ་ལུ་སྤྲོ་བ་ཡོད་མི་རྫོང་ཁ་ལུ་རྒྱུས་སྟོན་ཡོད་མི་བརྩི་མཐོང་བསྐྱེད་མི་མང་ཤོས་ཅིག་གིས་ར་ཏེ་འདི་བཟུམ་གྱི་མཐུན་རྐྱེན་མཁོ་ཆས་ལེ་ཤ་བཟོ་ནུག། ཏེ་ཨིན་ཏེ་ར་འབད་རུང་འདི་ཚུ་མང་ཤོས་ཀྱིས་མ་མཁྱེན་པར་ལག་ལེན་མ་འཐབ་པར་ཨ་ནི་སྦེ་ལུསཔ་མས་ཟེར། ད་དཔེ་འབད་བ་ཅིན་ལ་ལུ་ཅིག་གིས་ད་རྫོང་ཁ་གི་ནང་ལུ་ཨ་ནི་ཡི་གུ་བཀལ་ཐངས་ཀྱི་ཅིག་ཨ་ནི་བཟུམ་སྦེ་དགོཔ་འདུག་པ་ཟེར། ཏེ་དེ་སྦེ་མིན་འདུག་ཟེར། ལ་ལུ་ཅིག་གིས་ཨ་ནི་ལས་སྡེ་གིས་ཨ་ནི་བཟུམ་ཅིག་བཟོ་ནུག་པ། ཨ་ནི་བཟུམ་ཅིག་ཤེས་རིག་དང་རྫོང་ཁ་གོང་འཕེལ་ལྷན་ཚོགས་ཀྱིས་བཟོ་དགོཔ་འདུག་ཟེར། ཏེ་ང་བཅས་ཀྱིས་འབད་བ་ཅིན་འདི་བཟུམ་འདི་ཚུ་ཧེ་མ་ལས་ར་བཟོ་སྟེ་ཡོངས་འབྲེལ་ཐོག་ལུ་བཙུགས་ཏེ་ཡོད་ལགས། ད་ཨ་ནི་འབདཝ་ད་མཐུན་རྐྱེན་ཡོད་མི་འདི་ཚུ་ཏེ་མེདཔ་བཟུམ་སྦེ་ཚོར་ཏེ་གིས་སྦེ་ལག་ལེན་མ་འཐབ། བཀའ་དྲིན་ཆེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ཏེ་དེ་ལས་དུས་ཚོད་དང་བསྟུན་རྒྱབ་སྐྱོར་མེད་པས། ང་ལས་གོ་སྐབས་ཨམ་ཅིག་ལས་བརྒལ་ཕུལ་མི་ཚུགས་ནི་མས། ཐབས་ཤེས་སྟོན་ཚུགས་ཚུགསཔ་ཅིག་སྟོན་ཏེ་གིས་སྦེ་བཟོ་སྟེ་ཡོད་མི་ཚུ་ལག་ལེན་འཐབ་གནང་ཟེར་སློབ་དཔོན་གྱིས་ཞུ་བ་འདི་འདི་མས་ལགས། མེད་མི་འདི་ར་ཡར་ལས་འདྲོངམ་མར་ལས་འདྲོངམ་སྦེ་སྐྱོན་བཏང་ནི་མེན་པར་ཡོད་མི་འདི་ལག་ལེན་འཐབ་པ་ཅིན་དེ་དང་བསྟུན་ཏེ་སྦེ་གི་བསྒྱུར་བཅོས་ཅིག་ལས་ཀྱི་ཐོན་ནི་ཨིན་པས་ཟེར་ཞུ་ནི། ད་སློབ་དཔོན་ཀུན་བཟང་ལུ་ཞུ་དགོ་ནི་མས་ལགས། མཇུག་གི་གོ་སྐབས་ཨིན། ཕྱི་རྒྱལ་ཁབ་ལས་ཕར་འགྱོ་རོགས་རྒྱལ་ཁབ་གཞན་གྱི་སྐད་ཡིག་འདི་ཚུ་འཕྲུལ་རིག་གི་སྒོ་ལས་ཨ་ནི་སྦེ་ལག་ལེན་འཐབ་ས་མཐོང་འབདཝ་ད་ང་བཅས་ར་གི་རྒྱལ་ཁབ་ནང་ཡང་འཕྲུལ་རིག་གི་གོམ་པ་མདུན་དུ་སྤོ་བའི་གི་ནམ་དུས་འབད་དོ་བ་ལགས། ཨ་ནི་འབདཝ་ད་ང་བཅས་ར་གི་རྫོང་ཁ་འདི་ཨ་ནི་ནང་བཙུགས་སྦེ་ཞིནམ་ཁོང་གི་གནས་ཚད་ཁར་བསྐྱལ་ཚུགས་པས་ཟེར་བའི་གི་ཕོ་ཚོད་ཅིག་གཟིགས་ཅི་ག་ཟེར་བཅུད་བསྡུ་ཚུ་ཅིག་སྦེ། ལགས་སོ་ལགས། ད་དེ་འདི་ང་བཅས་ར་བཟོ་མ་བཟོ་གི་ཁྱད་པར་ཅིག་མས་པ་ལགས། ད་ད་ཅི་ཞུ་དོ་བཟུམ་སྦེ་ར་རྫོང་ཁ་གོང་འཕེལ་དང་དེ་ལས་ད་འབྲུག་གཞུང་འཕྲུལ་རིག་ལས་སྡེ་དེ་བཟུམ་སྦེ་ད་ཤེས་རིག་དང་ལྷན་ཁག་དང་ལས་ཁུངས་ལས་སྡེ་འབྲེལ་ཡོད་ཀྱི་ང་བཅས་ར་འགན་ཁུར་ཡོད་མི་འདི་ཚུ་ག་ར་མཉམ་འབྲེལ་གྱི་ཐོག་ལས་སྦེ་ད་སྲིད་བྱུས་བརྩམ་མི་སྲིད་བྱུས་བརྩམ། འཆར་དངུལ་རྒྱབ་སྐྱོར་འབད་མི་གིས་འཆར་དངུལ་རྒྱབ་སྐྱོར་འབད། མཁས་རིག་སྟོན་དགོ་མི་གིས་མཁས་རིག་སྟོན་སྦེ་འབད་བ་ཅིན་ཏེ་གཙོ་བོ་ར་ད་ཅི་གོང་ལས་ཞུ་དོ་བཟུམ་སྦེ་རོགས་ལག་ཆ་འདི་འཕྲུལ་རིག་གི་ཁ་ཐུག་ལས་སྔོན་མ་ལས་རོགས་ཕྱི་རྒྱལ་ཁབ་གོང་འཕེལ་འགྱོ་མི་ཚུ་བཟོ་བཞག་ནུག་སྨོ་ལགས། སོཕཊ་ཝེར་འདི་ཚུ་ག་ར་འདུག་པ་ལགས། ད་ཅེཊ་GPT ཟེར་མི་ཚུ་ང་བཅས་ཀྱིས་བཟོ་དགོཔ་ག་ནི་ཡང་མིན་ནུག། ག་ར་ཕར་འདུག་པ། དེ་ནང་ནང་དོན་འདི་ང་བཅས་ཀྱིས་ཕར་བཙུགས་སྦེ་འབད་ཞིནམ་ནང་བཀོད་སྡོད་ནི་ཅིག་ར་མས་པ་ལགས། ནང་བཀོད་སྡོད་འབད་ཞིནམ་ཏེ་དེ་ལས་ལག་ལེན་འཐབ་ཆོག་ཆོག་མས་པ། ད་ཨ་ནི་ནང་ན་གི་ནང་བཀོད་སྡོད་ནི་འདི་ནང་བཀོད་འདི་ང་བཅས་ར་གིས་བཟོ་དགོ་པས། ལགས། ཏེ་ཨ་ནི་བཟོ་ནི་འདི་ག་ར་ང་བཅས་ར་གི་ལག་པར་ཨིན་མས་པ་ལགས། འབད་མ་འབད་དང་འབད་ཚུགས་མ་ཚུགས་ད་དེ་ལས་ད་རྒྱབ་སྐྱོར་ཐོབ་མ་ཐོབ་ཀྱི་ད་ལྟོ་ཨ་ནི་སྦེ་ལུས་དོ་མེན་ན་ཟེར། ལགས། ང་ར་གི་ནི་ག་ཅི་ལོ་མཐོང་སྣང་ལུ་ཨ་ནི་སྦེ་ཤར་འོང་མས་ལགས། ལགས། སྲིད་བྱུས་ཀྱི་ཁ་ཐུག་ལས་རྒྱབ་སྐྱོར་གནང་འཆར་གཞི་དང་འཁྲིལ་ཏེ་ར་འགྱོ་ཚུགས་པ་ཅིན་འདི་ཚུ་འདི་གནས་ཚད་ཁར་བསྐྱལ་ཚུགས་ཟེར། བཀའ་དྲིན་ཆེ་ལགས། བཀའ་དྲིན་ཆེ། ད་ཚོགས་སྡེ་གི་ཁྲི་འཛིན་འོགམ་ལུ་མཇུག་གི་གོ་སྐབས་ཅིག་ཨིན་ལགས། ད་ཚོགས་སྡེ་གི་ཁ་ཐུག་ལས་སྲིད་བྱུས་ལེ་ཤ་ཡོད་པས་གསུངས་ཏེ་ལགས། ད་ཅི་སྲིད་བྱུས་ལེ་ཤ་འདུག། ལམ་སྟོན་ལེ་ཤ་འདི་ཚུ་དང་འཁྲིལ་ཏེ་ར་ལག་ལེན་འཐབ་པ་ཅིན་ལེགས་བཅོས་འོང་ནི་མས་ཟེར། ཁྲིམས་དང་སྲིད་བྱུས་ག་ཅི་ར་ཡོད་དེ་གིས་འབད་རུང་ལག་ལེན་འདི་མ་འཐབ་པ་ཅིན་དེ་འདི་གནས་སྟངས་དང་འཁྲིལ་ང་བཅས་རེ་བ་བསྐྱེད་དོ་བཟུམ་སྦེ་ཏེ་འགྱོ་ར་མི་ཚུགས་པས་ཟེར། ཨ་ནི་འབདཝ་ད་སྲིད་བྱུས་དང་ལམ་སྟོན་ཁྲིམས་དང་ལམ་ལུགས་ག་ཅི་འདི་བདེ་སྒྲིག་འབད་ཡོད་ཤོ་རྫོང་ཁ་འདི་ནཱ་ལས་ཕར་ལག་ལེན་བདེ་ཏོག་ཏོ་འཐབ་ཚུགས་པའི་གི་ཐབས་ཤེས་ཅིག་གནས་སྐབས་ཅིག་གཟིགས་དགོ་ནི་མས་ཟེར། དེ་ཅིག་ག་ཅི་ཡོད་ག་ཟེར། ལགས། ད་མ་པ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་ང་བཅས་ར་རྫོང་ཁ་འདི་གོང་འཕེལ་སྨོ་ལགས་ཡར་དྲག་ཏེ་དར་ཁྱབ་བཏང་ནི་གི་ཏེ་སྲིད་བྱུས་འདི་ཚུ་ལེགས་ཤོམ་སྦེ་ར་འདུག་ལགས། ཨིན་དེ་འབད་ཟེར་ཅི་རུང་ཏེ་འདི་སྲིད་བྱུས་འདི་ཡོདཔ་མས། སྲིད་བྱུས་འདི་ལམ་ལུགས་ཀྱིས་བཀལ་ཏེ་གིས་སྦེ་ཏེ་ལག་ལེན་འདི་ཏེ་འཐབ་དང་མ་འཐབ་པའི་ཁྱད་པར་ཅིག་ཨ་ནི་འདུག་ཟེར། གཉིས་པ་སོངམ་ད་ལུ་ལམ་ལུགས་སྲིད་བྱུས་ག་དེ་སྦེ་སྒྲིང་སྒྲི་ཡོད་དེ་འབད་ཟེར་ཅི་རུང་འདི་ཕར་ཡུདཔ་བཟུང་སྟེ་གིས་སྦེ་ལག་ལེན་འཐབ་ག་མི་འཐབ་ག་ལྟ་མི་གི་ལྟ་རྟོག་པ་ཅིག་འདི་ཏེ་ད་ལྟོ་ཡོད་དོ་དེ་ཅིག་སྦེ་མ་མཇལ་ཟེར། ང་ར་ཤེས་རྟོགས་འདི་ཨ་ནི་སྦེ་བྱུང་ཡི་ཟེར་ཞུ་ནི་ལགས། ཏེ་དེ་སྦེ་འབདཝ་ད་རུང་ལ་ལུ་ཅིག་གིས་མཛད་མཛད་དོ་ཏེ་དེ་སྦེ་མཛདཔ་འདྲཝ་ཅིག་འབད་བ་ཅིན་ཐུགས་ཁར་མ་བསྣམས་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་འདི་ཨ་ནི། ཏེ་གཉིས་པ་སོངམ་ད་ལུ་ད་ང་བཅས་ར་སྤྱི་ཚོགས་ཀྱི་ཁ་ཐུག་ལས་ལགས། ཏེ་ད་ལྟོ་ནཱ་ད་འཛིན་སྐྱོང་གི་ཁ་ཐུག་ལས་མི་རྗེ་བློན་པོ་ཡང་བཞུགས་ནུག། ད་ལྟོ་གསུང་གྲོས་ཚུ་གནང་ཡི་གནང་ཡི་ད་དེ་ལས་ང་བཅས་ས་གནས་ས་ཁོངས་ནང་ཕར་ལྟ་རྟོག་འབད་ཏེ་གྲོས་བསྟུན་རེ་འབད་འབད་འགྱོཝ་ད་ལུ་དཀའ་ངལ་འདི་ག་ཅི་འདུག་ཟེར་བ་ཅིན་ས་གོ་ནང་ལུ་ཏེ་གཅིག་འདི་ག་ཅི་ར་འབད་དེ་འབད་རུང་ཏེ་མ་དངུལ་གྱི་རྒྱབ་སྐྱོར་མེད་པའི་གི་ཏེ་དཀའ་ངལ། གཉིས་པ་མཁས་རིག་མེད་པའི་གི་དཀའ་ངལ་འདི་ཚུ་འདུག་ཟེར་ཞུ་ནི་ལགས། ཏེ་ཨ་ནི་ཚུ་ད་སྟབས་མ་བདེཝ་འདི་ལམ་ལུགས་དང་སྲིད་བྱུས་ལུ་བརྟེན་ཡར་སོཔ་ཨིན་ན། ཡང་ཅིན་ཏེ་ད་ད་རེས་འཕྲལ་སྐབས་ཅིག་གི་ཏེ་ད་ང་བཅས་ར་འཛིན་སྐྱོང་གི་ཁ་ཐུག་ལས་སྦེ་འགྱོ་འགྱོཝ་ཨིན་ན། ཏེ་ཨ་ནི་ཚུ་དབྱེ་བ་འདི་ཚུ་ཕྱེ་འབད་ཞིན་ན་ཏེ་ད་སྤྱི་ཚོགས་ཀྱི་ཁ་ཐུག་ལས་ཏེ་སྲིད་བྱུས་ཀྱི་ཐོག་ལས་འབད་དེ་འབད་རུང་མ་དངུལ་མཁས་རིག་ག་ཅི་ར་འབད་དེ་འབད་རུང་ཏེ་འདི་ཚུ་ད་སྲིད་བྱུས་ལུ་གུ་བལྟ་ཞིན་ན་སྦེ་ཏེ་རྒྱབ་སྐྱོར་ཕུལ་དགོཔ་འདི་དེ་སྦེ་འགྱོཝ་མས་ཞུ་ནི་ལགས། ལགས་ལགས། གཉིས་པ་ཅིག་ལུ་ད་ང་བཅས་ར་བརྡ་བརྒྱུད་ཀྱི་ཁ་ཐུག་ལས་ཏེ་ད་ཚུན་ཚོད་རྩ་འགེངས་ཏེ་ད་རེས་ཕར་འབད་དེ་འབད་རུང་ཏེ་རྩ་འགེངས་དགོཔ་འདི་གནམ་མེད་ས་མེད་ཁག་ཆེ་ཟེར། མང་ཤོས་ཀྱིས་ང་བཅས་བརྡ་བརྒྱུད་ལུ་གི་ད་རྩོམ་སྒྲིག་འབད་དེ་འབད་རུང་གནས་ཚུལ་གསར་བཏོན་ཅིག་འབད་དེ་འབད་རུང་བལྟཝ་མས་པ་ལགས། ད་ཨ་ནི་འབདཝ་ད་བརྡ་བརྒྱུད་ཀྱི་ད་ཚུན་རྩ་འགེངས་ཏེ་ནཱ་ལས་ཕར་ཡང་བརྡ་བརྒྱུད་ཀྱི་རྩ་འགེངས་དགོཔ་འདུག་ཟེར། གཉིས་པ་ཅིག་སོངམ་ད་ལུ་ད་རུང་གློག་བརྙན་ཚོགས་པ་གི་ཁ་ཐུག་ལས་ལགས། གནམ་མེད་ས་མེད་རྩ་འགེངས་ཏེ་ལགས། གློག་བརྙན་འདི་ཚུ་འདྲཝ་མ་འདྲཝ་བཟོ། དེ་ནང་གི་ཚིག་འདི་ཚུ་ཞབས་ཁྲ་གི་ཚིག་ཅིག་ཨིན་དེ་འབད་རུང་ཏེ་ཧེ་མ་འབད་བ་ཅིན་དཔེ་དང་རྒྱན་སྦྱར་སྨོ། ལགས། དཔེ་དང་དཔེ་ཅན་སྦེ་སྟོན། ཟུང་ལྡན་གྱི་རྒྱན་འདི་ཚུ་བཙུགས་སྦེ་སྦེ་ཨིན་པས། ད་རེས་ཀྱི་དུས་ལུ་ལྷོདཔ་ད་རུང་ཁ་ག་སླབ་མི་ཞབས་ཁྲ་གི་ཚིག་ལུ་བསྟུན་ཏེ་གིས་སྦེ་བྲིས་འབདཝ་ད་འདི་གིས་ང་བཅས་དར་ཁྱབ་ལུ་ཕན་ཐོགས་པས། བཀའ་དྲིན་ཆེ་ལགས། བཀའ་དྲིན་ཆེ། ཨེམ་ཅིག་སྦེ་བཞག་དགོ་ནི་མས་ལགས། ལོག་གོ་སྐབས་འདི་འཕྲོ་མཐུད་དེ་སྦེ་ལོག་ཤུལ་ལས་ཞུ་དགོ་ནི་མས་ཟེར། མཇུག་ཅིག་མི་རྗེ་བློན་པོ་ལུ་གོ་སྐབས་ཨ་ནི་ཕུལ་དགོ་ནི་མས་ལགས། ཕར་ཚོགས་སྡེ་གི་ཁ་ཐུག་ལས་གསུངམ་ཨིན་པས། མ་དངུལ་གྱི་ཐང་ཐད་རེ་ཤོརཝ་མེན་ན་ཟེར། མ་དངུལ་མེདཔ་ལས་བརྟེན་ཏེ་གིས་སྦེ་མཁས་རིག་དང་མི་སྟོབས་འདི་ཚུ་ཡང་དེ་ནང་ལུ་ཐང་ཐད་ཆགས་དོ་ཡོད་པའི་གི་ལོ་རྒྱུས། རྫོང་ཁ་གི་གནས་ཚད་མར་མར་འགྱོ་མི་འདི་ནད་གཞི་ག་ཅི་ལས་བརྟེན་འགྱོ་དོ་ག་ཟེར། གནས་སྟངས་ག་ཅི་ལས་བརྟེན་ཤར་དོ་ག་ཟེར་མི་ཅིག་མི་རྗེ་བློན་པོ་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ག། འདི་ལེགས་བཅོས་འབད་དགོ་པ་ཅིན་ཐབས་ཤེས་ཅིག་ག་ཅི་སྟོན་དགོ་པས་ག་ཟེར། ལགས་ལགས། ད་ཅིག་ཏེ་ད་ཅི་ང་ར་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ཅིག་མ་དངུལ་འདི་ཐད་རི་བ་རི་ཐུག་སྟེ་མས་ཟེར་ཞུ་ནི། ད་ཨ་ནི་གི་ཐད་ཁར་ལུ་ད་ཅི་ང་ཡང་གོང་ལུ་ཡང་ཞུ་ཡི་ལགས། ད་ཨ་ནི་འབདཝ་ད་དུས་ཅི་ང་བཅས་ར་རྫོང་ཁ་གོང་འཕེལ་ཨ་ནི་ལས་ཁུངས་ཀྱི་ཁ་ཐུག་ལས་ཨིནམ་འདྲཝ་ཅིག་འབད་བ་ཅིན་འདི་ཏེ་མ་དངུལ་ལས་ཨ་ཙི་ཨ་རྟག་དང་ཕྱདཔ་ད་ལུ་སོ་སོ་སྦེ་བཞག་སྟེ་ཡོད་ཟེར། ད་ཨ་ནི་གིས་ཕན་པ་ཅིག་སྦོམ་སྦེ་ཐོགས་ཚུགས་ཟེར་ཞུ་ནི། ད་རྫོང་ཁག་མང་མང་སྦེ་འབབ་འགྱོ་མི་འདི་ཏེ་ད་ང་ར་གི་ང་བཅས་ར་གོང་མའི་གི་ཐུགས་ཀྱི་ཚ་གྱང་འདི་ར་འདི་ཨིན་པས་ཟེར་ཞུ་ནི་ལགས། ད་རྫོང་ཁག་འདི་གོང་འཕེལ་གཏང་དགོ་པས། མར་འགྱོ་མར་ང་བཅས་ར་གི་ཉམས་ཏེ་སྦེ་འགྱོ་དེས་ཟེར་ཨ་ནི་ཅིག་འབད་ཐབས་ཅིག་དགོ་པས། གོང་མའི་གི་ཚ་གྱང་ར་འདི་ཨིན་པས་ཟེར་ཞུ་ནི། ད་ཨ་ནི་ང་བཅས་ར་གིས་སེམས་ཁར་བཞག་སྟེ་སྦེ་ང་བཅས་ར་གིས་འདི་ནང་ལུ་ཞལ་འཛོམས་མི་ལེ་ཤ་ཚོགས་ཅི་ལགས། ད་ང་ར་གིས་མར་འགྱོ་དགོ་མི་གི་དོན་དག་ལེ་ཤ་ཡོད་པའི་ནང་ལས་གཅིག་འདི་ད་ང་བཅས་ར་གི་བརྒྱུད་འཕྲིན་འདི་ལས་ར་བརྟེན་ཏེ་སྦེ་མེན་ན་ཟེར་མནོ་ཡི་ལགས། ད་དཔེར་ན་འབད་བ་ཅིན་ད་རེས་ནངས་པ་གི་དེང་སང་གི་དུས་ལུ་ཨ་ལུ་ལོ་3་དེ་ཅིག་གི་ནང་ལས་ར་ཏེ་བརྒྱུད་འཕྲིན་ལག་ལེན་འཐབ། བརྒྱུད་འཕྲིན་འདི་ལག་ལེན་འཐབ་པའི་ནང་ལས་དེ་ནང་ལུ་ཡོད་པའི་གི་དོན་ཚན་འདི་ཚུ་ག་ར་ཨིང་སྐད་ནང་སྦེ་དེ་ལས་ཨ་ལུ་གིས་ཨ་ནི་གུ་ཤུགས་ཆེ་སྟེ་སྦེ་ཡར་འོང་མས་ཟེར། ཕམ་གྱི་ཁ་ཐུག་ལས་ར་འབད་དེ་འབད་རུང་ཨ་ལུ་འདི་ངུ་ཡི་ངང་ལས་ད་ནི་ཉམས་ཚད་དེ་སྦེ་ད་རེས་ནངས་པ་ད་མང་ཆེ་ཤོས་ཅིག་གིས་ཕྲང་སྟེ་ར་ཞུ་དགོ་པ་ཅིན་ཨ་ལུ་གི་ལག་པར་ཏེ་བརྒྱུད་འཕྲིན་ཅིག་སྤྲོད་བཞག་ད་པ་ཅིན་ཏེ་ཨ་ལུ་འདི་གིས་དེ་ནང་ལུ་བལྟ་སྟེ་སྦེ་ཡར་འོང་མས་ལགས། དེ་ལས་ཨ་ནཱ་ལུ་ད་ང་བཅས་རའི་གི་རྫོང་ཁ་གི་མཐུན་རྐྱེན་འདི་ཚུ་དེ་ནང་ལུ་ལངམ་སྦེ་མིན་འདུག་ལགས། ད་ལ་ལུ་ཅིག་ནང་འདི་ཡོད་རུང་མིན་འདུག། ཨ་ནི་འབད་ནང་ལས་རྫོང་ཁ་དང་ཕྱདཔ་ད་འདི་མང་ཆེ་ཤོས་ཅིག་ཨིང་སྐད་ནང་ཡོདཔ་ད་ལུ་ཨ་ནི་ནང་ལུ་བལྟ་སྟེ་སྦེ་དེ་སྦེ་ཡར་འོང་མས་ཟེར། ཨ་ནི་གིས་སྦེ་ཤུགས་ཆེ་ཡར་འོང་མས། ཉམས་འགྱོ་མི་ཅིག་ང་བཅས་ང་རའི་གི་འདི་དེ་སྦེ་མནོ་བསམ་མས་ཟེར་ཞུ་ནི། ཅིག་ད་ང་བཅས་རའི་གི་ཞལ་འཛོམས་རེ་ཚོགས་འབདཝ་ད་ལུ་ད་ཕྱི་ཁ་གི་སྐུ་མགྲོན་གཅིག་གཉིས་དེ་ཅིག་ཡོད་པ་ཅིན་ད་ཨིན་ཅི་མིན་ཅི་འདི་ག་ར་ཏེ་ད་ང་བཅས་རའི་གི་ཨིང་སྐད་ནང་ཚོགས་དགོཔ་བཟུམ་སྦེ་ཏེ་ང་བཅས་རའི་གི་སྐུ་མགྲོན་ཞུ་བའི་ཐུགས་བཞེད་མ་གནང་བར་འདི་བཅོ་ཁ་རྐྱབ་ནི་གི་ཐབས་ལམ་འདི་གསུང་དགོ་ནི་མས། ལགས་ལགས། ཨ་ནི་སྦེ་འགྱོཝ་མས་ཟེར་ཞུ་ནི་ལགས། འདི་བཅོ་ཁ་རྐྱབ་ནི་གི་ཐབས་ཤེས་འདི། ད་ཨ་ནི་ད་བཅོ་ཁ་རྐྱབ་དགོ་མི་ད་ར་ད་ང་རའི་གི་ཨ་ནི་ཞུ་དོ་བཟུམ་སྦེ་ད་ཅི་ང་བཅས་ད་ཅི་ལས་གསུང་གྲོས་གནང་ཡི་པ་ལགས། ད་ཨ་ནི་ད་ང་བཅས་ཀྱི་ཨེཔ་འདི་ཚུ་རྫོང་ཁ་ནང་ལུ་ལེགས་ཤོམ་སྦེ་ཐོབ་ཚུགསཔ་སྦེ་ཞལ་འཛོམས་འདི་ཚུ་འདི་ག་ར་ང་བཅས་ཀྱི་རྫོང་ཁ་ནང་ལུ་སྦེ་གནང་སྦེ་འབད་བ་ཅིན་ང་བཅས་ཀྱིས་ཨ་ནཱ་ལས་བཅོ་ཁ་རྐྱབ་ཚུགས་པའི་གི་འོས་འབབ་ཐོབ་མས་ཟེར་ཞུ་ནི། ལགས། བཀའ་དྲིན་ཆེ་ལགས། མི་རྗེ་བློན་པོ་གིས་གཙོས་ཏེ་གིས་སྦེ་ནཱ་སྐུ་མགྲོན་བཞི་ཆ་ར་ལུ་གནམ་མེད་ས་མེད་བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་བཟུམ་མའི་གི་གོ་སྐབས་བཟོ་གནང་མི་འདི་གིས་ང་བཅས་མི་སྡེ་ལུ་རྫོང་ཁ་ལྷབ་ནི་རྫོང་ཁ་ལག་ལེན་འཐབ་ནི་རྫོང་ཁ་གོང་འཕེལ་ལུ་ལྷན་ཐབས་སྦོམ་སྦེ་འབྱུང་ཚུགས་པའི་གི་རེ་བ་དང་གཅིག་ཁར་ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། ང་རའི་ཁ་ཐུག་ལས་ཞུ་དགོཔ་བཅར་དགོཔ་གནམ་མེད་ས་མེད་མེད། དུས་ཚོད་ཡང་གང་མིན་འདུག་ལགས། གནས་ཚུལ་གྱི་བར་མཚམས་ལེནམ་དང་གཅིག་ཁར་ད་རེས་ཀྱི་ལས་རིམ་འདི་ཨ་ནེམ་ཅིག་སྦེ་མཇུག་བསྡུ་ཡི་ཟེར་ཞུ་ནི་ལགས། བཀའ་དྲིན་ཆེ། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་སྤྱི་ཟླ་6་པའི་སྤྱི་ཚེས་6་ལུ་དགེ་ལེགས་ཕུག་མི་མང་གི་ཐང་དང་སྤྱི་ཚེས་8་ལུ་ཕུན་ཚོགས་གླིང་སེན་ཊར་པཱརཀ་ནང་ལུ་སྦེ་རོཌ་ཤོ་ལས་རིམ་འགོ་འདྲེན་འཐབ་ནི་ཨིནམ་ལས་མི་མང་ཡོངས་ཀྱིས་བཅའ་མར་གཏོགས་པར་བྱོན་གནང་ཟེར་མས། དེ་གི་སྐབས་ལུ་ཐུགས་སྤྲོའི་ལས་རིམ་སྣ་ཚོགས་ཡོདཔ་མ་ཚད་འགྲུལ་ཆེན་ཚུ་གོང་ཚད་མར་ཕབ་སྦེ་བཙོང་ནི་ཨིནམ་ད་གཞན་མཁོ་ཆེ་བའི་རིགས་ཚུ་སྟོང་པ་སྦེ་ཐོབ་ཚུགས་ཟེར་མས། ད་རུང་ཡང་ལས་རིམ་ས་ཁོངས་ནང་ལས་རྩིས་ཤོག་དངུལ་ཀྲམ་ཉུང་མཐའ་100་བསྐྱར་གསོ་འབད་བ་ཅིན་ཁ་རྗེ་རྒྱུན་མཐུད་ལས་རིམ་ནང་ལུ་ཡང་བཅའ་མར་གཏོགས་ཚུགས་ཟེར་ཨིནམ་ད་ཁ་གསལ་གྱི་དོན་ལུ་འབྲུག་བརྒྱུད་འཕྲིན་ཚད་ཀྱི་ཕེསི་བུཀ་པེཇ་ནང་ལུ་གཟིགས་གནང་ཟེར་མས། འབྲུག་གྲོང་སྡེ་ལྟ་བཤལ་གྱིས་ལྷ་ས་ལུ་སྤྱི་ཟླ་7་པའི་སྤྱི་ཚེས་7་ལས་ཁལ་གཅིག་7་ཚུན་དང་ལ་དྭགས་ལུ་སྤྱི་ཟླ་7་པའི་སྤྱི་ཚེས་15་ལས་ཁལ་གཅིག་4་ཚུན་གནས་སྐོར་འཁྱིད་ནི་ཨིནམ་ལས་བྱོན་འདོད་ཡོད་མི་ཚུ་གིས་176135་དང་77477794་དེ་ལས་drukcitytour@gmail.com་ནང་ལུ་འབྲེལ་བ་འཐབ་གནང་ཟེར་མས། གནས་སྐོར་གྱི་སྐབས་ལུ་བཟའ་འཐུང་དང་སྡོད་གནས་སྐྱེལ་འདྲེན་ཚུ་ཡང་ཕུལ་དོ་ཡོདཔ་མ་ཚད་འགྲོ་འགྲུལ་གྱི་ཉེན་སྲུང་ཞབས་ཏོག་ཚུ་ཡང་ཡོད་ཟེར་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ལག་ཆས་དང་ལྟ་ཞིབ་མཁོ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་6་པའི་སྤྱི་ཚེས་17་གྱི་ཕྱི་རུ་ཆུ་ཚོད་5་ཡི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་སྤྱི་ཚེས་18་ཀྱི་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt་ནང་ལུ་གཟིགས་ནི་དང་ཡང་ཅིན་procurement@bt.bt་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། སེམས་བཟང་ལྟ་བཤལ་ལས་སྡེ་གིས་ལྷ་ས་ལུ་གནས་སྐོར་ཚར་ལེ་ཤ་འཁྱིད་ཡོད་པའི་ཉམས་མྱོང་ཡོདཔ་ད་ད་རུང་ཡང་སྤྱི་ཟླ་7་པའི་སྤྱི་ཚེས་8་ལས་ཁལ་གཅིག་8་ཚུན་ལྷ་ས་ལུ་གནས་སྐོར་འཁྱིད་ནི་ལས་རིམ་ཡོདཔ་ལས་བྱོན་འདོད་ཡོད་མི་ཚུ་གིས་176155་དང་17733722་ནང་ལུ་འབྲེལ་བ་འཐབ་ཐོག་ལས་ཐོ་བཀོད་མཛད་གནང་ཟེར་ཨིན་མས། ཨ་ཐང་ཨེ་ཀ་ཌེ་མི་དང་ཨོསི་ཊེ་ལི་ཡ་ལུ་ཡོད་པའི་ཝིན་ཀོ་ལེཇ་གཉིས་མཉམ་འབྲེལ་འབད་དེ་རྒྱལ་སྤྱི་ལུ་ངོས་ལེན་ཡོད་པའི་བརྡ་དོན་དང་འཕྲུལ་རིག་ཚོང་འབྲེལ་ནང་ལུ་ཡོངས་འབྲེལ་ཐོག་ཌིཔ་ལོ་མ་སྦྱང་ནི་གི་གོ་སྐབས་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་www.athang.com་དང་ཡང་ན་ཕེསི་བུཀ་པེཇ་འགྲུལ་འཕྲིན་གྱི་ཐོག་ལས་འབད་བ་ཅིན་1711589-0775890-75175100་ནང་ལུ་འབྲེལ་བ་འཐབ་གནང་ཟེར་མས། རང་གིས་འབད་མི་ལཱ་ཚུ་སྤུས་ཚད་ཅན་བཟོ་ནི་ནང་ལུ་མཁོ་ཆེ་བའི་བཟོ་རིག་གི་ཅ་ཆས། བཟོ་སྐྲུན་གྱི་ཅ་ཆས། དེ་བཟུམ་སྦེ་སོ་ནམ་གྱི་ཅ་ཆས་དེ་ཚུ་ག་ཅི་དགོ་དེ་གིས་ར་འབད་དེ་འབད་ས་ཅི་རུང་ཧའི་ཀོ་ལི་ཊི་ཨེན་ཊར་པྲའིཛ་ནང་ལས་ཐོབ་ཚུགས་ཟེར་ཞུ་ནི། འཛམ་གླིང་ནང་ལུ་ཡོངས་གྲགས་ཡོད་པའི་གི་KCB། ཡ་ཏོ། ཨ་ནི་བཟུམ་སྦེ་བོཤ་གིས་བཟོ་སྐྲུན་འབད་ཡོད་པའི་གི་ཅ་ལ་དེ་ཚུ་ནང་འདྲེན་འབད་མི་གཙོ་བོ་ཅིག་ཨིནམ་མ་ཚད་ཨ་ནི་བཟུམ་སྦེ་འབྲུག་རྒྱལ་ཁབ་ནང་ལུ་བོཤ། KCB། ཡ་ཏོ་གསུམ་གྱི་ཨེགསི་ཀུ་ལུ་སིབ་ཌི་ལར་ཨིན། གལ་སྲིད་ཚོང་ལས་འདི་ནང་ལས་བཞེས་ཡོད་པའི་ཅ་ལ་ཚུ་མེདཔ་ཐལ་སོཔ་འདྲཝ་ཅིག་འབད་བ་ཅིན་ ཉམས་བཅོས་ཀྱི་ཞབས་ཏོག་འདི་ཚུ་ཡང་རྒྱལ་ས་ལྟེ་བ་ཐིམ་ཕུག་གི་རྐྱངམ་ཅིག་མ་དོ་བར་དབང་འདུས་ཕོ་བྲང་དང་བུམ་ཐང་ཚུ་ནང་ལས་ཕུལཝ་ཨིན། སྤུས་ཚད་ཅན་གྱི་ཚོང་ལས་འདི་ནང་ལས་ཅ་ལ་ཚུ་ཉོ་ནི་དང་ཡང་ཞབས་ཏོག་ཚུ་བཞེས་ནི་གི་དོན་ལས་འདི་ཁར་བཀོད་དེ་ཡོད་པའི་གི་ཁ་གསལ་དང་གཅིག་ཁར་འབྲེལ་བ་མཛད་གནང་ཟེར་ཞུ་ནི། ཡང་ཅིན་ཐིམ་ཕུག་ཀ་ཇ་ཁྲོམ་གྱི་ཉེ་འདབས་ལུ་ཡོད་པའི་ཧའི་ཀོ་ལི་ཊི་ཨེན་ཊར་པྲའིཛ་གི་ཚོང་ཁང་ནང་བྱོན་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། ཧའི་ཀོ་ལི་ཊི་ཨེན་ཊར་པྲའིཛ་སྤུས་ཚད་ཅན་གྱི་ཚོང་ལས། ཏམ་ཁུ་འདི་ཆོས་དང་འཇིག་རྟེན་གཉིས་ཆ་རའི་ཁ་ཐུག་ལས་ལོངས་སྤྱོད་མ་བཏུབ་པའི་རྫས་ངན་ཅིག་འབདཝ་ལས་རྒྱལ་ཁབ་ནང་ཏམ་ཁུ་དང་ཏམ་ཁུ་དང་འབྲེལ་བའི་ཐོན་སྐྱེད་ཀྱི་རིགས་ཚུ་བདེན་མིན་ཅན་སྦེ་དམ་འཛིན་འབད་ནིའི་དོན་ལུ་འབྲུག་བཟའ་ཆས་དང་སྨན་རིགས་དབང་འཛིན་གྱིས་མི་མང་ལུ་ཏམ་ཁུ་འཐུང་མ་ཆོག་པའི་ས་གོ་དང་མི་མང་གི་ས་གོ་དཔེར་ན་ཚོང་སྡེ་ལྟེ་བ་སྤྲོ་ཁང་ལྟེ་བ་མི་མང་འཛོམས་ས་དང་ས་ཁོངས་བཙུགས་ཏེ་མི་མང་སྐྱེལ་འདྲེན་གྲྭ་ཚང་དང་བཤད་གྲྭ་དེ་ལས་ལྷ་ཁང་ཚུ་ནང་ཏམ་ཁུ་འཐུང་མ་ཆོགཔ་ཨིན། གལ་སྲིད་ཏམ་ཁུ་ Kuzuzangpo, you're watching the English segment of the BBS News with Kezang Wangmo. Let's take a look at today's headlines. Ambassadors of Australia, Azerbaijan, Sri Lanka and the European present their credentials to His Majesty the King. Sarpang commercial farmers adopt smart irrigation technology for Gelephu Mindfulness City Special Administrative Region. And inaugural Gyalten's Cup golf tournament tees off to celebrate Her Majesty's 34th birthday. Now the details. The ambassador designates to Bhutan of Australia, European Union, Azerbaijan and Sri Lanka presented their credentials to His Majesty the King at the Tashichhodzong this morning. Philip Victor Green, OAM, is the ambassador of the Commonwealth of Australia to Bhutan. Herve Delphin is the ambassador of the European Union to Bhutan. Elchin Nariman Oghlu Huseynli is the ambassador of the Republic of Azerbaijan to Bhutan. And Weerakkody Mudiyanselage Dharmapala is the ambassador of the Democratic Socialist Republic of Sri Lanka to Bhutan. Sherab Dorji, BBS News. A six-day international conference at the Paro College of Education highlighted the need to place equal importance on students' social well-being as much as their academic success. The symposium, titled Reimagining Education from the Gross National Happiness Perspective, concluded today. Around 250 international and local participants took part in the event. A study carried out by the Paro College of Education found that there is a lack of awareness among students regarding their mental health and well-being. The Education Ministry established an innovative educational paradigm, Educating for Gross National Happiness, across schools in the country in 2010. However, the Paro College of Education revealed that the model failed to meet expectations. Therefore, the conference is attempting to reinvigorate this model. The event gathered together professionals and educationists from around the world to share their best practices and how to successfully incorporate the aspects of GNH into the education system. There has been a lot of focus on, you know, on teaching the content. There's a lot of focus on examination, the output. Students are ranked based on their academic performance, and as a result, there has been a negligence on the well-being part, and in the long run, this is going to have a lot of side, I mean, negative impact on our nation, because we are building our citizen ཏེ་ནཱ་མཁས་མཆོག་ཆ་ཁྱབ་ཀྱིས་ང་བཅས་ཨེ་ཇུ་ཀེ་ཤཱན་ནང་ལུ་ཤེས་རིག་གི་ནང་ལུ་འདི། In almost every session, experts say that emotional well-being and social well-being are a must in education. Few years ago, schools across the country was introduced to ideas like transformative pedagogy, communication skills, educating for gross national happiness, and Search Inside Yourself program to enhance social and emotional well-being of students and teachers. I think once we go back to our schools, all of us should infuse these ideals in our teaching. འཕྲིན་ལས་འདི་ཚུ་གུ་ལུ་ཤུགས་བཏོན་དགོཔ་འདི་ཡང་གནམ་མེད་ས་མེད་ཁག་མི་ཆེ་ག་ཟེར། I'm not saying that IQ is not important. It's absolutely important. But it should not come at the expense of EQ or emotional intelligence, because it teaches you to manage yourself and it makes you mentally resilient and psychologically flexible to navigate and adapt to changing circumstances la. You can study for a degree for these 4 years, but that job might not even be there when you are out in the job market. So when that happens, if you have a mindset that is rigid, you'll not be able to adapt and relearn and readjust to the situation. Meanwhile, as part of the event, the Paro College of Education will establish an international institute on campus that addresses the needs of well-being and human development. Furthermore, a selected group of experts will meet for a 3-day retreat to discuss different programs for the upcoming institute. For Namgyal Wangchuck in Paro, this is Deki Lhazom for BBS News. The Springboard Plus program, a 6-month startup pre-acceleration initiative aimed at promoting youth entrepreneurship, concluded in the capital today. The event celebrated 16 startups that successfully reached demo day, with the top five winners receiving cash prizes ranging from 100,000 to 500,000 ngultrum. The Ministry of Industry, Commerce and Employment, along with other officials, attended the ceremony. A modern blacksmith's business la, that specializes in Drupgi, a startup that manufactures knives, secured first place, earning 500,000 ngultrum. Springboard Plus selects early-stage entrepreneurs with scalable and sustainable business models, providing them with essential tools to achieve their business milestones. The program featured 18 youth startups from diverse backgrounds, including college students and aspiring entrepreneurs. རེ་བ་ཅིག་མ་བསྐྱེད་ལགས། ཨ་ནི་ཐོབ་པའི་སེམས་དགའ་ཡི། ཏེ་ད་ལས་ཕར། I am very happy to win it. I did not expect it. From now on, we have many plans. We have less manpower, so the money will be invested in recruiting manpower and strengthening our market globally. ཏེ་ཨིན་ཊར་ནེ་ཤ་ནཱལ་ནང་ལུ་ང་བཅས་མར་ཀེ་ཊིང་གི་ནང་ལུ་ཨ་ཙི་ཅིག་ཨིན་ཝེསཊ་འབད་ནི་ཨིན་ལགས། According to the Department of Employment and Entrepreneurship, the initiative has significantly benefited both new and existing startups. So far, the Springboard Plus program has benefited 70 plus early stage startups la. And to talk about the employment opportunities that past two cohorts, 2022 and 2023 has created, it has created around 81 plus job opportunities for the country la. And on an average, we can say that five job opportunities were created by the each startups la. And the other benefit that the program offers is it helps in startup formation, and it also helps in upscaling of the existing early stage youth-led businesses la. The assistant program officer added there are plans to develop a playbook for startups and enhance collaboration with entrepreneurship organizations to strengthen the entrepreneurial ecosystem. With the youth unemployment rate at 22.9% so far this year, the program aims to address unemployment through entrepreneurship. Launched in 2022, the Springboard Plus program is led by the Department of Employment and Entrepreneurship in collaboration with the UNDP Bhutan and the Loden Foundation. This is Sonam Yuden for BBS News. Commercial farmers in Sarpang are embracing technology to pursue year-round farming. The district agriculture sector is supporting them with smart irrigation technology and materials to expand the greenhouses. Smart irrigation systems uses sensors to accurately monitor and control temperature, humidity and moisture inside a greenhouse. The initiative is intended to boost organic vegetable production for the upcoming Gelephu Mindfulness City Special Administrative Region. Farmers of Sarpang are usually unable to farm during summer due to extreme heat. The district agriculture sector is now trying to change this farming pattern and enable farmers in the district to cultivate crops throughout the year. Agriculture officials are helping farmers by providing materials to increase the height of their greenhouses to adopt smart irrigation technology. Smart irrigation technology has features to irrigate the field with the required amount of water without human intervention. The farmers will be using misting system, which plays a crucial role in controlling the climate inside greenhouses. In misting system, farmers will use mobile apps to spray water on crops to regulate the temperature and humidity level in greenhouses. Throughout the provision of such technological support, the agriculture sector is targeting unemployed youth in the district to take up commercial farming. སར་བང་གི་རྫོང་ཁག་འདི་ཏེ་ཨ་ཙི་ཁ་དམའ་ས་སྦེ། དེ་ལས་ཁ་དམའ་ས་སྦེ་འོང་ལགས། Sarbang lies in the low altitude area. The district receives too much rainfall. As a result, farmers cannot grow vegetables and are forced to import or buy from other districts. In preparation for the Gelephu Mindfulness City, we have to create awareness and provide necessary support and training to encourage them to grow crops throughout the year in mega greenhouses. ད་མི་སེར་ལུ་ཏེ་གོ་བརྡ་སྤྲོད་སྦྱོང་བརྡར་འབད་ཏེ་ཨ་ནི་བཟུམ་གྱི་ཆུ་ཤོག་གི་ཁྱིམ་སྦོམ་སྦེ་བཟོ་ཞིན་ན། Pema Leto, one of the commercial farmers in Jigmeling of Dekeling Gewog, has increased the height of his greenhouse to 16 feet to use smart irrigation technology. He said the use of such technology will help them increase their crop productivity for the Gelephu Mindfulness City. During a sunny summer day, if the surrounding temperature is 35 degrees Celsius, the temperature inside greenhouses increases to about 50 degrees Celsius. As result, crops inside greenhouses can die due to exposure to high temperature. To prevent the crops from dying, we have installed fans which will help regulate the temperature. སྲོག་སྐྱབས་དང་ང་བཅས་ཀྱིས་ཨ་དེ་ལུ་བདག་འཛིན་འཐབ་ནི་གི་དོན་ལུ་ང་བཅས་ཀྱིས་ད་ཅི་འདི་ཡང་ཕེན་བཙུགས་ཏེ་ཡོད་ཟེར་ཞུ་ནི་ལགས། त्यसमा हामीले अलिकति green organic We are aware that a lot of people from other countries will come to Gelephu. There will be demand for green and organic crops, and that is what we want to focus on. We see prospect in it and have accordingly planned and planted a variety of crops such as cucumber, bitter gourd, and other leafy vegetables. बिजनहरू पनि लगाइरहेको छ। Currently, there are around 10 commercial vegetable farmers in Sarbang. The smart irrigation technology is supported by the Food Security and Agriculture Productivity Project of the Agriculture and Livestock Ministry. For Karma Wangdi in Sarbang, Karma Samten Wangda, BBS News. In Pema Gatshel, 15 people from Khar Middle Secondary School and nearby areas were hospitalized after they consumed the poisonous Brugmansia suaveolens plant, locally known as Khaling Meto, last evening. A shop near the school prepared the plant as a dish and served it during a volleyball match at the school. Sources said the shopkeeper has also consumed the plant and is one of the patients. She is said to have prepared the meal after seeing a similar plant being cooked as meal in Thailand. The patients began hallucinating shortly after consuming the plant. As the caseload increased in Pema Gatshel Hospital, doctors referred three of the 15 patients to Trashigang Hospital. Sources said that all patients are recovering and will be kept under observation for 48 hours. A chain link fencing project nearing completion in Barsa Namgay Gangchhyog of Dagana Skana Gewog promises to significantly reduce human-wildlife conflicts for local farmers. The project, spanning over 6 kilometers, is set to benefit 55 farmers by protecting over 300 acres of paddy fields. Currently, almost all the work has been completed, with the Chhyog awaiting a welding machine for final touches. The Dagana District Administration is executing the project with technical support from the district's engineering sector and villagers contributing labor for the installation. Farmers in the area are optimistic about the positive impact of the fencing on their crop yields. Once wild animals destroy crops like paddy and maize, it affects crop production. We lose crops to wild animals even while guarding them. We are expecting a more restful life once the chain link fencing is operational. We are thankful to the government. We will have sufficient rice from this year. The chain link fencing will bring much convenience for us. We no longer have to patrol the fields at night to chase away wild animals as we did until last year. We are now encouraged to increase crop production. Almost all nine kinds of cereals grow well in the Chiwog. However, we are struggling to reap bountiful yields as wild animals continue to destroy our crops. Over the years, paddy cultivation has decreased by 50%. ཅིག་ད་བརྒྱ་ཆ་ལས་ 50 ཐམ་པ་གུ་བབས་སོ་ཟེར་ཞུ་ནི་སྦེ། The village Tshogpa noted the importance of the fencing. ཨ་རིང་འདི་ཚུ་ཏེ་ད་ཅིག་ཁ་ཐུག་ཏེ་མ། Most wetlands in the Chiwog are located on the outskirts of the village, making them easy targets for wild animals every year. However, once the chain link fencing is operational, we expect to increase paddy production by reviving the fallow lands within the fence. This will help us become a rice self-sufficient community. ད་རང་མགོ་རང་འདྲོངས་ག་ར་དེ་སྦེ་ཁྱབ་ཚུགས་ཟེར་དེ་སྦེ་རེ་བ་བསྐྱེད་དོ་ཟེར་ཞུ་ནི་ལགས། Farmers in the Chiwog typically begin paddy transplantation from mid-June and start harvesting towards the end of October. For Pema Tshewang in Dagana, this is Deki Lhazom for BBS News. Samdrup Jongkhar Thromde has launched an ambitious beautification plan aimed at transforming the town into a cleaner and greener space. The initiative, announced yesterday, will involve 35 agencies, each assigned specific areas within the town to maintain and enhance with flowers and plants. Under the plan, the Thromde will distribute various flowers and plants to the agencies with a target of planting over 800 evergreen species throughout Samdrup Jongkhar Thromde within the next 2 months. The Thromde's environment officer said that the agencies will be responsible for maintenance of their designated areas and to ensuring the aesthetic appeal of public spaces, streets and landmarks. This booklet is a guiding framework for all agencies as it is based on reward-based mechanism, where top three agencies are rewarded annually based on the evaluation done every 2 months by the monitoring team. The environment officer added that the agencies have to carry out cleaning and beautification work in their respective area once a week, and it will be strictly monitored. Top three agencies will be rewarded on the 5th of June, annually commemorating the World Environment Day. In this booklet, we have two teams, that is monitoring team and coordination team. Coordination team, they weekly evaluate the areas that are worked by the agencies where the work are done, and the monitoring team will evaluate the area every 2 months, and at the end, so we come up with the top three agencies. According to the Thromde, the move comes as part of a broader initiative aimed at revitalizing public spaces, fostering community pride, and promoting environmental stewardship within the Thromde. For Kinley Wangchuk in Samdrup Jongkhar, this is Sherab Dorji, BBS News. To commemorate the 34th birthday of Her Majesty the Gyaltsuen, the Bhutan Golf Federation's inaugural Gyaltsuen's Cup 2024 teed off today at the Royal Thimphu Golf Course. His Royal Highness Prince Jigyel Ugyen Wangchuck initiated the Gyaltsuen's Cup to honor Her Majesty on her birthday. A total of 138 golfers are participating in the 4-day tournament. According to the Golf Federation, the Gyaltsuen's Cup pays tribute to Her Majesty's unwavering service to the country. The winners will receive their prizes on Sunday. Samtse FC secured a convincing 6-1 victory over Daga United FC in the ongoing BOB Bhutan Premier League match played in Samtse today. The home side, Samtse FC, wasted no time in taking control of the game, with Kevin leading the charge by scoring a brace early on. Despite Daga United FC's efforts to stage a comeback with a goal in the 29th minute, Samtse FC remained relentless. Kevin further solidified Samtse's dominance by completing a hat-trick before halftime, leaving the visitors struggling to keep up. The second half mirrored the first, with Samtse FC continuing their commanding performance. They added three more goals to their tally, sealing a convincing 6-1 victory by the end of the 90 minutes. And now a recap of the headlines. Ambassadors of Australia, Azerbaijan, Sri Lanka and the European present their credentials to His Majesty the King. Sarpang commercial farmers adopt smart irrigation technology for Gelephu Mindfulness City Special Administrative Region. And inaugural Gyalson's Cup golf tournament tees off to celebrate Her Majesty's 34th birthday. And an important notification, according to the National Assembly, the opening of the first session of the fourth Parliament has been postponed to Wednesday, 12th of June. It was initially scheduled on Sunday. And in the weather forecast from the NCHM, partly to mostly cloudy weather with light rain is expected over the country tomorrow, and during the weekend, partly to mostly cloudy weather with light rain is expected over the country, with moderate rainfall over the isolated places of southern parts of the country. Thunderstorms and lightning are also likely over isolated places of the country during the same period. The center also says that due to slower than expected advancement of the monsoon winds this week, monsoon has only set over the southern region of Bhutan, but not over the entire country. And this is the end of today's news bulletin. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo la, here's what's coming up in June. In honor of Her Majesty the Gyaltsen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats. with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི་འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་ནི། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟོད་ཀུ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ཆོ་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་སྟོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུ་ནཱ་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱིས་བཞེངས་བཞེངསཔ་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother ད་ཨ་ནེམ་ཚོར་བས་ལགས། དེ་ལས་ཨེ་མ། དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤེས་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་ དོ་ད་ར་སྡོད་པས་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུར། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds. But the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo la, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance vo Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dong Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. Kuzuzangpo, you're watching the English segment of the BBS News with Kezang Wangmo. Let's take a look at today's headlines. Ambassadors of Australia, Azerbaijan, Sri Lanka and the European present their credentials to His Majesty the King. Sarpang commercial farmers adopt smart irrigation technology for Gelephu Mindfulness City Special Administrative Region. And inaugural Gyaltsens Cup Golf Tournament tees off to celebrate Her Majesty's 34th birthday. Now the details. The ambassador designates to Bhutan of Australia, European Union, Azerbaijan and Sri Lanka presented their credentials to His Majesty the King at the Tashichho Dzong this morning. Philip Victor Green, OAM, is the ambassador of the Commonwealth of Australia to Bhutan. Herve Delphin is the ambassador of the European Union to Bhutan. Elchin Nariman Oghlu Huseynli is the ambassador of the Republic of Azerbaijan to Bhutan. And Weerakkody Mudiyanselage Dharmapala is the ambassador of the Democratic Socialist Republic of Sri Lanka to Bhutan. Sherab Dorji, BBS News. A six-day international conference at the Paro College of Education highlighted the need to place equal importance on students' social well-being as much as their academic success. The symposium, titled Reimagining Education from the Gross National Happiness Perspective, concluded today. Around 250 international and local participants took part in the event. A study carried out by the Paro College of Education found that there is a lack of awareness among students regarding their mental health and well-being. The Education Ministry established an innovative educational paradigm, Educating for Gross National Happiness, across schools in the country in 2010. However, the Paro College of Education revealed that the model failed to meet expectations. Therefore, the conference is attempting to reinvigorate this model. The event gathered together professionals and educationists from around the world to share their best practices and how to successfully incorporate the aspects of GNH into the education system. There has been a lot of focus on, you know, on teaching the content. There's a lot of focus on examination, the output. Students are ranked based on their academic performance, and as a result, there has been a negligence on the well-being part, and in the long run, this is going to have a lot of side, I mean, negative impact on our nation, because we are building our citizen. ཏེ་ནཱ་ཁྱད་ཆོས་ཆ་ཁྱབ་ཀྱིས་ང་བཅས་ཨེ་ཇུ་ཀེ་ཤཱན་ནང་ལུ་ཤེས་རིག་གི་ནང་ལུ་འདི། In almost every session, experts say that emotional well-being and social well-being are a must in education. Few years ago, schools across the country was introduced to ideas like transformative pedagogy, communication skills, educating for gross national happiness, and Search Inside Yourself program to enhance social and emotional well-being of students and teachers. I think once we go back to our schools, all of us should infuse these ideals in our teaching. འདི་ལས་འདི་ཚུ་གུ་ལུ་ཤུགས་བཏོན་དགོཔ་འདི་ཡང་གནམ་མེད་ས་མེད་ཁག་མི་ཆེ་ག་ཟེར། I'm not saying that IQ is not important. It's absolutely important. But it should not come at the expense of EQ or emotional intelligence, because it teaches you to manage yourself and it makes you mentally resilient and psychologically flexible to navigate and adapt to changing circumstances la. You can study for a degree for these 4 years, but that job might not even be there when you are out in the job market. So when that happens, if you have a mindset that is rigid, you'll not be able to adapt and relearn and readjust to the situation. Meanwhile, as part of the event, the Paro College of Education will establish an international institute on campus that addresses the needs of well-being and human development. Furthermore, a selected group of experts will meet for a 3-day retreat to discuss different programs for the upcoming institute. For Namgay Wangchuk in Paro, this is Deki Lhazom for BBS News. The Springboard Plus program, a 6-month startup pre-acceleration initiative aimed at promoting youth entrepreneurship, concluded in the capital today. The event celebrated 16 startups that successfully reached demo day, with the top five winners receiving cash prizes ranging from 100,000 to 500,000 ngultrum. The Ministry of Industry, Commerce and Employment, along with other officials, attended the ceremony. A modern blacksmith's business that specializes in Drupki, a startup that manufactures knives, secured first place, earning 500,000 ngultrum. Springboard Plus selects early-stage entrepreneurs with scalable and sustainable business models, providing them with essential tools to achieve their business milestones. The program featured 18 youth startups from diverse backgrounds, including college students and aspiring entrepreneurs. རེ་བ་ཅིག་མ་སྐྱེས་ལགས། ཨ་ནི་ཐོབ་པའི་སེམས་དགའ་ཡི། ཏེ་ད་ལས་ཕར། I am very happy to win it. I did not expect it. From now on, we have many plans. We have less manpower, so the money will be invested in recruiting manpower and strengthening our market globally. ཏེ་ཨིན་ཊར་ནེ་ཤ་ནཱལ་ནང་ལུ་ང་བཅས་མར་ཀེ་ཊིང་གི་ནང་ལུ་ཨ་ཙི་ཅིག་ཨིན་ཝེསཊ་འབད་ནི་ཨིན་ལགས། According to the Department of Employment and Entrepreneurship, the initiative has significantly benefited both new and existing startups. So far, the Springboard Plus program has benefited 70 plus early stage startups la. And to talk about the employment opportunities that past two cohorts, 2022 and 2023 has created, it has created around 81 plus job opportunities for the country la. And on an average, we can say that five job opportunities were created by the each startups la. And the other benefit that the program offers is it helps in startup formation, and it also helps in upscaling of the existing early stage youth-led businesses la. The assistant program officer added there are plans to develop a playbook for startups and enhance collaboration with entrepreneurship organizations to strengthen the entrepreneurial ecosystem. With the youth unemployment rate at 22.9% so far this year, the program aims to address unemployment through entrepreneurship. Launched in 2022, the Springboard Plus program is led by the Department of Employment and Entrepreneurship in collaboration with the UNDP Bhutan and the Loden Foundation. This is Sonam Yuden for BBS News. Commercial farmers in Sarpang are embracing technology to pursue year-round farming. The district agriculture sector is supporting them with smart irrigation technology and materials to expand the greenhouses. Smart irrigation systems uses sensors to accurately monitor and control temperature, humidity and moisture inside a greenhouse. The initiative is intended to boost organic vegetable production for the upcoming Gelephu Mindfulness City Special Administrative Region. Farmers of Sarpang are usually unable to farm during summer due to extreme heat. The district agriculture sector is now trying to change this farming pattern and enable farmers in the district to cultivate crops throughout the year. Agriculture officials are helping farmers by providing materials to increase the height of their greenhouses to adopt smart irrigation technology. Smart irrigation technology has features to irrigate the field with the required amount of water without human intervention. The farmers will be using misting system, which plays a crucial role in controlling the climate inside greenhouses. In misting system, farmers will use mobile apps to spray water on crops to regulate the temperature and humidity level in greenhouses. Throughout the provision of such technological support, the agriculture sector is targeting unemployed youth in the district to take up commercial farming. སར་པང་གི་རྫོང་ཁག་འདི་ཏེ་ཨ་ཙི་ཁ་དམའ་ས་སྦེ། Sarpang lies in the low altitude area. The district receives too much rainfall. As a result, farmers cannot grow vegetables and are forced to import or buy from other districts. In preparation for the Gelephu Mindfulness City, we have to create awareness and provide necessary support and training to encourage them to grow crops throughout the year in mega greenhouses. ད་མི་སེར་ལུ་ཏེ་གོ་བརྡ་སྤྲོད་སྦྱོང་བརྡར་འབད། ཏེ་ཨ་ནི་བཟུམ་གྱི་ཆུ་ཤོག་གི་ཁྱིམ་སྦོམ་སྦེ་བཟོ་ཞིན་ན། Pema Leto, one of the commercial farmers in Jigmeling of Dekeling Gewog, has increased the height of his greenhouse to 16 feet to use smart irrigation technology. He said the use of such technology will help them increase their crop productivity for the Gelephu Mindfulness City. During a sunny summer day, if the surrounding temperature is 35 degrees Celsius, the temperature inside greenhouses increases to about 50 degrees Celsius. As result, crops inside greenhouses can die due to exposure to high temperature. To prevent the crops from dying, we have installed fans which will help regulate the temperature. སྲོག་སྐྱབས་དང་ང་བཅས་ཀྱིས་དེ་ལུ་བདག་འཛིན་འཐབ་ནི་གི་དོན་ལུ་ང་བཅས་ཀྱིས་ད་ཅི་འདི་ཡང་ཕེན་བཙུགས་ཏེ་ཡོད་ཟེར་ཞུ་ནི་ལགས། त्यसमा हामीले अलिकति ग्रिनी, organic. We are aware that a lot of people from other countries will come to Gelephu. There will be demand for green and organic crops, and that is what we want to focus on. We see prospect in it and have accordingly planned and planted a variety of crops such as cucumber, bitter gourd, and other leafy vegetables. बिजनहरू पनि लगाइरहेको छ। Currently, there are around 10 commercial vegetable farmers in Sarpang. The smart irrigation technology is supported by the Food Security and Agriculture Productivity Project of the Agriculture and Livestock Ministry. For Karma Wangdi in Sarpang, Karma Samten Wangda, BBS News. In Pema Gatshel, 15 people from Khar Middle Secondary School and nearby areas were hospitalized after they consumed the poisonous Brugmansia suaveolens plant, locally known as Khaling Meto, last evening. A shop near the school prepared the plant as a dish and served it during a volleyball match at the school. Sources said the shopkeeper has also consumed the plant and is one of the patients. She is said to have prepared the meal after seeing a similar plant being cooked as meal in Thailand. The patients began hallucinating shortly after consuming the plant. As the caseload increased in Pema Gatshel Hospital, doctors referred three of the 15 patients to Trashigang Hospital. Sources said that all patients are recovering and will be kept under observation for 48 hours. A chain link fencing project nearing completion in Bartsa Namgay Gang Chiwog of Dagana Skana Gewog promises to significantly reduce human-wildlife conflicts for local farmers. The project, spanning over 6 kilometers, is said to benefit 55 farmers by protecting over 300 acres of paddy fields. Currently, almost all the work has been completed, with the Chiwog awaiting a welding machine for final touches. The Dagana District Administration is executing the project with technical support from the district's engineering sector and villagers contributing labor for the installation. Farmers in the area are optimistic about the positive impact of the fencing on their crop yields. Once wild animals destroy crops like paddy and maize, it affects crop production. We lose crops to wild animals even while guarding them. We are expecting a more restful life once the chain link fencing is operational. We are thankful to the government. We will have sufficient rice from this year. The chain link fencing will bring much convenience for us. We no longer have to patrol the fields at night to chase away wild animals as we did until last year. We are now encouraged to increase crop production. Almost all nine kinds of cereals grow well in the Chiwog. However, we are struggling to reap bountiful yields as wild animals continue to destroy our crops. Over the years, paddy cultivation has decreased by 50%. The village Tshogpa noted the importance of the fencing. Most wetlands in the Chiwog are located on the outskirts of the village, making them easy targets for wild animals every year. However, once the chain link fencing is operational, we expect to increase paddy production by reviving the fallow lands within the fence. This will help us become a rice self-sufficient community. Farmers in the Chiwog typically begin paddy transplantation from mid-June and start harvesting towards the end of October. For Pema Tshewang in Dagana, this is Deki Lhazom for BBS News. Samdrup Jongkhar Thromde has launched an ambitious beautification plan aimed at transforming the town into a cleaner and greener space. The initiative, announced yesterday, will involve 35 agencies, each assigned specific areas within the town to maintain and enhance with flowers and plants. Under the plan, the Thromde will distribute various flowers and plants to the agencies with a target of planting over 800 evergreen species throughout Samdrup Jongkhar Thromde within the next 2 months. The Thromde's environment officer said that the agencies will be responsible for maintenance of their designated areas and to ensuring the aesthetic appeal of public spaces, streets and landmarks. This booklet is a guiding framework for all agencies as it is based on reward-based mechanism, where top three agencies are rewarded annually based on the evaluation done every 2 months by the monitoring team. The environment officer added that the agencies have to carry out cleaning and beautification work in their respective area once a week and it will be strictly monitored. Top three agencies will be rewarded on the 5th of June, annually commemorating the World Environment Day. In this booklet, we have two teams, that is monitoring team and coordination team. Coordination team, they weekly evaluate the areas that are worked by the agencies where the work are done, and the monitoring team will evaluate the area every 2 months, and at the end, so we come up with the top three agencies. According to the Thromde, the move comes as part of a broader initiative aimed at revitalizing public spaces, fostering community pride, and promoting environmental stewardship within the Thromde. For Kinley Wangchuk in Samdrup Jongkhar, this is Sherab Dorji, BBS News. To commemorate the 34th birthday of Her Majesty the Gyaltsuen, the Bhutan Golf Federation's inaugural Gyaltsuen's Cup 2024 teed off today at the Royal Thimphu Golf Course. His Royal Highness Prince Jigyel Ugyen Wangchuck initiated the Gyaltsuen's Cup to honor Her Majesty on her birthday. A total of 138 golfers are participating in the 4-day tournament. According to the Golf Federation, the Gyaltsuen's Cup pays tribute to Her Majesty's unwavering service to the country. The winners will receive their prizes on Sunday. Samtse FC secured a convincing 6-1 victory over Daga United FC in the ongoing BOB Bhutan Premier League match played in Samtse today. The home side, Samtse FC, wasted no time in taking control of the game, with Kevin leading the charge by scoring a brace early on. Despite Daga United FC's efforts to stage a comeback with a goal in the 29th minute, Samtse FC remained relentless. Kevin further solidified Samtse's dominance by completing a hat-trick before halftime, leaving the visitors struggling to keep up. The second half mirrored the first, with Samtse FC continuing their commanding performance. They added three more goals to their tally, sealing a convincing 6-1 victory by the end of the 90 minutes. And now a recap of the headlines. Ambassadors of Australia, Azerbaijan, Sri Lanka and the European present their credentials to His Majesty the King. Sarpang commercial farmers adopt smart irrigation technology for Gelephu Mindfulness City Special Administrative Region. And inaugural Gyaltsuen's Cup golf tournament tees off to celebrate Her Majesty's 34th birthday. And an important notification, according to the National Assembly, the opening of the first session of the fourth Parliament has been postponed to Wednesday, 12th of June. It was initially scheduled on Sunday. And in the weather forecast from the NCHM, partly to mostly cloudy weather with light rain is expected over the country tomorrow, and during the weekend, partly to mostly cloudy weather with light rain is expected over the country, with moderate rainfall over the isolated places of southern parts of the country. Thunderstorms and lightning are also likely over isolated places of the country during the same period. The center also says that due to slower than expected advancement of the monsoon winds this week, monsoon has only set over the southern region of Bhutan, but not over the entire country. And this is the end of today's news bulletin. For details and updates, visit our website bbs.bt, our Facebook page, YouTube, X, and Instagram. Thank you for watching. Goodbye. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo la, here's what's coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Intiza, hosted by Joel Gomez. On air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16th June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarinachu, is fed by the Tariga glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོང་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་རུང་། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་པ་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རེས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིགས་ཀ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཆུ་ཁོལ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནག་པའི་གི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་འདུག། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་འདི་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷ་སྡེ་ལུ་ཏེ་ནཱ་ལས་གསུངས་དོ་བཟུམ་སྦེ་ར་ཨིན། ནཱ་ལྷ་སྡེ་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷ་སྡེ་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚུ་བས་ལགས། དེ་ལས་ཨེ་མ་དེ་ལས་ཆུ་ད་ཨ་ནེམ་བཏབ་པ་ཅིན་དེ་ཚུ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་ག་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ལུ་མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན། དེ་ལས་ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཞིནམ་ལས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals, and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་དུ་དེ་འོངམ་ག་ལས་ཝའི་ད་མེ་ཡ་ལ་མ་ཆུ་རུ་འོངམ་མེན་ན་མནོ་ན་ཟེར་བཏངམ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་འབག་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་རི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོང་ཆ་ཆམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ། ཤིང་ག་ར་གནམ་མཚོ་རྒྱལ་མོ་གིས་ མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The Bhutan Telecom Limited invites the general public for roadshow event in Gelephu Public Ground on 6th of June 2024 and on 8th of June 2024 at Central Park in Phuentsholing. Visit BT stall and get discounts and freebies on headsets. Also, there will be an entertainment band to perform during the event and lucky draw scheme if recharged worth Ngultrum 100 and above from the event venue. For details, please visit their Facebook page, Bhutan Telecom Limited. My hair says yes to new Parachute Naturally shampoo. Its natural ingredients make your hair naturally silky and strong. Parachute Naturally shampoo. Say no to chemicals. Say yes to Naturally. The Bhutan Telecom Limited invites e-tender from eligible firms for the supply of tools and testing equipment. E-tender must be submitted online on 17th of June 2024 before 5 p.m. and it will be opened on 18th of June 2024 at 2 p.m. Hard copy EMD must be submitted to the nearest BTL office. For details, please log on to www.tender.bt or email at procurement@bt.bt. The Druk Air Corporation Limited announces vacancy for one cabin cleaner. Interested Bhutanese candidates who have the required eligibility criteria may apply to HR and Administration Manager, Druk Air Corporation Limited, Paro Town, with duly filled Druk Air employment application form along with relevant documents on or before 17 June of 2024 before 5 p.m. For further information on eligibility criteria, required documents and other important details of the position, please log on to www.drukair.com.bt. The National Mushroom Center advises the general public not to collect wild mushrooms which they are not familiar with and avoid look-alike and new ones while collecting for consumption. People new to the place should avoid collecting mushrooms which look similar to their area, as it may be completely different species and could be poisonous. The urban collectors who are not familiar with the different mushrooms in the forest should avoid mushroom hunting. NMC also requests the parents not to send their children for wild mushroom collection. Furthermore, as mushroom absorbs any substance from the substrate on which it grows, avoid collecting it from the polluted areas. In case if anyone feels sick after consuming mushroom, please visit the nearest health center and report about the consumption of mushroom to the health staff. Whosoever wishes to identify the mushrooms, please reach out to Mycodiversity Program in National Mushroom Center or post the quality photo in Mushrooms of Bhutan Facebook page for assistance. Restrain from being careless with wild mushrooms. It can kill you and your loved ones. Kuzuzangpo la, his was coming up in June. In honor of Her Majesty the Gyaltsuen's 34th birth anniversary, segments from the recent Sustainable Finance for Tiger Landscapes Conference, for which Her Majesty was the royal patron, will be aired. Learn about the innovative solution and collaborative efforts to preserve tiger habitats with insights from leading experts and environmentalists on 4th June at 6 p.m. The Shift campaign from Save the Children Bhutan is a youth campaign to give young people the skills, tools, networks and resources to create impactful community campaigns. Join us this month on our first collaboration with Save the Children Bhutan to learn more about Shift, how to raise awareness and the positive impacts of campaigns on society. On air on 7th June at 7:30 p.m. Come and explore a diverse range of ever-changing worlds of mechanical engineering sciences, 3D printed gadgets and technology with Inteza, hosted by Joel Gomez, on air every Tuesday and Thursday from 11th June at 5:30 p.m. To observe the birth anniversary of Guru Rinpoche, the biography of Guru Rinpoche will air on 16 June at 7:30 p.m. Look at the fascinating world of science in the brand animated new series Stated Clearly. Topics such as genetics, evolution, biology and chemistry will be so much more fun to learn with this program. On air every Tuesday at 4:30 p.m. from 18th June. Lastly, the second episode of the animated History of Tibet, produced by Armchair Academics, will air this month. Catch the golden age of the Tibetan Empire on 20th June at 7:30 p.m. For more information and to view our programs, do visit our social media pages and YouTube channel, BBS Channel 3. Learn something. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. རྩ་ཚན་21པ། དྲང་ཁྲིམས་ལྷན་སྡེ། དང་པ། དྲང་ཁྲིམས་